ཙན་དན་བཀོད་པའི་རྒྱལ་ཁབ་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། འབྲུག་རྒྱང་བསྒྲགས་ལས་འཛིན་གྱི་ཏེ་ལས་བྱེདཔ་ཡོངས་ཀྱི་ཁ་ཐུག་ལས་བསོད་ནམས་ཚེ་རིང་གིས་ལས་རིམ་གཟིགས་མི་དང་སྙན་གསན་མི་ཡོངས་ལུ་སྐུ་གཟུགས་བཟང་པོ་དང་གཅིག་ཁར་ལུ་ལས་རིམ་ནང་ལུ་བྱོན་པ་ལེགས་སོ་ཟེར་ཞུ་ནི་ལགས། ད་ད་རེས་ཀྱི་རྒྱང་མཐོང་གི་དང་པ་ར་གནས་ཚུལ་ཕུལ་ཏེ་གི་སྦེ་ཏེ་ནཱ་ལས་མར་འཕྲོ་མཐུད་དེ་གི་སྦེ་གཟའ་སྐར་བཟང་ངན་ཏེ་དེ་ལས་གནམ་བཟང་ངན་དང་ཏེ་དེ་ལས་གཞན་མི་གི་ཏེ་ད་ལས་རིམ་འདི་ཚུ་ཕུལ་འོང་ཟེར་ཞུ་ནི། ད་གཞན་མི་རྒྱང་མཐོང་གི་ལས་རིམ་འདི་ཚུ་ཕུལ་འོང་ལགས། ཏེ་ད་རེས་ཀྱི་ལས་རིམ་འགོ་བཙུགསཔ་དང་གཅིག་ཁར་ལུ་དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ་ལགས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། ས་གནས་གཞུང་གིས་བཙག་འཐུ་རན་དོ་ཡོད་མི་དང་བསྟུན་ཆུ་ཁ་རྫོང་ཁག་པ་པ་གླིང་གཡུས་ཚན་གྱི་མི་སེར་ཚུ་ཁོང་གི་གཡུས་དང་མི་རྩིས་འདི་རྒེད་འོག་སོ་སོ་ནང་ལུ་འབདཝ་ལས་བརྟེན་ཏེ་ཚོགས་རྒྱན་བཙུགས་ནི་གི་གོ་སྐབས་ག་དེ་སྦེ་ཐོབ་ག་མནོ་ཚ་གྱང་ལངས་ཏེ་སྦེ་འདུག། ཏེ་དེ་བཟུམ་སྦེ་བདག་སྐྱོང་དང་འབྲེལ་བའི་གི་ལཱ་ཚུ་འབད་ནི་ལུ་སྟབས་མ་བདེཝ་འདུག་ཟེར་བཤད་ཅི། དེ་གིས་སྦེ་གནད་དོན་འདི་ད་རུང་ར་འཕྲལ་གྱི་རྫོང་ཁག་ཚོགས་འདུ་ནང་ཡང་ཞུ་བ་འབད་ཡོདཔ་ད་དེ་སྒང་ལུ་མི་སྡེའི་འགོ་ཁྲིདཔ་ཚུ་གིས་རྫོང་ཁག་ཚོགས་འདུ་ནང་ལུ་གསུང་གྲོས་གནང་མི་གི་གནད་དོན་ཚུ་གུ་ལུ་འབྲེལ་ཡོད་ལས་སྡེ་ཚུ་གི་ཁ་ཐུག་ལས་ངོས་ལེན་དང་རྒྱབ་སྐྱོར་འདི་ཨིན་ཟེརཝ་ཅིག་ག་ནི་ཡང་མིན་འདུག་ཟེར་ཞུ་ནུག། ཨ་ནི་འདི་དུང་སྣ་རྒེད་འོག་ནང་ཡོད་པའི་པ་པ་གླིང་གཡུས་ཚན་འདི་ཨིནམ་ད་གཡུས་འདི་ནང་མི་100་དེ་ཅིག་ཡོདཔ་ཨིན་མས། ཏེ་ས་གནས་གཞུང་གི་བཙག་འཐུ་གི་སྐབས་ལུ་འབད་བ་ཅིན་ས་གནས་ཀྱི་མི་ཚུ་གིས་དུང་སྣ་རྒེད་འོག་གི་དོན་ལུ་ཚོགས་རྒྱན་ཚུ་བཙུགས་དོ་ཡོད་རུང་མི་ཁུངས་འདི་སྨད་རྟ་ཁ་རྒེད་འོག་ནང་ཡོདཔ་ལས་གཞུང་འབྲེལ་གྱི་ལཱ་ག་ཅི་ར་ཨིན་རུང་སྨད་རྟ་ཁ་རྒེད་འོག་བརྒྱུད་དེ་འབད་དགོ་དོ་ཡོདཔ་ཨིན་མས། དེ་འབད་ནི་འདི་གིས་བདག་སྐྱོང་དང་འབྲེལ་བའི་སྟབས་མ་བདེཝ་ཚུ་བྱུང་དོ་ཡོདཔ་ལས་གནད་དོན་འདི་རྫོང་ཁག་ཚོགས་འདུ་མང་རབས་ཅིག་ནང་ར་ཞུ་བ་ཕུལ་ཏེ་ཡོདཔ་ཨིན་མས། པ་པ་གླིང་གི་གོང་འབབ་དག་པ་ཅིག་འདི་བཙག་འཐུ་ལྷན་ཚོགས་ཁ་ཐུག་ལས་བོཊ་འདི་བསྒྱུར་བཅོས་རྐྱབ་སྟེ་སྨད་རྟ་རྒེད་འོག་ལུ་བཙུགས་ནི་ཨིན་ཟེར་བ་ཅིན་སྤྱི་འོག་ག་ཏེ་ལུ་བཙུགས་ནི་ཨིན་ན་ཟེར་གྱི་ངོས་འཛིན་འབད་གནང་ཟེར་ང་བཅས་ས་གནས་གཞུང་ས་གོ་ལུ་བཏང་ད་པ་ཅིན་ང་བཅས་ཀྱིས་ངོས་འཛིན་འབད་འོང་ཟེར་ལགས། ཏེ་དེ་སྦེ་མི་བཏུབ་པས། བཙག་འཐུ་ལྷན་ཚོགས་ཀྱིས་བཅད་མཚམས་ཀྱིས་མི་བཏུབ་པས་ཟེར་བ་ཅིན་ས་བཅད་ལྷན་ཚོགས་དང་ནང་སྲིད་ལྷན་ཁག་ཁ་སླབ་སྟེ་མི་སེར་འདི་དུང་སྣ་བཙུགས་ད་ཏེ་སྟབས་བདེ་ཏོག་ཏོ་ཨིན་ལགས། ས་ཁྲམ་པོ་གནམ་མེད་ས་མེད་སོང་འགྲོ་གལ་ཆེན་གྱི་ཏོ་སི་པ་ཏྲ་རྒྱན་དགོཔ་མིན་འདུག་ཟེར་མནོཝ་མས་ལགས། ལཱ་མ་འབད་བའི་རྟགས་མཚན་ཅིག་ཨིན་མས། འདི་འབད་ཆོག་མ་ཆོག་ག་ད་ནི་ནཱ་ལུ་ལྷན་ཁག་ནང་ལུ་ཕར་ལུ་གསུང་གྲོས་གནང་ཞིནམ་ལས་འབད་ཚུགས་པའི་ལཱ་ཨིན་མས་པ། ང་བཅས་ཀྱི་ཐབས་ལམ་འདི་ཁོ་ལུ་ཚོགས་རྒྱན་བཙུགས་བཅུག་ནི་གི་དོན་ལས་ཨ་ནི་སྤྱི་འོག་དང་མི་རྩིས་འདི་སྤོ་མ་ཚུགསཔ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་མོ་བཱའིལ་བོ་ཊིང་ཟེར། So they will not have ཁོང་གི་ཚོགས་རྒྱན་བཙུགས་ས་ས་གོ་ནི་སོ་སོ་ལུ་མི་ཐོབ། དེ་འབདཝ་ད་ལུ་ང་བཅས་ཚོགས་རྒྱན་བཙུགས་མི་འདི་ཚུ་ཕར་ཁོ་རའི་བགོ་བཤའ་རྐྱབ་སྟེ་གི་སྦེ་ཕར་འགྱོ་སྦེ་ང་བཅས་ཚོགས་རྒྱན་བསྡུ་ལེན་འབད་ནི་གི་ཐབས་ལམ་འདི་སྒྲིག་དོ་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ང་བཅས་བཙག་འཐུ་ལྷན་ཚོགས་ཁ་ཐུག་ལས་ཚོགས་རྒྱན་འདི་ཁོ་ལུ་ང་བཅས་ཀྱིས་ཐབས་ལམ་འདི་བཏོན་སྦེ་ཚོགས་རྒྱན་འདི་བཙུགས་བཏུབ་པའི་འབད་ནི། ཏེ་ཨ་ནི་བདག་སྐྱོང་དང་འབྲེལ་བའི་གནད་དོན་འདི་ཚོགས་འདུ་འདི་ནང་ཞུ་བ་འབད་མི་གནད་དོན་ངོས་ལེན་མ་འབད་བར་ཡོད་མི་ལེ་ཤ་ཅིག་ར་ཡོད་པའི་གྲས་ལས་གཅིག་ཨིན་མས། དེ་འབད་ནི་འདི་གིས་མི་སྡེའི་འགོ་ཁྲིདཔ་ཚུ་གིས་འབད་བ་ཅིན་ཚོགས་འདུའི་ནང་གནད་དོན་མ་འདྲཝ་ཚུ་གུ་ལུ་ཞུ་བ་ཕུལ་མི་འདི་ལུ་དང་ལེན་མ་མཛད་པ་ཅིན་ཚོགས་འདུ་འདི་ཆ་བཞག་མ་ཚུགསཔ་ཅིག་ལུ་འགྱུར་ནིའི་ཉེན་ཁ་འདུག་ཟེར་བཤད་ཅི། ད་ཅི་ནཱ་གི་རྫོང་ཁག་ཚོགས་འདུ་ཡིག་ཚང་ཁ་ཐུག་ལས་ར་དྲན་སྐུལ་ཅིག་མ་གནང་བས་ན་ཡང་ཁོང་ར་ངོས་ལེན་མ་མཛད་པས་ན། ད་མ་གནང་བ་ཅིན་ག་ཅི་བཟུམ་ཅིག་འབད་ནི་ཐབས་ལམ་སྟོན་དགོ་པས་ལགས། ཏེ་གསུང་གྲོས་འཕྲོ་མཐུད་སྦེ་གནང་ནི་གི་གོ་སྐབས་འདི་ད་ཨིན་མས་ཟེར། ཁོ་ཚོགས་འདུ་ནང་ང་བཅས་ཀྱིས་གྲོས་གཞི་དེ་སྦེ་གྲུབ་སྟེ་སྦེ་ཡོད་ཟེར་ཞུ་ནི་ལགས། འབདཝ་ད་ལུ་ང་བཅས་ཀྱི་རྫོང་ཁག་ཚོགས་འདུ་གི་གྲོས་གཞི་གྲུབ་མི་འདི་ཏེ་ལྷན་འཛིན་གྱི་ཡིག་ཚང་ནང་ལུ་བཙག་འཐུ་ལྷན་འཛིན་གྱི་ཡིག་ཚང་ནང་ལུ་ཏེ་ཡར་ལུ་ཕུལ་ཏེ་སྦེ་ཡོད། ད་ལྟོ་ཡི་གེ་མཐོང་མ་ཚུགས་ཟེར་ཞུ་ནི་ལགས། དེ་ཡང་ང་བཅས་གསུང་གྲོས་གནང་མི་གི་ནམ་དུས་ལུ་ཏེ་ང་བཙག་འཐུ་འགོ་དཔོན་ཁོ་ར་ཡང་བཞུགས་ཏེ་སྦེ་ཡོད། དེའི་སྐབས་ལུ་ཏེ་བཙག་འཐུ་འགོ་དཔོན་གྱིས་གསུང་ཡིག་གསུང་ཡིག་བཅད་མཚམས་ཀྱི་ཏེ་གསུང་གྲོས་ཅིག་གནང་ནི་ཡོད་ཟེར་ནངས་པ་གནངས་ཚེ་དེའི་སྐབས་ལུ་ཏེ་ཁོང་གིས་གཏན་འཁེལ་ཅིག་བཟོ་ཚུགས་པ་ཅིན་བཟོ་གེ་ཟེར་ཨིན་དེ་ར་སྦེ་ཞུ་ཡི། ད་ལྟོ་ཏེ་ང་བཅས་ཀྱིས་ལན་གསལ་ཅིག་མཐོང་མ་ཚུགས་ཟེར་ཞུ་ནི་ལགས། འདི་ལུ་རྫོང་ཁག་བདག་སྐྱོང་གིས་འབད་བ་ཅིན་ཤུལ་མའི་ས་གནས་གཞུང་གི་བཙག་འཐུ་འདི་འགོ་འདྲེན་མ་འཐབ་པའི་ཧེ་མ་ལས་ར་བཙག་འཐུའི་འགོ་དཔོན་ཚུ་གིས་གནད་དོན་འདི་འཕྲལ་མགྱོགས་ར་སེལ་འོང་ཟེར་སླབ་སྟེ་ཡོདཔ་ཨིན་མས། ད་རུང་ར་འདས་པའི་ལོ་ཚུ་ནང་ཚོགས་འདུ་འདི་ནང་གནད་དོན་ལོག་ཅི་ར་ཞུ་བ་འབད་མི་ཅིག་འདི་གངས་ལ་ཁ་ལས་དུང་ནག་དང་སྨད་ཐ་ཁ་ཚུན་གྱི་འཁོར་ལམ་གནས་སྟངས་སྐྱོ་དྲགས་སྦེ་ཡོད་མི་འདི་ཨིན་མས། ཚོགས་ཐེངས་བརྒྱད་པའི་གི་གྲོས་ཆོད་འདི་བཟུམ་ཅིག་འབད་བ་ཅིན་ཏེ་ས་གནས་གངས་ལ་ཁ་ལས་དུང་ནག་གི་ཏེ་ད་ཇི་སི་རོཌ་གི་ས་ལམ་ཞིང་ལམ་གྱི་སྐོར་ལས་ཨིན་ཟེར་ཞུ་ནི་ཨིན་ལགས། ད་ཨ་ནི་ཏེ་གྲོས་ཆོད་འདི་ག་དེ་སྦེ་གྲུབ་ནུག་ཟེར་བ་ཅིན་ད་འདི་གི་ལན་གསལ་ཅིག་ང་བཅས་ར་ཏེ་རྫོང་ཁག་ཚོགས་འདུ་གི་ཁ་ཐུག་ལས་སྦེ་ར་ཏེ་གནང་གེ་ཟེར་སྦེ་འབདཝ་ད་ལུ་ཏེ་འདི་གི་ལན་གསལ་ཅིག་ཏེ་གསལ་རི་རི་ཅིག་ཐོབ་མ་ཚུགས་ཟེར་ཞུ་ནི་ཨིན་ལགས། ཏེ་ཨ་ནི་འདི་ང་བཅས་ར་ཚོགས་ཐེངས་བདུན་པ་ནང་ལས་ར་ཏེ་གསུང་གྲོས་ཅིག་ལེགས་ཤོམ་སྦེ་གནང་སྟེ་སྦེ་གྲོས་གཞི་བཏོན་ཏེ་སྦེ་ཏེ་ཕུལ་ཚར་མི་འདི་ཚོགས་ཐེངས་བརྒྱད་པ་ནང་ལུ་གསུང་གྲོས་གནང་སྟེ་སྦེ་འདི་གི་ལན་གསལ་འདི་ད་ལྟོ་ཚོགས་ཐེངས་དགུ་པ་ནང་ལུ་ཐོབ་མ་ཚུགས། དེ་འབད་ནི་འདི་གིས་མི་སྡེའི་འགོ་ཁྲིདཔ་ཚུ་གིས་ཚོགས་འདུའི་སྐབས་འབྲེལ་ཡོད་ལས་སྡེ་ཚུ་ལས་འགོ་དཔོན་ཚུ་གིས་བཅའ་མར་གཏོགས་ཏེ་གནད་དོན་ཚུ་གི་ཐད་ཁར་ལན་གསལ་ཕུལ་དགོ་པའི་རྒྱབ་སྣོན་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་པ་སངས་ཀྱིས་བསྡུ་ལེན་འབདཝ་ཨིན། གཟའ་ལྷགཔ་གི་ཚེ་སྤ་རོ་ལུགས་གཉིས་རྒེད་འོག་སྤང་སྦིས་ས་གཡུས་ཚན་ནང་ལུ་སྐྱེས་ལོ་78ལང་མི་ཕོ་རྒས་ཅིག་དོམ་གྱིས་གནོདཔ་བཀལ་ཡོདཔ་ཨིན་མས། དེ་ཡང་རྒེད་འོག་བདག་སྐྱོང་དང་འཁྲིལ་བ་ཅིན་ཏེ་ཕོ་རྒས་འདི་དྲོ་པ་ནོར་འཚོ་བར་འགྱོ་སྟེ་སྦེ་ཁྱིམ་ནང་ལུ་ལོག་འོང་བའི་གི་སྐབས་དོམ་གྱིས་གནོདཔ་བཀལ་ཡོདཔ་ལས་ཉམས་རྒུད་ཕོ་རྒས་ཀྱི་བུ་འདི་གིས་སྨན་ཁང་ནང་ལུ་བསྐྱལ་ནུག་ཟེར་ཨིན་མས། ཏེ་དེ་བཟུམ་སྦེ་རྒཔོ་གིས་སླབ་མི་ནང་ལུ་ཕོ་རྒས་འདི་ལུ་རྐྱེན་ངན་འདི་ཏེ་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ་གི་འོག་ལུ་བྱུང་ནུག་ཟེར་བཤད་ཅི། ཏེ་དོམ་འདི་གིས་ཕོ་རྒས་འདི་གི་གདོང་དང་གཟུགས་ཀྱི་ཡན་ལག་གཞན་ཚུ་ནང་ལུ་རྨ་སྐྱོན་བཏོན་ཏེ་ཡོདཔ་ལས་ཏེ་ད་རེས་ཕོ་རྒས་འདི་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་སྨན་བཅོས་འབད་དོ་ཡོདཔ་ཨིན་མས། ཏེ་ད་རེས་ནདཔ་འདི་གི་གནས་སྟངས་སྒྲིང་སྒྲིང་སྦེ་ཡོདཔ་ཨིན་མས། ད་རེས་དུས་ཚོད་ཨ་ནེམ་ཅིག་ཁར་ལུ་མི་ལེ་ཤ་ཅིག་ར་ཚལ་མ་ནང་ལས་ཕར་ཤ་མུ་འཚོལ་བར་འགྱོ་དོ་ཡོདཔ་ལས་བརྟེན་ཏེ་རྒེད་འོག་བདག་སྐྱོང་གིས་མི་ཚུ་ལུ་ནགས་ཚལ་ནང་ལས་ཕར་འགྱོ་བའི་སྐབས་དྲནམ་བཏོན་དགོ་པའི་གི་ཞུ་བ་འབདཝ་ཨིན་མས། བསམ་གྲུབ་ལྗོངས་མཁར་བསམ་གྲུབ་ཆོས་གླིང་དྲུང་ཁག་གི་མི་སེར་ཚུ་གིས་ཏེ་དྲུང་ཁག་སྨན་ཁང་འདི་རྒྱ་སྐྱེད་འབད་དགོ་པའི་ཞུ་བ་འབདཝ་ཨིན་མས། དེ་ཡང་ནད་ཁྲི་10འབད་མི་གི་སྨན་ཁང་འདི་ལོ་ངོ་བཅུ་ཕྲག་གཉིས་དེ་ཅིག་གི་ཧེ་མ་ལས་རྐྱབ་ཡོདཔ་ལས་བརྟེན་ཏེ་ད་རེས་མི་རློབས་ཀྱི་གྱངས་ཁ་ཡར་སེང་འགྱོ་མི་དང་བསྟུན་ཞབས་ཏོག་གི་ཐད་ཁར་ཡར་དྲག་གཏང་དགོཔ་འདུག་ཟེར་ཨིན་མས། བསམ་གྲུབ་ཆོས་གླིང་དྲུང་ཁག་སྨན་ཁང་འདི་ནང་ཉིན་ལྟར་བཞིན་དུ་ནདཔ་100ལས་བཅད་དེ་འོང་དོ་ཡོདཔ་སྦེ་བཤད་ཅི། ཨིན་རུང་ས་གནས་ཀྱི་མི་སེར་ཚུ་གིས་སླབ་མི་ནང་སྨན་ཁང་འདི་ཧ་ལམ་རྙིངམ་ཐལ་སོངམ་ལས་བརྟེན་མི་རློབས་ཡར་སེང་དང་ད་རེས་ནངས་པའི་གནས་སྟངས་དང་བསྟུན་པའི་གསོ་བའི་ཞབས་ཏོག་ཚུ་ཐོབ་ཚུགས་པའི་གཞི་རྟེན་མཐུན་རྐྱེན་ཅིག་ལུ་རྒྱ་སྐྱེད་གཏང་དགོཔ་འདུག་ཟེར་ཨིན་མས། མ་པ་གནས་སྟངས་ཨ་ནི་སྨན་ཁང་འདི་ལོ་ངོ་མང་རབས་ཅིག་གི་ཧེ་མ་རྐྱབ་ཡོདཔ་ལས་ད་རེས་ཉམས་བཅོས་འབད་དགོཔ་ངེས་བདེན་ཨིན་མས། ཏེ་ནད་པའི་གྱངས་ཁ་འདི་ཡར་སེང་འགྱོ་དོ་ཡོདཔ་ལས་ད་ལྟོ་ཡོད་པའི་མཐུན་རྐྱེན་ཚུ་གིས་ལང་མི་ཚུགས་པས། སྨན་ཁང་འདི་རྙིངམ་ཐལ་ཡོདཔ་ལས་ཞབས་ཏོག་ཚུ་ལེགས་ཤོམ་སྦེ་ཐོབ་ནིའི་དོན་ལས་གཞི་རྟེན་མཐུན་རྐྱེན་ཚུ་ཡར་དྲག་གཏང་དགོཔ་འདུག། ཏེ་གནད་དོན་འདི་ཡང་འཕྲལ་གྱི་རྫོང་ཁག་ཚོགས་འདུའི་ནང་གསལ་ཞུ་འབད་ནུག། དེ་སྒང་མི་སྡེ་འགོ་ཁྲིདཔ་ཚུ་གིས་ཞུ་མི་ནང་མི་རློབས་ཡར་སེང་འགྱོ་མི་དང་བསྟུན་གསོ་བའི་ཞབས་ཏོག་ཚུ་འཇོན་ཐང་ཅན་སྦེ་བྱིན་ནིའི་དོན་ལས་མཐུན་རྐྱེན་འདི་ཡར་དྲག་གཏང་དགོཔ་འདུག་ཟེར་ར་ཞུ་ཡོདཔ་ཨིན་མས། ཆོས་གླིང་སྨན་ཁང་འདི་འབད་བ་ཅིན་ཏེ་ནད་ཁྲི་10ཙམ་ཅིག་འབད་ནི་དེ་གིས་སྟབས་མ་བདེཝ་སྦོམ་སྦེ་ར་བྱུང་སྟེ་ཡོད་ཟེར་ཞུ་ནི་ལགས། ད་ཅི་རྒེད་འོག་བཞི་གི་མི་སེར་དང་ཉེ་འདབས་ནང་ལུ་ང་བཅས་རྒལ་གསོ་ཆགས་ཏེ་ཡོད་དེ་བཟུམ་སྦེ་ཏེ་བསམ་གྲུབ་ཆོས་གླིང་འདི་ང་བཅས་ཡར་རྒྱས་འགྱོ་བའི་གི་ས་གནས་ཅིག་འབད་ནི་དེ་གིས་ད་ལྟོ་སྨན་ཁང་ནང་ལུ་རེ་ཅིག་སྐབས་ཏེ་ནདཔ་འདི་ཚུ་མ་ཤོང་པའི་གི་དཀའ་ངལ་ཡང་འདུག་ཟེར་ཞུ་ནི་ལགས། ཏེ་ནད་ཁྲི་10མེན་པར་ཏེ་ཡར་སེང་གནང་དགོ་པའི་གི་ཞུ་བ་འདི་རྫོང་ཁག་ཚོགས་འདུ་ནང་ལུ་ཡང་ཕུལ་ཏེ་ཡོད་ཟེར་ཞུ་ནི་ཨིན། ཨིན་རུང་རྫོང་ཁག་གསོ་བའི་འགོ་དཔོན་ཚུ་གིས་སླབ་མི་ནང་སྨན་ཁང་རྒྱ་སྐྱེད་འདི་གསོ་བའི་ལྷན་ཁག་གིས་མི་རློབས་དང་ལས་མི་དེ་བཟུམ་སྦེ་ར་ད་ལྟོའི་གསོ་བའི་ཞབས་ཏོག་དང་དགོས་མཁོ་བཟུམ་མའི་ཁྱད་ཚད་ལུ་རག་ལས་ནི་ཨིན་པས་བཤད་ཅི། དེ་འབད་ནི་དེ་གིས་རྫོང་ཁག་ཚོགས་འདུ་གིས་ནད་ཁྲི་10ལས་ཁལ་གཅིག་འབད་མི་སྨན་ཁང་ལུ་རྒྱ་སྐྱེད་འབད་ནི་གི་དོན་ལས་རྫོང་ཁག་གསོ་བའི་ཡིག་ཚང་ལུ་ལྷན་ཁག་གི་ཁྱད་ཚད་དང་འཁྲིལ་ཏེ་བརྟག་ཞིབ་ཚུ་འབད་དགོ་པའི་བཀོད་རྒྱ་ཡང་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་གེ། ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ཆརཔ་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་ལས་ས་གནས་ལ་ལུ་ཅིག་ནང་ལུ་གློག་བཀྱེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་སྐོར་ལས་ཞུ་གེ། ནངས་པ་རང་ཟླ་བདུན་པའི་གི་ཚེས་2་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངན་པ་ལས་བརྟེན་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་གོ་གནས་གསརཔ་བསྐོ་ནི་དང་རིག་གནས་རྩིས་ལྷབ་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ལེགས་པའི་དོན་འགྲུབ་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཨ་ལོའི་རྩོད་དོན་འབད་ནི་ཏེ་དེ་ལས་ས་ཐག་རིང་ས་ལུ་ལམ་འགྲུལ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་བདུན་པའི་གི་ཚེས་3་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་ཏེ་དེ་བཟུམ་སྦེ་ལྷ་སྲུང་གསོལ་ནི་དང་གོ་གནས་གསརཔ་བསྐོ་ནི་དགའ་སྟོན་རྟེན་འབྲེལ་རྩིས་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ལེགས་པའི་དོན་འགྲུབ་འབད་ནི་ཁྱིམ་གསརཔ་ནང་ལུ་འཛུལ་ནི་ཞིང་ཁ་ལུ་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་དེ་ལས་ཨ་ལོ་རྩོད་དོན་འབད་ནི་དང་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་དེ་ལས་ཕྱི་རུ་གི་ཆུ་ཚོད་4་དང་སྐར་མ་37་ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་ལས་རིམ་འདི་གཟིགས་གནང་ལགས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་Special Rebate Scheme་2.0་ཟེར་མི་གཞི་བཙུགས་འབད་དེ་ཡོདཔ་ད་དེ་ལས་བརྟེན་ཚོང་མགྲོན་པ་ཚུ་གིས་རང་སོའི་སྐྱིན་འགྲུལ་ཚུ་བཏབ་ཚུགས་ནི་ལུ་ཁེ་ཕན་ཡོད་ཟེར་མས། ཐབས་ལམ་འདི་ཡང་སྐྱིན་འགྲུལ་རྙིངམ་སྤྱི་ལོ་2019་སྤྱི་ཟླ་12་པའི་ཧེ་མ་ལས་ལེན་ཡོད་མི་དང་འབྲུག་རྒྱལ་ཉེན་སྲུང་ལས་འཛིན་གྱིས་བཟོ་ཡོད་པའི་དགེ་ཧུད་ལམ་ལུགས་གནས་ཏེ་ཁྱད་ཆོས་ཚང་མི་ཚུ་གིས་ཙམ་ཅིག་གོ་སྐབས་ཐོབ་ཚུགས་ཟེར་མས། སྐྱིན་འགྲུལ་འདི་སྤྱི་ལོ་2019་སྤྱི་ཟླ་12་པའི་ཧེ་མ་ལས་ལེན་ཡོད་པ་ཅིན་ཚོང་མགྲོན་པ་ཚུ་གིས་སྐྱིན་འགྲུལ་ལྷག་ལུས་ཙམ་ཅིག་སྤྲོད་ཐོག་ལས་སྐྱིན་འགྲུལ་དུས་མཐུན་འབད་ཚུགས་ནི་དང་ཁྱོད་རའི་སྐྱིན་འགྲུལ་ལས་བརྒྱ་ཆ་10་དེ་ཅིག་མར་ཕབ་སྦེ་བྱིན་ནི། དེ་ལས་སྐྱིན་འགྲུལ་ལེན་མི་མི་ངོམ་འདི་ཤི་རྐྱེན་ཡང་ན་བཙོན་ཁྲིམས་ཕོག་མི་དབང་འཛིན་ཚུ་གིས་འཚོལ་མ་ཐོབ་པར་ཡོད་མི་ཚུ་ལུ་སྐྱིན་འགྲུལ་བརྒྱ་ཆ་50་དེ་ཅིག་མར་ཕབ་སྦེ་བྱིན་ནི་ཟེར་མས། ག་དེ་ཅིག་སྦེ་ཁྱོད་རའི་སྐྱིན་འགྲུལ་འདི་མི་ངོམ་སོ་སོ་ལུ་སྤོ་སོར་འབད་བ་ཅིན་སྐྱིན་འགྲུལ་གྱི་སྐྱེད་ལས་བརྒྱ་ཆ་30་མར་ཕབ་འབད་དེ་བྱིན་ནི་ཟེར་མས། ཚོང་མགྲོན་པ་ཚུ་གིས་ཞབས་ཏོག་འདི་ཐད་ཀར་དུ་ཐོབ་ཟེར་མེན་པར་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་སྐྱིན་འགྲུལ་ཚུ་བརྟག་ཞིབ་འབད་དེ་འོས་འབབ་ཡོདཔ་མེདཔ་ཚུ་བལྟ་འོང་ཟེར་མས། ཁ་གསལ་གྱི་དོན་ལུ་www.ricb.bt་དང་ཡང་ན་འཇམ་དཔལ་དབང་ཕྱུག་དང་གཅིག་ཁར་1762-4500་དང་དགེམ་རྡོ་རྗེ་དང་གཅིག་ཁར་1798-0812། ལུང་བསྟན་དགྲ་ལྷ་དང་གཅིག་ཁར་1769-7003། དེ་ལས་རིག་འཛིན་རྣམ་རྒྱལ་དང་གཅིག་ཁར་1777-2186། དེ་བཟུམ་སྦེ་དངོས་གྲུབ་དབང་མོ་དང་གཅིག་ཁར་1791-0550་ནང་ལུ་འབྲེལ་བ་འཐབ་གནང་ཟེར་མས། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་9་པའི་གི་སྤྱི་ཚེས་6་ལས་17་ཚུན་ཉིན་གྲངས་11་གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱསི་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་77328235་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞུང་དགེ་འདུན་གྲྭ་ཚང་གིས་གསལ་བསྒྲགས་འབད་མི་ནང་རང་ཟླ་བདུན་པའི་ཚེས་5་ལས་9་ཚུན་ཐིམ་ཕུག་བཀྲ་ཤིས་ཆོས་རྫོང་ནང་ལུ་འབུམ་སྡེ་སློབ་དཔོན་དབུ་བཞུགས་ཀྱི་ཐོག་འཕགས་པའི་དགེ་འདུན་ཡོངས་ཀྱིས་ལོ་ལྟར་གནང་སྲོལ་ཡོད་པའི་རྡོ་རྗེ་རྣམ་པར་འཇོམས་པའི་གསུང་ཆོག་རྒྱས་པའི་ཐོག་ལས་རྒྱབ་ཁྲིད་གནང་ནི་ཨིནམ་ལས་ག་ར་ཚེ་འདིའི་ནད་དང་གདོན་གྱིས་ཟིན་པའི་ན་ཚ་ཞི་ཐབས་དང་ཚེ་རབས་ལས་ཀྱི་སྡིག་སྒྲིབ་དང་ཉམས་ཆག་ཚུ་དག་ནི་གི་ཆེད་དུ་དྲོ་པ་ཆུ་ཚོད་6་ལུ་བཀྲ་ཤིས་ཆོས་རྫོང་གི་མདོས་ཆེན་ནང་ལུ་འཛོམས་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2026་དང་2027་ལོའི་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་8་པའི་སྤྱི་ཚེས་18་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་2322600་དང་ཡང་ན་procurementbbs.bt@gmail.com་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བཀྲ་ཤིས་མཁའ་འགྲུལ་ལས་འཛིན་ཚད་ཀྱིས་སྤྱི་ཟླ་8་པའི་གི་སྤྱི་ཚེས་29་ལས་སྤྱི་ཟླ་9་པའི་གི་སྤྱི་ཚེས་2་ཚུན་མི་ངོམ་རེ་ལུ་འཐུས་དངུལ་ཀྲམ་80000་སྦེ་ཞག་བཞི་དང་ཉིནམ་ལྔ་གི་དོན་ལུ་ཐད་ཀར་དུ་འབྲུག་ལས་ཧ་ནོའི་བརྒྱུད་དེ་ཝེཊ་ནམ་ལུ་དམིགས་བསལ་ངལ་གསོ་དང་འབྲེལ་ལྟ་བཤལ་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིན་མས། ཤོག་འཛིན་འདི་གིས་འབྲུག་ལས་ཝེཊ་ནམ་དང་ཝེཊ་ནམ་ལས་འབྲུག་ཚུན་འཕུར་འགྲུལ་འབད་ཚུགས་ནི་མ་ཚད་སྤྱོད་ཐམ་འཛུལ་འཐུས་སྐྱེལ་འདྲེན་བཟའ་འཐུང་དང་སྡོད་གནས་དེ་ལས་ལམ་སྟོན་པ་ཡང་ཨིང་ལིཤ་སླབ་ཤེས་མི་ཡོད་ཟེར་ཨིན་མས། དེ་གིས་ཡང་མ་ཚད་བེསི་ཕེར་ལས་ཨ་ལུ་ན་ཆུང་ཨིན་པ་ཅིན་བརྒྱ་ཆ་33མར་ཕབ་དང་དེ་བཟུམ་སྦེ་གསར་སྐྱེས་ཨིན་པ་ཅིན་བརྒྱ་ཆ་90མར་ཕབ་ཀྱི་ཞབས་ཏོག་ཡོད་ཟེར་ཨིན་མས། ས་སྟོང་དག་པ་ཅིག་ལས་བརྒལ་མེདཔ་ལས་སྤྲོ་བ་ཡོད་མི་ཚུ་གིས་སྤྱི་ཟླ་8པའི་གི་སྤྱི་ཚེས་19གི་ནང་འཁོད་ཤོག་འཛིན་ཚུ་མཁོ་མངགས་འབད་གནང་ཟེར་ཨིན་མས། ཁ་གསལ་དང་ཤོག་འཛིན་མཁོ་མངགས་ཀྱི་དོན་ལུ་1797802དང་གློག་འཕྲིན་ཁ་བྱང་tenzin.tso@bhutanairlines.bt དང་info@bhutanairlines.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་8པའི་གི་སྤྱི་ཚེས་10ལུ་ཆུ་ཁ་དར་ལ་ཌེམ་ནང་ལས་ཕོ་སྐྱེས་ཅིག་གི་ཕུངམ་ཐོབ་ཡོདཔ་ད་ཕུངམ་འདི་ད་ལྟོ་ཡང་ངོས་འཛིན་འབད་མ་ཚུགས་པར་ཡོད་ཟེར་ཨིན་མས། ཚེ་འདས་འདི་གི་གཟུགས་རིང་ཚད་འབད་བ་ཅིན་ཡོདཔ་ཅིག་ཕིཊ་5དང་ཨིནཆ་4འབད་བའི་གི་ཁར་ལུ་སྐྱེས་ལོ་འབད་བ་ཅིན་35དང་45གི་བར་ན་འབད་མི་ཅིག་འདུག་ཟེར་ཨིན་མས། ད་རུང་ཡང་ཚེ་འདས་འདི་གི་ལགཔ་གཡསཔ་གུ་ལུ་མེ་ཏོག་གི་རི་མོའི་རྩབ་རིས་བྲིས་ཏེ་གི་སྦེ་འདུག་ཟེར་ཨིན་མས། དེ་འབདཝ་ལས་འབྲུག་མི་ཡོངས་ཀྱིས་ཕུངམ་འདི་གི་བཤད་པ་རྐྱབ་ཡོད་མི་དང་འབྲེལ་བའི་གི་མི་ངོམ་བྱང་འཇམ་ཡོད་པའི་གི་གནས་ཚུལ་རེ་གོ་བ་ཅིན་ཉེ་འདབས་ཀྱི་འགག་སྡེ་གི་ཡིག་ཚང་དང་ཡང་ན་རྩིབ་མ་གཤམ་ལུ་ཡོད་པའི་རྒྱལ་གཞུང་འབྲུག་གི་འགག་སྡེ་དང་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་བཟའ་འཐུང་ལྡུམ་ར་རིག་པའི་མཐུན་ཚོགས་ཀྱིས་གསལ་བསྒྲགས་འབད་མི་ནང་ལུ་ཚོང་སྒྱུར་ངོ་ཚབ་གཉིས་དང་འཐབ་དཔོན་གཅིག་དེ་ལས་ལས་རིམ་འགོ་དཔོན་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་དང་ལྡན་མི་ཁྱད་ཚད་དང་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ info@hoab.org.bt ནང་ལུ་བཏང་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་འབྲུག་བཟའ་འཐུང་དང་ལྡུམ་ར་རིག་པའི་གི་མཐུན་ཚོགས་ཀྱི་ཕེསི་བུཀ་པེཇ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གདམ་འཐུ་གི་དོན་ལུ་ཕྱིར་བསལ་གྲུབ་མི་ཚུ་རྐྱངམ་ཅིག་འབྲེལ་བ་འཐབ་འོང་ཟེར་ཨིན་མས། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་8པའི་གི་སྤྱི་ཚེས་10ལུ་ཆུ་ཁ་དར་ལ་ཌེམ་ནང་ལས་ཕོ་སྐྱེས་ཅིག་གི་ཕུངམ་ཐོབ་ཡོདཔ་ད་ཕུངམ་འདི་ད་ལྟོ་ཡང་ངོས་འཛིན་འབད་མ་ཚུགས་པར་ཡོད་ཟེར་ཨིན་མས། ཚེ་འདས་འདི་གི་གཟུགས་རིང་ཚད་འབད་བ་ཅིན་ཡོདཔ་ཅིག་ཕིཊ་5དང་ཨིནཆ་4འབད་བའི་གི་ཁར་ལུ་སྐྱེས་ལོ་འབད་བ་ཅིན་35དང་45གི་བར་ན་འབད་མི་ཅིག་འདུག་ཟེར་ཨིན་མས། ད་རུང་ཡང་ཚེ་འདས་འདི་གི་ལགཔ་གཡསཔ་གུ་ལུ་མེ་ཏོག་གི་རི་མོའི་རྩབ་རིས་བྲིས་ཏེ་གི་སྦེ་འདུག་ཟེར་ཨིན་མས། དེ་འབདཝ་ལས་འབྲུག་མི་ཡོངས་ཀྱིས་ཕུངམ་འདི་གི་བཤད་པ་རྐྱབ་ཡོད་མི་དང་འབྲེལ་བའི་གི་མི་ངོམ་བྱང་འཇམ་ཡོད་པའི་གི་གནས་ཚུལ་རེ་གོ་བ་ཅིན་ཉེ་འདབས་ཀྱི་འགག་སྡེ་གི་ཡིག་ཚང་དང་ཡང་ན་རྩིབ་མ་གཤམ་ལུ་ཡོད་པའི་རྒྱལ་གཞུང་འབྲུག་གི་འགག་སྡེ་དང་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་བཟའ་འཐུང་ལྡུམ་ར་རིག་པའི་མཐུན་ཚོགས་ཀྱིས་གསལ་བསྒྲགས་འབད་མི་ནང་ལུ་ཚོང་སྒྱུར་ངོ་ཚབ་གཉིས་དང་འཐབ་དཔོན་གཅིག་དེ་ལས་ལས་རིམ་འགོ་དཔོན་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་དང་ལྡན་མི་ཁྱད་ཚད་དང་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ info@hoab.org.bt ནང་ལུ་བཏང་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་འབྲུག་བཟའ་འཐུང་དང་ལྡུམ་ར་རིག་པའི་གི་མཐུན་ཚོགས་ཀྱི་ཕེསི་བུཀ་པེཇ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གདམ་འཐུ་གི་དོན་ལུ་ཕྱིར་བསལ་གྲུབ་མི་ཚུ་རྐྱངམ་ཅིག་འབྲེལ་བ་འཐབ་འོང་ཟེར་ཨིན་མས། བཀྲ་ཤིས་མཁའ་འགྲོའི་ལས་འཛིན་ཚད་ཀྱིས་སྤྱི་ཟླ་8པའི་གི་སྤྱི་ཚེས་29ལས་སྤྱི་ཟླ་9པའི་གི་སྤྱི་ཚེས་2ཚུན་མི་ངོམ་རེ་ལུ་འཐུས་དངུལ་ཀྲམ་80000སྦེ་ཞག་བཞི་དང་ཉིནམ་ལྔ་གི་དོན་ལུ་ཐད་ཀར་དུ་འབྲུག་ལས་ཧ་ནོའི་བརྒྱུད་དེ་ཝེཊ་ནམ་ལུ་དམིགས་བསལ་ངལ་གསོ་དང་འབྲེལ་ལྟ་བཤལ་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིན་མས། ཤོག་འཛིན་འདི་གིས་འབྲུག་ལས་ཝེཊ་ནམ་དང་ཝེཊ་ནམ་ལས་འབྲུག་ཚུན་འཕུར་འགྲུལ་འབད་ཚུགས་ནི་མ་ཚད་སྤྱོད་ཐམ་འཛུལ་འཐུས་སྐྱེལ་འདྲེན་བཟའ་འཐུང་དང་སྡོད་གནས་དེ་ལས་ལམ་སྟོན་པ་ཡང་ཨིང་ལིཤ་སླབ་ཤེས་མི་ཡོད་ཟེར་ཨིན་མས། དེ་གིས་ཡང་མ་ཚད་བེསི་ཕེར་ལས་ཨ་ལུ་ན་ཆུང་ཨིན་པ་ཅིན་བརྒྱ་ཆ་33མར་ཕབ་དང་དེ་བཟུམ་སྦེ་གསར་སྐྱེས་ཨིན་པ་ཅིན་བརྒྱ་ཆ་90མར་ཕབ་ཀྱི་ཞབས་ཏོག་ཡོད་ཟེར་ཨིན་མས། ས་སྟོང་དག་པ་ཅིག་ལས་བརྒལ་མེདཔ་ལས་སྤྲོ་བ་ཡོད་མི་ཚུ་གིས་སྤྱི་ཟླ་8པའི་གི་སྤྱི་ཚེས་19གི་ནང་འཁོད་ཤོག་འཛིན་ཚུ་མཁོ་མངགས་འབད་གནང་ཟེར་ཨིན་མས། ཁ་གསལ་དང་ཤོག་འཛིན་མཁོ་མངགས་ཀྱི་དོན་ལུ་1797802དང་གློག་འཕྲིན་ཁ་བྱང་ tenzin.tso@bhutanairlines.bt དང་ info@bhutanairlines.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སི་པེ་ཤལ་རི་བེཊ་སི་ཀིམ་2.0ཟེར་མི་གཞི་བཙུགས་འབད་དེ་ཡོདཔ་ད་དེ་ལས་བརྟེན་ཚོང་མགྲོན་པ་ཚུ་གིས་རང་སོའི་སྐྱིན་འགྲུལ་ཚུ་བཏབ་ཚུགས་ནི་ལུ་ཁེ་ཕན་ཡོད་ཟེར་ཨིན་མས། ཐབས་ལམ་འདི་ཡང་སྐྱིན་འགྲུལ་རྙིངམ་སྤྱི་ལོ་2019སྤྱི་ཟླ་12པའི་ཧེ་མ་ལས་ལེན་ཡོད་མི་དང་འབྲུག་རྒྱལ་ཉེན་སྲུང་ལས་འཛིན་གྱིས་བཟོ་ཡོད་པའི་དགེ་ཧུའི་ལམ་ལུགས་གནས་ཏེ་ཁྱད་ཆོས་ཚང་མི་ཚུ་གིས་རྐྱངམ་ཅིག་གོ་སྐབས་ཐོབ་ཚུགས་ཟེར་མས། སྐྱིན་འགྲུལ་འདི་སྤྱི་ལོ་2019སྤྱི་ཟླ་12པའི་ཧེ་མ་ལས་ལེན་ཡོད་པ་ཅིན་ཚོང་མགྲོན་པ་ཚུ་གིས་སྐྱིན་འགྲུལ་ལྷག་ལུས་རྐྱངམ་ཅིག་སྤྲོད་ཐོག་ལས་སྐྱིན་འགྲུལ་དུས་མཐུན་འབད་ཚུགས་ནི་དང་ཁྱོད་རའི་སྐྱིན་འགྲུལ་ལས་བརྒྱ་ཆ་10དེ་ཅིག་མར་ཕབ་སྦེ་བྱིན་ནི། དེ་ལས་སྐྱིན་འགྲུལ་ལེན་མི་མི་ངོམ་འདི་ཤི་རྐྱེན་ཡང་ན་བཙོན་ཁྲིམས་ཕོག་མི་དབང་འཛིན་ཚུ་གིས་འཚོལ་མ་ཐོབ་པར་ཡོད་མི་ཚུ་ལུ་སྐྱིན་འགྲུལ་བརྒྱ་ཆ་50དེ་ཅིག་མར་ཕབ་སྦེ་བྱིན་ནི་ཟེར་མས། ག་དེམ་ཅིག་སྦེ་ཁྱོད་རའི་སྐྱིན་འགྲུལ་འདི་མི་ངོམ་སོ་སོ་ལུ་སྤོ་སོར་འབད་བ་ཅིན་སྐྱིན་འགྲུལ་གྱི་སྐྱེད་ལས་བརྒྱ་ཆ་30མར་ཕབ་འབད་དེ་བྱིན་ནི་ཟེར་མས། ཚོང་མགྲོན་པ་ཚུ་གིས་ཞབས་ཏོག་འདི་ཐད་ཀར་དུ་ཐོབ་ཟེར་མེན་པར་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་སྐྱིན་འགྲུལ་ཚུ་བརྟག་ཞིབ་འབད་དེ་འོས་འབབ་ཡོདཔ་མེདཔ་ཚུ་བལྟ་འོང་ཟེར་མས། ཁ་གསལ་གྱི་དོན་ལུ་www.ricb.bt དང་ཡང་ན་འཇམ་དཔལ་དབང་ཕྱུག་དང་གཅིག་ཁར་1762-45-དང་མགོནམ་རྡོ་རྗེ་དང་གཅིག་ཁར་1798-81-2། ལུང་བསྟན་དགྲ་ལྷ་དང་གཅིག་ཁར་1769-7-03། དེ་ལས་རིག་འཛིན་རྣམ་རྒྱལ་དང་གཅིག་ཁར་1777-2186། དེ་བཟུམ་སྦེ་དངོས་གྲུབ་དབང་མོ་དང་གཅིག་ཁར་1791-55-ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2026དང་2027ལོའི་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་18དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་232260-00དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་9པའི་གི་སྤྱི་ཚེས་6ལས་17ཚུན་ཉིན་གྲངས་11གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱསི་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་77328235ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞུང་དགེ་འདུན་གྲྭ་ཚང་གིས་གསལ་བསྒྲགས་འབད་མི་ནང་རང་ཟླ་བདུན་པའི་ཚེས་5ལས་9ཚུན་ཐིམ་ཕུག་བཀྲ་ཤིས་ཆོས་རྫོང་ནང་ལུ་འབུམ་སྡེ་སློབ་དཔོན་དབུ་བཞུགས་ཀྱི་ཐོག་འཕགས་པའི་དགེ་འདུན་ཡོངས་ཀྱིས་ལོ་ལྟར་གནང་སྲོལ་ཡོད་པའི་རྡོ་རྗེ་རྣམ་པར་འཇོམས་པའི་གསུང་ཆོག་རྒྱས་པའི་ཐོག་ལས་བྱབས་ཁྲུས་གནང་ནི་ཨིནམ་ལས་ག་ར་ཚེ་འདིའི་ནད་དང་གདོན་གྱིས་ཟིན་པའི་ན་ཚ་ཞི་ཐབས་དང་ཚེ་རབས་ལས་ཀྱི་སྡིག་སྒྲིབ་དང་ཉམས་ཆག་ཚུ་དག་ནི་གི་ཆེད་དུ་དྲོ་པ་ཆུ་ཚོད་6ལུ་བཀྲ་ཤིས་ཆོས་རྫོང་གི་མདོས་ཆེན་ནང་ལུ་འཛོམས་གནང་ཟེར་ཞུ་བ་འབདཝ་ཨིན་མས། ལགས་སོ། རྒྱང་བསྒྲགས་ཀྱི་ལས་རིམ་གཟིགས་བཞུགས་མི་ག་ར་ལུ་ཚེ་རིང་དབང་ཕྱུག་གིས་སྐུ་གཟུགས་བཟང་པོ་ཟེར་ཞུ་གེ། ད་ད་རིས་ཀྱི་ནང་ལུ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ཨ་ལུ་མེ་སྐྱེས་འདི་ཚུ་གོང་འཕེལ་དང་ཁོང་ཆ་ཁྱབ་ཀྱི་གཟུགས་ཁམས་འཕྲོད་བསྟེན་འདི་ཚུ་ཏེ་སྒྲིང་སྒྲིང་སྦེ་འགྱོ་ནི་གི་དོན་ལུ་ཁག་ཆེ་བའི་གི་དོན་ཚན་ཅིག་གི་ཐོག་ལས་སྦེ་ཏེ་ལས་རིམ་འདི་དེ་སྦེ་བཤད་དེ་སྦེ་ཕུལ་ནི་ཨིན་ཟེར། ཏེ་ག་ཅི་སྦེ་ཟེར་བ་ཅིན་ད་འཛམ་བུ་གླིང་ནང་ལུ་རྒྱལ་ཁབ་ག་ཏེ་ར་འབད་དེ་འབད་ས་ཅིག་རུང་ཏེ་གསོ་བའི་མཁས་མཆོག་འདི་ཚུ་གི་ཁ་ཐུག་ལས་ཨ་ལུ་མེ་སྐྱེས་འདི་ཚུ་ཟླཝ་6གི་རིང་ལུ་ཏེ་ཨ་ལུ་ཁོང་ར་ལུ་ཏེ་ཨའི་གི་ཨོམ་འདི་མ་གཏོགས་ཅིག་པོ་ལུ་གཞན་ག་ནི་ཡང་བྱིན་ནི་མི་འོང་ཟེར་བའི་གི་ཏེ་གོ་བརྡ་འདི་ཁྱབ་ཆེ་ཏོག་ཏོ་སྦེ་ར་སྤེལ་ཏེ་གི་སྦེ་འདུག་ཟེར་ཞུ་ནི། དོན་ཚན་འདི་གི་ཐོག་ལུ་སྦེ་འབད་ཞིནམ་ད་དེ་སྦེ་བྱིན་དགོ་པའི་གི་རྒྱུ་མཚན་དང་དགོས་པ་འདི་ཚུ་ག་དེ་སྦེ་ར་ཡོདཔ་ཨིན་ན་གི་སྐོར་ལས་ཏེ་ང་ར་དང་གཅིག་ཁར་ལུ་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་ཏེ་ང་བཅས་ར་ཨ་ལུ་གི་མཁས་མཆོག་ཌོག་ཊར་དི་ནེཤ་པྲ་དཱན་ཞུ་སྟེ་གི་སྦེ་ཡོད་ཟེར། ང་བཅས་གཉིས་ཀྱི་ཁ་ཐུག་ལས་ཏེ་ལས་རིམ་འདི་དེ་སྦེ་ཞུ་ནི་སྦེ་ཨིན་ཟེར་ལགས། ད་ཅི་ང་ར་གིས་ནཱ་ངོ་སྤྲོད་ནང་ལུ་ཞུ་དོ་བཟུམ་སྦེ་ལགས། ད་གསོ་བའི་གི་ཁ་ཐུག་ལས་འཛམ་བུ་གླིང་ག་ཏེ་ར་འབད་དེ་འབད་ས་ཅིག་རུང་རྒྱལ་སྤྱི་གི་འགྲོ་ལུགས་བཟུམ་ཅིག་སྦེ་ཨིན་པས་ལགས། ང་བཅས་ར་ཨ་ལུ་ཆུང་ཀུ་འདི་ཚུ་ཨ་ལུ་མེ་སྐྱེས་འདི་ཚུ་ཨའི་གི་སྐྱེས་ཏེ་གི་སྐྱེས་ཞིནམ་ལས་ཟླཝ་6གི་རིང་ལུ་ཏེ་ཁོང་ཆ་ཁྱབ་ལུ་ཨའི་གི་ཨོམ་འདི་མ་གཏོགས་ཅིག་པོ་ལུ་གཞན་ག་ནི་ཡང་བྱིན་ནི་མི་འོང་ཟེར། དང་པ་ར་ཏེ་དེ་སྦེ་གོ་བརྡ་སྤེལ་དགོ་པའི་གི་ཏེ་གསོ་བའི་གི་ཁ་ཐུག་ལས་ཀྱི་རྒྱུ་མཚན་འདི་ཚུ་ག་དེ་སྦེ་ར་ཡོདཔ་ཨིན་ན་ཨ་ནི་ཅིག། མ་པ་ང་བཅས་གསོ་བའི་ཁ་ཐུག་ལས་ལགས། ང་བཅས་གསོ་བའི་ལྷན་ཁག་ཁ་ཐུག་ལས་ང་བཅས་སྨན་ཁང་འདི་ཚུ་ནང་ལས་ཨ་ལུ་མེ་སྐྱེས་ལུ་ཟླཝ་6གི་རིང་ཨའི་གི་ཨོམ་རྐྱངམ་ཅིག་བྱིན་དགོ་ཟེརཝ་ད་ལུ་འདི་ང་བཅས་ར་གི་ཕམ་དང་ཨ་རྒས་ཨང་རྒས་འདི་ཚུ་གིས་འདི་ཝའི་ང་བཅས་ཀྱི་དུས་སྐབས་ལུ་འདི་ཨ་ལུ་ཟླཝ་3ནང་ལས་ར་ལྟོ་བྱིན་ནི་འགོ་བཙུགས་ཡི་ཟེར། ཏེ་ང་བཅས་འཕྲལ་འཕྲལ་སྐབས་ཆུ་ཡང་བྱིན་ནི་ཡོད་ཟེར། དེ་སྦེ་ལམ་ལུགས་སྲོལ་དེ་སྦེ་འདུག་པ་ལགས། དེ་འབདཝ་ད་ལུ་ད་ང་བཅས་ཞིབ་འཚོལ་འབད་བལྟཝ་ད་ལུ་ག་དེ་སྦེ་ཐོནམ་མས་ཟེར་བ་ཅིན་ཨ་ལུ་མེ་སྐྱེས་ཟླཝ་6གི་རིང་འདི་ཨའི་གི་ཨོམ་རྐྱངམ་ཅིག་གིས་ལང་ཟེར་མས་པ་ལགས། ཆུ་ཡང་བྱིན་མི་དགོ་ཟེར། ཆུ་ག་ཅི་ར་ཨ་ལུ་ལུ་དགོཔ་ཨིན་ན་ཆུ་ག་ར་ཨའི་གི་ཨོམ་ནང་ལས་ཐོབ་ཚུགས་ཟེར། ཏེ་དེ་མ་ཚད་ཆུ་རྐྱངམ་ཅིག་མེན་པར་ཨ་ལུ་ལུ་ནད་གཞི་འདྲཝ་མ་འདྲཝ་ལས་སྲོག་སྐྱབས་འབད་དགོ་པ་ཅིན་ཨའི་མོ་ར་ནང་ལས་ང་བཅས་ཨིང་སྐད་ནང་འབད་བ་ཅིན་ཨེན་ཊི་བོ་ཌིསི་སླབ་ཨིན། ཨའི་མོ་ར་གི་ནད་གཞི་འདྲཝ་མ་འདྲཝ་ཐོབ་ད་ལུ་མོ་ར་གི་གཟུགས་ཁམས་གཟུགས་ནང་ལུ་བཟོ་སྟེ་ཡོད་མི་ནད་གཞི་ལས་བདག་འཛིན་འབད་མི་ཨེན་ཊི་བོ་ཌི་འདི་ཚུ་ག་ར་ཨོམ་ནང་ལས་སྦེ་ཨ་ལུ་ནང་འགྱོ་སྦེ་ཨ་ལུ་ལུ་ད་ང་བཅས་ཨ་ལུ་སྐྱེས་ཚར་བ་ཅིན་ཁབ་བཙུགས་ནི་ཡོད་པ་ལགས། ཨ་ནི་བཟུམ་སྦེ་ར་ཨ་ལུ་ལུ་ཨོམ་ནང་ལས་དེ་བཟུམ་གྱི་ནད་གཞི་ནང་ལས་བཀག་ཐབས་འབད་ནི་གི་ཨེན་ཊི་བོ་ཌི་འདི་ཚུ་འགྱོ་འོང་། བཞེས་སྒོ་བཅུད་ཅན་རྐྱངམ་ཅིག་མེན་པར་ཨ་ནི་ཚུ་ཐོབ་ཚུགས་ཟེར། ཟླཝ་6གི་རིང་འདི་ཨའི་གི་ཨོམ་མ་གཏོགས་གཞན་ག་ནི་ཡང་བྱིན་ནི་མི་འོང་ཟེར་ང་བཅས་ཀྱིས་གོ་བ་དང་འབྲེལ་ཏེ་སྦེ་འབདཝ་ཨིན་ཟེར་ཞུ་ནི་ལགས། ལགས་སོ་ལགས། ད་ཨ་ནི་ཨ་ལུ་ལུ་ཨའི་གི་ཨོམ་བྱིན་ནི་གི་ཐད་ཁར་ལྷོདཔ་ད་ལུ་གཅིག་འདི་ད་གསོ་བའི་གི་ཁ་ཐུག་ལས་ག་ཅི་འདུག་ཟེར་སླབ་པ་ཅིན་འདི་ང་བཅས་ར་ཨ་ལུ་འདི་སྐྱེས་ཚརཝ་ཅིག་ཆུ་ཚོད་1གི་རིང་ལུ་ ཏེ་ད་ཨ་ནི་གི་དུས་ཚོད་འདི་བཟུམ་ཅིག་ར་འབད་རུང་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་ཟེར། ད་རུང་གསོ་བའི་གི་ཐ་སྙད་ནང་ལས་བཟུམ་ཅིག་འབད་བ་ཅིན་ཏེ་དེ་ལུ་གོལ་ཌེན་ཨ་ཝར་ཟེར་སླབ་པས། ཨ་ནི་གི་སྐོར་ལས་གོ་བརྡ་ཅིག་ནཱ་དྲུང་འཚོའི་ཁ་ཐུག་ལས། ད་ཨ་ལུ་འདི་ཨའི་གི་ཕོཝ་ནང་སྡོད་པའི་སྐབས་སུ་ད་བཞེས་སྒོ་དང་བཅུད་ག་ར་ཨའི་ནང་ལས་ཐོབ་པས་ལགས། ཏེ་ཨ་ལུ་སྦུག་ནི་བཏང་མི་དགོ། ཏེ་ཨོག་སི་ཇེན་འདི་ཚུ་ཡང་ག་ར་ཨའི་ནང་ལས་ར་ཐོབ། དེ་འབདཝ་ད་ལུ་ཨ་ལུ་སྐྱེས་ཚརཝ་ཅིག་ད་ཨ་ལུ་གིས་ཧེ་མ་ར་བུང་བཏང་ནི་འདི་ལྷབ་དགོ་པས། ད་ཨ་ལུ་ངུ་དགོ་པས། བུང་བཏང་དགོ་པས། ཏེ་འདི་ག་ར་ལེགས་ཤོམ་འགྱོ་ཚརཝ་ད་དུས་ཚོད་ཆུ་ཚོད་1་གི་ནང་འཁོད་ནང་ལུ་ད་ཨོམ་འདི་འཐུང་ཤེས་དགོ་པས་ལགས། ག་ཅི་སྦེ་ཟེར་བ་ཅིན་ཨའི་གི་ཨོམ་ནང་སྡོད་པའི་སྐབས་སུ་བཅུད་ག་ར་ཨའི་ནང་ལས་ཐོབ། དེ་འབདཝ་ད་ལུ་ཨའི་གི་ད་ལྟེཝ་འདི་ཨ་ནི་ལྟོ་ཞིནམ་ལས་ད་ང་བཅས་ལྟོ་འབདཝ་ད་ལས་ཨ་ལུ་གི་གཟུགས་ཁ་ལུ་གུ་ལུ་ཀོསི་འདི་ད་མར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 ་ཕབ་འགྱོ་འོང་ལགས། ཏེ་དུས་ཚོད་ཆུ་ཚོད་1་དང་2་ཀྱི་བར་ན་ལུ་འདི་གུ་ལུ་ཀོསི་འདི་གནམ་མེད་ས་མེད་མར་ཕབ་འགྱོ་བའི་སྒང་ལས་ཨ་ལུ་ལུ་ད་ཨ་ལུ་གི་ཀླདཔ་ནང་ལུ་ཡང་རྐྱེན་ཕོག་ནི་གི་ཉེན་ཁ་སྦོམ་ཡོད་ལགས། ཏེ་ཆུ་ཚོད་1་གི་ནང་འཁོད་ནང་ར་ཨོམ་བྱིན་དགོ་མི་རྒྱུ་མཚན་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ཏེ་རང་བཞིན་གྱིས་ར་ཨ་ལུ་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་ཨ་ལུ་སྐྱེས་ཚརཝ་གི་ད་ལམ་ལུགས་སྲོལ་སྨན་ཁང་ནང་བཟུམ་ཅིག་འབད་བ་ཅིན་ཨ་ལུ་སྐྱེས་ཚརཝ་ཅིག་ཨ་ལུ་ལྟེམ་ཅིག་ར་ཨའི་གི་ཕོཝ་ནང་བཞག་པས་ལགས། ཏེ་ཨའི་གི་ཕོཝ་ནང་བཞག་ཨ་ནཱ་ལུ་ར་ཨ་ལུ་འདི་སྐམ། ཞྭམོ་ཅིག་བཙུགས་བྱིན། དེ་ལས་གོ་ལ་ཅིག་གིས་བཀབ་བཞག་སྦེ་ཨ་ལུ་འདི་ཁོ་ར་གིས་ར་ཨའི་གི་ཨོམ་ཁ་ཐུག་འགྱོ་བཅུག་པས་ལགས། འདི་རང་བཞིན་གྱིས་ར་ཨ་ལུ་གིས་ར་འབད་འོང་ཟེར་ཞུ་ནི་ལགས། ཏེ་ང་བཅས་ཀྱིས་གནམ་མེད་ས་མེད་འདི་ནང་ག་ནི་འབད་དགོཔ་མེད། ཨ་ལུ་གིས་ར་ཨའི་གི་ཨོམ་ཁ་ཐུག་འགྱོ། ཨོམ་བྱིན་ནི་འདི་ཨ་ནཱ་ར་ཨ་ལུ་གིས་ར་འགོ་བཙུགས་འོང་ཟེར་ཞུ་ནི་ཨིན། འདི་ང་བཅས་ཀྱིས་ད་རང་བཞིན་གྱིས་འགྱོ་མ་བཅུག་པར་ཨ་ལུ་འདི་སོ་སོ་ཨའི་དང་ཨ་ལུ་སོ་སོ་སྦེ་བཞག། དེམ་ཅིག་གི་བར་ན་ཨོམ་འཐུང་ནི་འགོ་མ་བཙུགསཔ་ལས་ར་ཆུ་རེ་བྱིན། ཡང་ཅིན་བ་གི་ཨོམ་རེ་བྱིན། ཡང་ཅིན་ཨོབ་ཕྱེ་གི་ཨོམ་འདི་བྱིན། ཨ་ནི་འབད་བ་ཅིན་དེ་ལས་ཨ་ལུ་གི་ཕར་ཨ་ལུ་དང་ཨའི་གི་བར་ན་གི་མཐུན་ལམ། ཨ་ལུ་དང་ཨའི་གི་བར་ན་གི་འདི་ཨོམ་འཐུང་ནི་གི་རང་བཞིན་གྱིས་སྦེ་འགྱོ་མི་འདི་ང་བཅས་ཀྱིས་ཐོ་ཕོག་འོང་ཟེར་ཞུ་ནི་ལགས། ཨ་ནི་འབད་ནི་ག་འདི་དུས་ཚོད་ཆུ་ཚོད་1་གི་ནང་འཁོད་ནང་ཨའི་དང་ཨ་ལུ་འདི་གཅིག་ཁར་སྦེ་བཞག། དེ་ལས་ཨ་ལུ་ཁོ་ར་གིས་ར་ཨོམ་འཐུང་ནི་གི་སྦྱང་བ་ཚུད་བཅུག་དགོ་ཟེར་ཞུ་ནི་ལགས། ད་དང་ཕུ་གི་ལོ་རྒྱུས་འདི་ཚུ་ཉན་ད་འདྲཝ་འབད་བ་ཅིན་འདི་དེ་སྒང་ང་བཅས་ར་གི་རྒྱལ་ཁབ་ནང་ལུ་གསོ་བའི་གི་མཐུན་རྐྱེན་འདི་ཚུ་བཟུམ་ཅིག་ར་འབད་རུང་ཏེ་ཚུན་ཚོད་ཀྱི་གོང་འཕེལ་མ་འགྱོ་སྨོ་ལགས། ཕམ་འདི་ཚུ་གིས་ཤེས་རྟོགས་བཏང་ནི་འདུག་པ་ལགས། ད་ཉིནམ་ལཱ་ས་འགྱོ་སྟེ་ཕྱི་རུ་ཡར་འོང་ཨ་ལུ་སྐྱེ་བའི་གི་ལོ་རྒྱུས་ཨ་ནི་བཟུམ་སྦེ། ད་ང་བཅས་ར་གི་རྒྱལ་ཁབ་ནང་ལུ་མི་དབང་མངའ་བདག་རིམ་བྱོན་འདི་ཚུ་གིས་ཏེ་སྐུ་དང་དྲིན་མ་ལས་འབད་བའི་སྒང་ལས་གསོ་བའི་གི་མཐུན་རྐྱེན་དང་ཞབས་ཏོག་འདི་ཚུ་བཟུམ་ཅིག་ར་འབད་རུང་ཏེ་ཡར་རྒྱས་གོང་འཕེལ་ལོ་གཅིག་བ་ལོ་གཅིག་ཏེ་དེ་སྦེ་འགྱོ་དྲགས་སྦེ་འགྱོ་བའི་སྒང་ལས་ད་རེས་ནངས་པ་གི་དུས་ཚོད་ནང་ལུ་གསོ་བའི་གི་ཁ་ཐུག་ལས་གོ་བརྡ་འདི་དེ་སྦེ་སྤེལ་ཏེ་ར་འདུག། དེ་དང་འཁྲིལ་ཏེ་གིས་སྦེ་འབད་ཞིནམ་ད་ད་ཨམ་སྲུ་འདི་ཚུ་བཟུམ་ཅིག་ར་འབད་རུང་ཏེ་དེ་ནང་ལུ་ཏེ་ད་ཁོང་རའི་གི་ད་བཟའ་ཚང་འདི་ཚུ་གི་ཁ་ཐུག་ལས་ར་འབད་དེ་འབད་ས་ཅིག་རུང་གདམ་ཁ་འདི་ཏེ་སྨན་ཁང་ནང་ལུ་འགྱོ་སྟེ་གིས་སྦེ་འབད་ཞིནམ་ད་ཨ་ལུ་འདི་སྨན་ཁང་ནང་སྐྱེ་ནི་ཟེར་སླབ་པའི་སྒང་ལས་ད་སྨན་ཁང་ནང་ལུ་གསོ་བའི་གི་ལས་བྱེདཔ་འདི་ཚུ་གི་ཁ་ཐུག་ལས་ཁོང་གི་ད་རྒྱབ་སྐྱོར་དང་ཏེ་དེ་ལས་ཏེ་ད་ཁྱད་རིག་གི་ཏེ་དེ་ལས་ཁོང་ཆ་ཁྱབ་ལུ་ཏེ་ད་ཞབས་ཏོག་འདི་ཚུ་ཏེ་རེ་བ་ཅིག་བསྐྱེད་སྦེ་འོངམ་མས་པ་ལགས། ཨ་ནི་འབདཝ་ད་ལུ་ཨམ་སྲུ་ཨ་ལུ་སྐྱེས་ཚར་མི་འདི་ཚུ་ལུ་ཏེ་ད་ནཱ་གསོ་བའི་གི་ཁ་ཐུག་ལས་བཟུམ་ཅིག་འབད་བ་ཅིན་ཏེ་ད་ཨ་ནི་ཨའི་གི་ཨོམ་དང་གཅིག་ཁར་འབྲེལ་བའི་གི་ཞབས་ཏོག་དང་མཐུན་རྐྱེན་འདི་ཚུ་ག་དེ་སྦེ་ར་བྱིན་དོ་ག་ཟེར་ལགས། ད་ང་བཅས་སྔར་གྱི་ལམ་ལུགས་སྲོལ་དང་ལྟར་དུ་འགྱོ་བ་ཅིན་འདི་ད་ང་བཅས་ཨ་རྒས་ཨང་རྒས་འདི་ཚུ་གིས་སླབ་ནི་འདུག་ལགས། ཁྲེ་ཁྲེ་ཕམ་འདི་ཚུ་གིས་སླབ་ནི་འདུག། ང་བཅས་འདི་ཕར་ཞིང་ནང་ལཱ་འབད་དེ་ཏེ་ལཱ་ཨ་ལུ་ཕོཝ་ནང་སྡོད་དེ་འབད་རུང་ང་བཅས་ལཱ་འཕྲོ་མཐུད་དེ་ར་འབད། ཏེ་ཨ་ལུ་ཁྱིམ་ནང་ག་ར་ཁྱིམ་ནང་སྐྱེས་དེ་སྒང་འདི་སྨན་ཁང་ཡང་མེད། ཏེ་ཨ་ལུ་ལུ་ཏེ་ང་བཅས་ཀྱིས་ཨོམ་ཡང་གནམ་མེད་ས་མེད་མ་བྱིན། བ་གི་ཨོམ་འདི་བྱིན་ད་ཡི་ཟེར་ལྟོ་ཡང་བྱིན་ད་ཡི། ཟླཝ་དྲུག་མ་ལངམ་ལས་ར། ཏེ་ད་ལྟོ་འབདཝ་ད་ལུ་ཏེ་ད་ལྟོ་བཟུམ་ཅིག་གི་གནས་སྟངས་ནང་ལུ་ཏེ་ཕར་སྨན་ཁང་ནང་ར་སྐྱེ་དགོཔ་ཨིན་མས་ལོ། དེ་ལས་ཟླཝ་དྲུག་ཨོམ་བྱིན་དགོ་པས་ལོ། ཏེ་ཧེ་མ་གི་ང་བཅས་དུས་ཚོད་དུས་སྐབས་ལུ་ཏེ་ཨ་ནེ་སྦེ་བྱིན་རུང་ཁྱེད་ལེགས་ཤོམ་སྦེ་ར་ཕོཝ་རྒྱགས་ཡི་ཟེར་དེ་སྦེ་སླབ་ནི་འདུག་པ་ལགས། དེ་འབདཝ་ད་ང་བཅས་ཀྱིས་ད་ལེགས་ཤོམ་སྦེ་མཁྱེན་དགོཔ་འདི་ག་ཅི་འདུག་ཟེར་བ་ཅིན་དེ་སྒང་ཨམ་སྲུ་ཨའི་ཅིག་གིས་ད་ཨ་ལུ་ལྔ་ལྔ་དྲུག་དྲུག་སྐྱེཝ་ད་ལུ་ཕྱེད་ཀ་ཅིག་ཤི་འོང་ལགས། ཏེ་ཕྱེད་ཀ་ཅིག་ཤི་རྐྱེན་བྱུང་། ཨའི་མོ་ར་ལུ་ཡང་ཤི་རྐྱེན་འབྱུང་ནི་གི་ཉེན་ཁ་སྦོམ། ཤི་རྐྱེན་བྱུང་བྱུངམ་མས་འདུག་ལགས། ཏེ་ཧེ་མ་དང་ང་བཅས་ད་རེས་ཀྱི་གནས་སྟངས་བཟུམ་ཅིག་འབད་བ་ཅིན་འདི་ཧེ་མ་འབད་བ་ཅིན་ཨའི་འདི་ཨ་ལུ་སྐྱེ་བའི་སྐབས་སུ་ལུ་ཏེ་ཁྱིམ་ནང་སྐྱེཝ་ད་ལུ་ཤི་འོང་ག་སྡོད་འོང་ག་གི་ཨ་ནཱ་ཉེན་ཁ་ཨ་ནི་བཟུམ་ཅིག་འདུག་ལགས། ཕྱེད་ཀ་ཕྱེད་ཀ་བཟུམ་ཅིག། ཏེ་ཨ་ལུ་སྐྱེས་ཚརཝ་ད་ཤི་རྐྱེན་བྱུང་མི་གི་གྱངས་ཁ་འདི་མངམ་འདུག་ཟེར་ཞུ་ནི་ལགས། ད་ལྟོ་དང་ཕྱདཔ་ད་ལུ། ད་ང་བཅས་སྨན་ཁང་ནང་སྦེ་ཨ་ལུ་སྐྱེས། དེ་ལས་ཨོམ་འདི་ད་ཆུ་ཚོད་1་གི་ནང་འཁོད་ནང་བྱིན། འཕྲོ་མཐུད་དེ་ར་ཟླཝ་དྲུག་ཨོམ་བྱིན། དེ་ལས་ལྟོ་འདི་ཚུ་འགོ་བཙུགས་ཏེ་ར་འབད་རུང་འཕྲོ་མཐུད་དེ་ལོ་2་ཚུན་ཚོད་ཨོམ་བྱིན་ད་པ་ཅིན་ད་ང་བཅས་ཨའི་མོ་ར་ལུ་རྐྱངམ་ཅིག་མེན་པར་ཨ་ལུ་ལུ་རྐྱངམ་ཅིག་མེན་པར་ཨའི་མོ་ར་ལུ་ཡང་ཉེན་ཚབས་སྦོམ་འབད་ཚུགས་ཟེར་ཞུ་ནི་ཨིན་ལགས། ད་ང་བཅས་སྨན་ཁང་ནང་ལུ་གསོ་བའི་ལས་བྱེདཔ་འདི་ཚུ་ཁོང་ལུ་ཡང་ཨོམ་བྱིན་ཐངས་ཀྱི་ད་ཨའི་འདི་ཚུ་ལུ་ག་དེ་སྦེ་ཆ་རོགས་འབད་ནི་ཨིན་ན་ཏེ་བྱིན་ཐངས་ཀྱི་ད་ཤེས་ཚད་འདི་ལེགས་ཤོམ་སྦེ་བྱིན་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ང་བཅས་ར་ཧེ་མ་ནཱ་འབྲུག་རྒྱལ་ཁབ་ནང་ལུ་ཞིབ་འཚོལ་འབད་བལྟཝ་ད་ལུ་ཨའི་འདི་ཚུ་ལུ་དྲིས་ལགས། ཁྱེད་ཀྱི་ཨ་ལུ་སྐྱེས་ཚརཝ་ད་ལུ་འདི་བཟུམ་གྱི་རྒྱབ་སྐྱོར་ཐོབ་ཅི་ག་ཟེརཝ་ད་ལུ་ལེགས་ཤོམ་སྦེ་ མ་ཐོབ། ཧེ་མ་ཨ་ལུ་དང་པ་སྐྱེ་བའི་སྐབས་སུ་མ་ཐོབ། ཨ་ལུ་གཉིས་པ་གི་དུས་ཚོད་ནང་འདི་ཐོབ་ཅི། ཏེ་ཁོང་གཉིས་ཀྱི་བར་ན་གནམ་མེད་ས་མེད་ཁྱད་པར་འདུག་ཟེར། ཏེ་རྒྱབ་སྐྱོར་ཐོབ་དང་མ་ཐོབ་ཀྱི་ཁྱད་པར་གནམ་མེད་ས་མེད་འདུག་ཟེར་དེ་སྦེ་ཐོན་ཏེ་ལགས། ཏེ་ང་བཅས་ཀྱིས་གསོ་བའི་ལས་བྱེདཔ་འདི་ཚུ་ལུ་འགྱོ་སྦེ་དྲི་བལྟཝ་ད་ལུ་ཁྱེད་ཀྱིས་ཨ་ནི་བཟུམ་གྱི་སྦྱོང་བརྡར་འདི་ཚུ་ཐོབ་ཅི་ག་ཟེརཝ་ད་ལུ་འདི་ད་མ་ཐོབ་ཟེར་དེ་སྦེ་ཞུཝ་མས་ལགས། ཏེ་ན་ཧིང་ང་བཅས་ར་གསོ་བའི་ལྷན་ཁག་ཁ་ཐུག་ལས་ཏེ་མ་དངུལ་རྒྱབ་སྐྱོར་འདི་ཕར་ཡུ་ནི་སེཕ་ལས་འཚོལ་ཏེ་གིས་སྦེ་ང་བཅས་ཀྱིས་སྦྱོང་བརྡར་ལས་རིམ་ཅིག་དེ་སྦེ་བཟོ་ཡི་ཟེར་ཞུ་ནི་ལགས། ཏེ་སྦྱོང་བརྡར་ནང་ལུ་ག་ཅི་ཡོད་ཟེར་བ་ཅིན་ཧེ་མ་ར་ཁོང་ཨིན་ཊར་ནེཊ་ནང་འགྱོ་སྦེ་ལགས། ཁོང་གིས་ཨོན་ལའིན་ཨ་ནི་ཊེ་ནིང་ཅིག་འབད་དགོ་ལགས། ཨ་ནཱ་ལུ་ཁོང་གིས་ཨོམ་ག་ཅི་སྦེ་བྱིན་དགོཔ་ཨིན་ན། འདི་གི་ཁེ་ཕན་ག་ཅི་ར་ཡོད་ག། ཨོམ་ནམ་དང་ནམ་བྱིན་དགོཔ་ཨིན་ན། ཨའི་འདི་ལུ་ག་དེ་སྦེ་ཆ་རོགས་འབད་དགོཔ་ཨིན་ན། འདི་ཚུ་ག་ར་ཁོང་གིས་ལྷབ་ཞིནམ་ལས་དེ་ལས་ང་བཅས་ར་ནཱ་རྒྱལ་ཡོངས་གཙོ་བསྟེན་སྨན་ཁང་བཟུམ་ཅིག་འབད་བ་ཅིན་ང་བཅས་ར་ལེཀ་ཊེ་ཤཱན་ཀི་ལི་ནིཀ་ཟེར་ཡོད་པས་ལགས། ལེཀ་ཊེ་ཤཱན་ཀི་ལི་ནིཀ་ནང་ལུ་ང་བཅས་མཁས་མཆོག་ཅིག་ཡོད་པས། ཨོམ་བྱིན་ཐངས་ཀྱི་སྐོར་ལས་ག་དེ་སྦེ་སྟོན་ནི་ཨིན་ན། མོ་དང་གཅིག་ཁར་སྦེ་སྦྱོང་བརྡར་དུས་ཚོད་བདུན་ཕྲག་གཅིག་གི་ནང་འཁོད་ནང་ཏེ་ཕར་དངོས་སུ་སྦེ་ར་ཨའི་འདི་ཚུ་འབད་སར་འགྱོ། ཏེ་ཁོང་ཚུ་གིས་ཨོམ་ག་དེ་སྦེ་བྱིནམ་མས་ག་བལྟ། ཆ་རོགས་འབད་ནི་གི་ག་ར་ཨ་ནི་མཁས་མཆོག་ནང་ལས་ལྷབ་ཞིནམ་ལས་ཏེ་གསོ་བའི་ལས་བྱེདཔ་འདི་ཚུ་ལུ་དེ་བཟུམ་གྱི་སྦྱོང་བརྡར་བྱིན་དོ་ཟེར་ཞུ་ནི་ལགས། ད་ང་བཅས་ནཱ་འབྲུག་རྒྱལ་ཁབ་ནང་ལུ་ད་ཝེསི་ཊརན་དང་སེན་ཊྲལ་རྫོང་ཁག་ནང་ལས་ཕར་ཏེ་སྦྱོང་བརྡར་འདི་ཚུ་ད་འཕྲོ་ན་ཧིང་གཞེས་ཧིང་ནང་ལུ་ང་བཅས་ཀྱིས་ཧ་ལམ་ཅིག་མཇུག་བསྡུ་ཡི་ཟེར་ཞུ་ནི་ལགས། ད་དུས་ཅི་མ་དངུལ་གསརཔ་ཐོབ་ཞིནམ་ལས་ད་ཕར་ཤར་ཁ་ཐུག་ཤར་གྱི་རྫོང་ཁག་ནང་ལས་ཕར་དེ་བཟུམ་གྱི་སྦྱོང་བརྡར་ལས་རིམ་འདི་ཚུ་བྱིན་ནི་གི་ད་དེ་སྦེ་སྲིད་བྱུས་ཡོད་ཟེར་ཞུ་ནི་ལགས། ཏེ་ཨའི་མོ་ར་གིས་ཨོམ་ག་དེ་སྦེ་བྱིན་ནི་ཨིན་ན་ལྷབ་དགོ་པས། ཏེ་གསོ་བའི་ལས་བྱེདཔ་འདི་ཚུ་གིས་དེ་ནང་ཆ་རོགས་འབད་ཤེས་དགོ་པས་ལགས། ཨ་ནི་གཉིས་ཆ་ར་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ལགས་ལགས། ད་ཨ་ནི་ད་རེས་ནངས་པ་ལུ་སྟབས་མ་བདེཝ་ཅིག་ག་ཅི་ཐོན་དེས་ཟེར་བ་ཅིན་ཁྱབ་ཆེ་སུ་ཚབས་ཅིག་སྦེ་ར་འདུག་ལགས། ཨའི་འདི་ཚུ་ཨ་ལུ་སྐྱེས་ཞིནམ་ལས་དེ་ལས་ཨོམ་ཐམ་ཐོན་མ་བཏུབ་པའི་གི་དཀའ་ངལ་ཅིག་ལགས། ཏེ་ད་ཨ་ནི་དཀའ་ངལ་འདི་ད་འབདཝ་ད་ལུ་གསོ་བའི་གི་ཁ་ཐུག་ལས་དེ་ནང་ལུ་ཞིབ་འཚོལ་ཅིག་འབད་བལྟཝ་ད་དེ་གི་དཀའ་ངལ་འདི་ག་ཅི་ལས་བརྟེན་བྱུང་དོ་ཡོདཔ་ཨིན་ན། ཨ་ནི་སེལ་ནི་གི་དོན་ལུ་སེལ་ཐབས་ཀྱི་ཏེ་ཐབས་ལམ་འདི་ཚུ་ག་ཅི་ར་ཡོདཔ་ཨིན་ན། ཨ་ནི་ཅིག་བཤད་གནང་པ་ཅིན་ཕན་ཐོགས་ནི་མས་ལགས། ཨའི་འདི་ཨ་ལུ་སྐྱེས་ཚརཝ་ཅིག་ར་ཨོམ་རྒྱོབ་རྒྱོབ་སྦེ་ཐོན་འོང་ཟེར་དེ་སྦེ་འདི་ད་མཐུན་རྐྱེན་ལེ་ཤ་འོང་ཟེར་འདི་ད་འདི་མི་བདེན་ཟེར་ཞུ་ནི་ལགས། ཉིནམ་གསུམ་བཞི་གི་རིང་འདི་ཨའི་མོ་ར་གིས་མི་ཤེས་ལགས། ཨོམ་ཐོན་དོ་ག་མི་ཐོན་དོ་ག། ད་མ་ཤེས་པའི་སྐབས་སུ་མི་ཐོན་དོ་འོང་ཟེར་མནོ་འགྱོཝ་མས་ལགས་ག་ར་གིས། ཏེ་ད་ཨ་ལུ་འདི་གདོང་ཁར་ཡོད། ཨ་ལུ་འདི་ངུ་སྡོདཔ་ད་ལུ་ཨ་ལུ་འདི་ཏེ་ཨ་ལུ་ལྟོ་གོས་འདི་རྐྱངམ་ཅིག་འོང་མས་མས་ལགས། ཨ་ལུ་འདི་གནས་སྟངས་གསརཔ་ཅིག་ནང་ལུ་ད་ཨའི་ཕོ་ནང་སྡོདཔ་ད་འདི་ད་ཚ་ཏོག་ཏོ་སྦེ་སྡོད་སྨོ་ལགས། གནམ་མེད་ས་མེད་སྐད་གོ་ནི་མེད། ཙང་ཙ་སྦེ་འདི་བཟུམ་གྱི་གནས་སྟངས་ནང་ལས་ཕྱི་ཁར་ཐོནམ་ད་ལུ་གནམ་མེད་ས་མེད་སྐད་གནམ་མེད་ས་མེད་འོང་། ཨ་ཙི་ཨ་ལུ་ཡང་འཇང་ཡང་ཅིན་ཚདཔ་ཚ། ཨ་ནི་བཟུམ་གྱི་གནས་སྟངས་ནང་ལུ་ཨ་ལུ་འདི་ག་ཅི་ལས་བརྟེན་ཏེ་ངུ་དོ་འོང་། དེ་འབདཝ་ད་ཨའི་གིས་འདི་ད་ཨ་ལུ་འདི་ད་ཕོཝ་མ་འགྲངས་པར་ར་ངུཝ་མས་མནོ་སྟེ་ད་ངེའི་ཨོམ་མི་ཐོན་དོ་འོང་ཟེར་མནོ་མས། འདི་མནོ་ཐངས་ཀྱི་ཁྱད་པར་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ཉིནམ་གསུམ་བཞི་དེ་ཅིག་གི་རིང་ལུ་ཨའི་མོ་ར་གིས་ཨོམ་འདི་ཚུ་ཡང་གནམ་མེད་ས་མེད་ལྗིད་ཁོག་ཁོག་མི་འགྱོ། ཏེ་ཨོམ་ཡང་མི་ཐོན་དོ་བཟུམ་ཅིག་མོ་གིས་མནོ་བསམ་བཏང་ལགས། དེ་འབདཝ་ད་ལུ་ཉིནམ་གསུམ་བཞི་དེ་ཅིག་གི་རིང་ལུ་ཨའི་ཨ་ལུ་གི་ཕོཝ་ཆུང་ཀུ་ཅིག་ར་ཨིན་ཟེར་ཞུ་ནི་ལགས། ག་དེམ་ཅིག་ཟེར་བ་ཅིན་ད་ང་བཅས་ཀྱི་མར་བལ་ཨ་ནི་བཟུམ་ཅིག་དེ་བཟུམ་ཅིག་ར་འོང་ལགས། ཨའི་གིས་མོ་ར་གིས་ག་དེམ་ཅིག་ཨོམ་བཟོ་དོ་ག་ཨ་ལུ་འདི་ལུ་ཀྲིག་ཀྲི་ལང་ཟེར་ཞུ་ནི་ལགས། ད་ང་བཅས་ཀྱི་ཁ་ཐུག་ལས་ག་ཅི་འབད་དགོཔ་སྨོ་ཟེར་བ་ཅིན་ཨ་ལུ་གིས་ཨོམ་འཚོལཝ་ད་འཚོལཝ་ད་ཡང་ཅིན་གྷན་ཊ་གཉིས་གསུམ་གསུམ་གྱི་བར་ན་ལུ་ཨོམ་གུ་བཀལ། ཨ་ལུ་འདི་ལུ་མ་བཏུབ་བཏུབ་སྦེ་ཨོམ་བྱིན་བཅུག། དེ་འབད་ཚུགས་པ་ཅིན་ཨ་ལུ་འདི་ལུ་འདི་ད་ཐད་རི་བ་རི་ཨོམ་གྱིས་ལང་འོང་ཟེར་ཞུ་ནི་ལགས། ད་ཉིནམ་བཞི་ལྔ་དེ་ཅིག་གི་བར་ན་ལུ་ཨའི་མོ་ར་གིས་ད་འབདན་ཨོམ་ཐོན་དོ་བཟུམ་ཅིག་མོ་ར་གིས་ཚོར་འོང་ལགས། ཨ་ནི་འདི་ལས་རྐྱངམ་ཅིག་ད་ཨ་ནི་ད་ཉིནམ་གསུམ་དེ་ཅིག་གི་བར་ན་ལུ་མོ་གིས་ད་ཨོམ་ཐོན་དོ་བཟུམ་ཅིག་མ་ཚོརཝ་ད་ལུ་དེ་ལས་འདི་ད་ང་བཅས་ཀྱིས་ཨོབ་ཅིག་གི་ཨོམ་འདི་ཚུ་བྱིན། བ་གི་ཨོམ་འདི་ཚུ་བྱིན་སྦེ་དེ་ལས་ཨ་ནི་བཟུམ་གྱི་ང་བཅས་ཀྱིས་ད་རང་བཞིན་གྱིས་ཨ་ལུ་ཨོམ་འཐུང་མི་འདི་འདི་ག་ང་བཅས་ཀྱིས་ད་དེ་སྦེ་བཀག་ཆ་དེ་སྦེ་འབདཝ་མས་ཟེར་ཞུ་ནི་ལགས། ཏེ་ཨོམ་མི་ཐོན་ཟེར་མི་འདི་མི་བདེན། ཨ་ལུ་ཨའི་མོ་ར་གིས་ག་དེམ་ཅིག་ཨོམ་བཟོ་འོང་ག་ཨ་ནི་ཉིནམ་གསུམ་བཞི་དེ་གི་བར་ན་དེ་གིས་ཨ་ལུ་ལུ་ཚུལ་དང་མཐུན་སྦེ་ར་ལང་འོང་ཟེར་ཞུ་ནི་ལགས། ཨ་ལུ་འདི་ཕོཝ་རྒྱགས་ནི་གི་དོན་ལུ་སྨོ་ལགས། ད་གཟུགས་ཁམས་རྐྱངམ་ཅིག་མེན་པས་ལགས། སེམས་ཁམས་འཕྲོད་བསྟེན་ག་ཅི་གི་ཐད་ཁར་ལས་ར་འབད་དེ་འབད་ཟེར་ཅི་རུང་ཨའི་གི་ཨོམ་འདི་ཁག་ཆེ་ཟེར། ཏེ་ཨིན་ཟེར་ཅི་རུང་ང་བཅས་ར་འཇིག་རྟེན་པའི་དཔྱེ་གཏམ་ལས་སླབ་ནི་འདུག་སྨོ་ལགས། དྲག་དྲག་ན་ཨའི་ཨོམ་གྱིས་དུག་ཟེར་སླབ་པའི་སྒང་ལས་མཚམས་ཚོད་ཅིག་སྦེ་བྱིན་དགོ་པའི་གི་ལོ་རྒྱུས་ཨིན་པས་ལགས། ཨ་ལུ་ལུ་ཨའི་གི་ཨོམ་འདི་བྱིནམ་ད་ལུ་ཨ་ནི་མཚམས་ཚོད་འདི་ད་ནཱ་གསོ་བའི་གི་ཁ་ཐུག་ལས་བཟུམ་ཅིག་འབད་བ་ཅིན་ད་ག་དེམ་ཅིག་ལུ་རྩིས་འཇོག་འབད་དོ་ག་ཟེར་ལགས། དྲག་ར་དྲག་ན་ཨའི་གི་ཨོམ་ཡང་དུག་ཟེར་མི་འདི་ད་དཔྱེ་གཏམ་མ་གཏོགས་ང་བཅས་ར་དངོས་སུ་སྦེ་ལག་ལེན་འཐབ་སྟེ་འདི་ཨ་ཙི་མི་བདེན་ཟེར་ཞུ་ནི་ལགས། ཨའི་འདི་ལུ་ཨ་ལུ་འདི་ལུ་འདི་ཨའི་གི་ཨོམ་འདི་ག་དེམ་ཅིག་ཨ་ལུ་གིས་འཚོལ་འོང་ག་དེམ་ཅིག་ར་བྱིན་དགོ་ཟེར་ཞུ་ནི་ལགས། ད་ང་བཅས་ཨ་ལུ་སྐྱེས་ཚརཝ་ཅིག་འདི་ད་ཨའི་ཡང་མོ་ར་ཡང་གསརཔ་སྦེ་ཨ་པ་དང་ཨའི་གཉིས་ཆ་ར་གསརཔ་སྦེ་ཨ་ལུ་ཧེ་མ་ ཁོང་གིས་ནམ་བྱིན་དགོཔ་ཨིན་ན་མི་ཤེས་པས་ལགས། ཨ་ལུ་ནམ་ཨོམ་འཚོལཝ་ཨིན་ན་མི་ཤེས་པས། ནམ་དང་ནམ་བྱིན་དགོཔ་ཨིན་ན་མི་ཤེས་པས། དུས་ཚོད་ག་དེམ་ཅིག་བྱིན་དགོཔ་ཨིན་ན་མི་ཤེས་པས། ཏེ་ཨ་ནི་ཊའིམ་ནང་ལུ་ང་བཅས་ཀྱི་གསོ་བའི་ལས་བྱེདཔ་འདི་ཚུ་གིས་འདི་ནང་ཆ་རོགས་འབདཝ་ད་ལུ་འགོ་དང་པ་འདི་ང་བཅས་ཀྱིས་ཨ་ནི་སླབ་ཨིན་ལགས། གྷན་ཊ་གཉིས་གཉིས་བར་ན་བྱིན་ད་ཟེར། ཏེ་ཁོང་ར་ཡུདཔ་ཅིག་ལས་གྷན་ཊ་གཉིས་གཉིས་བར་ན་བྱིན་ནི་འབད་བའི་སྒང་ལས་ཡུདཔ་ཅིག་ལས་ཨ་ལུ་གིས་ཨོམ་འཚོལཝ་ཨིན་ན་ཨ་ལུ་ཕོཝ་འགྲངམ་ཨིན་ན་འདི་ཁྱད་པར་ཤེས་དགོ་པས་ལགས། ཏེ་ང་བཅས་སྟོན་བྱིན་མི་ལགས། ཨ་ལུ་གིས་ཨོམ་འཚོལ་བ་ཅིན་ཨ་ནི་རྟགས་མཚན་སྟོན་མི་ཟེར། ཨ་ལུ་ངུཝ་དང་རྐྱངམ་ཅིག་མེན་པར་ཨ་ལུ་གིས་ད་ཉལ་ཏེ་སྡོདཔ་ད་ལས་ཨ་ལུ་གིས་ཨ་ཙི་རེ་མིག་ཚོར་དོ་བཟུམ་ཅིག་མིག་ཏོ་མ་བགྱང་སྟེ་ར་འབད་རུང་ལགས། ཏེ་སྐབས་འདི་མིག་ཚོརཝ་ད་ལུ་ལགཔ་རེ་འཇུ། ཡང་ཅིན་ཁ་བགྱང་། ཡང་ཅིན་ཁ་ནང་ལས་ཁ་ཆུ་ཨ་ཙི་རེ་ཐོན། ཏེ་དེ་བཟུམ་འདི་འདི་ཚུ་ག་ར་ཨོམ་འཚོལ་བའི་རྟགས་མཚན་ཨིན་ཟེར། ཏེ་གྷན་ཊ་གཉིས་གཉིས་གསུམ་གསུམ་གྱི་བར་ན་འདི་བྱིན་དགོ། དེ་འབདཝ་ད་ལུ་ཨ་ལུ་གིས་རྟགས་མཚན་སྟོན་པ་ཅིན་དེ་འཕྲོ་ལས་ཨ་ལུ་ཐུག་སྟེ་ཨོམ་བྱིན་དགོ་ཟེར། ཏེ་ཨ་ལུ་ངུཝ་ད་ཚུན་ཚོད་སྒུག་སྟེ་མི་དགོ་ཟེར། དེ་བཟུམ་གྱི་གོ་བ་བརྡ་སྤྲོད་འབད་ཡི་ལགས། ཏེ་ཨ་ལུ་གིས་ག་དེམ་ཅིག་འཚོལཝ་ཅིག་ཨོམ་བྱིན་ནི་འདི་ང་བཅས་ཨིང་སྐད་ནང་འབད་བ་ཅིན་ཨོན་ཌི་མཱནཌ་ཕީཌིང་ཟེར་སླབ་ཨིན་ལགས། ཨ་ལུ་གིས་ག་དེམ་ཅིག་འཚོལཝ་ཅིག་བྱིན་དགོ། ཨ་ལུ་གིས་ག་དེམ་ཅིག་འཐུངམ་ཅིག་ད་ཨ་ལུ་གིས་སྐར་མ་5་ནང་ལུ་འཐུང་ཚརཝ་མས་ཟེར་བ་ཅིན་དེམ་ཅིག་འབད་བཞག། ཨ་ལུ་གིས་ད་ཆུ་ཚོད་ད་སྐར་མ་30་དེ་ཅིག་དགོ་མས་ཟེར་བ་ཅིན་དེ་ལུ་ཡང་འཐུང་བཅུག་དགོ་ཟེར་ཞུ་ནི་ལགས། ཏེ་ཨོམ་མང་ར་མང་འདུག་ཟེར་བའི་འདི་མི་བདེན་ཟེར་ཞུ་ནི་ལགས། ལགས་ལགས། གཅིག་འདི་ཨ་ནི་ལགས། ད་ལྟོ་ནཱ་གིས་གསུངས་དོ་བཟུམ་འབད་བ་ཅིན་ཨ་ལུ་གིས་ཨོམ་འདི་ནམ་འཚོལཝ་ཅིག་འདི་བྱིན་དགོ་ཟེར། ད་ང་བཅས་ར་གཞུང་གི་སྲིད་བྱུས་ཀྱི་འགྱུར་བ་ལས་བརྟེན་ཏེ་གིས་སྦེ་འབད་ཞིནམ་ད་ཧེ་མ་ཏེ་ད་སྐྱེ་དམན་གྱི་ངལ་རྩོལ་ཟླཝ་3་འབད་མི་འདི་ཟླཝ་6་གུ་སྦེ་ཟླཝ་6་གི་ནང་འཁོད་ལུ་འདི་ཁྱད་མིན་འདུག། ཨིན་ས་ཅིག་རུང་ཡང་ཏེ་ད་གསོ་བའི་གི་ཏེ་ད་གནས་ཚད་དང་གཅིག་ཁར་འཁྲིལཝ་འདྲཝ་ཅིག་འབད་བ་ཅིན་ཨ་ལུ་འདི་ལོ་2་མ་ལང་ཚུན་ཚོད་ཀྱི་ནང་འཁོད་ལུ་འདི་ཨའི་གི་ཨོམ་འདི་ཁག་ཆེཝ་སྦེ་ར་དེ་སྦེ་བརྩིཝ་མས་པ་ལགས། ཏེ་ཨ་ནི་སྦེ་འབདཝ་ད་ལུ་ཟླཝ་6་གི་ནང་འཁོད་ལུ་འདི་ཁྱད་མིན་འདུག། ནཱ་ལས་ཕར་ད་ལྟོ་ར་ལོ་ཕྱེད་དང་2་དེ་ཅིག་གི་རྩིས་འདུག། ཨ་ནི་སྦེ་འབདཝ་ད་ལུ་ད་ང་བཅས་ར་ལཱ་འབད་ས་གི་ས་གོ་ནང་བཟུམ་ཅིག་ར་འབད་རུང་ཡང་འདྲ་གཞུང་གི་ཁ་ཐུག་ལས་འབད་དེ་འབད་ས་ཅིག་རུང་ཡང་སྲིད་བྱུས་དང་དེ་གི་རྒྱབ་སྐྱོར་རེ་དོ་རུང་ཁག་ཁ་བྱུང་དགོཔ་བཟུམ་སྦེ་མི་ཚོར་ག་ལགས། ད་ནཱ་ འདི་བདེན་ཟེར་ཞུ་ནི་ལགས། ད་ཧེ་མ་འབད་བ་ཅིན་ཨའི་འདི་ཚུ་ད་ང་བཅས་ཞི་གཡོགཔ་བཟུམ་ཅིག་འབད་བ་ཅིན་ཨ་ལུ་སྐྱེས་ཚར་བའི་ངལ་གསོ་ཟླཝ་3་ལས་བརྒལ་མི་ཐོབ་པས་ལགས། ཏེ་སྤྱི་ལོ་2016་ཨིན་ན་17་ནང་ལས་འདི་ང་བཅས་ཞི་གཡོག་ལྷན་ཚོགས་ཁ་ཐུག་ལས་འདི་ཡར་སེང་སྟེ་སྦེ་ཟླཝ་3་ནང་ལས་ཟླཝ་6་གུ་བཀལ་ཡི་ལགས། དེ་འབདཝ་ད་ལུ་ང་བཅས་ར་སྒེར་དང་དེ་ལས་གཞན་ཡིག་ཚང་འདི་ཚུ་ནང་ལུ་འདི་ད་ལྟོ་ཡང་ཟླཝ་2་ཟླཝ་3་སྦེ་ར་འདུག་ལགས། ཏེ་ཨ་ལུ་འདི་ཟླཝ་2་དང་3་ནང་ལུ་འདི་ཨའི་གི་ཨོམ་རྐྱངམ་ཅིག་བྱིན་དགོ་པས། ཏེ་ཨའི་འདི་མོ་ར་འདི་ལཱ་ས་ལོག་འགྱོ་དགོ་པ་ཅིན་དེ་ལས་འདི་ཨའི་འདི་འཕྲལ་འཕྲལ་ར་དོ་རུང་ངལ་གསོ་ཏེ་ཕར་ཡིག་ཚང་ནང་ལས་ངལ་གསོ་མ་ཐོབ་ལོག་སྟེ་ཨ་ལུ་འབད་ས་ཨོམ་བྱིན་པར་འགྱོ་མ་ཚུགས་པ་ཅིན་འདི་ནང་ལུ་ཏེ་དེ་ལས་འདི་ཨོབ་ཅིག་གི་ཨོམ་འདྲཝ་བ་གི་ཨོམ་འདྲཝ་བྱིན་ནི་གི་ཉེན་ཁ་འདུག་ལགས། འདི་བྱིན་ད་པ་ཅིན་ཨ་ལུ་ལུ་འདི་ཕན་པ་བ་འདི་གནོད་པ་མངམ་ཨིན་ཟེར་ཞུ་ནི་ལགས། གནོད་པ་ག་དེ་སྨོ་ཟེར་བ་ཅིན་ནད་གཞི་འདྲཝ་མ་འདྲཝ་ཐོབ་ནི་གི་ལགས། འཕྲལ་འཕྲལ་སྐབས་ནི་མོ་ནི་ཡ་ཨ་ཝ་བཤལ་ནི་གི་ནད་གཞི། དེ་ལས་རྣམ་ཅོ་ལུ་རྣག་ཟ་ནི་གི་ནད་གཞི། ཏེ་དེ་སྦེ་ཡར་སོངམ་དེ་ལས་ཨ་ལུ་ལེགས་ཤོམ་སྦེ་ཕོཝ་རྒྱག་ནི་མེད། ཡར་རྒྱས་གོང་འཕེལ་ལེགས་ཤོམ་སྦེ་འགྱོ་ནི་མེད། ཏེ་ཤུལ་ལས་ཨ་ནི་པའུ་ཌར་ཨོམ་འདི་ད་ཨོམ་ཕྱེ་འདི་འཐུང་ད་པ་ཅིན་གནམ་མེད་ས་མེད་ཉམ་ཐག། དེ་ལས་འདི་ཨ་ལུ་ཤུལ་ལས་འབདཝ་ད་ལུ་འདི་ཨ་ལུ་རྒྱགས་པ་ལུ་འགྱོ་བའི་སྒང་ལས་ཤུལ་ལས་ཏེ་གཅིག་ལས་གཅིག་ལུ་མ་འབོ་བའི་ནད་གཞི་ཟེར་སླབ་ཨིན། ང་བཅས་ད་ཁྲག་ཤུགས་ཀྱི་ནད་གཞི་གུ་རམ་གྱི་ནད་གཞི་དོན་ཧིང་གི་ནད་གཞི་ཐོབ་ནི་ལུ་ཡང་ཉེན་ཁ་མངམ་ཨིན་ཟེར་ཞུ་ནི་ལགས། ཏེ་ཨ་ནི་འབད་ནི་འདི་གིས་ཟླཝ་6་ཚུན་ཚོད་འདི་ད་ང་བཅས་ཞི་གཡོགཔ་ཚུ་ལུ་འདི་དེ་སྦེ་ནི་ངལ་གསོ་ཐོབ་པས། གཞན་སྒེར་དང་གཞན་ཡིག་ཚང་འདི་ཚུ་གིས་དེ་བཟུམ་ཅིག་གི་རྒྱབ་སྐྱོར་དེ་སྦེ་གནང་ཚུགས་པ་ཅིན་ཏེ་ང་བཅས་ར་འབྲུག་པའི་ཨ་ལུ་ག་ར་ལེགས་ཤོམ་སྦེ་ཕོཝ་རྒྱག་ལེགས་ཤོམ་སྦེ་ཡར་རྒྱས་གོང་འཕེལ་འགྱོ་ཤུལ་ལས་རྒྱལ་ཁབ་ལུ་ལེགས་ཤོམ་སྦེ་ཕྱག་ཞུ་ཚུགས་ནི་མས་ལགས། ལགས། ཐུགས་བདེན་པས་ལགས། ནཱ་གིས་གསུངས་དོ་བཟུམ་སྦེ་ད་ཤུལ་མ་ང་བཅས་ར་གི་རྒྱལ་ཁབ་འདི་ཏེ་ད་ག་དེམ་ཅིག་འོང་ནི་ཨིན་ན་འདི་ང་བཅས་ར་རུང་མི་དབང་རིམ་བྱོན་འདི་ཚུ་གིས་བཟུམ་ཅིག་ར་འབད་རུང་ཡང་ཏེ་ཐུགས་འདི་ན་གཞོན་འདི་ཚུ་ལུ་གཏདཔ་ཨིན་ཟེར། ཤུལ་མ་རྒྱལ་ཁབ་ལུ་ཕྱག་ཞུཝ་ད་ལུ་སྒྲིང་སྒྲི་སྦེ་འོང་དགོཔ་འདྲཝ་ཅིག་འབད་བ་ཅིན་ཏེ་སྲིད་བྱུས་དང་ལམ་ལུགས་འདི་ཚུ་གི་ཐད་ཁ་ཐུག་ལས་ར་འབད་རུང་ཡང་ཏེ་འདི་ནང་ལུ་ཕྱག་ལཱ་གནང་མི་འདི་ཚུ་གིས་ཐུགས་བཞེད་ཅིག་ཐེབས་སྦེ་གནང་དགོཔ་འདུག་ཟེར་སྨོ་ལགས། དེ་སྦེ་ཞུ་ནི་དང་གཅིག་ཁར་ད་གཅིག་འདི་ལགས་ང་བཅས་ར་ད་ཨའི་གི་ཨོམ་འདི་ལས་བརྟེན་ཏེ་གིས་སྦེ་འབད་ཞིནམ་ད་ཨ་ལུ་འདི་ལུ་ཏེ་བཅུད་འདི་ཚུ་ལེགས་ཤོམ་སྦེ་ཐོབ་དགོཔ་འདྲཝ་ཅིག་འབད་བ་ཅིན་ཨའི་གི་ཏེ་ཟས་ཀྱི་སྤྱོད་ལམ་འདི་ལུ་ཡང་རག་ལས་པས་སྨོ་ལགས། ད་ཨ་ནི་གི་ཐད་ཁར་ལྷོདཔ་ད་ལུ་ད་བསླབ་སྟོན་ཅིག་བསླབ་བྱ་ཅིག་ག་ཅི་ཡོད་ག་ཟེར་ཨའི་འདི་ཚུ་ལུ་ལགས། ཨ་ལུ་ཨོམ་བྱིན་པའི་སྒང་ཡོད་མི་གི་ཨའི་འདི་ཚུ་གིས་ཟས་ག་ཅི་ཟ་བཏུབ་ཨིན་ན་ག་ཅི་ཟ་མ་བཏུབ་ཨིན་ན་ཨ་ནི་ཅིག། ད་ང་བཅས་ར་འབྲུག་པའི་ལུགས་སྲོལ་ནང་འབད་བ་ཅིན་ཏེ་ཨ་ལུ་ད་ཨ་ལུ་སྐྱེས་ཚརཝ་ཅིག་ད་ཉིནམ་གསུམ་བཞི་གི་བར་ན་ལུ་ཨ་ལུ་ཇོན་ཌིས་ཐོབ་ནི་ཡོད་ལགས། ཇོན་ཌིས་འདི་ཨ་ལུ་ག་ར་གིས་ཐོབ་ཨིན། དེ་འབདཝ་ད་ལུ་ཨ་ལུ་ལ་ལུ་ཅིག་ཨ་ཙི་ཇོན་ཌིས་ཤུགས་ཐལ་བའི་སྒང་ལས་ང་བཅས་སྨན་ཁང་ནང་བཙུགས་སྦེ་དེ་ལས་ང་བཅས་ཨ་ནི་ཕོ་ཊོ་ཐེ་ར་པིསི་སླབ་སྦེ་ཨ་ནི་ལའིཊ་ནང་བཙུགས་དགོཔ་ཐོནམ་མས་ལགས། ཏེ་ཨ་ནི་ཇོན་ཌིས་མ་ཐོབ་ནི་གི་དོན་ལས་ཨ་ལུ་ཨའི་འདི་གིས་བཞེས་སྒོ་མ་འདྲཝ་འདྲཝ་མ་འདྲཝ་མ་ཟ་ཟེར་དེ་སྦེ་སླབ་སྲོལ་འདུག་ལགས། ཏེ་གཅིག་འདི་འབད་བ་ཅིན་ད་སྒོང་རྡོག་ཟ་བ་ཅིན་ཏེ་ཨ་ལུ་ཇོན་ཌིས་ཐོབ་པས་ལོ། ཏེ་ཨ་ལུ་ཨའི་གི་ཤ་ཟ་བ་ཅིན་དེ་ལས་ཚོད་བསྲེ་གི་རིགས་འབད་རུང་སེབ་ག་ཅི་ར་འབད་རུང་ཏེ་འཚོ་བཅུད་སེབ་ཨིན་པ་ཅིན་ཏེ་ཨ་ནི་གིས་ཨ་ལུ་ཇོན་ཌིས་ཐོབ་པས་ལོ་ཟེར་དེ་བཟུམ་སླབ་སྲོལ་ལེ་ཤ་འདུག་ལགས། དེ་ག་ར་མི་བདེན་ཟེར་ཞུ་ནི་ལགས། ཇོན་ཌིས་འདི་ཨ་ལུ་ག་ར་གིས་ཐོབ་ཨིན། ཏེ་ཨ་ཙི་ཙི་ཏེ་འདི་ནང་ལུ་ཏེ་ ཇོན་ཌིསི་ཐོབ་པའི་གི་ནང་དེ་ནང་ལུ་ཨོམ་འདི་ལེགས་ཤོམ་སྦེ་ཨའི་གི་ཨོམ་ལེགས་ཤོམ་སྦེ་བྱིན་མ་ཚུགས། ཏེ་བྱིན་མ་ཤེས། ཏེ་ཨ་ལུ་གནམ་མེད་ས་མེད་ཉམ་ཆུང་། དེ་ལས་ཨ་ནཱ་ལས་འབདན་ཇོན་ཌིསི་ཐོབ་པས་ཟེར་ཞུ་ནི་ལགས། ཏེ་ཨའི་མོ་ར་གིས་བཞེས་སྒོ་ལེགས་ཤོམ་སྦེ་མ་བཟའ། ཆུ་ཡང་ལེགས་ཤོམ་སྦེ་མ་འཐུང་། ཚུལ་དང་མཐུན་སྦེ་མ་འཐུང་འབད་བ་ཅིན་མོ་གིས་ཨོམ་ལེགས་ཤོམ་སྦེ་བཟོ་མི་ཚུགས། ཏེ་མོ་ར་གིས་ད་རུང་ཨོམ་ཡང་ལེགས་ཤོམ་སྦེ་བྱིན་མ་ཤེས། ཏེ་མོ་ར་གི་བཟའ་ཚང་ལས་འབད་རུང་འདྲ་ང་བཅས་ར་གི་གསོ་བའི་ལས་བྱེདཔ་ཚུ་ལས་འབད་རུང་འདྲ་མོ་གིས་ལེགས་ཤོམ་སྦེ་རྒྱབ་སྐྱོར་མ་ཐོབ་བཟུམ་ཅིག་འབད་བ་ཅིན་ཨོམ་ཡང་ལེགས་ཤོམ་སྦེ་བྱིན་མི་ཚུགས་ནི་མས། ཏེ་ཨ་ལུ་ཡང་གནམ་མེད་ས་མེད་ཉམ་ཆུང་བའི་སྒང་ལས་ཇོན་ཌིསི་འདི་ཨ་ནཱ་ལས་ཐོབ་པས་ཟེར་ཞུ་ནི་ལགས། མོ་ར་གིས་བཞེས་སྒོ་ལེགས་ཤོམ་སྦེ་མ་བཟའ། དེ་ལས་མོ་གིས་ཆུ་ལེགས་ཤོམ་སྦེ་མ་འཐུང་འབད་བ་ཅིན་ལགས། ཏེ་ཨའི་མོ་ར་ལུ་འདི་བཞེས་སྒོ་བཅུད་ཅན་ག་ར་བཟའ་བཅུག་དགོ། ཆུ་ཡང་ལེ་ཤ་འཐུང་བཅུག་དགོ། མོ་ལུ་ཉལ་བཅུག་དགོ། ངལ་གསོ་བཅུག་དགོ། དེ་ལས་མོ་གི་ལཱ་ཁྱིམ་ནང་གི་ལཱ་འདི་ཚུ་ཡང་ག་ར་ད་བཞེས་སྒོ་འབད་ནི་འབད་རུང་འདྲ་ཏེ་ཕྱགས་དར་རྐྱབ་ནི་འབད་རུང་འདྲ་གོ་ལ་འཁྱུ་ནི་འདི་ཚུ་ག་ར་ཁྱིམ་བཟའ་ཚང་གཞན་འདི་ཚུ་གིས་འབད་དཔ་འདྲཝ་ཅིག་འབད་བ་ཅིན་མོ་གིས་འདི་མོ་ར་གི་ངལ་གསོ་ནི་གི་དུས་ཚོད་ཐོབ་ནི་མས། ཨོམ་བྱིན་ནི་གི་དུས་ཚོད་ཐོབ་ནི་མས། ཏེ་ཨོམ་བྱིན་ནི་གི་ད་སྦྱང་བ་ལེགས་ཤོམ་སྦེ་ཚུད་འོང་ཟེར་ཞུ་ནི་ལགས། ལགས་ལགས། ད་ལྟོ་ནཱ་རྒྱབ་སྐྱོར་གནང་དགོ་པས་གསུངམ་ད་རུང་ནཱ་སྨན་ཁང་ནང་སྡོད་པའི་རིང་ཁར་ལུ་འདི་ཏེ་གསོ་བའི་ལས་བྱེདཔ་འདི་ཚུ་གི་ཁ་ཐུག་ལས་ཁོང་རའི་གི་ལཱ་གཡོག་དང་འཁྲིལ་འཁྲིལ་བའི་འགན་ཁུར་འདི་ཚུ་མ་བཏུབ་བཏུབ་སྦེ་གནངམ་འབད་ཞིནམ་ད་ལུ་རྒྱབ་སྐྱོར་འདི་ཚུ་མ་བཏུབ་བཏུབ་སྦེ་གནངམ་ཨིན་པས་སྨོ་ལགས། ད་སྨན་ཁང་ནང་ལས་ད་ཁྱིམ་ནང་ལྷོད་པའི་སྒང་ལས་གཙོ་བོ་ར་ཏེ་ག་ལུ་རག་ལས་པས་ཟེར་བ་ཅིན་འདི་ནང་ལུ་ཡོད་པའི་གི་རང་གི་བཟའ་ཚང་ལུ་ལས་སྦེ་དག་པ་ཅིག་ནཱ་གིས་ད་ཅི་གསུངས་གནང་སྟེ་ད་ཁོང་ཆ་ཁྱབ་ངལ་གསོ་བཞག་དགོ་པས། དོ་རུང་དེ་གུ་ཁག་ཁ་རེ་ཡོདཔ་འདྲཝ་ཅིག་འབད་བ་ཅིན་ལགས། ད་ང་བཅས་ར་བཟའ་ཚང་གི་ཁ་ཐུག་ལས་བཟའ་ཚང་ཟེར་སླབ་པའི་སྒང་ལས་ཏེ་དེ་ནང་རང་གི་ཕམ་འདུག། དེ་ལས་ཏེ་རང་གི་གཉེན་གྲོགས་འདུག་སྨོ་ལགས། ཨ་ནི་ཚུ་གི་ཁ་ཐུག་ལས་ཁོང་ཨམ་སྲུ་ཨ་ལུ་གི་ཨའི་ཏེ་ཨོམ་བྱིན་པའི་སྒང་ཨ་ལུ་ཨོམ་བྱིན་པའི་སྒང་ཡོད་མི་འདི་ཚུ་ལུ་རྒྱབ་སྐྱོར་ག་བཟུམ་ར་འབད་དགོཔ་འདུག་ག། ལགས། ང་བཅས་སྨན་ཁང་ནང་ལུ་ཨའི་འདི་ལུ་ཨོམ་ག་དེ་སྦེ་བྱིན་དགོཔ་ཨིན་ན་ཡང་ཅིན་ཨ་ལུ་མ་སྐྱེ་བའི་ཧེ་མ་ལས་ར་མོ་ར་གི་ཨ་ནི་ཨ་ལུ་ཕོཝ་ནང་སྡོད་པའི་སྐབས་སུ་ལུ་ར་མོ་ར་ཅེག་ཨཔ་ནང་འོངམ་ད་ལུ་ང་བཅས་ཀྱིས་ཨོམ་བྱིན་ཐངས་ཀྱི་སྟོན་བྱིན་ནི་ཡོད་ལགས། ཏེ་དེ་ནང་ལུ་ད་ཨའི་མོ་ར་རྐྱངམ་ཅིག་མེན་པར་ད་རྨགཔ་འདི་འོང་ཚུགས་པ་ཅིན་ཡང་ཅིན་མོ་ར་ལུ་ཨ་ལུ་སྐྱེས་ཚརཝ་ད་བདག་འཛིན་ག་གིས་འབད་འོང་ག། མོ་གི་ཨའི་གིས་འབད་འོང་ག། ཡང་ཅིན་ཨ་ཞེམོ་གིས་འབད་འོང་ག། མོ་ར་ཡང་གཅིག་ཁར་ཤོར། ཏེ་ང་བཅས་ཀྱིས་གོ་བ་བརྡ་སྤྲོད་གཅིག་ཁར་སྦེ་འབདཝ་ཨིན་ལགས། ཨ་ལུ་འདི་ཨ་ནེ་སྦེ་བཟུང་དགོ། ཨོམ་གུ་ཨ་ནེ་སྦེ་བཀལ་དགོ། དུས་ཚོད་ཨ་ནེམ་ཅིག་ནང་ཨོམ་བྱིན་དགོ། དེ་ལས་ཨོམ་ལས་གཞན་ག་ནི་ཡང་བྱིན་ནི་མི་འོང་། ཏེ་གོ་བ་བརྡ་སྤྲོད་འདི་ཨའི་མོ་ར་ལུ་རྐྱངམ་ཅིག་མེན་པར་བཟའ་ཚང་ག་ར་ལུ་སྦེ་གཅིག་ཁར་སྦེ་ཕེ་མི་ལི་ཀའུན་སི་ལིང་ཟེར་ཨ་ནེ་སྦེ་འབདཝ་ཨིན་ཟེར་ཞུ་ནི་ལགས། ཨ་ལུ་སྐྱེས་ཚརཝ་ད་ལུ་ཡང་ཨའི་མོ་ར་ལུ་རྐྱངམ་ཅིག་མེན་པར་ད་མོ་ར་གི་བཟའ་ཚང་མོ་ར་གི་རྨགཔ་གཅིག་ཁར་བཞག་སྦེ་གོ་བ་བརྡ་སྤྲོད་གཅིག་ཁར་སྦེ་འབདཝ་ཨིན་ལགས། ག་ཅི་སྨོ་ཟེར་ན་འདི་མ་འབདཝ་འདྲཝ་ཅིག་འབད་བ་ཅིན་ལགས། ཨའི་ལུ་གཅིག་སླབ་སྟེ་མོ་ར་ཁྱིམ་ནང་ལྷོདཔ་ད་ལུ་ཏེ་བཟའ་ཚང་གིས་སོ་སོ་སླབ་པའི་སྒང་ལས་འདི་རྟགས་མི་ཐོན་པས་ལགས། དེ་ལས་འདི་ནཱ་སྨན་ཁང་གིས་སོ་སོ་སླབ། ནཱ་ལས་ཡང་གསོ་བའི་ལས་བྱེདཔ་འདི་ཚུ་གིས་གཅིག་སླབ། ཕར་ད་ཨའི་དང་ད་ཨ་པ་འདི་ཚུ་གིས་སོ་སོ་སླབ་དོ་ད་ལུ་དེ་ལས་ཨའི་མོ་ར་འདི་དེ་ལས་ག་ལུ་རག་ལས་ན་མི་ཤེས་པས། ཨ་ནི་འབདཝ་ད་ལུ་ག་ལུ་བློ་གཏད་ན་མི་ཤེས་པས། ཨ་ནི་འབད་ནི་ང་བཅས་ཀྱིས་གཅིག་ཁར་སྦེ་འབོ་སྟེ་ར་སྨན་ཁང་ནང་སྡོདཔ་ད་ར་མོ་ར་ལུ་བདག་འཛིན་འབད་མི་འདི་ཁྱིམ་ནང་ག་འོང་ག། ཁོ་དང་མོ་ག་ཨིན་ན་ཨ་ནི་གཅིག་ཁར་བཞག་སྦེ་ར་ང་བཅས་ཀྱིས་གཅིག་ཁར་སྦེ་ར་གོ་བ་བརྡ་སྤྲོད་འབདཝ་ཨིན་ཟེར་ཞུ་ནི་ལགས། ཏེ་གསོ་བའི་ལས་བྱེདཔ་འདི་ཚུ་གིས་ད་ཞིབ་འཚོལ་དང་བསྟུན་བསྟུནམ་གྱི་གོ་བ་བརྡ་སྤྲོད་འདི་ཏེ་ཕམ་གྱིས་འབད་རུང་འདྲ་མོ་ར་གི་རྨགཔ་འབད་རུང་འདྲ་བཟའ་ཚང་ག་ར་གིས་ཏེ་གཅིག་ཁར་སྦེ་ཏེ་གཅིག་མཐུན་སྦེ་ར་སླབ་པ་ཅིན་ཏེ་ཨ་ནི་འདི་ཨའི་གིས་ཏེ་གཞན་གནམ་མེད་ས་མེད་དོགས་པ་ཆགས་ནི་དོགས་པ་མི་ཆགས་ནི་མས། ཏེ་མོ་གིས་ཏེ་བློ་གཏད་ཚུགས་ནི་མས། ཏེ་ཨོམ་ཡང་ལེགས་ཤོམ་སྦེ་བྱིན་ཚུགས་ནི་མས་ཟེར་ཞུ་ནི་ལགས། ལགས་སོ་དྲུང་འཚོ། ད་ནི་ཨའི་གི་ཨོམ་འདི་ལས་བརྟེན་ཏེ་གིས་སྦེ་འབད་ཞིནམ་ད་ལུ་ད་ཨ་ལུ་ཁོང་ར་ལུ་རྐྱངམ་ཅིག་མེན་པར་འབད་ཞིནམ་ད་ཨའི་གི་ཨོམ་འདི་ཨ་ལུ་ལུ་བྱིན་དཔ་འདྲཝ་ཅིག་འབད་བ་ཅིན་ཨའི་ཁོང་ར་ལུ་ཡང་ཕན་པ་ཡོད་ཟེར་བའི་གི་ལོ་རྒྱུས་རེ་དེ་སྦེ་ཤེས་ནི་འདུག། དེ་གི་ཐད་ཁར་ལྷོདཔ་ད་ག་དེ་སྦེ་ཨིན། འདི་བདེན་ཟེར་ཞུ་ནི་ལགས། ཨའི་མོ་ར་ལུ་ཡང་ཕན་པ་ལེ་ཤ་ཡོད། འདི་གཅིག་འདི་ད་ཨ་ལུ་སྐྱེས་ཚརཝ་ད་ལུ་ད་མོ་ཨམ་སྲུ་ནང་ལས་ད་ཨའི་གུ་ད་འགྱུར་བཅོས་འགྱོཝ་མས་པ་ལགས་མོ་ར་ཡང། ཏེ་ཨོམ་འདི་བྱིན་ཚུགས་པ་ཅིན་མོ་ར་སེམས་ཁམས་འཕྲོད་བསྟེན་ལེགས་ཤོམ་འགྱོ་ནི་དང་དེ་ལས་ཞིབ་འཚོལ་གྱིས་སྟོནམ་མས་ལགས། ད་ཨའི་མོ་ར་འདི་ཨོམ་ལོ་གཉིས་ཚུན་ཚོད་ལེགས་ཤོམ་སྦེ་ཚུལ་དང་མཐུན་སྦེ་བྱིན་ད་པ་ཅིན་མོ་ར་ལུ་ཡང་ཀེན་སར་འདྲཝ་མ་འདྲཝ་ཐོབ་ནི་གི་ཉེན་ཁ་འདི་མར་ཕབ་འགྱོཝ་ཨིན་ཟེར་ལགས། ཀེན་སར་ཨོམ་གྱི་ཀེན་སར་འབད་རུང་འདྲ་མོ་ར་གི་ཨ་ལུ་གི་ཚང་གི་ཀེན་སར་འདི་ཚུ་ག་ར་མར་ཕབ་འགྱོཝ་ཨིན་ཟེར་དེ་སྦེ་ཕན་པ་དེ་སྦེ་ཡོད་ཟེར་ཞུ་ནི་ལགས། ཨ་ལུ་ཕོཝ་ནང་སྡོད་པའི་སྒང་ལས་མོ་ཉམས་བཏང་འོང་མས། ཉམས་བཏང་དེ་ལས་འདི་ཨ་ལུ་སྐྱེས་ཚརཝ་ད་ལུ་ཨོམ་ལེགས་ཤོམ་སྦེ་བྱིན་ད་པ་ཅིན་ཉམས་ཕབ་ནི་ནང་ཡང་མོ་ལེགས་ཤོམ་སྦེ་ཨོམ་བྱིན་ད་པ་ཅིན་ཉམས་ཕབ་ནི་ནང་ཡང་ཆ་རོགས་འབད་ཚུགས། དེ་ལས་ཨ་ལུ་སྐྱེས་ཚརཝ་ཅིག་ད་ཨའི་ཨ་ལུ་གི་ཚང་ནང་ལས་ཨ་ཙི་རེ་ཁྲག་ཐོན་ནི་ཡོད་པ་ལགས། ཏེ་ཨ་ནི་འདི་ད་ཨོམ་ལེགས་ཤོམ་སྦེ་བྱིན་ད་པ་ཅིན་ཁྲག་ཐོན་ནི་དང་མོ་ར་གི་ད་ཁྲག་གི་ལྗིད་ཚད་འདི་ད་མར་ཕབ་འགྱོ་ནི་འདི་ཨེ་ནི་མི་ཡ་ཟེར་སླབ་ན་ང་བཅས་ཨིང་སྐད་ནང་འབད་བ་ཅིན་ད་ཁྲག་ཧི་མོ་གོ་ལོ་བིན་འདི་མར་ཕབ་འགྱོ་ནི་འདི་ཚུ་ལས་ང་བཅས་ཀྱིས་བཀག་ཐབས་འབད་ཚུགས་ཞུ་ནི་ལགས། སོ་མོ་ར་གི་སེམས་ཁམས་འཕྲོད་བསྟེན་ཁྲག་མར་ཕབ་འགྱོ་ནི་གི་དེ་ལས་ཀེན་སར་འདྲཝ་མ་འདྲཝ་ལས་བཀག་ནི་གི་ད་འདི་ཚུ་གི་ཕན་པ་ལེ་ཤ་ཨའི་ལུ་ཡང་ཡོད་ཟེར་ཞུ་ནི་ལགས། ལགས། ད་གཅིག་འདི་ལགས་ཨ་ནི་ཁྱབ་ཆེ་ཏོག་ཏོ་སྦེ་ར་ཏེ་ད་ཁ་འདོན་གུ་ཅིག་བཀལ་དགོ་པའི་གི་ལོ་རྒྱུས་ནང་ག་ཅི་ཨིན་ན་འདི་ང་གིས་སླབ་ནི་མེད། ང་བཅས་ར་ཨ་ནི་ཨ་ལུ་མགུ་ཏོ་སྐྱེ་མི་གི་ཨམ་སྲུ་འདི་ཚུ་ཏེ་ཨོམ་གྱི་མགུ་ཏོ་འདི་སྨོ་ལགས། ཨ་ལུ་གི་ཨ་ནི་འཇིབ་ནི་འདི་ཨ་ནི་འཇིབ་དགོ་པས་ལགས། ཨོམ་དེ་ལས་སྦེ་འབད་ཞིནམ་ད་ལུ་འཐུང་དགོ་པས། ཨ་ནི་མ་འཐུང་པའི་དཀའ་ངལ་ཅིག་འདུག། ཏེ་ད་ལ་ལུ་ཅིག་གིས་སླབ་ཨིན་པས་ལགས། ཏེ་ཨ་ནི་འདི་ཏེ་ད་ཨ་ལུ་གི་ཨ་པ་འདི་ག་ཨིན་ན་ཏེ་དེ་ལུ་འགན་ཁུར་ཕོགཔ་ཨིན་ཟེར་ལགས། ཨ་ནི་མགུ་ཏོ་སྟོན་ནི་འདི་ཨ་ནི་གི་ཐད་ཁར་ཡོདཔ་ད་བདེན་རྫུན་ཅིག་ག་དེ་སྦེ་ཨིན་ན་ད་ངོ་ཚཝ་ལས་འདི་གལ་ཆེཝ་དམ་ཟེར་སླབ་དགོ་པས་སྨོ་ལགས། ཕན་པ་ཅིག་ཡོདཔ་འདྲཝ་ཅིག་འབད་བ་ཅིན་ཏེ་སྦ་གསང་མེད་པར་གསུང་དགོཔ་ཁག་ཆེ། ཨ་ནི་གི་ཐད་ཁར་ཡོདཔ་ད་ག་དེ་སྦེ། ལགས། ད་ང་བཅས་ར་མི་འདྲཝ་མ་འདྲཝ་སྨོ་ལགས། ལ་ལུ་ཅིག་གཟུགས་རིངམ་ལ་ལུ་ཐུང་ཀུ་ལ་ལུ་རྒྱགས་པ་ལ་ལུ་ཆ་ཀྲིང་ཀྲིང་སླབ་བཟུམ་སྦེ་ཨོམ་ཨའི་གི་ཨོམ་འདྲཝ་མ་འདྲཝ་འོང་ཟེར་ཞུ་ནི། ལ་ལུ་ཅིག་ཨོམ་སྦོམ་ལ་ལུ་ཨོམ་ཆུང་ཀུ་ལ་ལུ་ཅིག་གི་ཨོམ་མགུ་ཕྱི་ཏོ་འདི་ཨ་ཙི་རིངམ་ཙམ་ཅིག་སྦེ་ལ་ལུ་ཐུང་ཀུ་ཙམ་ཅིག་སྦེ་ཨ་ནི་སྦེ་འདྲཝ་མ་འདྲཝ་ཡོད་མི་ནང་ལས་ག་བཟུམ་ཅིག་ཡོད་དེ་འབད་རུང་ཨ་ལུ་གི་སྦྱང་བ་འདི་ཐོབ་པ་ཅིན་ལགས། ཨོམ་འཇིབ་ནི་གི་སྦྱང་བ་འདི་ར་ང་བཅས་ཀྱིས་བྱིན་ཚུགས་པ་ཅིན་ཨ་ལུ་གིས་ག་དེ་སྦེ་ཨོམ་ག་དེ་སྦེ་ཡོདཔ་ཅིག་ཨོམ་འདི་འཐུང་ཚུགས་ཟེར་ཞུ་ནི་ལགས། དེ་ལས་ང་བཅས་ར་གཅིག་འདི་སླབ་ས་འདི་ཨོམ་སྤྱི་ཏོ་འདི་རྐྱངམ་ཅིག་འཇིབ་དགོ་ཟེར་ཅིག་ང་བཅས་ཀྱིས་དེ་སྦེ་མནོ་འགྱོཝ་མས་ལགས། དེ་མི་བདེན་ཟེར་ཞུ་ནི་ལགས། ཨོམ་སྤྱི་ཏོ་འདི་ཨོམ་ཐོན་ས་གི་ལམ་རྐྱངམ་ཅིག་ཟེར་ཞུ་ནི་ལགས། ཨོམ་འདི་ཕར་ཨ་ནི་ཨོམ་གྱི་སྤྱི་ཏོ་གི་མཐའ་མ་ཡོད་མི་སྣབས་འདི་ག་ར་ཁ་ནང་བཙུགས་དགོ་ཟེར་ཞུ་ནི་ལགས། འདི་ག་ར་ཁ་ནང་བཙུགས་ད་པ་ཅིན་ཨོམ་འདི་ཚུལ་དང་མཐུན་པའི་ལེགས་ཤོམ་སྦེ་ཐོན་འོང་ཟེར་ཞུ་ནི་ལགས། ཏེ་སྤྱི་ཏོ་རྐྱངམ་ཅིག་འཇིབ་སྡོད་པ་ཅིན་ཨོམ་མི་ཐོན་ཟེར་ཞུ་ནི་ལགས། ཏེ་ཨ་ནི་སྤྱི་ཏོ་རྐྱངམ་ཅིག་འཇིབ་སྡོད་པ་ཅིན་ཨོམ་གུ་སྤྱི་ཏོ་གུ་ཡང་མ་ཐོན། ཡོདཔ་ཅིག་ལས་ཨོམ་ཚར་རེ་ཨ་ལུ་འདི་གུ་ཨོམ་གུ་བཀལཝ་ད་འདི་ཚ། དེ་ལས་འདི་ཨོམ་འཇིབ་མ་ཚུགས། དེ་ལས་འདི་ཨ་ནི་འགག་འགྱོ། ཏེ་སྐབས་འདི་ཨིན་ཕེག་ཤཱན་ཟེར་སླབ་པའི་ནང་ན་མེསི་ཊའི་ཊིསི་ཟེར་བྲེསཊ་ཨེབ་སེསི་ཟེར་སླབ་པའི་དེ་སྦེ་ནད་གཞི་འདྲཝ་མ་འདྲཝ་ཐོབ་ནི་གི་ཉེན་ཁ་ཡོད་ལགས། སོ་ཨོམ་གུ་བཀལཝ་ད་ལུ་ང་བཅས་གསོ་བའི་ལས་བྱེདཔ་འདི་ཚུ་གིས་ཨ་ནི་སྣབས་ག་ར་འདི་ཁ་ནང་བཙུགས་དགོ་ཟེར་དེ་སྦེ་སྟོན་བྱིན་མི་ལགས། ཏེ་ཨོམ་སྤྱི་ཏོ་རིངམ་ཨིན་རུང་ཨིན། ཨོམ་སྦོམ་ཨིན་རུང་ཨིན། ཆུང་ཀུ་ཨིན་རུང་ཨིན། འདི་ཨོམ་ལེགས་ཤོམ་སྦེ་ག་བཟུམ་ཅིག་ཨིན་རུང་ཨོམ་བཟོ་ཚུགས། ཏེ་ག་བཟུམ་ཅིག་ཨིན་རུང་ཨ་ལུ་གིས་འཐུང་ཚུགས་ཟེར་ཞུ་ནི་ལགས། དེ་ལུ་ང་བཅས་ཀྱིས་ཨའི་དང་ཨ་ལུ་གཅིག་ཁར་བཞག། ཁོང་གཉིས་ལུ་ལེགས་ཤོམ་སྦེ་མཐུན་ལམ་བཟོ་བཅུག། དེ་ལས་ཨོམ་འདི་ཁྲེ་ཁྲེ་ར་ག་འདྲ་གཉིས་གསུམ་གསུམ་གྱི་བར་ན་ཡང་ཅིན་ཨ་ལུ་གིས་ཨོམ་འཚོལཝ་ད་ཀྲིག་ཀྲི་སྦེ་ཨོམ་གུ་བཀལ། དེ་འབད་བ་ཅིན་ཨ་ལུ་གིས་སྦྱང་བ་ཚུད། ཨའི་གིས་སྦྱང་བ་ཚུད། ཨོམ་འདི་ཐོན་འོང་ཟེར་ཞུ་ནི་ལགས། དེ་འབད་བ་ཅིན་འདི་ད་ཅི་ང་གིས་ཞུ་མི་འདི་ནི་ཨ་པ་གི་འགན་ཁུར་ཨིན་ཟེར་སླབ་མི་འདི་སྨོ་ལགས། ང་བལྟ་བ་ཅིན་འདི་མི་བདེན་ཟེར་ཞུ་ནི་ལགས། ལགས་ལགས། ད་ཨ་ལུ་རུ་ཟླཝ་ཚངམ་སྦེ་དེ་སྦེ་སྐྱེ་མི་གི་ཐད་ཁར་ཡོདཔ་ད་ལུ་འདི་ད་སྟབས་མ་བདེཝ་ག་ནི་མིན་འདུག་སྨོ་ལགས། ཁྲེ་ཁྲེ་ང་བཅས་ར་ཨ་ལུ་ལ་ལུ་ཟླཝ་མ་ཚངམ་སྦེ་སྐྱེ་མི་འདི་ཚུ་བཟུམ་ཅིག་འབད་བ་ཅིན་ཏེ་ད་ཁོང་ལུ་ཨའི་གི་ཨོམ་འདི་མ་པ་ལས་ར་ད་དགོཔ་འདི་ཁག་ཆེ་ར་ཆེ། ཨ་ནི་འབདཝ་ད་ལུ་གསོ་བའི་གི་ཁ་ཐུག་ལས་ད་ནཱ་བཟུམ་ཅིག་འབད་བ་ཅིན་ཐབས་ཤེས་འདི་ཚུ་ག་དེ་སྦེ་ར་ཡོད་ག་ཟེར་ལགས་ནཱ་ལུ། ད་ཨ་ལུ་ག་ར་ཟླཝ་ཚང་སྟེ་འདི་མི་སྐྱེ་ལགས། ལ་ལུ་ཨའི་མོ་ར་གི་གསོ་བའི་གནས་སྟངས་དང་འཁྲིལ་ཏེ་ལགས། ཡང་ཅིན་ཨ་ལུ་ལུ་ཉེན་ཁ་ཡོད་པ་ཅིན་ཟླཝ་མ་ཚངམ་སྦེ་སྐྱེ་དགོཔ་ཐོནམ་མས། ཏེ་འདི་ཚུ་ག་ར་ང་བཅས་ཨ་ལུ་ཟླཝ་མ་ཚངམ་འདི་ཚུ་ང་བཅས་ཀྱིས་ནི་ཨ་ལུ་ཚབས་ཆེན་གྱི་ལྟེ་བ་ཟེར་སླབ་སྦེ་ཨ་ལུ་མངལ་སྐྱེས་ཀྱི་ཚབས་ཆེན་གྱི་ལྟེ་བ་ནིའུ་བོརན་ཨའི་སི་ཡུ་ཟེར་སླབ་སྦེ་ཨ་ནཱ་འབགཔ་ཨིན་ལགས། ཏེ་དེ་ནང་ལུ་ཨ་ལུ་གནམ་མེད་ས་མེད་ཟླཝ་མ་ཚངམ་འབད་བ་ཅིན་ཏེ་ཨའི་གི་ཨོམ་གུ་བཀལ་ཏེ་འབད་རུང་འཐུང་མི་ཤེས་ཟེར་ཞུ་ནི་ལགས། ཁོང་ར་ཏེ་འཐུང་ཡང་མི་ཤེས། ཏེ་ཨོམ་ཡང་ལེ་ཤ་སྦེ་བྱིན་མི་ཚུགས། ཨ་ཙི་རེ་གུ་ལུ་ཀོསི་བྱིན་དགོཔ་ཐོནམ་མས། ཏེ་དེ་བཟུམ་གྱི་གནས་སྟངས་ནང་ལུ་ད་ཨོམ་མ་པ་ལས་མ་བྱིན་པར་བཞག་ནི་མེད་ལགས། ཨ་ལུ་ཕར་སྐྱེ་ཚརཝ་ཅིག་ཨའི་གི་ཨོམ་ཨ་ཙི་རེ་12 ml ཨ་ནི་སྦེ་བྱིན་ནི་འགོ་བཙུགསཔ་ཨིན་ལགས། ཏེ་བྱིན་དགོ་པའི་ཁག་ཆེ། ཏེ་རབ་བྱུང་པ་ཅིན་འདི་ཨའི་གི་ཨོམ་འདི་ར་འབག་ཤོག་ཟེར་དེ་སྦེ་སླབ་ཨིན་ལགས། ཏེ་ཨའི་མོ་ར་ལུ་ཡང་ད་ཨོམ་གུ་བཀལ་ནི་ཨ་ལུ་འདི་ཨོམ་གུ་བཀལ་ནི་མེད་པའི་སྒང་ལས་ཨོམ་ཡང་ཚུལ་དང་མཐུན་སྦེ་ཐོན་མི་བཏུབ། དེ་ནང་ལུ་ང་བཅས་ཀྱིས་ཨོམ་ག་དེ་སྦེ་བརྩི་ནི་ཨིན་ན་ང་བཅས་ཀྱི་གསོ་བའི་ལས་བྱེདཔ་ཚུ་གིས་སྟོན་བྱིན་འོང་ལགས། ཨོམ་འདི་དེ་སྦེ་བརྩི་དགོཔ་ཨིན། ཏེ་ཧོད་ག་བཟུམ་ཅིག་ནང་བརྩི་དགོཔ་ཨིན་ན། ཏེ་དེ་ནང་ལུ་གཙང་སྦྲ་འཕྲོད་བསྟེན་ག་དེ་སྦེ་བསྟེན་དགོཔ་ཨིན་ན་ག་ར་ང་བཅས་ཀྱིས་སྟོན་བྱིན་མི་ལགས། ཏེ་རབ་བྱུང་པ་ཅིན་ཨའི་གི་ཨོམ་ར་བྱིན་མི། ཏེ་ད་ཨའི་གི་ཨོམ་འདི་མ་ཐོནམ་འདྲཝ་ཅིག་འབད་བ་ཅིན་ཨའི་མོ་ར་འདི་ན་སྟེ་ཡོད། ཨ་ནི་བཟུམ་ཅིག་གནས་སྟངས་ནང་ལུ་ང་བཅས་ཀྱིས་ད་སྲིད་བྱུས་གསརཔ་ཅིག་བཏོན་དོ་ལགས། ད་ང་བཅས་ཨིང་སྐད་ནང་འབད་བ་ཅིན་ཧིའུ་མེན་མིལཀ་བེངཀ་ཟེར་སླབ་ཨིན་ལགས། ད་ང་བཅས་སྨན་ཁང་ནང་ལུ་བླཌ་བེངཀ་ཟེར་སླབ་སྦེ་ད་ཁྲག་བཞག་ནི་གི་མཛོད་ད་བླཌ་བེངཀ་ཡོད་དོ་བཟུམ་སྦེ་ར་ང་བཅས་མིལཀ་བེངཀ་ནང་ལུ་ཨའི་ལ་ལུ་ཅིག་ཨ་ལུ་གིས་འཐུང་མ་ཚར་ཨོམ་ལྷག་འཕྲོ་ལུས་མི་མས་ལགས། འདི་ཚུ་ག་ར་མ་དགོ་མི་ཨོམ་འདི་ད་ཕར་ཌོ་ནེཊ་འབད་ད་པ་ཅིན་ལགས། ང་བཅས་ཀྱིས་ཨོམ་འདི་ནད་གཞི་འདྲཝ་མ་འདྲཝ་ཅེཀ་རྐྱབ། དེ་ལས་པེསི་ཅུ་རའིཛ་ཟེར་སླབ་སྦེ་ཨ་ནི་འབད་སྦེ་ཏེ་ཨོམ་འདི་ཕར་ཕི་རིཇ་ནང་བཙུགས་བཞགཔ་ཨིན་ལགས། ཏེ་ཨ་ནི་ཨོམ་འདི་དགོཔ་ད་དགོཔ་ད་འདི་བཏོན་སྦེ་ཚ་ཏོམ་བཟོ་སྦེ་དེ་ལས་ཨ་ལུ་ལུ་བྱིན་ནི་གི་འདི་བཟུམ་གྱི་སྲིད་བྱུས་ཅིག་ང་བཅས་ཀྱིས་ད་ཧིའུ་མེན་མིལཀ་བེངཀ་ཟེར་མི་ཅིག་ད་ནཱ་ལུ་གཞི་བཙུགས་འབད་ནི་གི་འཆར་གཞི་ཅིག་ཡོད་ཟེར་ཞུ་ནི་ལགས། ད་མ་དངུལ་རྒྱབ་སྐྱོར་རེ་ད་ང་བཅས་ཀྱིས་ཐོབ་ཚར་ཏེ་ཡོད། ཏེ་སྲིད་བྱུས་འདི་ད་ཁྲིད་འདི་ད་ཟླཝ་དྲུག་གི་ད་ཤུལ་མམ་གྱི་ཟླཝ་དྲུག་གི་རིང་ནང་ལུ་འདི་ང་བཅས་ནཱ་གཞི་བཙུགས་འབད་ནི་གི་ད་ཐབས་ཤེས་དེ་བཟུམ་ཅིག་ཡོད་ཟེར་ཞུ་ནི་ལགས། ལགས་ཐབས་ཤེས་ལེགས་ཤོམ་ཅིག་མས་ལགས། ད་འདི་ལེགས་ཤོམ་སྦེ་ར་འདི་གཞི་བཙུགས་འབད་ཚུགས་པའི་གི་ཏེ་སྨོན་ལམ་ང་རའི་གི་ཁ་ཐུག་ལས་དེ་སྦེ་ཡོད་ཟེར་ཞུ་ནི། ད་ཅི་ཁ་ད་ད་རིས་ཀྱི་ཏེ་ད་ཨ་ལུ་ལུ་ཨའི་གི་ཨོམ་འདི་ཁག་ཆེ་བའི་གི་སྐོར་ལས་དོན་ཚན་གྱི་ཐོག་ཁ་ལུ་ད་ང་རའི་གི་མནོ་བསམ་བཏང་ཚུགས་ཚུགསཔ་ཅིག་དང་ང་རའི་གི་རིག་པ་གིས་བདའ་ཟུན་ཚུགས་པའི་གི་དྲི་བ་འདི་ཨེམ་ཅིག་སྦེ་བཟོཝ་ཨིན་པས་ལགས། ནཱ་དྲུང་འཚོ་གི་ཁ་ཐུག་ལས་དོ་རུང་ཏེ་འདི་དང་འབྲེལ་བའི་གི་བསླབ་བྱ་ཏེ་ཁ་སྐོང་རེ་ཞུ་དགོཔ་ཡོདཔ་འདྲཝ་ཅིག་འབད་བ་ཅིན་མཇུག་ར་ཨ་ནི་གི་གོ་སྐབས་འདི་ཕུལ་གེ། ལོག་སྟེ་ར་དྲན་གསོ་བཟུམ་ཅིག་སྦེ་ཞུ་བ་ཅིན་ལགས། ད་ཨའི་གི་ཨའི་འདི་ད་ཨ་ལུ་ཕོཝ་ནང་སྡོད་པའི་སྐབས་སུ་ལས་ར་ད་མོ་ཨོམ་ག་དེ་སྦེ་བྱིན་ནི་ན་འདི་ང་བཅས་ཀྱིས་ད་ གོ་བ་བརྡ་སྤྲོད་འདི་ཚུ་འབད་དགོ་ཟེར་ཞུ་ནི་ལགས། ང་བཅས་གསོ་བའི་ཁ་ཐུག་ལས་སྨན་ཁང་ནང་ལུ་ལགས། ཨོམ་ག་དེ་ཨ་ལུ་ལུ་ག་དེ་སྦེ་བཟོ་ནི་ཨིན་ན་ཨོམ་གུ་ནམ་དང་ནམ་བཀལ་དགོཔ་ཨིན་ན་ག་དེ་སྦེ་བཀལ་དགོཔ་ཨིན་ན་འདི་ཚུ་ག་ར་གོ་བ་བརྡ་སྤྲོད་ལེགས་ཤོམ་སྦེ་འབད། དེ་ལས་ཨ་ལུ་སྐྱེས་ཚརཝ་ཅིག་ཆུ་ཚོད་1གི་ནང་འཁོད་ནང་ལུ་ཨོམ་བྱིན་ནི་འགོ་བཙུགས། དེ་ལས་འཕྲོ་མཐུད་དེ་སྦེ་མོ་ར་ད་ཁྱིམ་ནང་མ་བཏང་མི་ཧེ་མ་མོ་ལུ་ལེགས་ཤོམ་སྦེ་རྒྱབ་སྐྱོར་འབད་ཞིནམ་ལས་མོ་ར་གིས་ཨོམ་བྱིན་ཚུགསཔ་ཅིག་བཟོ་ཚུགསཔ། དེ་ལས་ཁྱིམ་ནང་ལྷོདཔ་ད་ལུ་ཡང་ད་བཟའ་ཚང་ག་ར་གིས་མོ་ལུ་རྒྱབ་སྐྱོར་ལེགས་ཤོམ་སྦེ་བྱིན། དེ་ལས་འཕྲོ་མཐུད་དེ་སྦེ་མོ་གི་ཨོམ་གྱི་དཀའ་ངལ་རེ་ཐོན་ཡང་ཅིན་ཨོམ་མ་ལངམ་ཡང་ཅིན་ཨོམ་གུ་མ་ཐོན་ཡང་བཟུམ་གྱི་དཀའ་ངལ་རེ་ཐོན་པ་ཅིན་མོ་ལུ་ང་བཅས་གསོ་བའི་ལས་བྱེདཔ་འདི་ཚུ་གིས་མ་བཏུབ་བཏུབ་སྦེ་རྒྱབ་སྐྱོར་བྱིན། དེ་ལས་འཕྲོ་མཐུད་དེ་སྦེ་ཟླཝ་དྲུག་ཚུན་ཚོད་མོ་གིས་ཨའི་གི་ཨོམ་འདི་རྐྱངམ་ཅིག་བྱིན། གཞན་བཞེས་སྒོ་ག་ནི་ཡང་མ་བྱིན། དེ་ལས་འཕྲོ་མཐུད་དེ་སྦེ་ཟླཝ་དྲུག་ནང་ལས་ལྟོ་འདི་ཚུ་འགོ་བཙུགས་ད་དེ་ར་འབད་རུང་ལོ་2ཚུན་ཚོད་ཨོམ་ལེགས་ཤོམ་སྦེ་བྱིན་ཚུགས་པ་ཅིན་ཏེ་ཨའི་ལུ་ཡང་ལེགས་ཤོམ་སྦེ་ཕོ་རྒྱས་ཏེ་འགྱོ་འོང་། ཡར་རྒྱས་གོང་འཕེལ་ག་ར་ལེགས་ཤོམ་སྦེ་འགྱོ་འོང་། ཏེ་ཤུལ་ལས་འབད་རུང་གདན་ཞུ་འདྲཝ་མ་འདྲཝ་ཡང་མི་ཐོབ། ཤུལ་ལས་ཨ་ལུ་སྦོམ་འགྱོ་སྟེ་རིག་པ་ཡང་གསལ་དྲགས་འོང་ཟེར་ཞུ་ནི། ཏེ་ང་བཅས་ཀྱིས་འདི་ཚུ་ག་ར་འབད་ཚུགས་པ་ཅིན་ང་བཅས་ར་འབྲུག་རྒྱལ་ཁབ་ཀྱི་མི་སེར་ང་བཅས་ར་གཞུང་ལུ་ཕྱག་ཞུ་ཚུགསཔ་ཅིག་རྒྱལ་ཁབ་ལུ་ཕྱག་ཞུ་ཚུགསཔ་ཅིག་བཟོ་ཚུགས་ཟེར་ཞུ་ནི་ལགས། ལགས་སོ་ལགས། ད་དེ་དང་གཅིག་ཁར་ཏེ་ད་རིས་ཀྱི་ལས་རིམ་འདི་དེམ་ཅིག་སྦེ་མཇུག་བསྡུཝ་ཨིན། ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལུ་ཏེ་ད་ལྟོ་ནཱ་ཌོག་ཊར་གྱི་ཁ་ཐུག་ལས་གསུངས་མི་གི་ཏེ་ད་དོན་ཚན་འདི་ཚུ་ལེགས་ཤོམ་སྦེ་ཐུགས་ཁར་བསྣམས་ཞིནམ་ལས་ང་བཅས་ར་ཏེ་ཨམ་སྲུ་ཨ་ལུ་གི་ཨའི་འདི་ཚུ་གིས་ཏེ་བསླབ་སྟོན་འདི་དང་འཁྲིལ་ཏེ་སྦེ་ཕྱག་ལཱ་གནངམ་ད་འདྲཝ་ཅིག་འབད་བ་ཅིན་ཏེ་ད་ཅི་དྲུང་འཚོ་གིས་གསུངས་དོ་བཟུམ་སྦེ་ང་བཅས་ར་གི་མ་འོངས་པའི་གི་ཏེ་ང་བཅས་ར་གི་རྒྱལ་ཁབ་ཀྱི་དོན་ལུ་ཕྱག་ཞུ་ནི་ཨིན་མི་གི་ཏེ་ད་ལྟོ་ཕོ་རྒྱས་པའི་སྒང་ཡོད་མི་གི་ཨ་ལུ་འདི་ཚུ་ག་ར་ཏེ་གཟུགས་ཁམས་སེམས་ཁམས་ག་ཅི་གི་ཐད་ཁར་ལས་ར་འབད་དེ་འབད་ས་ཅིག་རུང་སྒྲིང་སྒྲི་སྦེ་འོང་ནི་གི་གོ་སྐབས་འདུག་ཟེར་ཞུ་ནི་དང་གཅིག་ཁར་བཀའ་དྲིན་ཆེ། བུམ་ཐང་བྱ་དཀར་གཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། མིག་གིས་མ་མཐོང་བའི་ཞ་རྩི་གི་དུག་རྫས་ཚུ་ང་བཅས་རའི་ཨ་ལུ་ཚུ་གི་གཟུགས་ཁར་འཛུལ་ཏེ་ཁོང་རའི་ཚེ་སྲོག་ལུ་ཉེན་ཁ་འབྱུངམ་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། ཁྱོད་རའི་ཨ་ལུའི་གཟུགས་ཁར་ཞ་རྩི་གི་རྫས་སྦྱོར་འདི་དུམ་གྲ་ཅིག་འབད་རུང་ཉེན་ཁ་ཅན་ཅིག་ཨིནམ་ལས་ཁྱོད་རའི་ཁྱིམ་ནང་དང་ཨ་ལུའི་གཟུགས་ཁར་ཞ་རྩི་གི་དུག་རྫས་ཡོད་ག་མེད་ག་བརྟག་དཔྱད་འབད་དེ་ཁྱོད་རའི་ཨ་ལུའི་ཚེ་སྲོག་སྲུང་སྐྱོབ་མཛད་གནང་། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་8པའི་གི་སྤྱི་ཚེས་10ལུ་ཆུ་ཁ་དར་ལ་ཌེམ་ནང་ལས་ཕོ་སྐྱེས་ཅིག་གི་ཕུངམ་ཐོབ་ཡོདཔ་ད་ཕུངམ་འདི་ད་ལྟོ་ཡང་ངོས་འཛིན་འབད་མ་ཚུགས་པར་ཡོད་ཟེར་ཨིན་མས། ཚེ་འདས་འདི་གི་གཟུགས་རིང་ཚད་འབད་བ་ཅིན་ཡོདཔ་ཅིག་ཕིཊ་5དང་ཨིནཆ་4འབད་བའི་གི་ཁར་ལུ་སྐྱེས་ལོ་འབད་བ་ཅིན་35དང་45གི་བར་ན་འབད་མི་ཅིག་འདུག་ཟེར་ཨིན་མས། ད་རུང་ཡང་ཚེ་འདས་འདི་གི་ལགཔ་གཡསཔ་གུ་ལུ་མེ་ཏོག་གི་རི་མོའི་རྩབ་རིས་བྲིས་ཏེ་གི་སྦེ་འདུག་ཟེར་ཨིན་མས། དེ་འབདཝ་ལས་འབྲུག་མི་ཡོངས་ཀྱིས་ཕུངམ་འདི་གི་བཤས་པ་རྐྱབ་ཡོད་མི་དང་འབྲེལ་བའི་གི་མི་ངོམ་ལྗང་ལྗངམ་ཡོད་པའི་གི་གནས་ཚུལ་རེ་གོ་བ་ཅིན་ཉེ་འདབས་ཀྱི་འགག་སྡེ་གི་ཡིག་ཚང་དང་ཡང་ན་རྩིབ་མ་གཤམ་ལུ་ཡོད་པའི་རྒྱལ་གཞུང་འབྲུག་གི་འགག་སྡེ་དང་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་བཟའ་འཐུང་ལྡུམ་ར་རིག་པའི་མཐུན་ཚོགས་ཀྱིས་གསལ་བསྒྲགས་འབད་མི་ནང་ལུ་ཚོང་སྒྱུར་ངོ་ཚབ་གཉིས་དང་འཐབ་དཔོན་གཅིག་དེ་ལས་ལས་རིམ་འགོ་དཔོན་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་དང་ལྡན་མི་ཁྱད་ཚད་དང་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ info@hoab.org.bt ནང་ལུ་བཏང་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་འབྲུག་བཟའ་འཐུང་དང་ལྡུམ་ར་རིག་པའི་གི་མཐུན་ཚོགས་ཀྱི་ཕེསི་བུཀ་པེཇ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གདམ་འཐུ་གི་དོན་ལུ་ཕྱི་སེལ་གྲུབ་མི་ཚུ་རྐྱངམ་ཅིག་འབྲེལ་བ་འཐབ་འོང་ཟེར་ཨིན་མས། བཀྲ་ཤིས་མཁའ་འགྲུལ་ལས་འཛིན་ཚད་ཀྱིས་སྤྱི་ཟླ་8པའི་གི་སྤྱི་ཚེས་29ལས་སྤྱི་ཟླ་9པའི་གི་སྤྱི་ཚེས་2ཚུན་མི་ངོམ་རེ་ལུ་འཐུས་དངུལ་ཀྲམ་80000སྦེ་ཞག་བཞི་དང་ཉིནམ་ལྔ་གི་དོན་ལུ་ཐད་ཀར་དུ་འབྲུག་ལས་ཧ་ནོའི་བརྒྱུད་དེ་ཝེཊ་ནམ་ལུ་དམིགས་བསལ་ངལ་གསོ་དང་འབྲེལ་ལྟ་བཤལ་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིན་མས། ཤོག་འཛིན་འདི་གིས་འབྲུག་ལས་ཝེཊ་ནམ་དང་ཝེཊ་ནམ་ལས་འབྲུག་ཚུན་འཕུར་འགྲུལ་འབད་ཚུགས་ནི་མ་ཚད་སྤྱོད་ཐམ་འཛུལ་འཐུས་སྐྱེལ་འདྲེན་བཟའ་འཐུང་དང་སྡོད་གནས་དེ་ལས་ལམ་སྟོན་པ་ཡང་ཨིང་ལིཤ་སླབ་ཤེས་མི་ཡོད་ཟེར་ཨིན་མས། འདི་གིས་ཡང་མ་ཚད་བེསི་ཕེར་ལས་ཨ་ལུ་ན་ཆུང་ཨིན་པ་ཅིན་33%མར་ཕབ་དང་དེ་བཟུམ་སྦེ་གསར་སྐྱེས་ཨིན་པ་ཅིན་90%མར་ཕབ་ཀྱི་ཞབས་ཏོག་ཡོད་ཟེར་ཨིན་མས། ས་ཐོ་དག་པ་ཅིག་ལས་བརྒལ་མེདཔ་ལས་སྤྲོ་བ་ཡོད་མི་ཚུ་གིས་སྤྱི་ཟླ་8པའི་གི་སྤྱི་ཚེས་19གི་ནང་འཁོད་ཤོག་འཛིན་ཚུ་མཁོ་མངགས་འབད་གནང་ཟེར་ཨིན་མས། ཁ་གསལ་དང་ཤོག་འཛིན་མཁོ་མངགས་ཀྱི་དོན་ལུ་1797802དང་གློག་འཕྲིན་ཁ་བྱང་tenzin.tso@bhutanairlines.bt དང་info@bhutanairlines.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་Special Rebate Scheme་2.0ཟེར་མི་གཞི་བཙུགས་འབད་དེ་ཡོདཔ་ད་དེ་ལས་བརྟེན་ཚོང་མགྲོན་པ་ཚུ་གིས་རང་སོའི་སྐྱིན་འགྲུལ་ཚུ་བཏབ་ཚུགས་ནི་ལུ་ཁེ་ཕན་ཡོད་ཟེར་ཨིན་མས། ཐབས་ལམ་འདི་ཡང་སྐྱིན་འགྲུལ་རྙིངམ་སྤྱི་ལོ་2019སྤྱི་ཟླ་12པའི་ཧེ་མ་ལས་ལེན་ཡོད་མི་དང་འབྲུག་རྒྱལ་ཉེན་སྲུང་ལས་འཛིན་གྱིས་བཟོ་ཡོད་པའི་རྒྱུན་ཤེས་ལམ་ལུགས་གནས་ཏེ་ཁྱད་ཆོས་ཚང་མི་ཚུ་གིས་རྐྱངམ་ཅིག་གོ་སྐབས་ཐོབ་ཚུགས་ཟེར་མས། སྐྱིན་འགྲུལ་འདི་སྤྱི་ལོ་2019སྤྱི་ཟླ་12པའི་ཧེ་མ་ལས་ལེན་ཡོད་པ་ཅིན་ཚོང་མགྲོན་པ་ཚུ་གིས་སྐྱིན་འགྲུལ་ལྷག་ལུས་རྐྱངམ་ཅིག་སྤྲོད་ཐོག་ལས་སྐྱིན་འགྲུལ་དུས་མཐུན་འབད་ཚུགས་ནི་དང་ཁྱོད་རའི་སྐྱིན་འགྲུལ་ལས་10་དེ་ཅིག་མར་ཕབ་སྦེ་བྱིན་ནི། དེ་ལས་སྐྱིན་འགྲུལ་ལེན་མི་མི་ངོམ་འདི་ཤི་རྐྱེན་ཡང་ན་བཙོན་ཁྲིམས་ཕོག་མི་དབང་འཛིན་ཚུ་གིས་འཚོལ་མ་ཐོབ་པར་ཡོད་མི་ཚུ་ལུ་སྐྱིན་འགྲུལ་50་དེ་ཅིག་མར་ཕབ་སྦེ་བྱིན་ནི་ཟེར་མས། ག་དེམ་ཅིག་སྦེ་ཁྱོད་རའི་སྐྱིན་འགྲུལ་འདི་མི་ངོམ་སོ་སོ་ལུ་སྤོ་སོར་འབད་བ་ཅིན་སྐྱིན་འགྲུལ་གྱི་སྐྱེད་ལས་30་མར་ཕབ་འབད་དེ་བྱིན་ནི་ཟེར་མས། ཚོང་མགྲོན་པ་ཚུ་གིས་ཞབས་ཏོག་འདི་ཐད་ཀར་དུ་ཐོབ་ཟེར་མེན་པར་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་སྐྱིན་འགྲུལ་ཚུ་བརྟག་ཞིབ་འབད་དེ་འོས་འབབ་ཡོདཔ་མེདཔ་ཚུ་བལྟ་འོང་ཟེར་མས། ཁ་གསལ་གྱི་དོན་ལུ་www.ricb.bt དང་ཡང་ན་འཇམ་དཔལ་དབང་ཕྱུག་དང་གཅིག་ཁར་1762་450དང་རྒྱལམོ་རྡོ་རྗེ་དང་གཅིག་ཁར་17980812། ལུང་བསྟན་དགྲ་ལྷ་དང་གཅིག་ཁར་17697003། དེ་ལས་རིག་འཛིན་རྣམ་རྒྱལ་དང་གཅིག་ཁར་17772186། དེ་བཟུམ་སྦེ་དངོས་གྲུབ་དབང་མོ་དང་གཅིག་ཁར་179105ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2026དང་2027ལོའི་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་18དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་9པའི་གི་སྤྱི་ཚེས་6ལས་17ཚུན་ཉིན་གྲངས་11གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱསི་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་77328235ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞུང་དགེ་འདུན་གྲྭ་ཚང་གིས་གསལ་བསྒྲགས་འབད་མི་ནང་རང་ཟླ་བདུན་པའི་ཚེས་5ལས་9ཚུན་ཐིམ་ཕུག་བཀྲ་ཤིས་ཆོས་རྫོང་ནང་ལུ་འབུམ་སྡེ་སློབ་དཔོན་དབུ་བཞུགས་ཀྱི་ཐོག་འཕགས་པའི་དགེ་འདུན་ཡོངས་ཀྱིས་ལོ་ལྟར་གནང་སྲོལ་ཡོད་པའི་རྡོ་རྗེ་རྣམ་པར་འཇོམས་པའི་གསུང་ཆོག་རྒྱས་པའི་ཐོག་ལས་བྱབས་ཁྲུས་གནང་ནི་ཨིནམ་ལས་ག་ར་ཚེ་འདིའི་ནད་དང་གདོན་གྱིས་ཟིན་པའི་ན་ཚ་ཞི་ཐབས་དང་ཚེ་རབས་ལས་ཀྱི་སྡིག་སྒྲིབ་དང་ཉམས་ཆག་ཚུ་དག་ནི་གི་ཆེད་དུ་དྲོ་པ་ཆུ་ཚོད་6ལུ་བཀྲ་ཤིས་ཆོས་རྫོང་གི་མདོས་ཆེན་ནང་ལུ་འཛོམས་གནང་ཟེར་ཞུ་བ་འབདཝ་ཨིན་མས། འབྲུག་གི་ས་ཞིང་ནང་ལས་ང་བཅས་རའི་སོ་ནམ་པ་ཚུ་གིས་ལཱ་ཁག་དང་བརྩོན་ཤུགས་ཀྱི་ཐོག་ལས་འཛུགས་སྐྱོང་འབད་མི་སོ་ནམ་ཐོན་སྐྱེད་ཚུ་རྒྱལ་ཁབ་ཀྱི་ས་གནས་ཁག་ལས་སོ་ནམ་འཕྲུལ་ཆས་ལས་འཛིན་གྱིས་བསྡུ་འཇོམས་འབདཝ་ཨིན་མས། འདི་ཚུ་ཡང་སྤ་རོ་ལས་ཡུ་སི་རེ་དཀརཔོ་དང་དབང་འདུས་དང་སྤུ་ན་ཁ་ལས་ནབ་ཇ་དང་ཏན་ཚེ་རིང་དེ་ལས་གསར་སྤང་ལས་བསམ་གཏན་གླིང་རེ་དཀརཔོ། དེ་བཟུམ་སྦེ་བསམ་གྲུབ་ལྗོངས་མཁར་ལས་ཁམས་བདེ་དང་བུམ་ཐང་དང་སྤ་རོ་དབང་འདུས་སྤུ་ན་ཁ་ཧ་དེ་ལས་གཞན་རྒྱལ་ཁབ་ཀྱི་ས་གནས་ཁག་ལས་བཀག་གི་ཕྱེ་ཚུ་ཨིན་མས། འདི་ཚུ་ཁྱོད་ར་གི་ཉེ་འདབས་ལུ་ཡོད་པའི་འབྲུག་བཟའ་སྤྱོད་ལས་འཛིན་ཚད་ཀྱི་ཚོང་ཁང་ཚུ་ནང་ལས་ཐོབ་ཚུགས་ནི་དང་ཁྱོད་ཀྱིས་འབྲུག་ནང་འཁོད་ལས་ཐོན་པའི་སོ་ནམ་ཐོན་སྐྱེད་གདམ་ཁ་མཛད་དེ་ང་བཅས་རའི་སོ་ནམ་པ་ཚུ་ལུ་རྒྱབ་སྐྱོར་མཛད་གནང་། ཁ་གསལ་གྱི་དོན་ལུ་1781113དང་ཡང་ཅིན་གློག་འཕྲིན་ཁ་བྱང་tsering.lhamo@fmcl.bt ནང་ལུ་འབྲེལ་བ་འཐབ་གནང་ཟེར་མས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན་ལགས། ཆུ་ཁ་རྫོང་ཁག་པ་པ་གླིང་གཡུས་ཚན་གྱི་མི་སེར་ཚུ་ཁོང་གི་གཡུས་དང་མི་རྩིས་འདི་རྒེད་འོག་སོ་སོ་ནང་ལུ་འབདཝ་ལས་བརྟེན་ཏེ་ས་གནས་གཞུང་གི་བཙག་འཐུ་ནང་ཚོགས་རྒྱན་བཙུགས་ནི་གི་གོ་སྐབས་ག་དེ་སྦེ་ཐོབ་ག་མནོ་ཚ་གྱང་ལངས་ཏེ་སྦེ་འདུག། བསམ་གྲུབ་ལྗོངས་མཁར་བསམ་གྲུབ་ཆོས་གླིང་དྲུང་ཁག་གི་མི་སེར་ཚུ་གིས་དྲུང་ཁག་ནང་ལུ་མི་རློབས་ཀྱི་གྱངས་ཁ་ཡར་སེང་འགྱོ་མི་དང་བསྟུན་ཞབས་ཏོག་གི་ཐད་ཁར་ཡར་དྲག་གཏང་དགོཔ་འདུག་ཟེར་ཨིན་མས། འཕྲོ་མཐུད་དེ་གི་སྦེ་གནས་ཚུལ་ཁ་གསལ་ཏེ་སྦེ་ཞུ་གེ། ས་གནས་གཞུང་གི་བཙག་འཐུ་རན་དོ་ཡོད་མི་དང་བསྟུན་ཆུ་ཁ་རྫོང་ཁག་པ་པ་གླིང་གཡུས་ཚན་གྱི་མི་སེར་ཚུ་ཁོང་གི་གཡུས་དང་མི་རྩིས་འདི་རྒེད་འོག་སོ་སོ་ནང་ལུ་འབདཝ་ལས་བརྟེན་ཏེ་ཚོགས་རྒྱན་བཙུགས་ནི་གི་གོ་སྐབས་ག་དེ་སྦེ་ཐོབ་ག་མནོ་སྟེ་སྦེ་ཚ་གྱང་ལངས་ཏེ་སྦེ་འདུག། དེ་བཟུམ་སྦེ་བདག་སྐྱོང་དང་འབྲེལ་བའི་གི་ལཱ་ཚུ་འབད་ནི་ལུ་སྟབས་བདེ་མ་བདེཝ་འདུག་ཟེར་བཤད་ཅི། ཏེ་དེ་གིས་སྦེ་གནད་དོན་འདི་ད་རུང་ཡང་འཕྲལ་གྱི་རྫོང་ཁག་ཚོགས་འདུ་ནང་ཡང་ཞུ་བ་འབད་ཡོདཔ་ད་དེ་སྒང་ལུ་མི་སྡེའི་འགོ་ཁྲིདཔ་ཚུ་གིས་རྫོང་ཁག་ཚོགས་འདུ་ནང་ལུ་གསུང་གྲོས་གནང་མི་གི་གནད་དོན་ཚུ་གུ་ལུ་འབྲེལ་ཡོད་ལས་སྡེ་ཚུ་གི་ཁ་ཐུག་ལས་ངོས་ལེན་དང་རྒྱབ་སྐྱོར་འདི་ཨིན་ཟེརཝ་ཅིག་ག་ནི་ཡང་མིན་ནུག་ཟེར་ཞུ་ནུག། ཨ་ནི་འདི་གདུང་སྣ་རྒེད་འོག་ནང་ཡོད་པའི་པ་པ་གླིང་གཡུས་ཚན་འདི་ཨིནམ་ད་གཡུས་འདི་ནང་མི་100་དེ་ཅིག་ཡོདཔ་ཨིན་མས། ཏེ་ས་གནས་གཞུང་གི་བཙག་འཐུ་གི་སྐབས་ལུ་འབད་བ་ཅིན་ས་གནས་ཀྱི་མི་ཚུ་གིས་གདུང་སྣ་རྒེད་འོག་གི་དོན་ལུ་ཚོགས་རྒྱན་ཚུ་བཙུགས་དོ་ཡོད་རུང་མི་ཁུངས་འདི་སྨད་རྟ་ཁ་རྒེད་འོག་ནང་ཡོདཔ་ལས་གཞུང་འབྲེལ་གྱི་ལཱ་ག་ཅི་ར་ཨིན་རུང་སྨད་རྟ་ཁ་རྒེད་འོག་བརྒྱུད་དེ་འབད་དགོ་དོ་ཡོདཔ་ཨིན་མས། དེ་འབད་ནི་དེ་གིས་བདག་སྐྱོང་དང་འབྲེལ་བའི་སྟབས་མ་བདེཝ་ཚུ་བྱུང་དོ་ཡོདཔ་ལས་གནད་དོན་འདི་རྫོང་ཁག་ཚོགས་འདུ་མང་རབས་ཅིག་ནང་ར་ཞུ་བ་ཕུལ་ཏེ་ཡོདཔ་ཨིན་མས། པ་པ་གླིང་གི་གོང་འབབ་དག་པ་ཅིག་འདི་བཙག་འཐུ་ལྷན་ཚོགས་ཁ་ཐུག་ལས་བོཊ་འདི་བསྒྱུར་བཅོས་རྐྱབ་སྟེ་སྨད་རྟ་རྒེད་འོག་ལུ་བཙུགས་ནི་ཨིན་ཟེར་བ་ཅིན་སྤྱི་འོག་ག་ཏེ་ལུ་བཙུགས་ནི་ཨིན་ན་ཟེར་གྱི་ངོས་འཛིན་འབད་ན་ཟེར་ང་བཅས་ས་གནས་གཞུང་ས་གོ་ལུ་བཏང་ད་པ་ཅིན་ང་བཅས་ཀྱིས་ངོས་འཛིན་འབད་འོང་ཟེར་ལགས། ཏེ་དེ་སྦེ་མི་བཏུབ་པས། བཙག་འཐུ་ལྷན་ཚོགས་ཀྱིས་བཅད་མཚམས་ཀྱིས་མི་བཏུབ་པས་ཟེར་བ་ཅིན་ས་སྐྱ་ལྷན་ཚོགས་དང་ནང་སྲིད་ལྷན་ཁག་ཁ་སླབ་སྟེ་མི་རྩིས་འདི་གདུང་སྣ་བཙུགས་ད་ཏེ་སྟབས་བདེ་ཏོག་ཏོ་ཨིན་ལགས། ས་ཁྲམ་སྤོ། གནམ་མེད་ས་མེད་སོང་རུང་གལ་ཆེན་གལ་ཏོག་སི་པ་ཏྲ་རྒྱན་དགོཔ་མིན་འདུག་ཟེར་མནོཝ་མས་ལགས། ལཱ་མ་འབད་བའི་རྟགས་མཚན་ཅིག་ཨིན་མས། འདི་འབད་ཆོག་མ་ཆོག་ག་ད་ནི་ནཱ་ལུ་ལྷན་ཁག་ནང་ཕར་ལུ་གསུང་གྲོས་གནང་ཞིནམ་ལས་འབད་ཚུགསཔ་ལཱ་ཨིན་མས་པ། ང་བཅས་ཀྱི་ཐབས་ལམ་འདི་ཁོང་ལུ་ཚོགས་རྒྱན་བཙུགས་བཅུག་ནི་གི་དོན་ལས་ཨ་ནི་སྤྱི་འོག་དང་མི་རྩིས་འདི་སྤོ་མ་ཚུགསཔ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་མོ་བཱའིལ་བོ་ཊིང་ཟེར། So they will not have ཁོང་གི་ཚོགས་རྒྱན་བཙུགས་ས་ས་གོ་ལུ་སོ་སོ་ལུ་མི་ཐོབ། དེ་འབདཝ་ད་ལུ་ང་བཅས་ཚོགས་རྒྱན་བཙུགས་མི་འདི་ཚུ་ཕར་ཁོ་རའི་བགོ་བཤའ་རྐྱབ་སྟེ་གིས་སྦེ་ཕར་འགྱོ་སྦེ་ང་བཅས་ཚོགས་རྒྱན་བསྡུ་ལེན་འབད་ནི་གི་ཐབས་ལམ་འདི་འདི་འདུག་པ་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ང་བཅས་བཙག་འཐུ་ལྷན་ཚོགས་ཁ་ཐུག་ལས་ཚོགས་རྒྱན་འདི་ཁོ་ལུ་ང་བཅས་ཀྱིས་ཐབས་ལམ་འདི་བཏོན་སྦེ་ཚོགས་རྒྱན་འདི་བཙུགས་བཏུབ་སྦེ་འབད་ནི། ཏེ་ཨ་ནི་བདག་སྐྱོང་དང་འབྲེལ་བའི་གནད་དོན་འདི་ཚོགས་འདུ་འདི་ནང་ཞུ་བ་འབད་མི་གནད་དོན་ངོས་ལེན་མ་འབད་བར་ཡོད་མི་ལེ་ཤ་ཅིག་ར་ཡོད་པའི་གྲས་ལས་གཅིག་ཨིན་མས། དེ་འབད་ནི་འདི་གིས་མི་སྡེའི་འགོ་ཁྲིདཔ་ཚུ་གིས་འབད་བ་ཅིན་ཚོགས་འདུའི་ནང་གནད་དོན་མ་འདྲཝ་ཚུ་གུ་ལུ་ཞུ་བ་ཕུལ་མི་འདི་ལུ་དང་ལེན་མ་མཛད་པ་ཅིན་ཚོགས་འདུ་འདི་ཆ་བཞག་མ་ཚུགསཔ་ཅིག་ལུ་འགྱུར་ནིའི་ཉེན་ཁ་འདུག་ཟེར་བཤད་ཅི། ཡ་ཅིན་ནཱ་གི་རྫོང་ཁག་ཚོགས་འདུ་ཡིག་ཚང་ཁ་ཐུག་ལས་ར་དྲན་སྐུལ་ཅིག་མ་གནང་པས་ན་ཡང་ཁོང་ར་ངོས་ལེན་མ་མཛད་པས་ན། ད་མ་གནང་པ་ཅིན་ག་ཅི་བཟུམ་ཅིག་འབད་ནི་ཐབས་ལམ་སྟོན་དགོ་པས་པ་ལགས། ཏེ་གསུང་གྲོས་ཐོག་འཕྲོ་མཐུད་སྦེ་གནང་ནི་གི་གོ་སྐབས་འདི་ད་ཨིན་མས་ཟེར། རྫོང་ཁག་ཚོགས་འདུ་ནང་ལས་ང་བཅས་ཀྱིས་གྲོས་གཞི་དེ་སྦེ་བསྐྲུན་ཏེ་སྦེ་ཡོད་ཟེར་ཞུ་ནི་ལགས། དེ་འབདཝ་ད་ལུ་ང་བཅས་ཀྱི་རྫོང་ཁག་ཚོགས་འདུ་གི་གྲོས་ཆོད་གྲུབ་མི་འདི་ཏེ་ལྷན་འཛིན་གྱི་ཡིག་ཚང་ནང་ལུ་བཙག་འཐུ་ལྷན་འཛིན་གྱི་ཡིག་ཚང་ནང་ལུ་ཏེ་ཡར་ཕུལ་ཏེ་སྦེ་ཡོད། ད་ལྟོ་ཡི་གེ་མཐོང་མ་ཚུགས་ཟེར་ཞུ་ནི་ལགས། དེ་ཡང་ང་བཅས་གསུང་གྲོས་གནང་མི་གི་ནམ་དུས་ལུ་ཏེ་ནཱ་བཙག་འཐུ་འགོ་དཔོན་ཁོ་ར་ཡང་བཞུགས་ཏེ་སྦེ་ཡོད། དེའི་སྐབས་ལུ་ཏེ་བཙག་འཐུ་འགོ་དཔོན་གྱིས་གསུང་ཡིག་གསུང་ཡིག་བཅད་མཚམས་ཀྱི་གསུང་གྲོས་ཅིག་གནང་ནི་ཡོད་ཟེར་ནངས་པ་གནངས་ཚེ་དེའི་སྐབས་ལུ་ཏེ་ཁོང་གིས་གཏན་འཁེལ་ཅིག་བཟོ་ཚུགས་པ་ཅིན་བཟོ་གེ་ཟེར་ཨིན་དེ་ར་སྦེ་ཞུ་ཡི། ད་ལྟོ་ཏེ་ང་བཅས་ཀྱིས་ལན་གསལ་ཅིག་ཐོབ་མ་ཚུགས་ཟེར་ཞུ་ནི་ལགས། འདི་ལུ་རྫོང་ཁག་བདག་སྐྱོང་གིས་འབད་བ་ཅིན་ཤུལ་མའི་ས་གནས་གཞུང་གི་བཙག་འཐུ་འདི་འགོ་འདྲེན་མ་འཐབ་པའི་ཧེ་མ་ལས་ར་བཙག་འཐུའི་འགོ་དཔོན་ཚུ་གིས་གནད་དོན་འདི་འཕྲལ་མགྱོགས་ར་སེལ་འོང་ཟེར་སླབ་སྟེ་ཡོདཔ་ཨིན་མས། ད་རུང་ར་འདས་པའི་ལོ་ཚུ་ནང་ཚོགས་འདུ་འདི་ནང་གནད་དོན་ལོག་ཅི་ར་ཞུ་བ་འབད་མི་ཅིག་འདི་གངས་ལ་ཁ་ལས་དུང་སྣ་དང་སྨད་ཐ་ཁ་ཚུན་གྱི་འཁོར་ལམ་གནས་སྟངས་སྐྱོ་དྲགས་སྦེ་ཡོད་མི་འདི་ཨིན་མས། ཚོགས་ཐེངས་བརྒྱད་པའི་གི་གྲོས་ཆོད་འདི་བཟུམ་ཅིག་འབད་བ་ཅིན་ཏེ་ས་གནས་གངས་ལ་ཁ་ལས་དུང་སྣ་གི་ཏེ་ད་ཇི་སི་རོཌ་གི་ས་ལམ་ཞིང་ལམ་གྱི་སྐོར་ལས་ཨིན་ཟེར་ཞུ་ནི་ཨིན་ལགས། ད་ཨ་ནི་ཏེ་གྲོས་ཆོད་འདི་ག་དེ་སྦེ་གྲུབ་ནུག་ཟེར་བ་ཅིན་ད་འདི་གི་ལན་གསལ་ཅིག་ང་བཅས་ར་ཏེ་རྫོང་ཁག་ཚོགས་འདུ་གི་ཁ་ཐུག་ལས་སྦེ་ར་ཏེ་གནང་གེ་ཟེར་སྦེ་འབདཝ་ད་ལུ་ཏེ་འདི་གི་ལན་གསལ་ཅིག་ཏེ་གསལ་རི་རི་ཅིག་ཕབ་མ་ཚུགས་ཟེར་ཞུ་ནི་ཨིན་ལགས། ཏེ་ཨ་ནི་འདི་ང་བཅས་ར་ཚོགས་ཐེངས་བདུན་པ་ནང་ལས་ར་ཏེ་གསུང་གྲོས་ཅིག་ལེགས་ཤོམ་སྦེ་གནང་སྟེ་སྦེ་གྲོས་གཞི་བཏོན་ཏེ་སྦེ་ཏེ་ཕུལ་ཚར་མི་འདི་ཚོགས་ཐེངས་བརྒྱད་པ་ནང་ལུ་གསུང་གྲོས་གནང་སྟེ་སྦེ་འདི་གི་ལན་གསལ་འདི་ད་ལྟོ་ཚོགས་ཐེངས་དགུ་པ་ནང་ལུ་ཐོབ་མ་ཚུགས། དེ་འབད་ནི་འདི་གིས་མི་སྡེའི་འགོ་ཁྲིདཔ་ཚུ་གིས་ཚོགས་འདུའི་སྐབས་འབྲེལ་ཡོད་ལས་སྡེ་ཚུ་ལས་འགོ་དཔོན་ཚུ་གིས་བཅའ་མར་གཏོགས་ཏེ་གནད་དོན་ཚུ་གི་ཐད་ཁར་ལན་གསལ་ཕུལ་དགོ་པའི་རྒྱབ་སྣོན་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་པ་སངས་ཀྱིས་བསྡུ་ལེན་འབདཝ་ཨིན། ཆུ་ཁ་རྫོང་ཁག་སྐྱབས་ཆ་རྒེད་འོག་གི་མི་སེར་ཚུ་གི་དོན་ལུ་མི་མང་གི་ཞབས་ཏོག་ལ་ལུ་ཅིག་ས་གོ་གཅིག་ནང་ལས་ཐོབ་ཚུགས་པ་ལུ་ལཱ་ཁག་བཏང་དོ་ཡོདཔ་ཨིན་མས། ཏེ་དེ་ཡང་རྒཔོ་དང་འཁྲིལ་བ་ཅིན་རྒེད་འོག་གི་ཡིག་ཚང་དང་རང་བཞིན་སླར་འབྱུང་ཐོན་སྐྱེད་ཡིག་ཚང་གི་བར་ལམ་ཐག་རིང་མི་ལུ་བརྟེན་ཏེ་སྦེ་ཞབས་ཏོག་བྱིན་ནི་ལུ་ཐོ་ཕོགཔ་མས་ཟེར་ཨིན་མས། དཀའ་ངལ་འདི་སེལ་ནི་གི་དོན་ལུ་གནད་དོན་འདི་འཕྲལ་ཁམས་ཅིག་ཁར་ལུ་རྫོང་ཁག་ཚོགས་འདུ་ནང་ཞུ་བ་ཕུལ་ནུག། སྐྱབས་ཆ་རྒེད་འོག་གི་མི་སེར་ཚུ་ཞབས་ཏོག་ཚུ་ལེན་པར་རྒེད་འོག་དང་རང་བཞིན་སླར་འབྱུང་ཐོན་སྐྱེད་ཡིག་ཚང་གཉིས་ཆ་ར་ནང་འགྱོ་དགོཔ་ཐོན་དོ་ཡོདཔ་ཨིན་མས། ཨིན་རུང་ཡིག་ཚང་གཉིས་ཀྱི་བར་ན་ལམ་ཀི་ལོ་མི་ཊར་5་ལྷགཔ་ཅིག་འགྱོ་དགོ་དོ་ཡོདཔ་ལས་སྤྱིར་བཏང་གི་སྣུམ་འཁོར་མེད་མི་མི་སེར་ཚུ་ལུ་སྟབས་མ་བདེཝ་འདུག་ཟེར་ཨིན་མས། ཏེ་རང་བཞིན་སླར་འབྱུང་ཐོན་སྐྱེད་ཀྱི་ཞབས་ཏོག་ཚུ་མི་སེར་ཚུ་གིས་འཇམ་ཏོང་ཏོ་སྦེ་ཐོབ་ཚུགས་ནི་གི་དོན་ལས་རྒེད་འོག་གི་གནད་དོན་འདི་གི་སྐོར་ལས་འཕྲལ་ཁམས་ཅིག་ཁར་ཚོགས་མི་རྫོང་ཁག་ཚོགས་འདུ་ནང་ཞུ་བ་ཚུ་འབད་ནུག། སོ་སོ་ཚུ་ནང་ལས་ཕར་འབད་བ་ཅིན་ཏེ་ཉིནམ་གཅིག་ནང་ལུ་ཏེ་ཞབས་ཏོག་ཚུ་ག་ར་ཚངམ་སྦེ་ཐོབ་ཚུགས་པས་ལགས། ད་ག་ཏེ་ར་འགྱོ་དཀའ་ངལ་དང་གདོང་ལེན་ཚུ་ག་ཅི་ཡོད་ཟེར་ཞུཝ་ད་ལུ་ད་སོ་ནམ་དང་སྒོ་ནོར་གྱི་ལྟེ་བ་འདི་ཏེ་ད་རྒེད་འོག་དང་གཅིག་ཁར་སྦེ་མཉམ་འབྲེལ་སྦེ་ཡོད་པ་ཅིན་ཏེ་ང་བཅས་ཀྱིས་ཞབས་ཏོག་ཚུ་དུས་ཚོད་ཁར་ཐོབ་ཚུགས་པས་ཟེར་ཏེ་ཞུ་བ་ལས་བརྟེན་སོ་ནམ་དང་སྒོ་ནོར་གྱི་ལྟེ་བ་འདི་ཏེ་ད་ཕར་རྒེད་འོག་གསརཔ་རྐྱབ་ཡོད་པའི་གི་ས་གོ་ནང་ལུ་རྐྱབ་ཆོག་པའི་གི་གནང་བ་དང་གཅིག་ཁར་ལུ་ཏེ་རྒྱབ་སྐྱོར་བྱས། སྟབས་མ་བདེཝ་འདི་ཏེ་བྱུང་སྲིད་པ་ཡོདཔ་ལས་བརྟེན་ཏེ་སྦེ་ད་རེས་ནཱ་ལུ་ང་བཅས་ར་ཏེ་མི་སེར་གྱི་ཁ་ཐུག་ལས་སྦེ་གསོལ་འདེབས་འབད་དོ་ཅིག་སྦེ་ཏེ་ད་ཕར་གྱི་R&RDA་ནང་རྒེད་འོག་གསརཔ་ཡོད་ས་ལུ་བརྡབ་གསིག་འདུག་ཅིག་འབད་བ་ཅིན་ཏེ་ང་བཅས་མི་སེར་ཁ་ཐུག་ལས་གནམ་མེད་ས་མེད་བྱ་ཐབས་བདེ་ནི་དང་ཏེ་སྟབས་བདེ་དོ་དང་ཏེ་ག་ཡ་ར་ཏེ་མཐུན་རྐྱེན་འདི་ཚུ་ཏེ་ས་གོ་གཅིག་ནང་ལས་ཐོབ་ཚུགས་ནི་གི་གོ་སྐབས་ཡོད་ནི་མས་ཟེར། ཨིན་རུང་རང་བཞིན་སླར་འབྱུང་ཐོན་སྐྱེད་ལྟེ་བ་འདི་དུས་འཕྲོ་ལས་སྤོ་བཤུད་འབད་ཚུགས་ནི་བཟུམ་ཅིག་མེདཔ་ཨིན་མས། དེ་ཡང་འགོ་དཔོན་ཚུ་གིས་སླབ་མིའི་ནང་རྒེད་འོག་ཡིག་ཚང་གི་སྦོ་ལོགས་ཁར་གཞི་རྟེན་མཐུན་རྐྱེན་གསརཔ་རྐྱབ་ནི་གི་དོན་ལས་དུས་ཅི་གི་རྩིས་ལོ་ནང་འཆར་དངུལ་མིན་འདུག་ཟེར་བཤད་ཅི། དེ་དང་གཅིག་ཁར་རྫོང་ཁག་གི་ཁ་ཐུག་ལས་ཤུལ་མའི་རྩིས་ལོ་ལས་ལྟེ་བ་འདི་རྒེད་འོག་ཡིག་ཚང་གི་སྦོ་ལོགས་ཁར་སྤོ་ནི་གི་དོན་ལས་རྫོང་ཁག་བདག་སྐྱོང་ལུ་གྲོས་འཆར་གྱི་ཞུ་བ་བཙུགས་དགོ་པའི་སྙན་ཞུ་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཆུ་ཁ་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། གཟའ་ལྷགཔ་གི་ཚེ་སྤ་རོ་ལུགས་གཉིས་རྒེད་འོག་ཏེ་སྤང་སྦིས་ས་གཡུས་ཚན་ནང་ལུ་སྐྱེས་ལོ་78་ལང་མི་ཕོ་རྒས་ཅིག་དོམ་གྱིས་གནོདཔ་བཀལ་ཡོདཔ་ཨིན་མས། ཏེ་དེ་ཡང་རྒེད་འོག་བདག་སྐྱོང་དང་འཁྲིལ་བ་ཅིན་ཕོ་རྒས་འདི་དྲོ་པ་ནོར་འཚོ་བར་འགྱོ་སྟེ་སྦེ་ཁྱིམ་ནང་ལུ་ལོག་འོང་བའི་གི་སྐབས་དོམ་གྱིས་གནོདཔ་བཀལ་ཡོདཔ་ལས་ཉམས་རྒུད་ཕོ་རྒས་ཀྱི་བུ་དེ་གིས་སྨན་ཁང་ནང་ལུ་བསྐྱལ་ནུག་ཟེར་ཨིན་མས། དེ་བཟུམ་སྦེ་རྒཔོ་གིས་སླབ་མི་ནང་ལུ་ཕོ་རྒས་དེ་ལུ་རྐྱེན་ངན་དེ་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ་གི་འོག་ལུ་བྱུང་ནུག་ཟེར་བཤད་ཅི། ཏེ་དོམ་དེ་གིས་ཕོ་རྒས་དེ་གི་གདོང་དང་གཟུགས་ཀྱི་ཡན་ལག་གཞན་ཚུ་ནང་ལུ་རྨ་སྐྱོན་བསྟན་ཏེ་ཡོདཔ་ལས་ད་རེས་ཕོ་རྒས་དེ་ཐིམ་ཕུག་རྒྱལ་ཡོངས་གཙོ་ཐོག་སྨན་ཁང་ནང་ལུ་སྨན་བཅོས་འབད་དོ་ཡོདཔ་ཨིན་མས། ད་རུང་ནདཔ་དེ་གི་གནས་སྟངས་སྒྲིང་སྒྲིང་སྦེ་ཡོདཔ་ཨིན་མས། ཏེ་ད་རེས་དུས་ཚོད་ཨ་ནེམ་ཅིག་ཁར་ལུ་མི་ལེ་ཤ་ཅིག་ར་ཚལ་མ་ནང་ལས་ཕར་ཤ་མུ་འཚོལ་བར་འགྱོ་དོ་ཡོདཔ་ལས་རྒེད་འོག་བདག་སྐྱོང་གིས་ཏེ་མི་ཚུ་ལུ་ནགས་ཚལ་ནང་ལས་ཕར་འགྱོ་བའི་གི་སྐབས་ལུ་དྲན་པ་བསྟེན་དགོ་པའི་གི་ཞུ་བ་འབདཝ་ཨིན་མས། མི་ཚུ་ཏེ་ཚེ་ལས་འདས་ཚར་བའི་གི་ཤུལ་མེ་སྦྱང་འབད་ནི་གི་དོན་ལུ་དུར་ཁྲོད་འདི་ཁག་ཆེ་ཤོས་ཅིག་ཨིན་མས། ཏེ་དུར་ཁྲོད་འདི་ཁག་ཆེ་མི་ལུ་བརྟེན་ཏེ་སྦེ་འཕྲལ་གྱི་རྩི་རང་རྫོང་ཁག་གི་རྫོང་ཁག་ཚོགས་འདུ་ནང་ཏེ་རྫོང་ཁག་གི་དུར་ཁྲོད་འདི་རྒྱ་སྐྱེད་འབད་དགོ་པའི་གི་སྐོར་ལས་གསུང་གྲོས་བྱུང་ནུག། སྤྱི་ལོ་2009་ལུ་རྐྱབ་མི་དུར་ཁྲོད་དེ་ནང་མཐུན་རྐྱེན་ག་ར་ཚངམ་སྦེ་བཙུགས་ཡོདཔ་ཨིན་མས། ཨིན་རུང་ད་རེས་ནངས་པ་ཕུངམ་འབག་འོང་མི་གྱངས་ཁ་ལེ་ཤ་ཐོན་དོ་ཡོད་རུང་དུར་ཁྲོད་དེ་ཁར་ཕུངམ་གཉིས་ལས་བརྒལ་མེ་སྦྱང་འབད་མ་བཏུབ་དོ་ཡོདཔ་ཨིན་མས། དེ་གིས་སྦེ་ཕུངམ་གཉིས་ལས་ལྷག་སྟེ་ཡོད་པ་ཅིན་ཐབ་ཁུང་ལངམ་སྦེ་མེད་པར་ཐབ་ཁུང་གི་ཕྱི་ལས་མེ་སྦྱང་འབད་དགོཔ་ཐོན་དོ་ཡོདཔ་སྦེ་བཤད་ཅི། ད་རུང་དུར་ཁྲོད་དེ་ཁར་མི་འོང་མི་ཚུ་སྡོད་སའི་མཐུན་རྐྱེན་དང་སྣུམ་འཁོར་བཞག་སའི་ས་གོ་ལངམ་སྦེ་མེདཔ་ལས་ཕུངམ་ལེ་ཤ་ལྷོད་པའི་སྐབས་ས་གོ་ཆུང་བའི་དཀའ་ངལ་བྱུང་དོ་ཡོདཔ་ཨིན་མས། དེ་བཟུམ་སྦེ་དུར་ཁྲོད་ཁ་ཐུག་འགྱོ་སའི་ལམ་དེ་ཡང་རྒྱ་ཆུང་སུ་ཡོདཔ་ལས་སྣུམ་འཁོར་ཐུག་རྐྱེན་འབྱུང་ནི་གི་ཉེན་ཁ་འདུག་ཟེར་ཨིན་མས། ཏེ་ད་རེས་དུར་ཁྲོད་དེ་ཁར་ལུ་དར་དཀར་ན་རྫོང་ཁག་ནང་ལས་ཡང་ཕུངམ་ཚུ་འབག་དོ་ཡོདཔ་ཨིན་མས། ཕུངམ་གཅིག་དང་གཉིས་སྦེ་འོང་པ་ཅིན་ད་ལྟོ་འདི་སྟབས་བདེ་ཏོག་ཏོ་སྦེ་འདུག་ཟེར་ཞུ་ནི། ཏེ་མ་འོངས་པ་ཡོད་ན་ལུ་ང་བཅས་ར་ཐིམ་ཕུག་གི་དུར་ཁྲོད་སྤུ་ན་ཁ་གི་དུར་ཁྲོད་བཟུམ་སྦེ་ཕུངམ་10་11་12་ཁལ་ལྷག་སྦེ་འོང་ནི་འོང་སྲིད་པས། ཏེ་ཨ་ནི་འབདཝ་ད་སྟབས་མ་བདེཝ་སྦོམ་སྦེ་ར་མཇལ་འོང་མས། ཏེ་ཨ་ནཱ་ལུ་ས་གོ་འདི་ཚུ་ཡང་རྒྱ་སྐྱེད་བཏང་ནི་གི་ལམ་ལུགས་ཅིག་ག་དེ་སྦེ་ཡོད་ག། སྣུམ་འཁོར་གྱི་ལམ་ཡང་རྒྱ་སྦོམ་བཟོ་ནི་གི་ལམ་ལུགས་ཅིག་ག་དེ་སྦེ་ཡོད་ག། ད་ང་བཅས་མི་དང་ག་རི་བཞག་སའི་སྣུམ་འཁོར་བཞག་སའི་གཅིག་ཁར་སྦེ་འབད་ནི་ཨ་ནི་འབད་ནི་ཡང་ཙི་ཙི་ཉེན་ཁ་ཆེ་སུ་ཅིག་སྦེ། ད་མ་ཏེ་ཚབ་ཚབ་སྦེ་དུར་ཁྲོད་ནང་ཟེར་ག་ལས་ཏེ་ག་ར་ཏེ་ཨ་ནི་བཟུམ་སྦེ་ཟེར་གི་ས་གོ་ཙང་ཙང་ཨིན། ཨ་ནི་འབདཝ་ད་ཏེ་ མི་དང་ག་རི་ག་ར་ལ་ཟེར་སྦེ་སྡོད་ས་གོ་ག་རི་སོ་སོ་མི་སོ་སོ་ཟེར་མིན་འདུག་པ་ལགས། ད་ལྟོ་ག་ར་གཅིག་ཁར་སྦེ་འབད་ནི་ཨ་ནི་གིས་ཏེ་ག་རི་བཞག་ས་སོ་སོ་མི་ཏེ་སོ་སོ་སྦེ་བཟོ་ཚུགས་པ་ཅིན། ཏེ་དུས་ཁྲལ་སྡེ་ཁག་འཁོར་ལམ་རྩི་ནག་བཏང་ནི་དང་མཆོད་ཁང་རྒྱ་སྐྱེད་འབད་ནི་དེ་ལས་སྲུང་སྐྱོབ་གསརཔ་བཙུགས་ཏེ་ཡོད་རུང་ད་རེས་དུས་ཁྲལ་རྒྱ་སྐྱེད་འབད་ནི་གི་འཆར་གཞི་ག་ནི་ཡང་མེདཔ་ཨིན་མས། རྩིས་རྐྱབ་སྦེ་འབད་བ་ཅིན་ཡོདཔ་ཅིག་འདུག་ཟེར། ཨིནམ་ད་ལུ་ད་དེ་ནང་ད་མ་དངུལ་གནམ་མེད་ས་མེད་བྱུང་ནི་གི་ཉེན་ཁ་ཡང་འདུག་ཟེར་ཞུ་ནི་ཨིན། ཏེ་ཡར་ཧེ་ལམ་གྱི་ད་ཨེ་པྲོཆ་རོཌ་གི་ཏེ་ཨ་ཙི་ཅིག་ཞུ་བ་ཅིན་ད་ཨ་ནི་ཡང་ད་ང་བཅས་ཀྱིས་ད་ཆ་ཙམ་ཡོད་ཟེར་གྱི་མ་ཚད་མནོ་བསམ་ཅིག་ཡང་བཏང་ཡི་ལགས། དེ་འབདཝ་ད་ག་ར་ཏེ་ལམ་གཡས་གཡོན་ལུ་ཕར་ཡར་མར་ད་ག་ཏེ་ཡང་ད་སྒེར་གྱི་ས་འབད་ནི་དེ་གིས་ཨ་ཙི་ཅིག་ད་ཚེ་ཚེ་ང་བཅས་ཀྱིས་འཆར་གཞི་ག་ཅི་ཡང་བརྩམ་མ་ཚུགས་ལགས། ད་རུང་རྫོང་ཁག་སྲོལ་འཛིན་འགོ་དཔོན་གྱིས་སླབ་མི་ནང་རྫོང་ཁག་གི་ཁ་ཐུག་ལས་དགོས་མཁོ་དང་བསྟུན་རྒྱ་སྐྱེད་ཧེང་སྐལ་འབད་དགོ་མི་ཚུ་འབད་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་གནས་ཚུལ་དེ་སངས་རྒྱས་མཚོ་མོ་གིས་སྙན་ཞུ་ཕུལཝ་ཨིན། བསམ་གྲུབ་ལྗོངས་མཁར་བསམ་གྲུབ་ཆོས་གླིང་དྲུང་ཁག་གི་མི་སེར་ཚུ་གིས་དྲུང་ཁག་སྨན་ཁང་འདི་རྒྱ་སྐྱེད་འབད་དགོ་པའི་ཞུ་བ་འབདཝ་ཨིན་མས། དེ་ཡང་ཏེ་ནད་ཁྲི་10་འབད་མི་གི་ཏེ་སྨན་ཁང་འདི་ལོ་ངོ་བཅུ་ཕྲག་གཉིས་དེ་ཅིག་གི་ཧེ་མ་ལས་རྐྱབ་ཡོདཔ་ལས་བརྟེན་ད་རེས་མི་རློབས་ཀྱི་གྱངས་ཁ་ཡར་སེང་འགྱོ་མི་དང་བསྟུན་ཞབས་ཏོག་གི་ཐད་ཁར་ཡང་ཡར་དྲག་གཏང་དགོཔ་འདུག་ཟེར་ཨིན་མས། བསམ་གྲུབ་ཆོས་གླིང་དྲུང་ཁག་སྨན་ཁང་འདི་ནང་ཉིན་ལྟར་བཞིན་དུ་ནདཔ་100་ལས་བཅད་དེ་འོང་དོ་ཡོདཔ་སྦེ་བཤད་ཅི། ཨིན་རུང་ཡང་ས་གནས་ཀྱི་མི་སེར་ཚུ་གིས་སླབ་མི་ནང་སྨན་ཁང་འདི་ཧ་ལམ་རྙིངམ་ཐལ་སོངམ་ལས་བརྟེན་མི་རློབས་ཡར་སེང་དང་ད་རེས་ནངས་པའི་གནས་སྟངས་དང་བསྟུན་པའི་གསོ་བའི་ཞབས་ཏོག་ཚུ་ཐོབ་ཚུགས་པའི་གཞི་རྟེན་མཐུན་རྐྱེན་ཅིག་ལུ་རྒྱ་སྐྱེད་གཏང་དགོཔ་འདུག་ཟེར་ཨིན་མས། སྨན་ཁང་འདི་ལོ་ངོ་མང་རབས་ཅིག་གི་ཧེ་མ་རྐྱབ་ཡོདཔ་ལས་ད་རེས་ཉམས་བཅོས་འབད་དགོཔ་ངེས་བདེན་ཨིན་མས། ཏེ་ནད་པའི་གྱངས་ཁ་འདི་ཡར་སེང་འགྱོ་དོ་ཡོདཔ་ལས་ད་ལྟོ་ཡོད་པའི་མཐུན་རྐྱེན་ཚུ་གིས་ལང་མི་ཚུགས་པས། སྨན་ཁང་འདི་རྙིངམ་ཐལ་ཡོདཔ་ལས་ཞབས་ཏོག་ཚུ་ལེགས་ཤོམ་སྦེ་ཐོབ་ནིའི་དོན་ལས་གཞི་རྟེན་མཐུན་རྐྱེན་ཚུ་ཡར་དྲག་གཏང་དགོཔ་འདུག། ཏེ་གནད་དོན་འདི་ཡང་འཕྲལ་གྱི་རྫོང་ཁག་ཚོགས་འདུའི་ནང་གསལ་ཞུ་འབད་ནུག། དེ་སྒང་མི་སྡེ་འགོ་ཁྲིདཔ་ཚུ་གིས་ཞུ་མི་ནང་མི་རློབས་ཡར་སེང་འགྱོ་མི་དང་བསྟུན་གསོ་བའི་ཞབས་ཏོག་ཚུ་འཇོན་ཐང་ཅན་སྦེ་བྱིན་ནིའི་དོན་ལས་མཐུན་རྐྱེན་འདི་ཡར་དྲག་གཏང་དགོཔ་འདུག་ཟེར་ར་ཞུ་ཡོདཔ་ཨིན་མས། ཆོས་གླིང་སྨན་ཁང་འདི་འབད་བ་ཅིན་ཏེ་ནད་ཁྲི་10་ཙམ་ཅིག་འབད་ནི་དེ་གིས་སྟབས་མ་བདེཝ་སྦོམ་སྦེ་ར་བྱུང་སྟེ་ཡོད་ཟེར་ཞུ་ནི་ལགས། ད་ང་བཅས་རྒེད་འོག་བཞི་གི་མི་སེར་དང་ཉེ་འདབས་ནང་ལུ་ང་བཅས་རྒལ་གསོ་ཆགས་ཏེ་ཡོད་དེ་བཟུམ་སྦེ་ཏེ་བསམ་གྲུབ་ཆོས་གླིང་འདི་ང་བཅས་ཡར་རྒྱས་འགྱོ་བའི་གི་ས་གནས་ཅིག་འབད་ནི་དེ་གིས་ད་ལྟོ་སྨན་ཁང་ནང་ལུ་རེ་ཅིག་སྐབས་ཏེ་ནདཔ་འདི་ཚུ་མ་ཤོང་པའི་གི་དཀའ་ངལ་ཡང་འདུག་ཟེར་ཞུ་ནི་ལགས། ཏེ་ནད་ཁྲི་10་མེན་པར་ཏེ་ཡར་སེང་གནང་དགོ་པའི་གི་ཞུ་བ་འདི་རྫོང་ཁག་ཚོགས་འདུ་ནང་ལུ་ཡང་ཕུལ་ཏེ་ཡོད་ཟེར་ཞུ་ནི་ཨིན། ཨིན་རུང་རྫོང་ཁག་གསོ་བའི་འགོ་དཔོན་ཚུ་གིས་སླབ་མི་ནང་སྨན་ཁང་རྒྱ་སྐྱེད་འདི་གསོ་བའི་ལྷན་ཁག་གིས་མི་རློབས་དང་ལས་མི་དེ་བཟུམ་སྦེ་ར་ད་ལྟོའི་གསོ་བའི་ཞབས་ཏོག་དང་དགོས་མཁོ་བཟུམ་མའི་ཁྱད་ཚད་ལུ་རག་ལས་ནི་ཨིན་པས་བཤད་ཅི། དེ་འབད་ནི་དེ་གིས་རྫོང་ཁག་ཚོགས་འདུ་གིས་ནད་ཁྲི་10་ལས་ཁལ་གཅིག་འབད་མི་སྨན་ཁང་ལུ་རྒྱ་སྐྱེད་འབད་ནི་གི་དོན་ལས་རྫོང་ཁག་གསོ་བའི་ཡིག་ཚང་ལུ་ལྷན་ཁག་གི་ཁྱད་ཚད་དང་འཁྲིལ་ཏེ་བརྟག་ཞིབ་ཚུ་འབད་དགོ་པའི་བཀོད་རྒྱ་ཡང་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། འཕྲོ་མཐུད་དེ་གི་སྦེ་གནས་ཚུལ་གལ་ཆེན་འདི་ཚུ་ཚར་ཅིག་ལོག་ཞུ་གེ་ལགས། ཆུ་ཁ་རྫོང་ཁག་པ་པ་གླིང་གཡུས་ཚན་གྱི་མི་སེར་ཚུ་ཁོང་གི་གཡུས་དང་མི་རྩིས་འདི་རྒེད་འོག་སོ་སོ་ནང་ལུ་འབདཝ་ལས་བརྟེན་ཏེ་ས་གནས་གཞུང་གི་བཙག་འཐུ་ནང་ཚོགས་རྒྱན་བཙུགས་ནི་གི་གོ་སྐབས་ག་དེ་སྦེ་ཐོབ་ག་མནོ་སྟེ་སྦེ་ཚ་གྱང་ལང་སྟེ་སྦེ་འདུག། བསམ་གྲུབ་ལྗོངས་མཁར་བསམ་གྲུབ་ཆོས་གླིང་དྲུང་ཁག་གི་མི་སེར་ཚུ་གིས་དྲུང་ཁག་ནང་ལུ་མི་རློབས་ཀྱི་གྱངས་ཁ་ཡར་སེང་འགྱོ་མི་དང་བསྟུན་ཞབས་ཏོག་གི་ཐད་ཁར་ཡར་དྲག་གཏང་དགོཔ་འདུག་ཟེར་ཨིན་མས། འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་གེ། ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ས་གནས་ལ་ལུ་ཅིག་ནང་ལུ་གློག་རྐྱབ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། དང་པ་ར་ནངས་པ་རང་ཟླ་7པའི་གི་ཚེས་2གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་བརྟེན་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གོ་གནས་གསརཔ་གྱོན་ནི་དང་རིག་གནས་ཡིག་རྩིས་ལྷབ་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ལེགས་པའི་དོན་འགྲུབ་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཨ་ལུ་བཙས་སྟོན་འབད་ནི་དེ་ལས་ས་ཐག་རིང་སར་ལམ་འགྲུལ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། དེ་བཟུམ་སྦེ་གནངས་ཚེ་རང་ཟླ་7པའི་གི་ཚེས་3གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་བརྟེན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་ ལྷ་སྲུང་གསོལ་ནི་དང་གོ་གནས་གསརཔ་གྱོན་ནི་དགའ་སྟོན་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ལཱ་འབད་དོན་གྲུབ་འབད་ནི་ཁྱིམ་གསརཔ་ནང་ལུ་འཛུལ་ནི་ཞིང་ཁ་ལུ་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་དེ་ལས་ཨ་ལོ་རྩོད་དོན་འབད་ནི་དང་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་དེ་ལས་ཕྱི་རུ་གི་ཆུ་ཚོད་4་དང་སྐར་མ་37་ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན་ཟེར་ཞུ་ནི། འཕྲོ་མཐུད་དེ་གི་སྦེ་ལྷན་ཁག་དང་ལས་ཁུངས་ལས་སྡེ་ཁག་སོ་སོ་ལུ་ཡོད་པའི་གི་མི་མང་གི་ཁྱབ་བསྒྲགས་དང་གསལ་བསྒྲགས་འདི་ཚུ་ཕུལ་འོང་ཟེར་ཞུ་ནི། ཏེ་ད་རུང་འཕྲོ་མཐུད་དེ་གི་སྦེ་རྒྱང་མཐོང་གི་ཏེ་ལས་རིམ་འདི་ཚུ་གཟིགས་ཚུགས་ཟེར་ཞུ་ནི་ཨིན་ལགས། ལས་རིམ་གཟིགས་མི་དང་གསན་མི་ཡོངས་ལུ་བཀའ་དྲིན་ཆེ་ལགས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་Special Rebate Scheme་2.0ཟེར་མི་གཞི་བཙུགས་འབད་དེ་ཡོདཔ་ད་དེ་ལས་བརྟེན་ཚོང་མགྲོན་པ་ཚུ་གིས་རང་སོའི་སྐྱིན་འགྲུལ་ཚུ་བཏབ་ཚུགས་ནི་ལུ་ཁེ་ཕན་ཡོད་ཟེར་མས། ཐབས་ལམ་འདི་ཡང་སྐྱིན་འགྲུལ་རྙིངམ་སྤྱི་ལོ་2019སྤྱི་ཟླ་12པའི་ཧེ་མ་ལས་ལེན་ཡོད་མི་དང་འབྲུག་རྒྱལ་ཉེན་སྲུང་ལས་འཛིན་གྱིས་བཟོ་ཡོད་པའི་རྒྱུ་ཁུལ་ལམ་ལུགས་གནས་ཏེ་ཁྱད་ཆོས་ཚང་མི་ཚུ་གིས་རྐྱངམ་ཅིག་གོ་སྐབས་ཐོབ་ཚུགས་ཟེར་མས། སྐྱིན་འགྲུལ་འདི་སྤྱི་ལོ་2019སྤྱི་ཟླ་12པའི་ཧེ་མ་ལས་ལེན་ཡོད་པ་ཅིན་ཚོང་མགྲོན་པ་ཚུ་གིས་སྐྱིན་འགྲུལ་ལྷག་ལུས་རྐྱངམ་ཅིག་སྤྲོད་ཐོག་ལས་སྐྱིན་འགྲུལ་དུས་མཐུན་འབད་ཚུགས་ནི་དང་ཁྱོད་རའི་སྐྱིན་འགྲུལ་ལས་བརྒྱ་ཆ་10་དེ་ཅིག་མར་ཕབ་སྦེ་བྱིན་ནི། དེ་ལས་སྐྱིན་འགྲུལ་ལེན་མི་མི་ངོམ་འདི་ཤི་རྐྱེན་ཡང་ན་བཙོན་ཁྲིམས་ཕོག་མི་དབང་འཛིན་ཚུ་གིས་འཚོལ་མ་ཐོབ་པར་ཡོད་མི་ཚུ་ལུ་སྐྱིན་འགྲུལ་བརྒྱ་ཆ་50་དེ་ཅིག་མར་ཕབ་སྦེ་བྱིན་ནི་ཟེར་མས། ག་དེ་ཅིག་སྦེ་ཁྱོད་རའི་སྐྱིན་འགྲུལ་འདི་མི་ངོམ་སོ་སོ་ལུ་སྤོ་སོར་འབད་བ་ཅིན་སྐྱིན་འགྲུལ་གྱི་སྐྱེད་ལས་བརྒྱ་ཆ་30་མར་ཕབ་འབད་དེ་བྱིན་ནི་ཟེར་མས། ཚོང་མགྲོན་པ་ཚུ་གིས་ཞབས་ཏོག་འདི་ཐད་ཀར་དུ་ཐོབ་ཟེར་མེན་པར་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་སྐྱིན་འགྲུལ་ཚུ་བརྟག་ཞིབ་འབད་དེ་འོས་འབབ་ཡོདཔ་མེདཔ་ཚུ་བལྟ་འོང་ཟེར་མས། ཁ་གསལ་གྱི་དོན་ལུ་www.ricb.bt དང་ཡང་ན་འཇམ་དཔལ་དབང་ཕྱུག་དང་གཅིག་ཁར་1762-45་དང་དགེམ་རྡོ་རྗེ་དང་གཅིག་ཁར་1798-812། ལུང་བསྟན་དགྲ་ལྷ་དང་གཅིག་ཁར་1767003། དེ་ལས་རིག་འཛིན་རྣམ་རྒྱལ་དང་གཅིག་ཁར་17772186། དེ་བཟུམ་སྦེ་དངོས་གྲུབ་དབང་མོ་དང་གཅིག་ཁར་1791-55་ནང་ལུ་འབྲེལ་བ་འཐབ་གནང་ཟེར་མས། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་9པའི་གི་སྤྱི་ཚེས་6་ལས་17་ཚུན་ཉིན་གྲངས་11་གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱསི་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་77328235ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞུང་དགེ་འདུན་གྲྭ་ཚང་གིས་གསལ་བསྒྲགས་འབད་མི་ནང་རང་ཟླ་7པའི་ཚེས་5་ལས་9་ཚུན་ཐིམ་ཕུག་བཀྲ་ཤིས་ཆོས་རྫོང་ནང་ལུ་འབུམ་སྡེ་སློབ་དཔོན་དབུ་བཞུགས་ཀྱི་ཐོག་འཕགས་པའི་དགེ་འདུན་ཡོངས་ཀྱིས་ལོ་ལྟར་གནང་སྲོལ་ཡོད་པའི་རྡོ་རྗེ་རྣམ་པར་འཇོམས་པའི་གསུང་ཆོག་རྒྱས་པའི་ཐོག་ལས་བྱབས་ཁྲུས་གནང་ནི་ཨིནམ་ལས་ག་ར་ཚེ་འདིའི་ནད་དང་གདོན་གྱིས་ཟིན་པའི་ན་ཚ་ཞི་ཐབས་དང་ཚེ་རབས་ལས་ཀྱི་སྡིག་སྒྲིབ་དང་ཉམས་ཆག་ཚུ་དག་ནི་གི་ཆེད་དུ་དྲོ་པ་ཆུ་ཚོད་6་ལུ་བཀྲ་ཤིས་ཆོས་རྫོང་གི་འདོད་ཆེན་ནང་ལུ་འཛོམས་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2026་དང་2027་ལོའི་ཡིག་བྲིས་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་18་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་2322600་དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བཀྲ་ཤིས་མཁའ་འགྲོའི་ལས་འཛིན་ཚད་ཀྱིས་སྤྱི་ཟླ་8པའི་གི་སྤྱི་ཚེས་29་ལས་སྤྱི་ཟླ་9པའི་གི་སྤྱི་ཚེས་2་ཚུན་མི་ངོམ་རེ་ལུ་འཐུས་དངུལ་ཀྲམ་80000་སྦེ་ཞག་བཞི་དང་ཉིནམ་ལྔ་གི་དོན་ལུ་ ཐད་ཀར་དུ་འབྲུག་ལས་ཧ་ནོའི་བརྒྱུད་དེ་ཝེཊ་ནམ་ལུ་དམིགས་བསལ་ངལ་གསོ་དང་འབྲེལ་ལྟ་བཤལ་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིན་མས། ཤོག་འཛིན་འདི་གིས་འབྲུག་ལས་ཝེཊ་ནམ་དང་ཝེཊ་ནམ་ལས་འབྲུག་ཚུན་འཕུར་འགྲུལ་འབད་ཚུགས་ནི་མ་ཚད་སྤྱོད་ཐམ་འཛུལ་འཐུས་སྐྱེལ་འདྲེན་བཟའ་འཐུང་དང་སྡོད་གནས་དེ་ལས་ལམ་སྟོན་པ་ཡང་ཨིང་ལིཤ་སླབ་ཤེས་མི་ཡོད་ཟེར་ཨིན་མས། འདི་གིས་ཡང་མ་ཚད་བེསི་ཕེར་ལས་ཨ་ལུ་ན་ཆུང་ཨིན་པ་ཅིན་33%མར་ཕབ་དང་དེ་བཟུམ་སྦེ་གསར་སྐྱེས་ཨིན་པ་ཅིན་90%མར་ཕབ་ཀྱི་ཞབས་ཏོག་ཡོད་ཟེར་ཨིན་མས། ས་སྟོང་དག་པ་ཅིག་ལས་བརྒལ་མེདཔ་ལས་སྤྲོ་བ་ཡོད་མི་ཚུ་གིས་སྤྱི་ཟླ་8པའི་གི་སྤྱི་ཚེས་19གི་ནང་འཁོད་ཤོག་འཛིན་ཚུ་མཁོ་མངགས་འབད་གནང་ཟེར་ཨིན་མས། ཁ་གསལ་དང་ཤོག་འཛིན་མཁོ་མངགས་ཀྱི་དོན་ལུ་1797802དང་གློག་འཕྲིན་ཁ་བྱང་tenzin.tso@bhutanairlines.bt དང་info@bhutanairlines.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་8པའི་གི་སྤྱི་ཚེས་10ལུ་ཆུ་ཁ་དར་ལ་ཌེམ་ནང་ལས་ཕོ་སྐྱེས་ཅིག་གི་ཕུངམ་ཐོབ་ཡོདཔ་ད་ཕུངམ་འདི་ད་ལྟོ་ཡང་ངོས་འཛིན་འབད་མ་ཚུགས་པར་ཡོད་ཟེར་ཨིན་མས། ཚེ་འདས་འདི་གི་གཟུགས་རིང་ཚད་འབད་བ་ཅིན་ཡོདཔ་ཅིག་ཕིཊ་5དང་ཨིནཆ་4འབད་བའི་གི་ཁར་ལུ་སྐྱེས་ལོ་འབད་བ་ཅིན་35དང་45གི་བར་ན་འབད་མི་ཅིག་འདུག་ཟེར་ཨིན་མས། ད་རུང་ཡང་ཚེ་འདས་འདི་གི་ལགཔ་གཡསཔ་གི་གུ་ལུ་མེ་ཏོག་གི་རི་མོའི་རྩབ་རིས་བྲིས་ཏེ་གི་སྦེ་འདུག་ཟེར་ཨིན་མས། དེ་འབདཝ་ལས་འབྲུག་མི་ཡོངས་ཀྱིས་ཕུངམ་འདི་གི་བཤད་པ་རྐྱབ་ཡོད་མི་དང་འབྲེལ་བའི་གི་མི་ངོམ་བྱང་འཇམ་ཡོད་པའི་གི་གནས་ཚུལ་རེ་གོ་བ་ཅིན་ཉེ་འདབས་ཀྱི་འགག་སྡེ་གི་ཡིག་ཚང་དང་ཡང་ན་རྩིབ་མ་གཤམ་ལུ་ཡོད་པའི་རྒྱལ་གཞུང་འབྲུག་གི་འགག་སྡེ་དང་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་བཟའ་འཐུང་ལྡུམ་ར་རིག་པའི་མཐུན་ཚོགས་ཀྱིས་གསལ་བསྒྲགས་འབད་མི་ནང་ལུ་ཚོང་སྒྱུར་ངོ་ཚབ་གཉིས་དང་འཐབ་དཔོན་གཅིག་དེ་ལས་ལས་རིམ་འགོ་དཔོན་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་དང་ལྡན་མི་ཁྱད་ཚད་དང་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་info@hoab.org.bt ནང་ལུ་བཏང་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་འབྲུག་བཟའ་འཐུང་དང་ལྡུམ་ར་རིག་པའི་གི་མཐུན་ཚོགས་ཀྱི་ཕེསི་བུཀ་པེཇ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གདམ་འཐུ་གི་དོན་ལུ་ཕྱིར་བསལ་གྲུབ་མི་ཚུ་རྐྱངམ་ཅིག་འབྲེལ་བ་འཐབ་འོང་ཟེར་ཨིན་མས། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་8པའི་གི་སྤྱི་ཚེས་10ལུ་ཆུ་ཁ་དར་ལ་ཌེམ་ནང་ལས་ཕོ་སྐྱེས་ཅིག་གི་ཕུངམ་ཐོབ་ཡོདཔ་ད་ཕུངམ་འདི་ད་ལྟོ་ཡང་ངོས་འཛིན་འབད་མ་ཚུགས་པར་ཡོད་ཟེར་ཨིན་མས། ཚེ་འདས་འདི་གི་གཟུགས་རིང་ཚད་འབད་བ་ཅིན་ཡོདཔ་ཅིག་ཕིཊ་5དང་ཨིནཆ་4འབད་བའི་གི་ཁར་ལུ་སྐྱེས་ལོ་འབད་བ་ཅིན་35དང་45གི་བར་ན་འབད་མི་ཅིག་འདུག་ཟེར་ཨིན་མས། ད་རུང་ཡང་ཚེ་འདས་འདི་གི་ལགཔ་གཡསཔ་གི་གུ་ལུ་མེ་ཏོག་གི་རི་མོའི་རྩབ་རིས་བྲིས་ཏེ་གི་སྦེ་འདུག་ཟེར་ཨིན་མས། དེ་འབདཝ་ལས་འབྲུག་མི་ཡོངས་ཀྱིས་ཕུངམ་འདི་གི་བཤད་པ་རྐྱབ་ཡོད་མི་དང་འབྲེལ་བའི་གི་མི་ངོམ་བྱང་འཇམ་ཡོད་པའི་གི་གནས་ཚུལ་རེ་གོ་བ་ཅིན་ཉེ་འདབས་ཀྱི་འགག་སྡེ་གི་ཡིག་ཚང་དང་ཡང་ན་རྩིབ་མ་གཤམ་ལུ་ཡོད་པའི་རྒྱལ་གཞུང་འབྲུག་གི་འགག་སྡེ་དང་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་བཟའ་འཐུང་ལྡུམ་ར་རིག་པའི་མཐུན་ཚོགས་ཀྱིས་གསལ་བསྒྲགས་འབད་མི་ནང་ལུ་ཚོང་སྒྱུར་ངོ་ཚབ་གཉིས་དང་འཐབ་དཔོན་གཅིག་དེ་ལས་ལས་རིམ་འགོ་དཔོན་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་དང་ལྡན་མི་ཁྱད་ཚད་དང་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་info@hoab.org.bt ནང་ལུ་བཏང་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་འབྲུག་བཟའ་འཐུང་དང་ལྡུམ་ར་རིག་པའི་གི་མཐུན་ཚོགས་ཀྱི་ཕེསི་བུཀ་པེཇ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གདམ་འཐུ་གི་དོན་ལུ་ཕྱིར་བསལ་གྲུབ་མི་ཚུ་རྐྱངམ་ཅིག་འབྲེལ་བ་འཐབ་འོང་ཟེར་ཨིན་མས། བཀྲ་ཤིས་མཁའ་འགྲོའི་ལས་འཛིན་ཚད་ཀྱིས་སྤྱི་ཟླ་8པའི་གི་སྤྱི་ཚེས་29ལས་སྤྱི་ཟླ་9པའི་གི་སྤྱི་ཚེས་2ཚུན་མི་ངོམ་རེ་ལུ་འཐུས་དངུལ་ཀྲམ་80000སྦེ་ཞག་བཞི་དང་ཉིནམ་ལྔ་གི་དོན་ལུ་ཐད་ཀར་དུ་འབྲུག་ལས་ཧ་ནོའི་བརྒྱུད་དེ་ཝེཊ་ནམ་ལུ་དམིགས་བསལ་ངལ་གསོ་དང་འབྲེལ་ལྟ་བཤལ་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིན་མས། ཤོག་འཛིན་འདི་གིས་འབྲུག་ལས་ཝེཊ་ནམ་དང་ཝེཊ་ནམ་ལས་འབྲུག་ཚུན་འཕུར་འགྲུལ་འབད་ཚུགས་ནི་མ་ཚད་སྤྱོད་ཐམ་འཛུལ་འཐུས་སྐྱེལ་འདྲེན་བཟའ་འཐུང་དང་སྡོད་གནས་དེ་ལས་ལམ་སྟོན་པ་ཡང་ཨིང་ལིཤ་སླབ་ཤེས་མི་ཡོད་ཟེར་ཨིན་མས། འདི་གིས་ཡང་མ་ཚད་བེསི་ཕེར་ལས་ཨ་ལུ་ན་ཆུང་ཨིན་པ་ཅིན་33%མར་ཕབ་དང་དེ་བཟུམ་སྦེ་གསར་སྐྱེས་ཨིན་པ་ཅིན་90%མར་ཕབ་ཀྱི་ཞབས་ཏོག་ཡོད་ཟེར་ཨིན་མས། ས་སྟོང་དག་པ་ཅིག་ལས་བརྒལ་མེདཔ་ལས་སྤྲོ་བ་ཡོད་མི་ཚུ་གིས་སྤྱི་ཟླ་8པའི་གི་སྤྱི་ཚེས་19གི་ནང་འཁོད་ཤོག་འཛིན་ཚུ་མཁོ་མངགས་འབད་གནང་ཟེར་ཨིན་མས། ཁ་གསལ་དང་ཤོག་འཛིན་མཁོ་མངགས་ཀྱི་དོན་ལུ་1797802དང་གློག་འཕྲིན་ཁ་བྱང་tenzin.tso@bhutanairlines.bt དང་info@bhutanairlines.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་Special Rebate Scheme་2.0ཟེར་མི་གཞི་བཙུགས་འབད་དེ་ཡོདཔ་ད་དེ་ལས་བརྟེན་ཚོང་མགྲོན་པ་ཚུ་གིས་རང་སོའི་སྐྱིན་འགྲུལ་ཚུ་བཏབ་ཚུགས་ནི་ལུ་ཁེ་ཕན་ཡོད་ཟེར་ཨིན་མས། ཐབས་ལམ་དེ་ཡང་སྐྱིན་འགྲུལ་རྙིངམ་སྤྱི་ལོ་2019སྤྱི་ཟླ་12པའི་ཧེ་མ་ལས་ལེན་ཡོད་མི་དང་འབྲུག་རྒྱལ་ཉེན་སྲུང་ལས་འཛིན་གྱིས་བཟོ་ཡོད་པའི་དགེ་ཧུའི་ལམ་ལུགས་གནས་ཏེ་ཁྱད་ཆོས་ཚང་མི་ཚུ་གིས་རྐྱངམ་ཅིག་གོ་སྐབས་ཐོབ་ཚུགས་ཟེར་མས། སྐྱིན་འགྲུལ་དེ་སྤྱི་ལོ་2019སྤྱི་ཟླ་12པའི་ཧེ་མ་ལས་ལེན་ཡོད་པ་ཅིན་ཚོང་མགྲོན་པ་ཚུ་གིས་སྐྱིན་འགྲུལ་ལྷག་ལུས་རྐྱངམ་ཅིག་སྤྲོད་ཐོག་ལས་སྐྱིན་འགྲུལ་དུས་མཐུན་འབད་ཚུགས་ནི་དང་ཁྱོད་རའི་སྐྱིན་འགྲུལ་ལས་10་དེ་ཅིག་མར་ཕབ་སྦེ་བྱིན་ནི། དེ་ལས་སྐྱིན་འགྲུལ་ལེན་མི་མི་ངོམ་དེ་ཤི་རྐྱེན་ཡང་ན་བཙོན་ཁྲིམས་ཕོག་མི་དབང་འཛིན་ཚུ་གིས་འཚོལ་མ་ཐོབ་པར་ཡོད་མི་ཚུ་ལུ་ སྐྱིན་འགྲུལ་བརྒྱ་ཆ་50་དེ་ཅིག་མར་ཕབ་སྦེ་བྱིན་ནི་ཟེར་མས། ག་དེམ་ཅིག་སྦེ་ཁྱོད་རའི་སྐྱིན་འགྲུལ་འདི་མི་ངོམ་སོ་སོ་ལུ་སྤོ་སོར་འབད་བ་ཅིན་སྐྱིན་འགྲུལ་གྱི་སྐྱེད་ལས་བརྒྱ་ཆ་30་མར་ཕབ་འབད་དེ་བྱིན་ནི་ཟེར་མས། ཚོང་མགྲོན་པ་ཚུ་གིས་ཞབས་ཏོག་འདི་ཐད་ཀར་དུ་ཐོབ་ཟེར་མེན་པར་འགྲུལ་སྐྱེལ་ཉེན་སྲུང་ལས་འཛིན་ཚད་ཀྱིས་སྐྱིན་འགྲུལ་ཚུ་བརྟག་ཞིབ་འབད་དེ་འོས་འབབ་ཡོདཔ་མེདཔ་ཚུ་བལྟ་འོང་ཟེར་མས། ཁ་གསལ་གྱི་དོན་ལུ་www.ricb.bt དང་ཡང་ན་འཇམ་དཔལ་དབང་ཕྱུག་དང་གཅིག་ཁར་1762-4500དང་མགོནམ་རྡོ་རྗེ་དང་གཅིག་ཁར་1798-812། ལུང་བསྟན་དགྲ་ལྷ་དང་གཅིག་ཁར་1767003། དེ་ལས་རིག་འཛིན་རྣམ་རྒྱལ་དང་གཅིག་ཁར་17772186། དེ་བཟུམ་སྦེ་དངོས་གྲུབ་དབང་མོ་དང་གཅིག་ཁར་1791-50 ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2026དང་2027ལོའི་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་18དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་23226000དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་9པའི་གི་སྤྱི་ཚེས་6ལས་17ཚུན་ཉིན་གྲངས་11གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱསི་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་77328235ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞུང་དགེ་འདུན་གྲྭ་ཚང་གིས་གསལ་བསྒྲགས་འབད་མི་ནང་རང་ཟླ་བདུན་པའི་ཚེས་5ལས་9ཚུན་ཐིམ་ཕུག་བཀྲ་ཤིས་ཆོས་རྫོང་ནང་ལུ་འབུམ་སྡེ་སློབ་དཔོན་དབུ་བཞུགས་ཀྱི་ཐོག་འཕགས་པའི་དགེ་འདུན་ཡོངས་ཀྱིས་ལོ་ལྟར་གནང་སྲོལ་ཡོད་པའི་རྡོ་རྗེ་རྣམ་པར་འཇོམས་པའི་གསུང་ཆོག་རྒྱས་པའི་ཐོག་ལས་བྱབས་ཁྲུས་གནང་ནི་ཨིནམ་ལས་ག་ར་ཚེ་འདིའི་ནད་དང་གདོན་གྱིས་ཟིན་པའི་ན་ཚ་ཞི་ཐབས་དང་ཚེ་རབས་ལས་ཀྱི་སྡིག་སྒྲིབ་དང་ཉམས་ཆག་ཚུ་དག་ནི་གི་ཆེད་དུ་དྲོ་པ་ཆུ་ཚོད་6ལུ་བཀྲ་ཤིས་ཆོས་རྫོང་གི་མདོས་ཆེན་ནང་ལུ་འཛོམས་གནང་ཟེར་ཞུ་བ་འབདཝ་ཨིན་མས། ལགས་སོ། ར་སེ་ཁུངས་གསལ་གྱི་ལས་རིམ་གཟིགས་མི་འབྲུག་མི་བསོད་ནམས་ཅན་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རེས་ཀྱི་ལས་རིམ་འདི་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་ལཱ་འབད་ས་གི་ས་གོ་ཟེརཝ་འབད་ནི་མིན་འདུག། ལས་མི་གི་ཉེན་སྲུང་ཟེརཝ་འབད་ནི་མིན་འདུག། དེ་གི་ནང་དོན་ནི་ལས་བཟོ་སྐྲུན་གྱི་ལཱ་འབད་ས་ལས་ཕར་ཏེ་ང་བཅས་ར་ལཱ་གཡོགཔ་ཚུ་གི་ལས་མི་ཚུ་གི་ཏེ་ཉེན་སྲུང་དང་འཕྲོད་བསྟེན་འདི་གནམ་མེད་ས་མེད་ཁག་ཆེཝ་ཨིན་པས་ཟེར། ད་ཨ་ནི་ཚུ་འགན་ཁུར་འབག་སྟེ་གི་སྦེ་ཕྱག་ལཱ་ག་གིས་གནངམ་སྨོ་ཟེར་བ་ཅིན་བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་ལས་མི་ལས་ཁུངས་ཀྱིས་སྦེ་གཟིགསཔ་ཨིན་པས་ཟེར་ཞུ་ནི་ཨིན་ལགས། ད་ཧེ་མ་འབད་བ་ཅིན་ལས་མི་གི་ཉེན་སྲུང་ཟེརཝ་ད་སྟབས་བདེཝ་མ་བདེཝ་ལེ་ཤ་འདུག་ལགས། ཨིན་རུང་ད་རེས་གཙོ་རིམ་བཟུང་ལས་རིམ་ཚུ་ཐེམ་ཐེ་ཁ་ལས་ཕར་བརྩམས་ལེགས་བཅོས་འདི་ཚུ་ཐེམ་ཐེ་ཁ་ལས་འོང་སྟེ་གི་སྦེ་ད་རེས་འབད་བ་ཅིན་འདི་ལེ་ཤ་དྲག་ཟེར། ཨིན་རུང་ད་རེས་ཀྱི་བར་ན་གོ་བརྡ་སྤེལ་དགོཔ་ཤེས་དགོཔ་བཅའ་དགོཔ་ལེ་ཤ་མཇལཝ་ཨིན་པས་ཟེར། དེ་འབདཝ་ལས་བརྟེན་ཏེ་གི་སྦེ་ད་རེས་ལས་མི་ལས་ཁུངས་ནང་ལས་ནཱ་གཙོ་འཛིན་ནོར་བུ་ཕུན་ཚོགས་དོན་གྲུབ་ནཱ་བཞུགས་ཏེ་གི་སྦེ་ཡོད་ཟེར། ཧེ་མ་ཡང་ང་བཅས་ཀྱིས་ཞུ་བ་ཕུལ་བཞིན་དུ་ནཱ་གི་ལས་རིམ་ནང་ལུ་བཅའ་མར་གཏོགས་གནང་ཡི། དེ་སྒང་ཏེ་བཅའ་ཁ་བཅོ་ཁ་རྐྱབ་དགོཔ་ཚུ་རྐྱབ་ནི་སྦེ་ཞལ་གྱིས་བཞེས་ཡི་ཟེར། ད་རེས་བལྟ་བ་ཅིན་ཧེ་མ་དང་ཕྱད་པ་ཅིན་ད་རེས་ལེ་ཤ་དྲག་པས་ཟེར། དེ་འབདཝ་ད་ཅིག་འདི་ཏེ་ང་བཅས་ཀྱིས་ཨ་ནི་སྦེ་མཇལཝ་ད་ནཱ་གིས་ར་གནམ་མེད་ས་མེད་རྩ་འགེངས་ཏེ་གི་སྦེ་ཕྱག་ལཱ་གནང་ས་མཇལཝ་ཨིན་པས་ཟེར། འགྱུར་བ་དེ་སྦེ་འབག་འོང་མི་ལུ་བཀའ་དྲིན་ཆེ་ཟེར། ལས་རིམ་ནང་ལུ་བྱོན་པ་ལེགས་སོ་ལགས། ད་ཅི་ང་བཅས་ར་ནི་ཞལ་འཛོམས་ཀྱི་སྐོར་ལས་ཅིག་ཞུ་དགོ་པས་ཟེར། དང་པ་ར་ད་རྒྱལ་སྤྱི་གི་གནས་ཚད་ཁར་ལུ་ཞལ་འཛོམས་རྐྱབ་ཅི་ལོ། གྲོས་བསྟུན་འབད་ཡི་ལོ། བསྟུན་གྲོས་འབད་ཡི་ལོ་ཟེར་ཨ་ནི་བཟུམ་འབད་ས་ལེ་ཤ་མཇལཝ་མས་ཟེར། ཨིན་རུང་ཨ་ནི་མཇུག་བསྡུཝ་ད་ལུ་དེ་གི་གྲུབ་འབྲས་ཅིག་ག་ཅི་ཐོན་ཡི་ག་ཟེར། དེ་གི་ཤུལ་ལས་འགྱུར་བ་ཅིག་ག་ཅི་འོང་ཡི་ག་ཟེར། ཨ་ནི་སྦེ་རེ་བ་རེ་ཆེ་བསྐྱེད་འབདཝ་ད་ལ་ལུ་ཅིག་ག་ནི་མི་མཇལ་བས་ལགས། ཨ་ནི་འབདཝ་ད་ནཱ་གིས་འགོ་འདྲེན་འཐབ་ནཱ་གི་ལྷན་ཁག་གིས་འགོ་འདྲེན་འཐབ་སྟེ་གི་སྦེ་དུས་ཅི་སྤྱི་ཟླ་4པའི་ནང་ལུ་ཏེ་རྒྱལ་སྤྱིའི་གནས་ཚད་ཁར་ར་ང་བཅས་ར་ནི་ལཱ་གཡོག་ཉེན་སྲུང་གི་ཞལ་འཛོམས་སྦོམ་ཅིག་ང་བཅས་ར་ནཱ་སྦེ་འགོ་འདྲེན་འཐབ་ཅི་པ་ལགས། ཏེ་ཨ་ནི་ད་རེས་ཀྱི་ལྟོ་བ་ད་ཞལ་འཛོམས་མཇུག་བསྡུ་སྦེ་ཟླཝ་བཞི་དེ་ཅིག་འགྱོཝ་ཨིན་པས་ཟེར། ད་ཨ་ནི་གི་ཤུལ་ལས་དེ་གི་གྲུབ་འབྲས་ཅིག་ག་ཅི་ཐོན་ཡི་ག་ཟེར། དེ་ལས་ང་བཅས་ར་ལཱ་གཡོག་གི་ཉེན་སྲུང་ནང་འབད་བ་ཅིན་འགྱུར་བ་ཅིག་ག་ཅི་ར་འབག་ཡི་ག་ཟེར་མི་ཅིག་ལས་སྦེ་འགོ་བཙུགས་དགོ་ནི་འདྲས་ཟེར་ལགས། ལགས། དང་པ་ར་ཏེ་ནཱ་ལུ་ནཱ་གི་ལས་རིམ་འདི་ནང་ལུ་ཏེ་ཁྱེད་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། ད་ ད་ང་བཅས་ད་ཅི་ནཱ་གིས་གསུངས་དོ་བཟུམ་སྦེ་ཏེ་ཟླཝ་བཞི་གི་ཧེ་མ་ལུ་ཏེ་ང་བཅས་ཀྱིས་རྒྱལ་སྤྱི་གི་ཞལ་འཛོམས་ཅིག་ཏེ་ནཱ་འབྲུག་ལུ་སྦེ་ཚོགས་ཡི་ཟེར་ཞུ་ནི་ལགས། ད་དེ་བཟུམ་གྱི་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཚོགས་མི་འདི་འགོ་ཐོག་དང་པ་ཨིན་པས་ཟེར་ཞུ་ནི་ལགས། ད་སྤྱིར་བཏང་ཏེ་རོགས་གཞན་མི་གི་ཚུ་ནང་ལུ་འབད་འབདཝ་གི་འདི་འདུག། ཨིན་རུང་ང་བཅས་ཀྱི་ལཱ་གི་ཉེན་སྲུང་དང་འཕྲོད་བསྟེན་གྱི་ཐད་ཁར་ལྷོདཔ་ད་ལུ་ཏེ་འདི་འགོ་ཐོག་དང་པ་ཨིན་པས་ཟེར་ཞུ་ནི་ལགས། ད་འདི་ནང་ལུ་ང་བཅས་ཀྱིས་གཙོ་བོ་གཙོ་བོ་ར་གལ་ཆེཝ་མཁྱེན་དགོཔ་འདི་ག་ཅི་སྨོ་ཟེར་བ་ཅིན་རྒྱལ་སྤྱི་གི་ཞལ་འཛོམས་འབད་བའི་གི་སྐབས་སུ་ལུ་ང་བཅས་ར་གི་རྒྱལ་ཁབ་གཞན་མི་འདྲ་མ་འདྲཝ་གི་ཚུ་ནང་ལས་ཏེ་རོགས་མཁས་ཅན་ལེ་ཤ་བྱོན་ཏེ་ཡོད་ཟེར་ཞུ་ནི་ལགས། འདི་ནང་ལུ་དཔེ་འབད་བ་ཅིན་ད་ཡུ་ཨེསི་དེ་ལས་དེ་བཟུམ་སྦེ་མར་སའུཐ་ཨ་ཕི་རི་ཀ་དེ་ལས་སི་རི་ལང་ཀ་ཨིན་ཌི་ཡ་སོགས་ཨ་ནི་བཟུམ་སྦེ་ཏེ་ལ་ལུ་ནཱ་ལྷོད་མ་ཚུགས་མི་ནོར་ཝེ་དང་དེ་ཚུ་ནང་ལས་ཏེ་རོགས་མཁས་ཅན་ཚུ་གིས་ཏེ་ང་བཅས་ཀྱི་ཝར་ཅུ་ཨལ་ཨོན་ལའིན་སྦེ་འདི་གི་ཐོག་ཁ་ལུ་སྦེ་ཏེ་ཀོན་ཕ་རེནསི་ཞལ་འཛོམས་འདི་འགོ་བཙུགས་ཡི་ཟེར་ཞུ་ནི་ལགས། ད་ཞལ་འཛོམས་ཀྱི་དམིགས་ཡུལ་དང་དེ་ལས་འདི་གི་ཏེ་ཨའུཊ་ཀམ་ཟེར་སླབ་མས། ཏེ་འདི་ནང་ལུ་ག་ཅི་སྨོ་ཟེར་བ་ཅིན་དང་པ་ཅིག་ལུ་ཏེ་ང་བཅས་ཀྱི་ད་ཞལ་འཛོམས་འདི་ནང་ལུ་ང་བཅས་ར་གི་འབྲུག་མི་གི་བཅའ་མར་གཏོགས་མི་ཡོངས་བསྡོམས་ཀྱི་200ལྷགཔ་ཅིག་ཏེ་ཉིནམ་གསུམ་གྱི་རིང་ལུ་ཏེ་བཅའ་མར་གཏོགས་ཡི་ཟེར་ཞུ་ནི་ལགས། སོ་འདི་གཏོགསཔ་ད་ལུ་ད་ག་ར་མང་ཤོས་ཅིག་ར་བརྒྱ་ཆ་ལས་བཅད་པ་ཅིན་བརྒྱ་ཆ་90ལྷགཔ་ཅིག་འདི་ང་བཅས་ར་གི་ཉེན་སྲུང་འགོ་དཔོན་དང་དེ་ལས་ཉེན་སྲུང་ལྟ་རྟོག་པ་ད་འདི་ཚུ་ག་ར་ང་བཅས་ར་གི་སྒེར་སྡེ་དང་དེ་ལས་གཞན་མི་གི་ཏེ་གཞུང་གི་ཡིག་ཚང་ཡང་ཡོད། སོ་འདི་བཟུམ་མའི་གི་ཚུ་ནང་ལུ་བཅའ་མར་གཏོགས་མི་གི་ག་ར་ཁོང་ཚུ་འདི་ནང་ལས་ཨིན་ཟེར་ཞུ་ནི། སོ་ཨ་ནི་འབདཝ་ད་ལུ་ང་བཅས་ཀྱི་དམིགས་ཡུལ་ཅིག་འདི་ཁོང་གི་རིག་རྩལ་དང་ལག་རྩལ་ཏེ་ཡར་དྲག་གཏང་དགོ་པས་ལགས། སོ་ཏེ་ཡར་དྲག་བཏངམ་ད་ལུ་སྤྱིར་བཏང་ང་བཅས་ར་གི་འཛམ་གླིང་གི་གནས་ཚད་ད་གུཌ་པརེཀ་ཊིསི་ཟེར་སླབ་མས་པ། སོ་ཨ་ནི་བཟུམ་གྱི་ཧ་གོ་བཅུག་ནི་གི་དེ་ལས་དེ་བཟུམ་སྦེ་ཁྱད་ཆོས་ད་དཔེ་འབད་བ་ཅིན་ང་བཅས་ར་གི་ཞལ་འཛོམས་འདི་ནང་ལུ་ང་བཅས་ར་འབྲུག་པའི་ནང་ན་གི་དྲུང་འཚོ་ཁྱད་ཆོས་མིག་ཏོ་གི་དྲུང་འཚོ་རྣམ་ཅོ་གི་དྲུང་འཚོ་དེ་བཟུམ་སྦེ་ཕྱིའི་རྒྱལ་ཁབ་ནང་ལས་ཡང་ཏེ་དྲུང་འཚོ་ལེ་ཤ་ར་བྱོན་ཡི་ཟེར་ཞུ་ནི་ལགས། དེ་ལས་དེ་བཟུམ་སྦེ་སའིན་ཊིསཊ་ཚུ་ཡང་བྱོན་ཡི། སོ་ཨ་ནི་སྦེ་འབདཝ་ད་ལུ་ཏེ་ཁོང་ཚུ་གིས་ད་དཔེ་འབད་བ་ཅིན་ལཱ་ལས་བརྟེན་པའི་ནད་གཞི་འདི་ག་ཅི་བཟུམ་ཅིག་ཐོབ་ཨིན་ན། སྲུང་སྐྱོབ་འདི་ག་ཅི་བཟུམ་ཅིག་འབད་དགོཔ་ཨིན་ན། ད་ཨ་ནི་ཚུ་ག་ར་ཏེ་ང་བཅས་ཞལ་འཛོམས་འདི་ནང་ལུ་ཏེ་གསལ་བཤད་འབད། དེ་ལས་དེ་བཟུམ་སྦེ་ད་ཁ་གིས་དེ་སྦེ་གསུངམ་ཙམ་ཅིག་མེན་པར་ཏེ་འདི་ནང་ལུ་ཏེ་ཁོང་གིས་པར་གྱི་ཐོག་ལས་སྦེ་སྟོན། དེ་ལས་དེ་བཟུམ་སྦེ་ང་བཅས་ཀྱི་ཌེ་ཊ་ཨེན་ཨིན་ཕོར་མེ་ཤཱན་ཟེར་སླབ་སྟེ་ད་འདི་ནང་ལུ་དཔེ་འབད་བ་ཅིན་ང་བཅས་ཀྱིས་རྩིས་ཁྲ་གུ་ཕབ་སྟེ་ནད་གཞི་འབད་བ་ཅིན་ག་བཟུམ་ཅིག་ཐོབ་ཨིན་ན་ག་ཏེ་ས་ཁོངས་ཚུ་ནང་ལུ་མངམ་ཐོབ་ཨིན་ན་དེ་ཚུ་ག་ར་ཏེ་དེ་སྦེ་གསལ་བཤད་འབད་དེ་ཡོད་ཟེར་ཞུ་ནི་ལགས། སོ་གནད་དོན་འདི་ལས་བརྟེན་ཏེ་ང་བཅས་ར་གི་ཞལ་འཛོམས་འདི་ནང་གི་མཇུག་ལུ་ལྷོདཔ་ད་ལུ་ཏེ་200ལྷགཔ་ཅིག་ལུ་ཏེ་གོ་བ་བརྡ་སྤྲོད་ལེགས་ཤོམ་སྦེ་ར་བྱུང་ཡི་ཟེར་ཞུ་ནི་ལགས། ད་འདི་ལས་བརྟེན་ཏེ་ང་བཅས་ར་གི་ད་ལཱ་འབད་བའི་གི་ས་ཁོངས་འདི་ནང་ལུ་ཉེན་སྲུང་འགོ་དཔོན་དང་ལྟ་རྟོག་པ་ཚུ་གིས་ཏེ་ལག་ལེན་འཐབ་པའི་གི་སྐབས་སུ་ལུ་གཙོ་བོ་གཙོ་བོ་ར་ད་ང་བཅས་ཀྱི་རིསཀ་བེསི་ཟེར་སླབ་མས་པ། ཉེན་ཁ་ཆེ་བའི་གི་ས་ཁོངས་འདི་ག་ཅི་བཟུམ་ཅིག་ལུ་ཆ་བཞགཔ་ཨིན་ན་ག་དེ་སྦེ་འབད་དགོཔ་ཨིན་ན་སོགས་ཨ་ནི་ཚུ་ཡང་ཏེ་ག་ར་ཁོང་གིས་ཧ་གོ་ཚུགསཔ་སྦེ། དེ་ལས་དེ་བཟུམ་སྦེ་གཙོ་བོ་ར་ད་ལྟོ་གི་གནས་ཚད་ལྷོདཔ་ད་ལུ་དེ་བ་ལྷག་སྦེ་ག་ཅི་ཁག་ཆེ་ཟེར་བ་ཅིན་གོ་བརྡ་སྤེལ་ནི་མས་པ་ལགས། ང་བཅས་ཀྱི་ལཱ་གི་འཕྲོད་བསྟེན་དང་ཉེན་སྲུང་འདི་ཏེ་ང་བཅས་མེདཔ་འདི་མེན་པས། འདི་དང་ཕུ་ལས་ར་འདུག་ནུག། ཨིན་རུང་ཏེ་དུས་ཀྱི་འགྱུར་བ་དང་བསྟུན་ཏེ་འཕྲུལ་ཆས་འདྲ་མ་འདྲཝ་ལག་ལེན་འཐབ་དགོ་པས། དེ་ལས་དེ་བཟུམ་སྦེ་ད་ཊེཀ་ནོ་ལོ་ཇི་ཟེར་སླབ་མི་དེ་ཚུ་འདྲ་མ་འདྲཝ་ལག་ལེན་འཐབ་དགོ་པས། དེ་བཟུམ་སྦེ་གི་རྫས་སྦྱོར་འདྲ་མ་འདྲཝ་ལག་ལེན་འཐབ་དགོ་པས། བརྟེན་ཏེ་ཉེན་ཁ་འདི་ཆེ་སུ་ཅིག་སྦེ་ཐོནམ་མས་པ་ལགས། སོ་ཨ་ནི་འབདཝ་ལས་བརྟེན་ཏེ་འདི་ནང་ལུ་ཏེ་ལག་ལེན་དཔེ་འབད་བ་ཅིན་ལཱ་གི་རྫས་སྦྱོར་ལས་བརྟེན་ཏེ་ད་རེས་ནངས་པ་ང་བཅས་ཀྱི་ཀེན་སར་ཟེར་སླབ་མས། ད་ཨ་ནི་ཀེན་སར་ཐོབ་ནི་གི་ཉེན་ཁ་འདུག། ནད་གཞི་དབུགས་གཏོང་ལེན་གྱི་ནད་གཞི་ཐོབ་ནི་འདུག། དེ་ལས་དེ་བཟུམ་སྦེ་མིག་ཏོ་གི་ཐོ་ཕོག་མིག་ཏོ་གི་ནད་གཞི་འདྲ་མ་འདྲཝ་ཐོབ་ནི་གི་ཉེན་ཁ་འདུག། སོ་ཨ་ནི་བཟུམ་གྱི་ལ་ལུ་རྣམ་ཅོ་མ་གོ་བྱ་དོ་འགྱོ། སོ་ཨ་ནི་ཚུ་གི་ཉེན་ཁ་ཡོདཔ་ལས་བརྟེན་ཏེ་ང་བཅས་ཀྱིས་ད་ལྟོ་གི་ཐད་ཁར་ལྷོདཔ་ད་ལུ་གཙོ་བོ་གཙོ་བོ་ར་ཨ་ཝེར་ནེསི་ཟེར་ཏེ་གོ་བརྡ་སྤེལ་ནི་འདི་གནམ་མེད་ས་མེད་གལ་ཆེ་སྦེ་ཡར་སོ་ཡི། སོ་ད་ཀོན་ཕ་རེནསི་ཞལ་འཛོམས་འདི་གི་ནང་ལུ་ཏེ་མི་200ལྷགཔ་ཅིག་ལུ་གོ་བརྡ་སྤེལཝ་མ་ཚད་ཏེ་ནཱ་འབྲུག་རྒྱང་བསྒྲགས་ཀྱིས་ཡང་ཏེ་མར་ལུ་བྱོན། དེ་བཟུམ་སྦེ་ཏེ་གནས་ཚུལ་བསྡུ་ལེན་པ་གཞན་མི་གི་ད་ཀུན་གསལ་དང་དེ་ཚུ་གིས་ཡང་ཏེ་ང་བཅས་ལུ་ཆ་རོགས་རྒྱབ་སྐྱོར་འབད་སྦེ་དཔེ་མི་ ཏེ་ག་དེ་དྲག་དྲག་འདི་གི་གོ་བརྡ་འདི་སྤེལ་ཚུགས་ཅི་ཟེར་ཏེ་ཞུ་ནི་ལགས། ལགས་ལགས། གྲུབ་འབྲས་འབད་བ་ཅིན་གཅིག་འདི་གོ་བརྡ་ཨིན་པས། གཅིག་འདི་ང་བཅས་ར་མི་སྡེ་གི་ཤེས་ཡོན་དང་གོ་བརྡ་ནང་ལུ་འགྱུར་བ་ཅིག་ལེ་ཤ་འབག་འོང་ཚུགས་ཅི་ཟེར་ཨ་ནི་གསུངམ་ཨིན་པས་ཟེར། བཀའ་དྲིན་ཆེ་ཟེར། གཅིག་ད་ད་རེས་ཨ་ནི་སྟབས་མ་བདེཝ་ཅིག་སྟབས་མ་བདེཝ་འདི་ཐོན་ཡི་ག་མ་ཐོན་ག་འདི་མ་ཤེས། ཏེ་ང་བཅས་ལུ་ཕྱི་ཁ་ལས་ཉག་ཉོག་བརྡུང་མི་བསམ་འཆར་བཤད་མི་ཚུ་གིས་གཅིག་ལྷན་ཁག་གིས་ད་ཨ་ནི་ཕྱི་ལས་ལས་མི་འབག་འོང་དགོ་པ་ཅིན་ལགས། ད་ལས་མི་གི་གྱངས་ཁ་20ལས་ལྷག་སོང་པ་ཅིན་གནང་བ་ལེན་ནི་གི་དོན་ལུ་ཨ་ནི་ས་གོ་ནང་ལུ་ད་ཅི་ནཱ་ལས་གསུང་དོ་བཟུམ་སྦེ་ཨ་ནི་ཉེན་སྲུང་འགོ་དཔོན་དང་ཉེན་སྲུང་ལྟ་རྟོག་པ་དགོ་པའི་ཁྱད་ཚད་ཨ་ནི་ཚུད་ཡོདཔ་ལས་བརྟེན་ཏེ་གིས་སྦེ་ཏེ་ལ་ལུ་ཅིག་ཨ་ནི་ཁྱད་ཚད་ཚང་མ་ཚུགས་པར་ཏེ་གནང་བ་མ་ཐོབ་པའི་གི་ལོ་རྒྱུས་ཉག་ཉོག་ཨ་ནི་སྦེ་འདུག་མས་ཟེར། ཨ་ནི་འབདཝ་ད་ཏེ་ཨ་ནི་དང་པ་ར་དམིགས་ཡུལ་ཅིག་ཧིང་སངས་ས་ཧ་གོ་བ་ཅིན་འདི་གིས་ཁེ་ཕན་ཅིག་འབྱུང་ནི་འདྲས་ཟེར་ལགས། ཨ་ནི་ལས་མི་གི་དོན་ལུ་ཉེན་སྲུང་འགོ་དཔོན་དང་ཨ་ནི་ལྟ་རྟོག་འགོ་དཔོན་གནང་བ་གི་དོན་ལུ་ཨ་ནི་ནི་དགོ་པས་བཙུགས་དགོ་མི་གི་དམིགས་ཡུལ་ཅིག་ག་ཅི་ཨིན་ན་ཟེར་མི་ཅིག། ལགས། མ་གཞི་འདི་དགོ་པའི་གི་ད་ཁྲིམས་ལུགས་དང་འཁྲིལ་བ་ཅིན་གནམ་ལོ་2022ལས་ར་ཏེ་རོགས་གསལ་རི་རི་སྦེ་ཁྲིམས་ལུགས་ནང་བཀོད་དེ་འདུག་ཟེར་ཞུ་ནི། ད་ང་བཅས་ཀྱི་ལཱ་འབད་བའི་གི་ས་ཁོངས་ནང་དུ་མི་སྟོབས་ད་20ལས་ལྷགཔ་ཅིག་ཡོདཔ་འདྲཝ་ཅིག་འབད་བ་ཅིན་འདི་ནང་ལུ་ང་བཅས་ཀྱི་སེཕ་ཊི་ཀོ་མི་ཊི་ཟེར་གཞི་བཙུགས་འབད་ནི་གི་གཅིག། དེ་ལས་གཉིས་པ་ཅིག་ལུ་ཏེ་ཉེན་སྲུང་འགོ་དཔོན་ཧྲིལ་བུམ་སྦེ་ཏེ་བཙུགས་དགོ་པའི་གི་འགན་ཁུར་གཅིག། དེ་ལས་ཁག་འབག་ཚུ་འབད་བ་ཅིན་ཀོན་སི་ཊ꯭ރག་ཤཱན་སེཀ་ཊརསི་ནང་འབད་བ་ཅིན་ཏེ་པྲོ་ཇེཀཊ་རེ་རེ་ནང་ན་ལུ་ཏེ་ང་བཅས་ར་ཉེན་སྲུང་གི་ལྟ་རྟོག་པ་ཀོན་སི་ཊ꯭ރག་ཤཱན་སེཕ་ཊི་སུ་པར་ཝའི་ཛར་ཟེར་སླབ་མི་འདི་ཚུ་བཙུགས་དགོ་པའི་གི་གནད་དོན་འདི་ཚུ་འདི་ག་ར་ཧིང་སངས་ས་སྦེ་ཧེ་མ་ར་འདུག་ཟེར་ཞུ་ནི། ཨིན་རུང་ད་ང་བཅས་ཀྱིས་སྤྱི་ལས་བཏང་ད་ལྟོ་ཚུན་ཚོད་ཀྱི་བར་ན་ལུ་ཏེ་མ་འབད་བཟུམ་ཅིག་ཡང་མཐོངམ་མས། འདི་ཁྲིམས་ལུགས་གསརཔ་བཟུམ་ཅིག་བཏོན་དོ་བཟུམ་ཅིག་ཡང་མཐོངམ་མས་པ་ལགས། ལགས། སོ་འདི་དེ་སྦེ་མེན་ཟེར་ཞུ་ནི་ལགས། ད་འདི་ནང་ལུ་གཙོ་བོ་གཙོ་བོ་ར་ང་བཅས་ཀྱི་ཉེན་སྲུང་གི་འཛིན་སྐྱོང་ལེགས་ཤོམ་འཐབ་ནི་གི་དོན་ལུ་ཏེ་Health and Safety Management, Preventive Health and Safety Management ཟེར་སླབ་མས། ཏེ་ཨ་ནི་འདི་པྲོ་ཨེག་ཊིབ་ཟེར་བཟོ་ནི་གི་དོན་ལས་ཨིན་པས་པ་ལགས། ད་དཔེ་འབད་བ་ཅིན་ཨེག་ཊིབ་དང་རི་ཨེག་ཊིབ་ཟེར་འདུག། ང་བཅས་ཀྱིས་དཔེ་འབད་བ་ཅིན་ཨེག་སི་ཌེནཊ་རེ་བྱུང་སྨོ། ཐུག་རྐྱེན་གནོད་སྐྱོན་རེ་བྱུངམ་འདྲཝ་ཅིག་འབད་བ་ཅིན་ད་དེ་ལས་བརྟེན་ཏེ་ཝའི་ཨ་ནི་བཟུམ་འབད་བ་ཅིན་ཏེ་ང་བཅས་ཀྱིས་སྟབས་མ་བདེཝ་བྱ་ཐབས་ཐོན་མས་སྨ་རེ། ད་ལོག་འབད་དགོ་པས་ཟེར་བའི་གི་ལཱ་འབད་ཐངས་ཅིག་འདུག་པ་ལགས། ཏེ་གཉིས་པ་ཅིག་ལས་འབད་བ་ཅིན་མ་འོངས་པ་ཆུ་མ་འོང་པའི་གི་གཡུར་བ་དང་ནད་མ་འོང་པའི་གི་རིམ་གྲོ་ཟེར་སླབ་དོ་བཟུམ་སྦེ་ཏེ་ཧེ་མ་ལས་ར་ཤེས་དགོ་པས་པ་ལགས། སོ་ཨ་ནི་སྟབས་མ་བདེཝ་འདི་མི་ཐོན་ནི་གི་དོན་ལས་ཧེ་མ་ལས་ར་འཛིན་སྐྱོང་འབད་དགོ་པས། འཛིན་སྐྱོང་འབདཝ་ད་ལུ་ཏེ་ཨ་ནི་ང་བཅས་ཀྱི་ལཱ་གི་འཕྲོད་བསྟེན་དང་ཉེན་སྲུང་གི་འཛིན་སྐྱོང་འདི་ལེགས་ཤོམ་དགོཔ་འདྲཝ་ཅིག་འབད་བ་ཅིན་གཅིག་དགོཔ་འདི་ཨ་ནི་མས་པ་ལགས། ད་འབྱུང་ཁུངས་འདི་20ལས་ཡར་ད་དགོ་ཟེར་མི་འདི་ག་ཅི་སྨོ་ཟེར་བ་ཅིན་ད་མི་སྟོབས་མང་མི་གི་མངམ་ཡོདཔ་ད་ལུ་སྟབས་མ་བདེཝ་འདི་བྱ་ཐབས་ལེ་ཤ་ཐོནམ་མས་པ། ལཱ་འབད་མི་མངམ་ཡོདཔ་ད་ལུ། ད་ཨ་ནི་སྦེ་འབད་དེ་འབད་ཞུ་རུང་ད་ང་བཅས་ཀྱི་ལཱ་འབད་བའི་གི་ས་ཁོངས་ནང་ལུ་འདི་དེ་སྦེ་དགོ་ཟེར་ཡོདཔ་མས། ཏེ་བརྟག་ཞིབ་དང་དབྱེ་ཞིབ་འདི་ནམ་འབདཝ་སྨོ་ཟེར་བ་ཅིན་ལས་མི་འགོ་དཔོན་ཚུ་ཏེ་མར་ཞིབ་འཚོལ་ཨིན་སི་པེག་ཤཱནསི་རྐྱབ་པར་འགྱོཝ་ད་ལུ་འབད་བར་འགྱོཝ་ད་ལུ་རྐྱངམ་ཅིག་ཏེ་ཧ་གོ་མི་ཚུགས་པས་ལགས། ཡ་སེཕ་ཊི་ཨོ་ཕི་སར་འདུག་མིན་འདུག་ཟེར་མི་འདི། ད་འདི་ཚུ་ཡང་ང་བཅས་ར་གི་ད་མི་སྟོབས་ལས་བལྟ་བ་ཅིན་ལས་མི་ལས་ཁུངས་ལུ་མི་སྟོབས་ལས་Department of Labour ནང་གི་མི་སྟོབས་ལུ་བལྟ་བ་ཅིན་གནམ་མེད་ས་མེད་ཉུང་སུ་ཅིག་ཡོད་ལགས། བསྡོམས་ཀྱིས་20ཡང་མེད་ཟེར་ཞུ་ནི་ལགས། ད་ང་བཅས་ར་གི་བིཛ་ནེསི་ཨེན་ཊི་ཊི་གུ་བལྟཝ་འདྲཝ་ཅིག་འབད་བ་ཅིན་ཏེ་སྟོང་ཕྲག་20ལྷགཔ་ཅིག་སྦེ་དེ་སྦེ་འདུག། སོ་ཨ་ནི་འབདཝ་ད་ལུ་ཁྱབ་ཚད་ལས་ཡང་མིན་འདུག་ཟེར་ཞུ་ནི་ལགས། འདི་ནང་དོན་ཉིད་ལས་ཡང་ད་ཀོན་སི་ཊྲག་ཤཱན་སེཀ་ཊར་ཟེར་སླབ་མི་འདི་ནང་ལུ་བལྟཝ་འདྲཝ་ཅིག་འབད་བ་ཅིན་ཏེ་ཁག་འབག་གི་ལཱ་འདི་ཏེ་འདྲ་མ་འདྲཝ་ལེ་ཤ་ཐོན། དེ་ལས་ད་རིས་འགོ་བཙུགས་ད་ལ་ལུ་ནངས་པ་མཇུག་བསྡུ་མི་འདུག། ཨ་ནི་འབདཝ་ད་ལུ་ཏེ་ང་བཅས་ཀྱིས་ཁྱབ་མི་ཚུགས་པས་ལགས། ཨ་ནི་འབདཝ་ལས་བརྟེན་ཏེ་ད་སིསི་ཊེམ་ཌི་རི་ཝེན་ཟེར་སླབ་མས་པ། ཨ་ནི་གི་ང་བཅས་ཀྱི་འཛིན་སྐྱོང་འདི་ཏེ་ཐོབ་ལམ་ཨ་ནི་དང་འཁྲིལ་ཏེ་བཟོ་ནི་གི་དོན་ལས་ཏེ་པྲོ་ཨེག་ཊིབ་མེ་ཞར་གྱི་བཟོ་ནི་གི་དོན་ལས་ང་བཅས་ཀྱིས་ཏེ་མ་ཕྱི་མི་ནང་བཅུད་འབད་བའི་གི་སྐབས་སུ་ལུ་ཏེ་ཨ་ནི་ཚུ་ཡང་ཏེ་དགོ་པའི་གི་དགོཔ་སྦེ་ཏེ་ཀ་རའི་ཊི་རི་ཡ་ཅིག་ཨ་ནི་བཟོ་ནུག་བཟོ་ཡི་ཟེར་ཞུ་ནི་ལགས། ད་འདི་བཟོ་དགོ་མི་གི་དམིགས་ཡུལ་འདི་ཡང་ཨིན་ཅི་མིན་ཅི་མ་ཕྱི་མི་མར་ལས་འབག་འོང་བའི་གི་སྐབས་སུ་ལུ་དགོཔ་ཨིན་ན་ཟེར་བ་ཅིན་འདི་ཡང་མེན་ཟེར་ཞུ་ནི། ཨིན་རུང་ང་བཅས་ཀྱི་ཕྱི་མི་ཟེར་མེན་ནང་འབྲུག་ཟེར་མེན་ག་འབད་རུང་ལཱ་འབད་བའི་གི་ས་ཁོངས་འདི་ནང་ལུ་འདི་ཏེ་ཉེན་སྲུང་དང་ལྡནམ་སྦེ་བཟོ་དགོ་ཟེར་ཞུ་ནི་ལགས། སོ་བཟོཝ་ད་ལུ་ཏེ་ང་བཅས་ཀྱི་ད་ལྟོ་གི་ཐད་ཁར་ལྷོདཔ་ད་ལུ་ཏེ་ ཏེ་ཀྲའི་ཊི་རི་ཡ་བཟོ་དགོ་མི་འདི་ཡང་ད་ཅི་གོང་ལུ་ཞུ་དོ་བཟུམ་ཅིག་ཨིན། གཙོ་བོ་གཙོ་ར་ང་བཅས་ར་གི་ལཱ་འབད་བའི་གི་ས་ཁོངས་འདི་ནང་ཉེན་སྲུང་དང་ལྡནམ་སྦེ་བཟོ་ནི་གི་གལ་ཆེ། དེ་ལས་གཉིས་པ་ཅིག་ལུ་ལྷོདཔ་ད་ལུ་ང་བཅས་ལཱ་གཡོག་ལེན་མི་ལས་ཁུངས་ཀྱི་ཁ་ཐུག་ལས་ཏེ་མར་ཞིབ་འཚོལ་འདི་མ་ལྷོད་པ་ལས་བརྟེན་ཏེ་ཏེ་ཞིབ་འཚོལ་ཨ་ནི་དགོ་མི་འདི་ཚུ་ཏེ་ཧེ་མ་ལས་ར་བཙུགས་སྦེ་ཏེ་ཨ་ནི་གིས་སྦེ་ང་བཅས་གཞུང་ལུ་འབད་རུང་ཟད་འགྲོ་ཉུངམ་འགྱོཝ་མས་པ་ལགས། ད་ག་ཅི་སྨོ་ཟེར་བ་ཅིན་མར་ཕིལ་ནང་འགྱོཝ་ད་ཏེ་བི་སིཊ་འབདཝ་ད་ད་ཊི་ཨེ་ཌི་ལས་འགོ་བཙུགས་ཏེ་ག་རི་གཞུང་གི་ག་རི་བདའ་དགོ་པས་འབདཝ་ད་ལུ་ཏེ་འདི་གིས་གཞུང་ལུ་ཨེཌ་མིནི་སི་ཊེ་ཊིབ་བར་ཌེན་ཟེར་མི་འདི་ཨ་ཙི་འགྱོཝ་ཡར་ཕར་འགྱོཝ་མས་པ་ལགས། སོ་ཨ་ནི་བཟུམ་སྦེ་ཅིག་ང་བཅས་དམིགས་ཡུལ་འདི་འདི་ལུ་བལྟ་སྟེ་ཨིན་ཟེར་མས། ཏེ་གཉིས་པ་ཅིག་ལུ་ང་བཅས་ཀྱིས་ད་Risk Based Framework Inspection ཟེར་ཅིག་ལམ་ལུགས་ཅིག་བཙུགས་ཏེ་ཡོད། ད་ང་བཅས་ཀྱི་ཞལ་འཛོམས་ཀྱི་ཐོན་པ་ལས་བརྟེན་ཏེ་ཨ་ནཱ་ལས་འགོ་བཙུགས་ནི། ད་རིསཀ་བེསཌ་ཟེར་མི་འདི་ད་ང་བཅས་ར་གི་བཟོ་གྲྭ་ཚོང་གྲྭ་ལེ་ཤ་འདུག་པ་ལགས་སྨོ། ལ་ལུ་ནང་ལུ་ཉེན་སྲུང་དང་ལྡན་པའི་ལེགས་ཤོམ་འདུག། ད་ལ་ལུ་འདི་ཉེན་ཁ་ཆེ་སུ་ཅིག་འདུག་པ་ལགས། སོ་ཨ་ནི་ཚུ་ང་བཅས་ར་གིས་ད་ག་ཉེན་ཁ་ཆེ་སུ་སྦེ་ཡོདཔ་ཨིན་ན་ག་མེདཔ་ཨིན་ན་བརྟག་ཞིབ་འབད་འབད་ཞིནམ་ལས་ཏེ་ཉེན་ཁ་ཆེ་མི་འདི་ཚུ་ནང་ལུ་འདི་ཏེ་དབྱེ་ཞིབ་འབད་བར་འགྱོ་དགོ་པས། ཏེ་ཕི་རི་ཀུ་ཨེན་སི་འབད་རུང་མངམ་སྦེ་ཏེ་ཉེན་ཚབས་མེད་པའི་གི་ནང་ན་ལུ་འབད་བ་ཅིན་ཏེ་དེམ་ཅིག་འགྱོ་མ་དགོ་པས། ལགས། ཨ་ནི་བཟུམ་བཟོ་བ་ཅིན་ཏེ་དང་པ་ཅིག་ལུ་ང་བཅས་ར་གཞུང་གི་ཨེཌ་མིནི་སི་ཊེ་ཊིབ་བར་ཌེན་འདི་ཌི་ཀི་རིས་འགྱོཝ་མས་པ་ལགས། ད་ཕའི་ནཱནསི་འབད་རུང་ག་ཅི་འབད་རུང་ཏི་རུ་འབད་གནམ་མེད་ས་མེད་འགྱོ་མི་དགོ་པས། ཏེ་དགོཔ་ངེས་དོན་འབད་དགོ་པའི་གི་ས་ཁོངས་ནང་ལུ་ཏེ་ལྷོད་ཚུགས་པས་པ་ལགས། ལགས། སོ་ཨ་ནི་བཟུམ་གྱི་དམིགས་ཡུལ་བསྐྱེད་དེ་འབད་འབདཝ་ཨིན་ཟེར་ཞུ་ནི་ལགས། ད་འདི་དང་གཅིག་ཁར་འབད་འབད་ཞིནམ་ལས་འདི་འགོ་གཞི་བཙུགས་འབད་ཞིནམ་ལས་ང་བཅས་ཀྱི་ཉེན་སྲུང་འགོ་དཔོན་བསྡོམས་ཀྱིས་304 དེམ་ཅིག་འདི་ད་ལྟོ་ཚུན་ཚོད་བར་ན་ལུ་ཏེ་ང་བཅས་ཌི་པཱརཊ་མེནཊ་དང་གཅིག་ཁར་ལུ་ཏེ་སྦྱོང་བརྡར་འབད་ཏེ་སར་ཊི་ཕི་ཀེཊ་པཱསི་འབད་འབད་སར་ཊི་ཕི་ཀེཊ་ཐོབ། ཏེ་ང་བཅས་དང་གཅིག་ཁར་ཐོ་བཀོད་འབད་མི་འདི་ཨ་ནེམ་ཅིག་ཡོད། དེ་ལས་འདི་བཟུམ་སྦེ་ཀོན་སི་ཊརཀ་ཤཱན་སེཕ་ཊི་སུ་པར་ཝའི་ཛར་ཟེར་སླབ་མི་ལྟ་རྟོག་པ། འདི་ནང་ལས་བསྡོམས་ཀྱིས་590དེམ་ཅིག་ང་བཅས་ཀྱིས་ཨ་ནི་ཏེ་ང་བཅས་དང་གཅིག་ཁར་རེ་ཇིས་ཊར་འབད་དེ་ཡོད། དེ་ལས་འདི་བཟུམ་སྦེ་ཏེ་ཇེ་ནེ་རལ་སེཕ་ཊི་སུ་པར་ཝའི་ཛར་ཟེར་སླབ་མི་སོ་ཨ་ནི་61དེམ་ཅིག། ཏེ་ཡོངས་བསྡོམས་ཀྱིས་ཏེ་ང་བཅས་ཀྱི་ཏེ་Health and Safety Professionals ཟེར་སླབ་ཨིན། ཨ་ནཱ་ལུ་961དེམ་ཅིག་ཏེ་འདི་ལུ་ང་བཅས་ད་ལྟོ་རྒྱལ་ཁབ་ནང་ལུ་ཡོད་ཟེར་ཞུ་ནི་ལགས། ལགས་ལགས། གཅིག་ཨ་ནི་ད་ནི་ཁ་གསལ་ཨ་ནི་སྦེ་བཟོ་འབདཝ་ད་ལུ་གཅིག་འདི་ཉེན་སྲུང་འགོ་དཔོན་ཨིན་པས། གཅིག་འདི་ཉེན་སྲུང་གི་ལྟ་རྟོག་པ་ཚུ་ཨིན་པས་ཟེར། ད་ལྟོ་གྱངས་ཁ་ལས་བལྟཝ་ད་ལུ་ཡོདཔ་ཅིག་ཕར་ཚོང་འབྲེལ་འཐབ་མི་སྨོ་ལགས། ལཱ་འབད་མི་གི་ཐད་ཁར་ལྷོད་པ་ཅིན་ཆོག་ཐམ་དྲང་མི་སྟོང་ཕྲག་བརྒྱད་ལྷགཔ་སྦེ་ཡོད་པས། ད་མི་གི་ཐད་ཁར་ལུ་ཁ་གསལ་ཨ་ནི་སྦེ་བཟོ་གནང་བ་ཨ་ནི་གནང་བ་གི་དོན་ལུ་ཁ་གསལ་ཨ་ནི་འདི་གྲུབ་དགོ་ཟེརཝ་ད་ལུ་མི་གི་གྱངས་ཁ་འདི་སྟོང་ཕྲག་ཡང་མིན་འདུག་པ་ལགས། ཨ་ནི་འབདཝ་ད་གཅིག་ཨ་ནི་ང་བཅས་ར་ནཱ་རྒྱལ་ཁབ་ནང་ལུ་འབད་བ་ཅིན་ཨ་ནི་བཟུམ་ཉེན་སྲུང་འགོ་དཔོན་དང་ལྟ་རྟོག་པ་གྱངས་ཁ་ཡང་ལངམ་སྦེ་མེད་དོ་འདྲས་ཟེར། ཏེ་ལ་ལུ་ཅིག་གིས་ཨ་ནི་གྱངས་ཁ་མེདཔ་ལས་བརྟེན་ཏེ་གིས་སྦེ་འཇམ་ཏོག་ཏོ་སྦེ་ཐོབ་མི་ཚུགས་པས། གནས་སྐབས་ཅིག་ཏེ་ཨ་ནི་གནང་བ་དོན་ལེན་ནི་གི་དོན་ལུ་བཞག་ད་རུང་ཡང་བཏུབ་པས་ཟེར། ཏེ་ཨ་ནི་འབདཝ་ད་ལུ་ཨ་ནི་སྦྱོང་བརྡར་བྱིན་ནི་གི་དོན་ལུ་ད་ལྟོ་སྦྱོང་བརྡར་འབད་ས་གི་ས་གོ་སྟབས་བདེ་ཏོག་ཏོ་ཡོད་ག་ཟེར། ཏེ་སྦྱོང་བརྡར་འབད་དགོ་པ་ཅིན་ཨ་ནི་ཚུ་གི་དོན་ལུ་སྦྱོང་བརྡར་གྱི་རིམ་པ་ཅིག་ག་དེ་སྦེ་ཡོད་ག་ཟེར། ལགས། ད་ང་བཅས་ཀྱི་གནམ་ལོ་2025ལས་འགོ་བཙུགས་ཏེ་ཏེ་ང་བཅས་ཀྱིས་ད་ཐུརུ་ཇའི་ཀ་གི་མ་དངུལ་རྒྱབ་སྐྱོར་གྱི་ཐོག་ལས་འབད་འབད་ཞིནམ་ལས་ཏེ་ད་ལྟོ་ཚུན་ཚོད་བར་ན་ལུ་ང་བཅས་འབྲུག་རྒྱལ་ཁབ་ནང་ལུ་ད་སེཕ་ཊི་ཨོ་ཕི་སར་ཟེར་དགོཔ་ཡོདཔ་མས། དེ་ལས་དེ་ཚུ་སུ་པར་ཝའི་ཛར་ཟེར་དགོཔ་ཡོདཔ་མས། སྦྱོང་བརྡར་བྱིན་མི་གི་ས་ཁོངས་ཡང་མིན་འདུག། དེ་ལས་བྱིན་མི་གི་འོས་འབབ་འདི་ཚུ་ཡང་མིན་འདུག། ཨ་ནི་སྦེ་སྡོད་ནུག་པ་ལགས། སོ་ཨ་ནཱ་ལས་ང་བཅས་གནམ་ལོ་2025ལས་འགོ་བཙུགས་ཏེ་ང་བཅས་ག་ཅི་འབད་ཡི་ཟེར་བ་ཅིན་ད་འདི་ནང་ལུ་ང་བཅས་ཀོརསི་མོ་ཌིའུལ་ཟེར་སླབ་མས། ཀ་རི་ཀུ་ལམ་ཟེར་སླབ་མས། ད་ཨ་ནི་འདི་ང་བཅས་BQPCAདང་གཅིག་ཁར་སྦེ་མཉམ་རུབ་ཀྱི་ཐོག་ལས་སྦེ་འབད་ཞིནམ་ལས་ཏེ་ང་བཅས་ཀྱིས་ཨ་ནི་ཚུ་བཟོ་འབད་ཞིནམ་ལས་ཏེ་འདི་ནང་ལུ་ཧམ་པ་གསུམ་སྦེ་བཟོ་ཡི་ཟེར་ཞུ་ནི་ལགས། དང་པ་ཅིག་ལུ་ཉེན་སྲུང་འགོ་དཔོན། གཉིས་པ་ཅིག་ལུ་ལྟ་རྟོག་པ། གསུམ་པ་ཅིག་ལུ་སྤྱིར་བཏང་ལྟ་རྟོག་པ་ཟེར་མི་འདི། གཅིག་འདི་ང་བཅས་ཀོན་སི་ཊརཀ་ཤཱན་གྱི་གུ་གཞི་བཞག་སྦེ་ཀོན་སི་ཊརཀ་ཤཱན་གཅིག་རྐྱངམ་ཅིག་གུ་སྦེ་ཨ་ནི་སྦེ་བཟོ་སྟེ་ཡོད་ཟེར་ཞུ་ནི་ལགས། སོ་ཨ་ནི་སྦེ་བཟོ་འབད་ཞིནམ་ལས་ཏེ་ང་བཅས་ཀྱིས་ད་སྦྱོང་བརྡར་བྱིན་དགོ་པས་སྨོ་ཤིག་ལགས། ད་སྦྱོང་བརྡར་བྱིན་པའི་གི་སྐབས་སུ་ལུ་འགོ་དང་པ་ར་ང་བཅས་ཀྱིས་ག་ཅི་འབད་ཡི་ཟེར་བ་ཅིན་TOTཟེར། Training of Trainers ཟེར། ད་སྦྱོང་བརྡར་ཨ་ནི་ཡོདཔ་ཙམ་ཅིག་གིས་མི་བཏུབ་པས། སྦྱོང་བརྡར་འབད་མི་དགོ་པས་པ་ལགས། སྟོན་བྱིན་མི་དགོ་པས། སོ་འདི་ཚུ་ང་བཅས་ད་གཞུང་བཟུམ་ཅིག་འབད་བ་ཅིན་གཞུང་གིས་ད་རིས་ཅིག་བཏང་པ་ཅིན་སྟོན་པ་ཅིན་ནངས་པ་ལས་ཏེ་ང་བཅས་ཀྱི་བ་ཇེཊ་ཟེར་ཡོད་ག་མེད་ག་མི་ཤེས་པས་སྨོ་ཤིག་ལགས། སོ་འདི་མེདཔ་ད་བ་ཇེཊ་མེད་པའི་གི་སྐབས་སུ་ལུ་ང་བཅས་འདི་ཚུ་སྦྱོང་བརྡར་འབད་མི་ཚུགས་པས། འབད་མ་ཚུགསཔ་ད་ད་ལོགས་ཅིག་ལས་ད་ཁྲིམས་ནང་དགོཔ་སྦེ་ཐོན་སོང་། ལོགས་ཅིག་ལས་ད་སྦྱོང་བརྡར་བྱིན་པའི་གི་ས་ཁོངས་མེད། གཞུང་གིས་བྱིན་ད་ནི་ཡོད་ཏི་རུ་ཡོད་པའི་གི་སྐབས་སུ་ལུ་བྱིན་ཚུགས་པས། མེད་པའི་སྐབས་སུ་ལུ་འབད་མི་ཚུགས་པས། ད་ཨ་ནི་འབདཝ་ད་ལུ་ད་མར་ རུང་ཚོང་ལས་ཁང་ཚུ་ནང་ལུ་དགོཔ་ཡོད་དེ་ཡོད་དེ་འབད་ཞུ་རུང་དགོ་ནི་གི་རེ་བ་བཙུགས་ནི་གི་ཨ་ནི་ཡོད་དེ་འབད་ཞུ་རུང་ཏེ་མ་མིན་འདུག་པ་ལགས། སོ་ཨ་ནི་འབདཝ་ལས་བརྟེན་ཏེ་ང་བཅས་ཏེ་ཊེ་ནིང་གི་སིསི་ཊམ་འདི་ཅིག་བཟོ་ཡི་ཟེར་ཞུ་ནི་ལགས། ཨ་ནི་བཟོ་འབད་ཞིནམ་ལས་ད་ང་བཅས་ཀྱི་པ་རའི་བེཊ་ཨིན་སི་ཊི་ཊུ་ཤཱནསི་སྒེར་གྱི་ཏེ་བཟོ་ག་ཅི་ལོ་ལགས་སྦྱོང་བརྡར་སྤེལ་ཁང་དང་དེ་ལས་ང་བཅས་གཞུང་གི་སྦྱོང་བརྡར་སྤེལ་ཁང་དང་ལགས། TTIs དེ་ལས་དེ་བཟུམ་སྦེ་ང་བཅས་ཀྱི་ཀོ་ལེཇ་ཨེནཌ་ཡུ་ནི་ཝར་སི་ཊིས་ཏེ་འདི་ཚུ་ལས་ང་བཅས་ཨོ་པཱན་འབད་ཡི་པ་ལགས། ད་ནཱ་བུ་གི་སྤྲོ་བ་ཡོདཔ་འདྲཝ་ཅིག་འབད་བ་ཅིན་ཏེ་འབད་གནང་ཟེར། ཏེ་ཨ་ནི་འབད་ཞིནམ་ལས་འདི་ནང་ལུ་ལམ་ལུགས་ཅིག་བཙུགས་ཏེ་ཡོད། དང་པ་ཅིག་ལུ་ང་བཅས་ཀྱིས་སྦྱོང་བརྡར་བྱིན་པའི་སྐབས་སུ་ལུ་དཔེ་འབད་བ་ཅིན་སྦྱོང་བརྡར་བྱིན་མི་TOT སར་ཊི་ཕའིཌ་ཟེར་ཨ་ནི་བཟུམ་གྱི་མི་འདི་དགོ་ཟེར། གཉིས་པ་ཅིག་ལུ་སྦྱོང་བརྡར་བྱིན་པའི་སྐབས་སུ་ལུ་ད་སྤྱིར་བཏང་ང་བཅས་ཀྱིས་ཡི་གུ་ཐོག་ལུ་དཔེ་ཆ་གུ་བལྟ་འབད་མི་གི་སྦྱོང་བརྡར་མེན་པས་པ་ལགས། ད་རིག་རྩལ་དང་ལག་རྩལ་འདི་དགོ་པས་པ། ད་དཔེ་འབད་བ་ཅིན་རིག་རྩལ་འདི་ག་ཅི་བཟུམ་ཅིག་དགོཔ་སྨོ་ཟེར་བ་ཅིན་ང་བཅས་ར་གི་health and safety གི་སྐོར་ལས་ཁུངས་དང་འོས་འབབ་འདི་ཚུ་ལེགས་ཤོམ་སྦེ་ཤེས་ཚརཝ་ཅིག། ག་ཅི་སྨོ་ཟེར་བ་ཅིན་གཞན་དང་མི་འདྲ་ལགས། ད་འདི་ཚུ་གིས་ང་བཅས་ཀྱི་ཀམ་པ་ནི་ཚུ་ནང་འགྱོ་སྦེ་ཨེཌ་ཝའིསི་འདི་རོང་འགྱོ་བ་ཅིན་མེནམ་འགྱོ་བ་ཅིན་ཉེན་ཁ་འདུག་པ་ལགས། རིསཀ་ཨེ་སེསི་མེནཊ་ཟེར་རྐྱབ་མི་འདི་ནང་ལུ་ང་བཅས་ཀྱི་ཉེན་སྲུང་གི་ཐབས་ལམ་འདི་ཚུ་ལེགས་ཤོམ་སྦེ་སྟོན་མ་བྱུང་པ་ཅིན་ལྟ་མ་འདི་གིས་བཙུགས་ད་སྦེ་ཕར་ལུ་གནོད་སྐྱོན་དང་ཐུག་སྐྱོན་བྱུང་པ་ཅིན་ཨེག་སི་ཌེནཊ་བྱུང་ནི་ཉེན་ཁ་འདུག་པ་ལགས། ད་མི་གི་ཚེ་སྲོག་ལུ་འགྱོ་འགྲོ་མི་ཤོང་པས་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་རིག་རྩལ་འདི་ལེགས་ཤོམ་དགོ་པས། ད་ལག་རྩལ་འདི་practical implementations འདི་ནང་ལུ་ང་བཅས་ཀྱིས་རིསཀ་ཨེ་སེསི་མེནཊ་རྐྱབ་ནི་དེ་ལས་ང་བཅས་ཀྱིས་འཕྲུལ་ཆས་ལག་ལེན་འཐབ་སྟེ་དཔེ་འབད་བ་ཅིན་སྐད་ཤུགས་ག་དེམ་ཅིག་ཡོདཔ་ནོའིསི་འདི་ཚུ་མེ་ཞར་འབད་ནི། ཐལཝ་དེ་ལས་ཌསཊ་སླབ་མི་ཨ་ནི་ཚུ་གི་མེ་ཞར་འབད་དེ་ག་དེ་སྦེ་བལྟ་ནི་འདི་ཚུ་ག་ར་མཁྱེན་དགོ་པས་པ་ལགས། ཨ་ནི་འབད་ནི་འདི་གིས་འདི་ནང་ལུ་ཡང་ཏེ་སི་ཀིལསི་དགོ་པས་པ་ལགས། སོ་ཨ་ནི་ཚུ་ག་ར་ཆ་ཚང་སྦེ་ཤེས་དགོ་པས་ལགས། ཁོང་སྦྱོང་བརྡར་ག་དེམ་ཅིག་དེ་ཅིག་འབད་དགོ་ལགས། དུས་ཚོད་ཨིན་པ་ཅིན། སྦྱོང་བརྡར་འདི་ཡང་ད་ཁོང་དབྱེ་བ་སོ་སོ་སྦེ་ཡོད། དཔེ་འབད་བ་ཅིན་སེཕ་ཊི་ཨོ་ཕི་སར་ཟེར་མི་འདི་ཉེན་སྲུང་འགོ་དཔོན་ལུ་འབད་བ་ཅིན་གྷན་ཊ་90། ད་སྤྱིར་བཏང་གི་བདུན་ཕྲག་གཉིས་དེམ་ཅིག་མས་པ་ལགས། དེ་ལས་སུ་པར་ཝའི་ཛར་ཚུ་ནང་ལུ་བསྡོམས་ཀྱིས་གྷན་ཊ་30གི་རིང་། ཏེ་དེ་འབདཝ་ད་ལུ་ང་བཅས་ཀྱི་ཧབ་ཏ་ལུ་འབད་བ་ཅིན་ཏེ་ཉིནམ་ལྔ་དང་དྲུག་གི་ལྔ་དྲུག་དེམ་ཅིག་མས་པ་ལགས། སྦྱོང་བརྡར་བྱིན་མི་གི་སྤེལ་ཁང་འབད་བ་ཅིན་ག་དེམ་ཅིག་དེ་ཅིག་ཡོད་ལགས། ད་ད་ལྟོ་སྤེལ་ཁང་གི་ང་བཅས་ནང་ལུ་རེ་ཇིས་ཊར་འབད་མི་གཉིས་ལས་ལྷགཔ་མེད་ཟེར་ཞུ་ནི་ལགས། གཅིག་འདི་ང་བཅས་ཀྱི་ཕར་ཤར་ཕྱོགས་ཁ་ཐུག་ལུ་འབད་བ་ཅིན་འཇིགས་མེད་རྣམ་རྒྱལ་ཀོ་ལེཇ་ཨིན་ཇི་ནི་ཡརིང་ཀོ་ལེཇ་ཡོད། ཏེ་ནཱ་ལུ་འབད་བ་ཅིན་ITPL ཟེར་ཐིམ་ཕུག་ལུ་ཅིག་ཡོད་ཟེར། སྦྱོང་བརྡར་འདི་ནམ་འབད་དགོ་རུང་ཐོབ་ག་ལགས། ད་སྦྱོང་བརྡར་འབད་བའི་གི་སྐབས་སུ་ལུ་ཨིན་ཅི་མིན་ཅི་ར་ད་ཁོང་གི་ཁོ་ར་ཨིན་སི་ཊི་ཊིའུཊ་གི་ཁོ་ར་ཨ་ནི་དུས་ཚོད་ད་ཤེ་ཌུ་ལིང་འབད་འོང་ལགས། སོ་འདི་དང་འཁྲིལ་ཏེ་ཏེ་རེ་ཇིས་ཊར་འབད་ནི་ར་ཨིན་ཟེར་ཞུ་ནི་ལགས། སོ་ཨ་ནཱ་ལུ་ཡང་ད་ལྟོ་ད་རུང་ང་བཅས་ནཱ་ལུ་ད་ལྟོ་ཐོ་བཀོད་ཁོང་འབད་ནི་ཨིན་ཟེར་མི་འདི་གཉིས་དེམ་ཅིག་ཡོད་ཟེར་ཞུ་ནི་ལགས། སོ་འདི་ཚུ་ཡང་ང་བཅས་ད་ལྟོ་དབྱེ་ཞིབ་འབད་དོ་ཟེར་ཞུ་ནི་ལགས། སོ་ཨ་ནི་འབདཝ་ད་ལུ་སྦྱོང་བརྡར་སྤེལ་ཁང་ཡང་མངམ་ཐོན་འོང་ཟེར་ཞུ་ནི་ལགས། ལགས། ད་ད་ཅི་ནཱ་གིས་གསུངམ་ཨིན་པས། གཅིག་འདི་ད་མི་དགོཔ་ད་ཀམ་པ་ནི་ལྟ་བ་ཅིན་སྟོང་ཕྲག་ཁལ་ལྷགཔ་ཅིག་འོང་ནི་བཟུམ་ཅིག་འདུག། དེ་ལས་དེ་བཟུམ་སྦེ་ང་བཅས་ར་གི་དགོ་པའི་གི་མི་ད་ལྟོ་ནཱ་ལུ་ཡོད་མི་འདི་900ལྷགཔ་ཅིག་ལྷགཔ་མིན་འདུག་ཟེར་མི་འདི། ད་འདི་ནང་ལུ་ད་ང་བཅས་ཀྱིས་སྟབས་བདེཝ་འདི་ལེགས་ཤོམ་བཟོ་ཡི་ཟེར་ཞུ་ནི། ཨིན་ནི་འདི་ང་བཅས་ཀྱིས་ཨ་ནི་ལམ་ལུགས་འདི་ཏེ་ན་ཧིང་དུས་ཅི་ཇན་ཝ་རི་ལས་འགོ་བཙུགས་ནི་ཟེར་ལག་ལེན་འཐབ་ནི་ཟེར། འདི་མ་འཐབ་པའི་ཧེ་མ་ར་ཟླཝ་གསུམ་གྱི་ཧེ་མ་ར་ང་བཅས་ཀྱིས་ཀུ་ཤཱན་ཟེར་གྲ་སྒྲིག་འབད་ནི་གི་དོན་ལས་དུས་ཚོད་འདི་ཕུལ་ཡི་པ་ལགས། ཏེ་དེ་འབདཝ་ད་ལུ་འདི་དུས་ཚོད་ཕུལ་བའི་གི་སྐབས་སུ་ལུ་ག་ར་གིས་ཐུགས་ཁར་མ་བསྣམས་མས། ག་ར་ད་ཁ་འབབ་དང་ཅིག་ཕྱག་ལཱ་གནང་མི་ཚུ་གི་ཐུགས་ལས་ཡལ་སོཔ་འོང་ནི་མས། ཨིན་རུང་ང་བཅས་ཀྱིས་ཇན་ཝ་རི་ནང་ལས་དབྱིན་ཟླ་དང་པའི་ནང་ལས་འགོ་བཙུགས་པའི་སྐབས་སུ་ལུ་འབདན་ཏེ་ད་ཨ་ནི་ཚུ་ཐོན་ཡི་ཟེར་ཞུ་ནི་ལགས། ད་ཐོནམ་ད་ལུ་སྟབས་མ་བདེཝ་ཨིན་པས། ཨིན་ད་ང་བཅས་ག་དེ་འབད་ཡི་ཟེར་བ་ཅིན་མི་མེད་དེ་འབད་ཞུ་རུང་ཡང་སྦྱོང་བརྡར་འདི་ནང་ལུ་བཅའ་མར་གཏོགས་ནི་ཟེར་མི་འདི་རུང་སྦྱོང་བརྡར་མར་ལུ་རེ་ཇིས་ཊར་འབད། ཏེ་མར་རེ་ཇིས་ཊར་འབད་མི་ནང་ལས་Certificate of Registration ཟེར་ཏེ་མོ་ཨིན་སི་ཊི་ཊིའུཊ་ཚུ་གིས་ཏེ་འདི་ང་བཅས་ལུ་ཁོང་ལུ་ཕུལ་མས་པ་ལགས། ཨ་ནི་འདི་ང་བཅས་ལུ་ཏེ་གཅིག་ཁར་སྦེ་ཁོང་ཕྱི་ལས་མི་འདི་གིས་གནང་བ་ལེནམ་ད་ལུ་ཏེ་ཨ་ནི་གཅིག་ཁར་སྦེ་སྤངམ་ད་ལུ་ཏེ་ང་བཅས་ཀྱིས་ཕུལ་ཡི་ཟེར་ཞུ་ནི་ལགས། ཕྱི་མེད་མི་འདི། ད་ལྟོ་འདི་ནི་ལམ་ལུགས་འདི་ལག་ལེན་འཐབ་སྟེ་ར་ཡོད་པ། ཡོད་ལགས་ཡོད། ལགས། ད་ལོ་གཅིག་འདི་འཐབ་དགོ་པས་པ་ལགས། ལོ་གཅིག་དེམ་ཅིག་འདི་ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་ལོ་གཅིག་དེམ་ཅིག་མ་འཐབ་པ་ཅིན་ད་སྦྱོང་བརྡར་བྱིན་མི་འདི་དུས་ཚོད་དང་བལྟཝ་ད་ལུ་དཔེ་འབད་བ་ཅིན་ད་ང་བཅས་ཀྱི་རོགས་BQPSA གི་ལམ་ལུགས་ལུ་འཁྲིལ་བ་ཅིན་ཐེངས་པོ་གཅིག་ནང་ལུ་མི་60 70འདི་སྦྱོང་བརྡར་བྱིན་མི་ཆོག་པས། ལགས་ལགས། ཏེ་ཨ་ནི་འབདཝ་ད་ལུ་ཏེ་སྦྱོང་བརྡར་བྱིནམ་ད་ལུ་བེཆ་རེ་རེ་ནང་མི་21དང་25གི་བར་ན་ལྷགཔ་འགྱོ་མི་ཚུགས་པས་ལགས། སོ་ཨ་ནི་འབདཝ་ད་གྱངས་ཁ་ཅིག་འདི་འབད་ཞུ་ར་ལང་མི་ཚུགས་ནི་པས་ལགས། སོ་ཨ་ནི་འབདཝ་ད་ལུ་ད་ཨ་ནི་འདི་ང་བཅས་ཀྱིས་ལོ་གཅིག་དེམ་ཅིག་འདི་བཞག་དགོཔ་འདི་ངེས་ཏིག་འདུག་ཟེར་ཞུ་ནི་ལགས། ལགས་སོ། ད་ལྟོ་གི་ནཱ་ཨ་ནེམ་ཅིག་སྦེ་བཞག་འབད་ཞིནམ་ད་ཨ་ནི་གནས་ཚུལ་གྱི་ཤུལ་ལས་འཕྲོ་མཐུད་དེ་གི་སྦེ་ཕུལ་གེ་ཟེར། ནཱ་གིས་དུས་ཚོད་བཏོན་འཕྲོ་མཐུད་དེ་གི་སྦེ་བཞུགས་དགོ་ནི་མས་ཟེར། ད་ཨ་ནི་ལས་རིམ་འདི་གནམ་མེད་ས་མེད་ཁག་ཆེཝ་ལས་བརྟེན་ཏེ་གི་སྦེ་ང་བཅས་གོ་བརྡ་སྤེལ་ཚུགསཔ་ཅིག་ཡོད། ཤེས་ཡོན་ཅིག་ཐོབ་ཚུགསཔ་ཅིག་ཡོད་པ་ཅིན་མནོ་སྟེ་གི་སྦེ་འགོ་འདྲེན་འཐབ་ལས་བརྟེན་ཏེ་གི་སྦེ་གནས་ཚུལ་གྱི་ཤུལ་ལས་ཡང་ལས་རིམ་འདི་འཕྲོ་མཐུད་དེ་གི་སྦེ་ཕུལ་འོང་ཟེར་ཞུ་ནི་ཨིན་ལགས། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་8པའི་གི་སྤྱི་ཚེས་10ལུ་ཆུ་ཁ་དར་ལ་ཌེམ་ནང་ལས་ཕོ་སྐྱེས་ཅིག་གི་ཕུངམ་ཐོབ་ཡོདཔ་ད་ཕུངམ་འདི་ད་ལྟོ་ཡང་ངོས་འཛིན་འབད་མ་ཚུགས་པར་ཡོད་ཟེར་ཨིན་མས། ཚེ་འདས་འདི་གི་གཟུགས་རིང་ཚད་འབད་བ་ཅིན་ཡོདཔ་ཅིག་ཕིཊ་5དང་ཨིནཆ་4འབད་བའི་གི་ཁར་ལུ་སྐྱེས་ལོ་འབད་བ་ཅིན་35དང་45གི་བར་ན་འབད་མི་ཅིག་འདུག་ཟེར་ཨིན་མས། ད་རུང་ཡང་ཚེ་འདས་འདི་གི་ལགཔ་གཡས་པའི་གུ་ལུ་མེ་ཏོག་གི་རི་མོའི་རྩབ་རིས་བྲིས་ཏེ་གི་སྦེ་འདུག་ཟེར་ཨིན་མས། དེ་འབདཝ་ལས་འབྲུག་མི་ཡོངས་ཀྱིས་ཕུངམ་འདི་གི་བཤས་པ་རྐྱབ་ཡོད་མེད་དང་འབྲེལ་བའི་གི་མི་ངོམ་ལྗང་ལྗམ་ཡོད་པའི་གི་གནས་ཚུལ་རེ་གོ་བ་ཅིན་ཉེ་འདབས་ཀྱི་འགག་སྡེ་གི་ཡིག་ཚང་དང་ཡང་ན་རྩི་མ་གཤམ་ལུ་ཡོད་པའི་རྒྱལ་གཞུང་འབྲུག་གི་འགག་སྡེ་དང་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་བཟའ་འཐུང་ལྡུམ་ར་རིག་པའི་མཐུན་ཚོགས་ཀྱིས་གསལ་བསྒྲགས་འབད་མི་ནང་ལུ་ཚོང་སྒྱུར་ངོ་ཚབ་གཉིས་དང་འཐབ་དཔོན་གཅིག་དེ་ལས་ལས་རིམ་འགོ་དཔོན་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་དང་ལྡན་མི་ཁྱད་ཚད་དང་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་info@hoab.org.bt ནང་ལུ་བཏང་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་འབྲུག་བཟའ་འཐུང་དང་ལྡུམ་ར་རིག་པའི་གི་མཐུན་ཚོགས་ཀྱི་ཕེསི་བུཀ་པེཇ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གདམ་འཐུ་གི་དོན་ལུ་ཕྱི་སེལ་གྲུབ་མི་ཚུ་རྐྱངམ་ཅིག་འབྲེལ་བ་འཐབ་འོང་ཟེར་ཨིན་མས། བཀྲ་ཤིས་མཁའ་འགྲོའི་ལས་འཛིན་ཚད་ཀྱིས་སྤྱི་ཟླ་8པའི་གི་སྤྱི་ཚེས་29ལས་སྤྱི་ཟླ་9པའི་གི་སྤྱི་ཚེས་2ཚུན་མི་ངོམ་རེ་ལུ་འཐུས་དངུལ་ཀྲམ་80000སྦེ་ཞག་བཞི་དང་ཉིནམ་ལྔ་གི་དོན་ལུ་ཐད་ཀར་དུ་འབྲུག་ལས་ཧ་ནོའི་བརྒྱུད་དེ་ཝེཊ་ནམ་ལུ་དམིགས་བསལ་ངལ་གསོ་དང་འབྲེལ་ལྟ་བཤལ་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིན་མས། ཤོག་འཛིན་འདི་གིས་འབྲུག་ལས་ཝེཊ་ནམ་དང་ཝེཊ་ནམ་ལས་འབྲུག་ཚུན་འཕུར་འགྲུལ་འབད་ཚུགས་ནི་མ་ཚད་སྤྱོད་ཐམ་འཛུལ་འཐུས་སྐྱེལ་འདྲེན་བཟའ་འཐུང་དང་སྡོད་གནས་དེ་ལས་ལམ་སྟོན་པ་ཡང་ཨིང་ལིཤ་སླབ་ཤེས་མི་ཡོད་ཟེར་ཨིན་མས། འདི་གིས་ཡང་མ་ཚད་བེསི་ཕེར་ལས་ཨ་ལུ་ན་ཆུང་ཨིན་པ་ཅིན་33%མར་ཕབ་དང་དེ་བཟུམ་སྦེ་གསར་སྐྱེས་ཨིན་པ་ཅིན་90%མར་ཕབ་ཀྱི་ཞབས་ཏོག་ཡོད་ཟེར་ཨིན་མས། ས་སྟོང་དག་པ་ཅིག་ལས་བརྒལ་མེདཔ་ལས་སྤྲོ་བ་ཡོད་མི་ཚུ་གིས་སྤྱི་ཟླ་8པའི་གི་སྤྱི་ཚེས་19གི་ནང་འཁོད་ཤོག་འཛིན་ཚུ་མཁོ་མངགས་འབད་གནང་ཟེར་ཨིན་མས། ཁ་གསལ་དང་ཤོག་འཛིན་མཁོ་མངགས་ཀྱི་དོན་ལུ་1797802དང་གློག་འཕྲིན་ཁ་བྱང་tenzin.tso@bhutanairlines.bt དང་info@bhutanairlines.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་Special Rebate Scheme 2.0ཟེར་མི་གཞི་བཙུགས་འབད་དེ་ཡོདཔ་ད་དེ་ལས་བརྟེན་ཚོང་མགྲོན་པ་ཚུ་གིས་རང་སོའི་སྐྱིན་འགྲུལ་ཚུ་བཏབ་ཚུགས་ནི་ལུ་ཁེ་ཕན་ཡོད་ཟེར་ཨིན་མས། ཐབས་ལམ་འདི་ཡང་སྐྱིན་འགྲུལ་རྙིངམ་སྤྱི་ལོ་2019སྤྱི་ཟླ་12པའི་ཧེ་མ་ལས་ལེན་ཡོད་མི་དང་འབྲུག་རྒྱལ་ཉེན་སྲུང་ལས་འཛིན་གྱིས་བཟོ་ཡོད་པའི་དགེ་ཧུད་ལམ་ལུགས་གནས་ཏེ་ཁྱད་ཆོས་ཚང་མི་ཚུ་གིས་རྐྱངམ་ཅིག་གོ་སྐབས་ཐོབ་ཚུགས་ཟེར་མས། སྐྱིན་འགྲུལ་འདི་སྤྱི་ལོ་2019སྤྱི་ཟླ་12པའི་ཧེ་མ་ལས་ལེན་ཡོད་པ་ཅིན་ཚོང་མགྲོན་པ་ཚུ་གིས་སྐྱིན་འགྲུལ་ལྷག་ལུས་རྐྱངམ་ཅིག་སྤྲོད་ཐོག་ལས་སྐྱིན་འགྲུལ་དུས་མཐུན་འབད་ཚུགས་ནི་དང་ཁྱོད་རའི་སྐྱིན་འགྲུལ་ལས་10་དེ་ཅིག་མར་ཕབ་སྦེ་བྱིན་ནི། དེ་ལས་སྐྱིན་འགྲུལ་ལེན་མི་མི་ངོམ་འདི་ཤི་རྐྱེན་ཡང་ན་བཙོན་ཁྲིམས་ཕོག་མི་དབང་འཛིན་ཚུ་གིས་འཚོལ་མ་ཐོབ་པར་ཡོད་མི་ཚུ་ལུ་སྐྱིན་འགྲུལ་50་དེ་ཅིག་མར་ཕབ་སྦེ་བྱིན་ནི་ཟེར་མས། ག་དེམ་ཅིག་སྦེ་ཁྱོད་རའི་སྐྱིན་འགྲུལ་འདི་མི་ངོམ་སོ་སོ་ལུ་སྤོ་སོར་འབད་བ་ཅིན་སྐྱིན་འགྲུལ་གྱི་སྐྱེད་ལས་30་མར་ཕབ་འབད་དེ་བྱིན་ནི་ཟེར་མས། ཚོང་མགྲོན་པ་ཚུ་གིས་ཞབས་ཏོག་འདི་ཐད་ཀར་དུ་ཐོབ་ཟེར་མེན་པར་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་སྐྱིན་འགྲུལ་ཚུ་བརྟག་ཞིབ་འབད་དེ་འོས་འབབ་ཡོདཔ་མེདཔ་ཚུ་བལྟ་འོང་ཟེར་མས། ཁ་གསལ་གྱི་དོན་ལུ་www.ricb.bt དང་ཡང་ན་འཇམ་དཔལ་དབང་ཕྱུག་དང་གཅིག་ཁར་176245དང་དགེམ་རྡོ་རྗེ་དང་གཅིག་ཁར་17980812། ལུང་བསྟན་དགྲ་ལྷ་དང་གཅིག་ཁར་1767003། དེ་ལས་རིག་འཛིན་རྣམ་རྒྱལ་དང་གཅིག་ཁར་17772186། དེ་བཟུམ་སྦེ་དངོས་གྲུབ་དབང་མོ་དང་གཅིག་ཁར་17910550ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2026དང་2027ལོའི་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་18དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་9པའི་གི་སྤྱི་ཚེས་6ལས་17ཚུན་ཉིན་གྲངས་11གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱས་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་77328235ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞུང་དགེ་འདུན་གྲྭ་ཚང་གིས་གསལ་བསྒྲགས་འབད་མི་ནང་རང་ཟླ་7པའི་ཚེས་5ལས་9ཚུན་ཐིམ་ཕུག་བཀྲ་ཤིས་ཆོས་རྫོང་ནང་ལུ་འབུམ་སྡེ་སློབ་དཔོན་དབུ་བཞུགས་ཀྱི་ཐོག་འཕགས་པའི་དགེ་འདུན་ཡོངས་ཀྱིས་ལོ་ལྟར་གནང་སྲོལ་ཡོད་པའི་རྡོ་རྗེ་རྣམ་པར་འཇོམས་པའི་གསུང་ཆོག་རྒྱས་པའི་ཐོག་ལས་བྱབས་ཁྲུས་གནང་ནི་ཨིནམ་ལས་ག་ར་ཚེ་འདིའི་ནད་དང་གདོན་གྱིས་ཟིན་པའི་ན་ཚ་ཞི་ཐབས་དང་ཚེ་རབས་ལས་ཀྱི་སྡིག་སྒྲིབ་དང་ཉམས་ཆག་ཚུ་དག་ནི་གི་ཆེད་དུ་དྲོ་པ་ཆུ་ཚོད་6ལུ་བཀྲ་ཤིས་ཆོས་རྫོང་གི་མདོས་ཆེན་ནང་ལུ་འཛོམས་གནང་ཟེར་ཞུ་བ་འབདཝ་ཨིན་མས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་གཡུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་ཐོག་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་3དང་ཟླཝ་3དེ་ལས་བདུན་ཕྲག་3དང་ཞག་3སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔའི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25འི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། དགོངས་རྫོགས་ཆེ་ལྡན་འདི་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་དོན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། འབྲུག་གི་ས་ཞིང་ནང་ལས་ང་བཅས་ར་སོ་ནམ་པ་ཚུ་གིས་ལཱ་ཁག་དང་བརྩོན་ཤུགས་ཀྱི་ཐོག་ལས་འཛུགས་སྐྱོང་འབད་མི་སོ་ནམ་ཐོན་སྐྱེད་ཚུ་རྒྱལ་ཁབ་ཀྱི་ས་གནས་ཁག་ལས་སོ་ནམ་འཕྲུལ་ཆས་ལས་འཛིན་གྱིས་བསྡུ་འཇོམས་འབདཝ་ཨིན་མས། དེ་ཚུ་ཡང་སྤ་རོ་ལས་ཡུ་སི་རེ་དཀརཔོ་དང་དབང་འདུས་དང་སྤུ་ན་ཁ་ལས་ནག་བྱ་དང་བསྟན་ཚེ་རིང་། དེ་ལས་གསར་སྤང་ལས་བསམ་གཏན་གླིང་རེ་དཀརཔོ། དེ་བཟུམ་སྦེ་བསམ་གྲུབ་ལྗོངས་མཁར་ལས་ཁམས་བདེ་དང་བུམ་ཐང་དང་སྤ་རོ་དབང་འདུས་སྤུ་ན་ཁ་ཧཱ་དེ་ལས་གཞན་རྒྱལ་ཁབ་ཀྱི་ས་གནས་ཁག་ལས་ཀར་གྱིས་ཕྱེ་ཚུགསཔ་ཨིན་མས། དེ་ཚུ་ཁྱོད་ར་གི་ཉེ་འདབས་ལུ་ཡོད་པའི་འབྲུག་བཟའ་སྤྱོད་ལས་འཛིན་ཚད་ཀྱི་ཚོང་ཁང་ཚུ་ནང་ལས་ཐོབ་ཚུགས་ནི་དང་ཁྱོད་ཀྱིས་འབྲུག་ནང་འཁོད་ལས་ཐོན་པའི་སོ་ནམ་ཐོན་སྐྱེད་གདམ་ཁ་མཛད་དེ་ང་བཅས་རའི་སོ་ནམ་པ་ཚུ་ལུ་རྒྱབ་སྐྱོར་མཛད་གནང་། ཁ་གསལ་གྱི་དོན་ལུ་178113ཀླད་ཀོར་དང་ཡང་ཅིན་གློག་འཕྲིན་ཁ་བྱང་tsering.lhamo@fmcl.bt ནང་ལུ་འབྲེལ་བ་འཐབ་གནང་ཟེར་མས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་དོན་ལགས། ཆུ་ཁ་རྫོང་ཁག་པ་པ་གླིང་གཡུས་ཚན་གྱི་མི་སེར་ཚུ་ཁོང་གི་གཡུས་དང་མི་རྩིས་འདི་རྒེད་འོག་སོ་སོ་ནང་ལུ་འབདཝ་ལས་བརྟེན་ཏེ་ས་གནས་གཞུང་གི་བཙག་འཐུ་ནང་ཚོགས་རྒྱན་བཙུགས་ནི་གི་གོ་སྐབས་ག་དེ་སྦེ་ཐོབ་ག་མནོ་ཚ་གྱང་ལངས་ཏེ་སྦེ་འདུག། བསམ་གྲུབ་ལྗོངས་མཁར་བསམ་གྲུབ་ཆོས་གླིང་དྲུང་ཁག་གི་མི་སེར་ཚུ་གིས་དྲུང་ཁག་ནང་ལུ་མི་རློབས་ཀྱི་གྱངས་ཁ་ཡར་སེང་འགྱོ་མི་དང་བསྟུན་ཞབས་ཏོག་གི་ཐད་ཁར་ཡར་དྲག་གཏང་དགོཔ་འདུག་ཟེར་ཨིན་མས། འཕྲོ་མཐུད་དེ་གི་སྦེ་གནས་ཚུལ་ཁ་གསལ་ཏེ་སྦེ་ཞུ་གེ། ས་གནས་གཞུང་གི་བཙག་འཐུ་རན་དོ་ཡོད་མི་དང་བསྟུན་ཆུ་ཁ་རྫོང་ཁག་པ་པ་གླིང་གཡུས་ཚན་གྱི་མི་སེར་ཚུ་ཁོང་གི་གཡུས་དང་མི་རྩིས་འདི་རྒེད་འོག་སོ་སོ་ནང་ལུ་འབདཝ་ལས་བརྟེན་ཏེ་ཚོགས་རྒྱན་བཙུགས་ནི་གི་གོ་སྐབས་ག་དེ་སྦེ་ཐོབ་ག་མནོ་སྟེ་སྦེ་ཚ་གྱང་ལངས་ཏེ་སྦེ་འདུག། དེ་བཟུམ་སྦེ་བདག་སྐྱོང་དང་འབྲེལ་བའི་གི་ལཱ་ཚུ་འབད་ནི་ལུ་སྟབས་བདེ་མ་བདེཝ་འདུག་ཟེར་བཤད་ཅི། ཏེ་དེ་གིས་སྦེ་གནད་དོན་འདི་ད་རུང་ཡང་འཕྲལ་གྱི་རྫོང་ཁག་ཚོགས་འདུ་ནང་ཡང་ཞུ་བ་འབད་ཡོདཔ་ད་དེ་སྒང་ལུ་མི་སྡེའི་འགོ་ཁྲིདཔ་ཚུ་གིས་རྫོང་ཁག་ཚོགས་འདུ་ནང་ལུ་གསུང་གྲོས་གནང་མི་གི་གནད་དོན་ཚུ་གུ་ལུ་འབྲེལ་ཡོད་ལས་སྡེ་ཚུ་གི་ཁ་ཐུག་ལས་ངོས་ལེན་དང་རྒྱབ་སྐྱོར་འདི་ཨིན་ཟེརཝ་ཅིག་ག་ནི་ཡང་མིན་ནུག་ཟེར་ཞུ་ནུག། ཨ་ནི་འདི་གདོང་སྣ་རྒེད་འོག་ནང་ཡོད་པའི་པ་པ་གླིང་གཡུས་ཚན་འདི་ཨིནམ་ད་གཡུས་འདི་ནང་མི་100་དེ་ཅིག་ཡོདཔ་ཨིན་མས། ཏེ་ས་གནས་གཞུང་གི་བཙག་འཐུ་གི་སྐབས་ལུ་འབད་བ་ཅིན་ས་གནས་ཀྱི་མི་ཚུ་གིས་གདོང་སྣ་རྒེད་འོག་གི་དོན་ལུ་ཚོགས་རྒྱན་ཚུ་བཙུགས་དོ་ཡོད་རུང་མི་ཁུངས་འདི་སྨད་རྟ་ཁ་རྒེད་འོག་ནང་ཡོདཔ་ལས་གཞུང་འབྲེལ་གྱི་ལཱ་ག་ཅི་ར་ཨིན་རུང་སྨད་རྟ་ཁ་རྒེད་འོག་བརྒྱུད་དེ་འབད་དགོ་དོ་ཡོདཔ་ཨིན་མས། དེ་འབད་ནི་དེ་གིས་བདག་སྐྱོང་དང་འབྲེལ་བའི་སྟབས་མ་བདེཝ་ཚུ་བྱུང་དོ་ཡོདཔ་ལས་གནད་དོན་འདི་རྫོང་ཁག་ཚོགས་འདུ་མང་རབས་ཅིག་ནང་ར་ཞུ་བ་ཕུལ་ཏེ་ཡོདཔ་ཨིན་མས། པ་པ་གླིང་གི་གོང་འབབ་དག་པ་ཅིག་འདི་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་བོཊ་འདི་བསྒྱུར་བཅོས་རྐྱབ་སྟེ་སྨད་རྟ་རྒེད་འོག་ལུ་བཙུགས་ནི་ཨིན་ཟེར་བ་ཅིན་སྤྱི་འོག་ག་ཏེ་ལུ་བཙུགས་ནི་ཨིན་ན་ཟེར་གྱི་ངོས་འཛིན་འབད་གནང་ཟེར་ང་བཅས་ས་གནས་གཞུང་ས་གོ་ལུ་བཏང་ད་པ་ཅིན་ང་བཅས་ཀྱིས་ངོས་འཛིན་འབད་འོང་ཟེར་ལགས། ཏེ་དེ་སྦེ་མི་བཏུབ་པས། བཙག་འཐུ་ལྷན་ཚོགས་ཀྱིས་བཅད་མཚམས་ཀྱིས་མི་བཏུབ་པས་ཟེར་བ་ཅིན་ས་སྐྱ་ལྷན་ཚོགས་དང་ནང་སྲིད་ལྷན་ཁག་ཁ་སླབ་སྟེ་མི་རྩིས་འདི་གདོང་སྣ་བཙུགས་ད་ཏེ་སྟབས་བདེ་ཏོག་ཏོ་ཨིན་ལགས། ས་ཁྲམ་སྤོ། གནམ་མེད་ས་མེད་སོང་རུང་གལ་ཆེན་གལ་ཏོག་སི་པ་ཏྲ་འགེངས་དགོཔ་མིན་འདུག་ཟེར་མནོཝ་མས་ལགས། ལཱ་མ་འབད་བའི་རྟགས་མཚན་ཅིག་ཨིན་མས། འདི་འབད་ཆོག་མ་ཆོག་ག་ད་ནི་ནཱ་ལུ་ལྷན་ཁག་ནང་ཕར་ལུ་གསུང་གྲོས་གནང་ཞིནམ་ལས་འབད་ཚུགས་པའི་ལཱ་ཨིན་མས་པ། ང་བཅས་ཀྱི་ཐབས་ལམ་འདི་ཁོང་ལུ་ཚོགས་རྒྱན་བཙུགས་བཅུག་ནི་གི་དོན་ལས་ཨ་ནི་སྤྱི་འོག་དང་མི་རྩིས་འདི་སྤོ་མ་ཚུགསཔ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་མོ་བཱའིལ་བོ་ཊིང་ཟེར། So they will not have ཁོང་གི་ཚོགས་རྒྱན་བཙུགས་ས་ས་གོ་ལུ་སོ་སོ་ལུ་མི་ཐོབ། དེ་འབདཝ་ད་ལུ་ང་བཅས་ཚོགས་རྒྱན་བཙུགས་མི་འདི་ཚུ་ཕར་ཁོ་རའི་བགོ་བཤའ་རྐྱབ་སྟེ་གིས་སྦེ་ཕར་འགྱོ་སྦེ་ང་བཅས་ཚོགས་རྒྱན་བསྡུ་ལེན་འབད་ནི་གི་ཐབས་ལམ་འདི་འདི་སྟོན་པ་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ང་བཅས་བཙག་འཐུ་ལྷན་ཚོགས་ཁ་ཐུག་ལས་ཚོགས་རྒྱན་འདི་ཁོ་ལུ་ང་བཅས་ཀྱིས་ཐབས་ལམ་འདི་བཏོན་སྦེ་ཚོགས་རྒྱན་འདི་བཙུགས་བཏུབ་པའི་འབད་ནི། ཏེ་ཨ་ནི་བདག་སྐྱོང་དང་འབྲེལ་བའི་གནད་དོན་འདི་ཚོགས་འདུ་འདི་ནང་ཞུ་བ་འབད་མི་གནད་དོན་ངོས་ལེན་མ་འབད་བར་ཡོད་མི་ལེ་ཤ་ཅིག་ར་ཡོད་པའི་གྲས་ལས་གཅིག་ཨིན་མས། དེ་འབད་ནི་འདི་གིས་མི་སྡེའི་འགོ་ཁྲིདཔ་ཚུ་གིས་འབད་བ་ཅིན་ཚོགས་འདུའི་ནང་གནད་དོན་མ་འདྲཝ་ཚུ་གུ་ལུ་ཞུ་བ་ཕུལ་མི་འདི་ལུ་དང་ལེན་མ་མཛད་པ་ཅིན་ཚོགས་འདུ་འདི་ཆ་བཞག་མ་ཚུགསཔ་ཅིག་ལུ་འགྱུར་ནིའི་ཉེན་ཁ་འདུག་ཟེར་བཤད་ཅི། ཡང་ཅིན་ནཱ་གི་རྫོང་ཁག་ཚོགས་འདུ་ཡིག་ཚང་ཁ་ཐུག་ལས་ར་དྲན་སྐུལ་ཅིག་མ་གནང་པས་ན་ཡང་ཁོང་ར་ངོས་ལེན་མ་མཛད་པས་ན་ཟེར། ད་མ་གནང་པ་ཅིན་ག་ཅི་བཟུམ་ཅིག་འབད་ནི་ཐབས་ལམ་སྟོན་དགོ་པས་པ་ལགས། ཏེ་གསུང་གྲོས་འཕྲོ་མཐུད་སྦེ་གནང་ནི་གི་གོ་སྐབས་འདི་ད་ཨིན་མས་ཟེར། རྫོང་ཁག་ཚོགས་འདུ་ནང་ལས་ང་བཅས་ཀྱིས་གྲོས་གཞི་དེ་སྦེ་བསྒྲུབས་ཏེ་སྦེ་ཡོད་ཟེར་ཞུ་ནི་ལགས། དེ་འབདཝ་ད་ལུ་ང་བཅས་ཀྱིས་རྫོང་ཁག་ཚོགས་འདུ་གི་གྲོས་གཞི་བསྒྲུབས་མི་འདི་ཏེ་ལྷན་འཛིན་གྱི་ཡིག་ཚང་ནང་ལུ་བཙག་འཐུ་ལྷན་འཛིན་གྱི་ཡིག་ཚང་ནང་ལུ་ཏེ་ཡར་ཕུལ་ཏེ་སྦེ་ཡོད། ད་ལྟོ་ཡི་གེ་ཐོབ་མ་ཚུགས་ཟེར་ཞུ་ནི་ལགས། དེ་ཡང་ང་བཅས་གསུང་གྲོས་གནང་མི་གི་ནང་དོན་ལུ་ཏེ་ནཱ་བཙག་འཐུ་འགོ་དཔོན་ཁོ་ར་ཡང་བཞུགས་ཏེ་སྦེ་ཡོད། དེའི་སྐབས་ལུ་ཏེ་བཙག་འཐུ་འགོ་དཔོན་གྱིས་གསུང་ཡིག་གསུང་ཡིག་བཅད་མཚམས་ཀྱི་ཏེ་གསུང་གྲོས་ཅིག་གནང་ནི་ཡོད་ཟེར་ནངས་པ་གནངས་ཚེ་དེའི་སྐབས་ལུ་ཏེ་ཁོང་གིས་གཏན་འཁེལ་ཅིག་བཟོ་ཚུགས་པ་ཅིན་བཟོ་གེ་ཟེར་ཨིན། དེ་ར་སྦེ་ཞུ་ཡི། ད་ལྟོ་ཏེ་ང་བཅས་ཀྱིས་ལན་གསལ་ཅིག་ཐོབ་མ་ཚུགས་ཟེར་ཞུ་ནི་ལགས། འདི་ལུ་རྫོང་ཁག་བདག་སྐྱོང་གིས་འབད་བ་ཅིན་ཤུལ་མའི་ས་གནས་གཞུང་གི་བཙག་འཐུ་འདི་ འགོ་འདྲེན་མ་འཐབ་པའི་ཧེ་མ་ལས་ར་བཙག་འཐུའི་འགོ་དཔོན་ཚུ་གིས་གནད་དོན་འདི་འཕྲལ་མགྱོགས་ར་སེལ་འོང་ཟེར་སླབ་སྟེ་ཡོདཔ་ཨིན་མས། ད་རུང་ར་འདས་པའི་ལོ་ཚུ་ནང་ཚོགས་འདུ་འདི་ནང་གནད་དོན་ལོག་ཅི་ར་ཞུ་བ་འབད་མི་ཅིག་འདི་གངས་ལ་ཁ་ལས་དུང་ནག་དང་སྨད་ཐ་ཁ་ཚུན་གྱི་འཁོར་ལམ་གནས་སྟངས་སྐྱོ་དྲགས་སྦེ་ཡོད་མི་འདི་ཨིན་མས། ཚོགས་ཐེངས་བརྒྱད་པའི་གི་གྲོས་ཆོད་འདི་བཟུམ་ཅིག་འབད་བ་ཅིན་ཏེ་ས་གནས་གངས་ལ་ཁ་ལས་དུང་ནག་གི་ཏེ་ད་ཇི་སི་རོཌ་གི་ས་ལམ་ཞིང་ལམ་གྱི་སྐོར་ལས་ཨིན་ཟེར་ཞུ་ནི་ཨིན་ལགས། ད་ཨ་ནི་ཏེ་གྲོས་ཆོད་འདི་ག་དེ་སྦེ་གྲུབ་ནི་ཨིན་ཟེར་བ་ཅིན་ད་འདི་གི་ལས་ཚན་ཅིག་ང་བཅས་ར་ཏེ་རྫོང་ཁག་ཚོགས་འདུ་གི་ཁ་ཐུག་ལས་སྦེ་ར་ཏེ་གནང་གེ་ཟེར་སྦེ་འབདཝ་ད་ལུ་ཏེ་འདི་གི་ལས་ཚན་ཅིག་ཏེ་གསལ་རི་རི་ཅིག་ཕབ་མ་ཚུགས་ཟེར་ཞུ་ནི་ཨིན་ལགས། ཏེ་ཨ་ནི་འདི་ང་བཅས་ར་ཚོགས་ཐེངས་བདུན་པ་ནང་ལས་ར་ཏེ་གསུང་གྲོས་ཅིག་ལེགས་ཤོམ་སྦེ་གནང་སྟེ་སྦེ་གྲོས་གཞི་བཏོན་ཏེ་སྦེ་ཏེ་ཕུལ་ཚར་མི་འདི་ཚོགས་ཐེངས་བརྒྱད་པ་ནང་ལུ་གསུང་གྲོས་གནང་སྟེ་སྦེ་འདི་གི་ལས་ཚན་འདི་ད་ལྟོ་ཚོགས་ཐེངས་དགུ་པ་ནང་ལུ་ཐོབ་མ་ཚུགས། དེ་འབད་ནི་དེ་གིས་མི་སྡེའི་འགོ་ཁྲིདཔ་ཚུ་གིས་ཚོགས་འདུའི་སྐབས་འབྲེལ་ཡོད་ལས་སྡེ་ཚུ་ལས་འགོ་དཔོན་ཚུ་གིས་བཅའ་མར་གཏོགས་ཏེ་གནད་དོན་ཚུ་གི་ཐད་ཁར་ལན་གསལ་ཕུལ་དགོ་པའི་རྒྱབ་སྣོན་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་པ་སངས་གིས་བསྡུ་ལེན་འབདཝ་ཨིན། ཆུ་ཁ་རྫོང་ཁག་སྐྱབས་ཆ་རྒེད་འོག་གི་མི་སེར་ཚུ་གི་དོན་ལུ་མི་མང་གི་ཞབས་ཏོག་ལ་ལུ་ཅིག་ས་གོ་གཅིག་ནང་ལས་ཐོབ་ཚུགས་པ་ལུ་ལཱ་ཁག་བཏང་དོ་ཡོདཔ་ཨིན་མས། ཏེ་དེ་ཡང་རྒཔོ་དང་འཁྲིལ་བ་ཅིན་རྒེད་འོག་གི་ཡིག་ཚང་དང་རང་བཞིན་སླར་འབྱུང་ཐོན་སྐྱེད་ཡིག་ཚང་གི་བར་ལམ་ཐག་རིང་མི་ལུ་བརྟེན་ཏེ་སྦེ་ཞབས་ཏོག་བྱིན་ནི་ལུ་ཐོ་ཕོགཔ་མས་ཟེར་ཨིན་མས། དཀའ་ངལ་འདི་སེལ་ནི་གི་དོན་ལུ་གནད་དོན་འདི་འཕྲལ་ཁམས་ཅིག་ཁར་ལུ་རྫོང་ཁག་ཚོགས་འདུ་ནང་ཞུ་བ་ཕུལ་ནུག། སྐྱབས་ཆ་རྒེད་འོག་གི་མི་སེར་ཚུ་ཞབས་ཏོག་ཚུ་ལེན་པར་རྒེད་འོག་དང་རང་བཞིན་སླར་འབྱུང་ཐོན་སྐྱེད་ཡིག་ཚང་གཉིས་ཆ་ར་ནང་འགྱོ་དགོཔ་ཐོན་དོ་ཡོདཔ་ཨིན་མས། ཨིན་རུང་ཡིག་ཚང་གཉིས་ཀྱི་བར་ན་ལམ་ཀི་ལོ་མི་ཊར་5་ལྷགཔ་ཅིག་འགྱོ་དགོ་དོ་ཡོདཔ་ལས་སྤྱིར་བཏང་གི་སྣུམ་འཁོར་མེད་མི་མི་སེར་ཚུ་ལུ་སྟབས་མ་བདེཝ་འདུག་ཟེར་ཨིན་མས། ཏེ་རང་བཞིན་སླར་འབྱུང་ཐོན་སྐྱེད་ཀྱི་ཞབས་ཏོག་ཚུ་མི་སེར་ཚུ་གིས་འཇམ་ཏོང་ཏོ་སྦེ་ཐོབ་ཚུགས་ནི་གི་དོན་ལས་རྒེད་འོག་གི་གནད་དོན་འདི་གི་སྐོར་ལས་འཕྲལ་ཁམས་ཅིག་ཁར་ཚོགས་མི་རྫོང་ཁག་ཚོགས་འདུ་ནང་ཞུ་བ་ཚུ་འབད་ནུག། སོ་སོ་ཚུ་ནང་ལས་ཕར་འབད་བ་ཅིན་ཏེ་ཉིནམ་གཅིག་ནང་ལུ་ཏེ་ཞབས་ཏོག་ཚུ་ག་ར་ཚངམ་སྦེ་ཐོབ་ཚུགས་པས་ལགས། ད་ག་ཏེ་ར་འགྱོ་དཀའ་ངལ་དང་གདོང་ལེན་ཚུ་ག་ཅི་ཡོད་ཟེར་ཞུཝ་ད་ལུ་ད་སོ་ནམ་དང་སྒོ་ནོར་གྱི་ལྟེ་བ་འདི་ཏེ་ད་རྒེད་འོག་དང་གཅིག་ཁར་སྦེ་མཉམ་འབྲེལ་སྦེ་ཡོད་པ་ཅིན་ཏེ་ང་བཅས་ཀྱིས་ཞབས་ཏོག་ཚུ་དུས་ཚོད་ཁར་ཐོབ་ཚུགས་པས་ཟེར་ཏེ་ཞུ་བ་ལས་བརྟེན་སོ་ནམ་དང་སྒོ་ནོར་གྱི་ལྟེ་བ་འདི་ཏེ་ད་ཕར་རྒེད་འོག་གསརཔ་རྐྱབ་ཡོད་པའི་གི་ས་གོ་ནང་ལུ་རྐྱབ་ཆོག་པའི་གི་གནང་བ་དང་གཅིག་ཁར་ལུ་ཏེ་རྒྱབ་སྐྱོར་བྱས། སྟབས་མ་བདེཝ་འདི་ཏེ་བྱུང་སྲིད་པ་ཡོདཔ་ལས་བརྟེན་ཏེ་སྦེ་ད་རེས་ནཱ་ལུ་ང་བཅས་ར་ཏེ་མི་སེར་གྱི་ཁ་ཐུག་ལས་སྦེ་གསོལ་འདེབས་འབད་དོ་ཅིག་སྦེ་ཏེ་ད་ཕར་གྱི་R&RDA་ནང་རྒེད་འོག་གསརཔ་ཡོད་ས་ལུ་བརྡབ་གསིག་འདུག་ཅིག་འབད་བ་ཅིན་ཏེ་ང་བཅས་མི་སེར་ཁ་ཐུག་ལས་གནམ་མེད་ས་མེད་བྱ་ཐབས་བདེ་ནི་དང་ཏེ་སྟབས་བདེ་དོ་དང་ཏེ་ག་ཡ་ར་ཏེ་མཐུན་རྐྱེན་འདི་ཚུ་ཏེ་ས་གོ་གཅིག་ནང་ལས་ཐོབ་ཚུགས་ནི་གི་གོ་སྐབས་ཡོད་ནི་མས་ཟེར། ཨིན་རུང་རང་བཞིན་སླར་འབྱུང་ཐོན་སྐྱེད་ལྟེ་བ་འདི་དུས་འཕྲོ་ལས་སྤོ་བཤུད་འབད་ཚུགས་ནི་བཟུམ་ཅིག་མེདཔ་ཨིན་མས། འདི་ཡང་འགོ་དཔོན་ཚུ་གིས་སླབ་མི་ནང་རྒེད་འོག་ཡིག་ཚང་གི་སྦོ་ལོགས་ཁར་གཞི་རྟེན་མཐུན་རྐྱེན་གསརཔ་རྐྱབ་ནི་གི་དོན་ལས་དུས་ཅི་གི་རྩིས་ལོ་ནང་འཆར་དངུལ་མིན་འདུག་ཟེར་བཤད་ཅི། འདི་དང་གཅིག་ཁར་རྫོང་ཁག་གི་ཁ་ཐུག་ལས་ཤུལ་མའི་རྩིས་ལོ་ལས་ལྟེ་བ་འདི་རྒེད་འོག་ཡིག་ཚང་གི་སྦོ་ལོགས་ཁར་སྤོ་ནི་གི་དོན་ལས་རྫོང་ཁག་བདག་སྐྱོང་ལུ་གྲོས་འཆར་གྱི་ཞུ་བ་བཙུགས་དགོ་པའི་སྙན་ཞུ་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཆུ་ཁ་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། གཟའ་ལྷགཔ་གི་ཚེ་སྤ་རོ་ལུགས་གཉིས་རྒེད་འོག་ཏེ་སྤང་སྦིས་ས་གཡུས་ཚན་ནང་ལུ་སྐྱེས་ལོ་78་ལང་མི་ཕོ་རྒས་ཅིག་དོ་ཧོམ་གྱིས་གནོདཔ་བཀལ་ཡོདཔ་ཨིན་མས། ཏེ་འདི་ཡང་རྒེད་འོག་བདག་སྐྱོང་དང་འཁྲིལ་བ་ཅིན་ཕོ་རྒས་འདི་དྲོ་པ་ནོར་འཚོ་བར་འགྱོ་སྟེ་སྦེ་ཁྱིམ་ནང་ལུ་ལོག་འོང་བའི་གི་སྐབས་དོ་ཧོམ་གྱིས་གནོདཔ་བཀལ་ཡོདཔ་ལས་ཉམས་རྒུད་ཕོ་རྒས་ཀྱི་བུ་འདི་གིས་སྨན་ཁང་ནང་ལུ་བསྐྱལ་ནུག་ཟེར་ཨིན་མས། དེ་བཟུམ་སྦེ་རྒཔོ་གིས་སླབ་མི་ནང་ལུ་ཕོ་རྒས་འདི་ལུ་རྐྱེན་ངན་འདི་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ་གི་འོག་ལུ་བྱུང་ནུག་ཟེར་བཤད་ཅི། ཏེ་དོ་ཧོམ་འདི་གིས་ཕོ་རྒས་འདི་གི་གདོང་དང་གཟུགས་ཀྱི་ཡན་ལག་གཞན་ཚུ་ནང་ལུ་རྨ་སྐྱོན་བསྟན་ཏེ་ཡོདཔ་ལས་ད་རེས་ཕོ་རྒས་འདི་ཐིམ་ཕུག་རྒྱལ་ཡོངས་གཙོ་ཐོག་སྨན་ཁང་ནང་ལུ་སྨན་བཅོས་འབད་དོ་ཡོདཔ་ཨིན་མས། ད་རུང་ནདཔ་འདི་གི་གནས་སྟངས་སྒྲིང་སྒྲིང་སྦེ་ཡོདཔ་ཨིན་མས། ཏེ་ད་རེས་དུས་ཚོད་ཨ་ནེམ་ཅིག་ཁར་ལུ་མི་ལེ་ཤ་ཅིག་ར་ཚལ་མ་ནང་ལས་ཕར་ཤ་མུ་འཚོལ་བར་འགྱོ་དོ་ཡོདཔ་ལས་རྒེད་འོག་བདག་སྐྱོང་གིས་ཏེ་མི་ཚུ་ལུ་ནགས་ཚལ་ནང་ལས་ཕར་འགྱོ་བའི་གི་སྐབས་ལུ་དྲན་པ་བསྟེན་དགོ་པའི་གི་ཞུ་བ་འབདཝ་ཨིན་མས། མི་ཚུ་ཏེ་ཚེ་ལས་འདས་ཚར་བའི་གི་ཤུལ་མེ་སྦྱང་འབད་ནི་གི་དོན་ལུ་དུར་ཁྲོད་འདི་ཁག་ཆེ་ཤོས་ཅིག་ཨིན་མས། ཏེ་དུར་ཁྲོད་འདི་ཁག་ཆེ་མི་ལུ་བརྟེན་ཏེ་སྦེ་འཕྲལ་གྱི་རྩི་རང་རྫོང་ཁག་གི་རྫོང་ཁག་ཚོགས་འདུ་ནང་ཏེ་རྫོང་ཁག་གི་དུར་ཁྲོད་འདི་རྒྱ་སྐྱེད་འབད་དགོ་པའི་གི་སྐོར་ལས་གསུང་གྲོས་བྱུང་ནུག། སྤྱི་ལོ་2009་ལུ་རྐྱབ་མི་དུར་ཁྲོད་དེ་ནང་མཐུན་རྐྱེན་ག་ར་ཚངམ་སྦེ་བཙུགས་ཡོདཔ་ཨིན་མས། ཨིན་རུང་ད་རེས་ནངས་པ་ཕུངམ་འབག་འོང་མི་གྱངས་ཁ་ལེ་ཤ་ཐོན་དོ་ཡོད་རུང་དུར་ཁྲོད་དེ་ཁར་ཕུངམ་གཉིས་ལས་བརྒལ་མེ་སྦྱང་འབད་མ་བཏུབ་དོ་ཡོདཔ་ཨིན་མས། དེ་གིས་སྦེ་ཕུངམ་གཉིས་ལས་ལྷག་སྟེ་ཡོད་པ་ཅིན་ཐབ་ཁུང་ལངམ་སྦེ་མེད་པར་ཐབ་ཁུང་གི་ཕྱི་ལས་མེ་ལྗང་འབད་དགོཔ་ཐོན་དོ་ཡོདཔ་སྦེ་བཤད་ཅི། ད་རུང་དུད་འཕྲིན་སྡེ་ཁག་མི་འོང་མི་ཚུ་སྡོད་སའི་མཐུན་རྐྱེན་དང་སྣུམ་འཁོར་བཞག་སའི་ས་གོ་ལངམ་སྦེ་མེདཔ་ལས་ཕུངམ་ལེ་ཤ་ལྷོད་པའི་སྐབས་ས་གོ་ཆུང་བའི་དཀའ་ངལ་འབྱུང་དོ་ཡོདཔ་ཨིན་མས། དེ་བཟུམ་སྦེ་དུད་འཕྲིན་ཁ་ཐུག་འགྱོ་སའི་ལམ་འདི་ཡང་རྒྱ་ཆུང་སུ་ཡོདཔ་ལས་སྣུམ་འཁོར་ཐུག་རྐྱེན་འབྱུང་ནི་གི་ཉེན་ཁ་འདུག་ཟེར་ཨིན་མས། ཏེ་ད་རེས་དུད་འཕྲིན་འདི་ཁར་ལུ་དར་དཀར་ན་རྫོང་ཁག་ནང་ལས་ཡང་ཕུངམ་ཚུ་འབག་དོ་ཡོདཔ་ཨིན་མས། ཕུངམ་གཅིག་དང་གཉིས་སྦེ་འོང་པ་ཅིན་ད་ལྟོ་འདི་སྟབས་བདེ་ཏོག་ཏོ་སྦེ་འདུག་ཟེར་ཞུ་ནི། ཏེ་མ་འོངས་པ་ཡོད་ན་ལུ་ང་བཅས་ར་ཐིམ་ཕུག་གི་དུད་འཕྲིན་སྤུ་ན་ཁ་གི་དུད་འཕྲིན་བཟུམ་སྦེ་ཕུངམ་10 11 12 ཁལ་ལྷག་སྦེ་འོང་ནི་འོང་སྲིད་པས། ཏེ་ཨ་ནི་འབདཝ་ད་སྟབས་མ་བདེཝ་སྦོམ་སྦེ་ར་མཇལཝ་མས། ཏེ་ཨ་ནཱ་ལུ་ས་གོ་འདི་ཚུ་ཡང་རྒྱ་སྐྱེད་བཏང་ནི་གི་ལམ་ལུགས་ཅིག་ག་དེ་སྦེ་ཡོད་ག། སྣུམ་འཁོར་གྱི་ལམ་ཡང་རྒྱ་སྦོམ་བཟོ་ནི་གི་ལམ་ལུགས་ཅིག་ག་དེ་སྦེ་ཡོད་ག། ད་ང་བཅས་མི་དང་ག་རི་བཞག་སའི་སྣུམ་འཁོར་བཞག་སའི་གཅིག་ཁར་སྦེ་འབད་ནི་ཨ་ནི་འབད་ནི་ཡ་ཙི་ཙི་ཉེན་ཁ་ཆེ་སུ་ཅིག་སྦེ། ད་མ་ཏེ་ཚབ་ཚབ་སྦེ་དུད་འཕྲིན་ནང་ཟེར་ང་ལས་ཏེ་ག་ར་ཏེ་ཨ་ནི་བཟུམ་སྦེ་ཟེར་གི་ས་གོ་ཙང་ཙང་ཨིན། ཨ་ནི་འབདཝ་ད་ཏེ་མི་དང་ག་རི་ག་ར་ལ་ཟེར་སྦེ་སྡོད་ས་གོ་ག་རི་སོ་སོ་མི་སོ་སོ་ཟེར་མིན་འདུག་པ་ལགས། ད་ལྟོ་ག་ར་གཅིག་ཁར་སྦེ་འབད་ནི་ཨ་ནི་གིས་ཏེ་ག་རི་བཞག་སོ་སོ་མི་ཏེ་སོ་སོ་སྦེ་བཟོ་ཚུགས་པ་ཅིན། ཏེ་དུད་འཕྲིན་སྡེ་ཁག་འཁོར་ལམ་རྩི་ནག་བཏང་ནི་དང་མཆོད་ཁང་རྒྱ་སྐྱེད་འབད་ནི་དེ་ལས་སྲུང་སྐྱོབ་གསརཔ་བཙུགས་ཏེ་ཡོད་རུང་ད་རེས་དུད་འཕྲིན་རྒྱ་སྐྱེད་འབད་ནི་གི་འཆར་གཞི་ག་ནི་ཡང་མེདཔ་ཨིན་མས། རྩིག་རྐྱབ་སྦེ་འབད་བ་ཅིན་ཡོདཔ་ཅིག་འདུག་ཟེར། ཨིནམ་ད་ལུ་ད་དེ་ནང་ད་མ་གི་གནམ་ས་དེ་བྱུང་ནི་གི་ཉེན་ཁ་འདུག་ཟེར་ཞུ་ནི་ཨིན། དེ་ཡང་ཧེ་ལམ་གྱི་ད་ཨེ་པྲོཆ་རོཌ་གི་དེ་ཨ་ཙི་ཅིག་ཞུ་བ་ཅིན་ད་ཨ་ནི་ཡང་ད་ང་བཅས་ཀྱིས་ད་ཆ་ཙམ་ཡོད་ཟེར་གི་མ་ཚད་འདུག་ས་ཅིག་ད་ཨིན་ལགས། དེ་འབདཝ་ད་ག་ར་དེ་ལམ་ཨིན་ཡོད་ལུ་ཕར་ཡར་མར་ད་ག་ཏེ་ཡང་ད་སྒེར་གྱི་ས་འབད་ནི་དེ་གིས་ཨ་ཙི་ཅིག་ད་ཚེ་ཚེ་ང་བཅས་ཀྱིས་འཆར་གཞི་ག་ཅི་ཡང་བརྩམ་མ་ཚུགས་ལགས། ད་རུང་རྫོང་ཁག་སྲོལ་འཛིན་འགོ་དཔོན་གྱིས་སླབ་མི་ནང་རྫོང་ཁག་གི་ཁ་ཐུག་ལས་དགོས་མཁོ་དང་བསྟུན་རྒྱ་སྐྱེད་ཧེང་སྐལ་འབད་དགོ་མི་ཚུ་འབད་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་གནས་ཚུལ་དེ་སངས་རྒྱས་མཚོ་མོ་གིས་སྙན་ཞུ་ཕུལཝ་ཨིན། བསམ་གྲུབ་ལྗོངས་མཁར་བསམ་གྲུབ་ཆོས་གླིང་དྲུང་ཁག་གི་མི་སེར་ཚུ་གིས་དྲུང་ཁག་སྨན་ཁང་འདི་རྒྱ་སྐྱེད་འབད་དགོ་པའི་ཞུ་བ་འབདཝ་ཨིན་མས། དེ་ཡང་ཏེ་ནད་ཁྲི་10འབད་མི་གི་ཏེ་སྨན་ཁང་འདི་ལོ་ངོ་བཅུ་ཕྲག་གཉིས་དེ་ཅིག་གི་ཧེ་མ་ལས་རྐྱབ་ཡོདཔ་ལས་བརྟེན་ད་རེས་མི་རློབས་ཀྱི་གྱངས་ཁ་ཡར་སེང་འགྱོ་མི་དང་བསྟུན་ཞབས་ཏོག་གི་ཐད་ཁར་ཡང་ཡར་དྲག་གཏང་དགོཔ་འདུག་ཟེར་ཨིན་མས། བསམ་གྲུབ་ཆོས་གླིང་དྲུང་ཁག་སྨན་ཁང་འདི་ནང་ཉིན་ལྟར་བཞིན་དུ་ནདཔ་100ལས་བཅད་དེ་འོང་དོ་ཡོདཔ་སྦེ་བཤད་ཅི། ཨིན་རུང་ཡང་ས་གནས་ཀྱི་མི་སེར་ཚུ་གིས་སླབ་མི་ནང་སྨན་ཁང་འདི་ཧ་ལམ་རྙིངམ་ཐལ་སོངམ་ལས་བརྟེན་མི་རློབས་ཡར་སེང་དང་ད་རེས་ནངས་པའི་གནས་སྟངས་དང་བསྟུན་པའི་གསོ་བའི་ཞབས་ཏོག་ཚུ་ཐོབ་ཚུགས་པའི་གཞི་རྟེན་མཐུན་རྐྱེན་ཅིག་ལུ་རྒྱ་སྐྱེད་གཏང་དགོཔ་འདུག་ཟེར་ཨིན་མས། མ་པ་གནས་སྟངས་ཨ་ནི་སྨན་ཁང་འདི་ལོ་ངོ་མང་རབས་ཅིག་གི་ཧེ་མ་རྐྱབ་ཡོདཔ་ལས་ད་རེས་ཉམས་བཅོས་འབད་དགོཔ་ངེས་བདེན་ཨིན་མས། ཏེ་ནད་པའི་གྱངས་ཁ་འདི་ཡར་སེང་འགྱོ་དོ་ཡོདཔ་ལས་ད་ལྟོ་ཡོད་པའི་མཐུན་རྐྱེན་ཚུ་གིས་ལང་མི་ཚུགས་པས། སྨན་ཁང་འདི་རྙིངམ་ཐལ་ཡོདཔ་ལས་ཞབས་ཏོག་ཚུ་ལེགས་ཤོམ་སྦེ་ཐོབ་ནིའི་དོན་ལས་གཞི་རྟེན་མཐུན་རྐྱེན་ཚུ་ཡར་དྲག་གཏང་དགོཔ་འདུག། ཏེ་གནད་དོན་འདི་ཡང་འཕྲལ་གྱི་རྫོང་ཁག་ཚོགས་འདུའི་ནང་གསལ་ཞུ་འབད་ནུག། དེ་སྒང་མི་སྡེ་འགོ་ཁྲིདཔ་ཚུ་གིས་ཞུ་མི་ནང་མི་རློབས་ཡར་སེང་འགྱོ་མི་དང་བསྟུན་གསོ་བའི་ཞབས་ཏོག་ཚུ་འཇོན་ཐང་ཅན་སྦེ་བྱིན་ནིའི་དོན་ལས་མཐུན་རྐྱེན་འདི་ཡར་དྲག་གཏང་དགོཔ་འདུག་ཟེར་ར་ཞུ་ཡོདཔ་ཨིན་མས། ཆོས་གླིང་སྨན་ཁང་འདི་འབད་བ་ཅིན་ཏེ་ནད་ཁྲི་10ཙམ་ཅིག་འབད་ནི་དེ་གིས་སྟབས་མ་བདེཝ་སྦོམ་སྦེ་ར་བྱུང་སྟེ་ཡོད་ཟེར་ཞུ་ནི་ཨིན་ལགས། ད་ང་བཅས་རྒེད་འོག་བཞི་གི་མི་སེར་དང་ཉེ་འདབས་ནང་ལུ་ང་བཅས་རྒལ་གསོ་ཆགས་ཏེ་ཡོད། དེ་བཟུམ་སྦེ་ཏེ་བསམ་གྲུབ་ཆོས་གླིང་འདི་ང་བཅས་ཡར་རྒྱས་འགྱོ་བའི་གི་ས་གནས་ཅིག་འབད་ནི་དེ་གིས་ད་ལྟོ་སྨན་ཁང་ནང་ལུ་ར་ཅིག་སྐབས་ཏེ་ནདཔ་འདི་ཚུ་མ་ཤོང་པའི་གི་དཀའ་ངལ་ཡང་འདུག་ཟེར་ཞུ་ནི་ཨིན་ལགས། ཏེ་ནད་ཁྲི་10མེན་པར་ཏེ་ཡར་སེང་གནང་དགོ་པའི་གི་ཞུ་བ་འདི་རྫོང་ཁག་ཚོགས་འདུ་ནང་ལུ་ཡང་ཕུལ་ཏེ་ཡོད་ཟེར་ཞུ་ནི་ཨིན། ཨིན་རུང་རྫོང་ཁག་གསོ་བའི་འགོ་དཔོན་ཚུ་གིས་སླབ་མི་ནང་སྨན་ཁང་རྒྱ་སྐྱེད་འདི་གསོ་བའི་ལྷན་ཁག་གི་མི་རློབས་དང་ལས་མི་དེ་བཟུམ་སྦེ་ར་ད་ལྟོའི་གསོ་བའི་ཞབས་ཏོག་དང་དགོས་མཁོ་བཟུམ་མའི་ཁྱད་ཚད་ལུ་རག་ལས་ནི་ཨིནམ་སྦེ་བཤད་ཅི། དེ་འབད་ནི་དེ་གིས་རྫོང་ཁག་ཚོགས་འདུ་གིས་ནད་ཁྲི་10ལས་ཁལ་གཅིག་འབད་མི་སྨན་ཁང་ལུ་རྒྱ་སྐྱེད་འབད་ནི་གི་དོན་ལས་རྫོང་ཁག་གསོ་བའི་ཡིག་ཚང་ལུ་ལྷན་ཁག་གི་ཁྱད་ཚད་དང་འཁྲིལ་ཏེ་བརྟག་ཞིབ་ཚུ་འབད་དགོ་པའི་བཀོད་རྒྱ་ཡང་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། འཕྲོ་མཐུད་དེ་གི་སྦེ་གནས་ཚུལ་གལ་ཆེན་འདི་ཚུ་ཚར་ཅིག་ལོག་ཞུ་གེ་ལགས། ཆུ་ཁ་རྫོང་ཁག་པ་པ་གླིང་གཡུས་ཚན་གྱི་མི་སེར་ཚུ་ཁོང་གི་གཡུས་དང་མི་རྩིས་འདི་རྒེད་འོག་སོ་སོ་ནང་ལུ་འབདཝ་ལས་བརྟེན་ཏེ་ས་གནས་གཞུང་གི་བཙག་འཐུ་ནང་ཚོགས་རྒྱན་བཙུགས་ནི་གི་གོ་སྐབས་ག་དེ་སྦེ་ཐོབ་ག་མནོ་སྟེ་སྦེ་ཚ་གྱང་ལང་སྟེ་སྦེ་འདུག། བསམ་གྲུབ་ལྗོངས་མཁར་བསམ་གྲུབ་ཆོས་གླིང་དྲུང་ཁག་གི་མི་སེར་ཚུ་གིས་དྲུང་ཁག་ནང་ལུ་མི་རློབས་ཀྱི་གྱངས་ཁ་ཡར་སེང་འགྱོ་མི་དང་བསྟུན་ཞབས་ཏོག་གི་ཐད་ཁར་ཡར་དྲག་གཏང་དགོཔ་འདུག་ཟེར་ཨིན་མས། འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་གེ། ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ས་གནས་ལ་ལུ་ཅིག་ནང་ལུ་གློག་རྐྱབ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། དང་པ་ར་ནངས་པ་རང་ཟླ་7པའི་གི་ཚེས་2གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་བརྟེན་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་གོ་གནས་གསརཔ་གྱོན་ནི་དང་རིག་གནས་ཡིག་རྩིས་ལྷབ་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ལེགས་པའི་བསྟུན་གྲོས་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཨ་ལུ་བཙས་སྟོན་འབད་ནི་དེ་ལས་ས་ཐག་རིང་སར་ལམ་འགྲུལ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། དེ་བཟུམ་སྦེ་གནངས་ཚེ་རང་ཟླ་7པའི་གི་ཚེས་3གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་བརྟེན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་ལྷ་སྲུང་གསོལ་ནི་དང་གོ་གནས་གསརཔ་གྱོན་ནི་དགའ་སྟོན་རྟེན་འབྲེལ་རྩིས་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ལེགས་པའི་བསྟུན་གྲོས་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་ཞིང་ཁ་ལུ་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་དེ་ལས་ཨ་ལུ་བཙས་སྟོན་འབད་ནི་དང་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་དེ་ལས་ཕྱི་རུ་གི་ཆུ་ཚོད་4དང་སྐར་མ་37ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན་ཟེར་ཞུ་ནི། འཕྲོ་མཐུད་དེ་གི་སྦེ་ལྷན་ཁག་དང་ལས་ཁུངས་ལས་སྡེ་ཁག་སོ་སོ་ལུ་ཡོད་པའི་གི་མི་མང་གི་ཁྱབ་བསྒྲགས་དང་གསལ་བསྒྲགས་འདི་ཚུ་ཕུལ་འོང་ཟེར་ཞུ་ནི། ཏེ་ད་རུང་འཕྲོ་མཐུད་དེ་གི་སྦེ་རྒྱང་མཐོང་གི་ཏེ་ལས་རིམ་འདི་ཚུ་གཟིགས་ཚུགས་ཟེར་ཞུ་ནི་ཨིན་ལགས། ལས་རིམ་གཟིགས་མི་དང་གསན་མི་ཡོངས་ལུ་བཀའ་དྲིན་ཆེ་ལགས། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་8པའི་གི་སྤྱི་ཚེས་10ལུ་ཆུ་ཁ་དར་ལ་ཌེམ་ནང་ལས་ཕོ་སྐྱེས་ཅིག་གི་ཕུངམ་ཐོབ་ཡོདཔ་ད་ཕུངམ་འདི་ད་ལྟོ་ཡང་ངོས་འཛིན་འབད་མ་ཚུགས་པར་ཡོད་ཟེར་ཨིན་མས། ཚེ་འདས་འདི་གི་གཟུགས་རིང་ཚད་འབད་བ་ཅིན་ཡོདཔ་ཅིག་ཕིཊ་5དང་ཨིན་ཆི་4འབད་བའི་གི་ཁར་ལུ་སྐྱེས་ལོ་འབད་བ་ཅིན་35དང་45གི་བར་ན་འབད་མི་ཅིག་འདུག་ཟེར་ཨིན་མས། ད་རུང་ཡང་ཚེ་འདས་འདི་གི་ལགཔ་གཡས་པའི་གུ་ལུ་མེ་ཏོག་གི་རི་མོའི་རྩབ་རིས་བྲིས་ཏེ་གི་སྦེ་འདུག་ཟེར་ཨིན་མས། དེ་འབདཝ་ལས་འབྲུག་མི་ཡོངས་ཀྱིས་ཕུངམ་འདི་གི་བཤས་པ་རྐྱབ་ཡོད་མེད་དང་འབྲེལ་བའི་གི་མི་ངོམ་ལྗང་ལྗམ་ཡོད་པའི་གི་གནས་ཚུལ་རེ་གོ་བ་ཅིན་ཉེ་འདབས་ཀྱི་འགག་སྡེ་གི་ཡིག་ཚང་དང་ཡང་ན་རྩིབ་མ་གཤམ་ལུ་ཡོད་པའི་རྒྱལ་གཞུང་འབྲུག་གི་འགག་སྡེ་དང་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་བཟའ་འཐུང་ལྡུམ་ར་རིག་པའི་མཐུན་ཚོགས་ཀྱིས་གསལ་བསྒྲགས་འབད་མི་ནང་ལུ་ཚོང་སྒྱུར་ངོ་ཚབ་གཉིས་དང་འཐབ་དཔོན་གཅིག་དེ་ལས་ལས་རིམ་འགོ་དཔོན་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་དང་ལྡན་མི་ཁྱད་ཚད་དང་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་info@hoab.org.bt ནང་ལུ་བཏང་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་འབྲུག་བཟའ་འཐུང་དང་ལྡུམ་ར་རིག་པའི་གི་མཐུན་ཚོགས་ཀྱི་ཕེསི་བུཀ་པེཇ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གདམ་འཐུ་གི་དོན་ལུ་ཕྱི་སེལ་གྲུབ་མི་ཚུ་རྐྱངམ་ཅིག་འབྲེལ་བ་འཐབ་འོང་ཟེར་ཨིན་མས། བཀྲ་ཤིས་མཁའ་འགྲོའི་ལས་འཛིན་ཚད་ཀྱིས་སྤྱི་ཟླ་8པའི་གི་སྤྱི་ཚེས་29ལས་སྤྱི་ཟླ་9པའི་གི་སྤྱི་ཚེས་2ཚུན་མི་ངོམ་རེ་ལུ་འཐུས་དངུལ་ཀྲམ་80000སྦེ་ཞག་བཞི་དང་ཉིནམ་ལྔ་གི་དོན་ལུ་ཐད་ཀར་དུ་འབྲུག་ལས་ཧ་ནོའི་བརྒྱུད་དེ་ཝེཊ་ནམ་ལུ་དམིགས་བསལ་ངལ་གསོ་དང་འབྲེལ་ལྟ་བཤལ་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིན་མས། ཤོག་འཛིན་འདི་གིས་འབྲུག་ལས་ཝེཊ་ནམ་དང་ཝེཊ་ནམ་ལས་འབྲུག་ཚུན་འཕུར་འགྲུལ་འབད་ཚུགས་ནི་མ་ཚད་སྤྱོད་ཐམ་འཛུལ་འཐུས་སྐྱེལ་འདྲེན་བཟའ་འཐུང་དང་སྡོད་གནས་དེ་ལས་ལམ་སྟོན་པ་ཡང་ཨིང་ལིཤ་སླབ་ཤེས་མི་ཡོད་ཟེར་ཨིན་མས། འདི་གིས་ཡང་མ་ཚད་བེསི་ཕེར་ལས་ཨ་ལུ་ན་ཆུང་ཨིན་པ་ཅིན་33%མར་ཕབ་དང་དེ་བཟུམ་སྦེ་གསར་སྐྱེས་ཨིན་པ་ཅིན་90%མར་ཕབ་ཀྱི་ཞབས་ཏོག་ཡོད་ཟེར་ཨིན་མས། ས་སྟོང་དག་པ་ཅིག་ལས་བརྒལ་མེདཔ་ལས་སྤྲོ་བ་ཡོད་མི་ཚུ་གིས་སྤྱི་ཟླ་8པའི་གི་སྤྱི་ཚེས་19གི་ནང་འཁོད་ཤོག་འཛིན་ཚུ་མཁོ་མངགས་འབད་གནང་ཟེར་ཨིན་མས། ཁ་གསལ་དང་ཤོག་འཛིན་མཁོ་མངགས་ཀྱི་དོན་ལུ་1797800ཀྱི་གློག་འཕྲིན་ཁ་བྱང་tenzin.tso@bhutanairlines.bt དང་info@bhutanairlines.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སི་པེ་ཤལ་རི་བེཊ་སི་ཀིམ་2.0ཟེར་མི་གཞི་བཙུགས་འབད་དེ་ཡོདཔ་ད་དེ་ལས་བརྟེན་ཚོང་མགྲོན་པ་ཚུ་གིས་རང་སོའི་སྐྱིན་འགྲུལ་ཚུ་བཏབ་ཚུགས་ནི་ལུ་ཁེ་ཕན་ཡོད་ཟེར་མས། ཐབས་ལམ་འདི་ཡང་སྐྱིན་འགྲུལ་རྙིངམ་སྤྱི་ལོ་2019སྤྱི་ཟླ་12པའི་ཧེ་མ་ལས་ལེན་ཡོད་མི་དང་འབྲུག་རྒྱལ་ཉེན་སྲུང་ལས་འཛིན་གྱིས་བཟོ་ཡོད་པའི་དགེ་ཧུད་ལམ་ལུགས་གནས་ཏེ་ཁྱད་ཆོས་ཚང་མི་ཚུ་གིས་རྐྱངམ་ཅིག་གོ་སྐབས་ཐོབ་ཚུགས་ཟེར་མས། སྐྱིན་འགྲུལ་འདི་སྤྱི་ལོ་2019སྤྱི་ཟླ་12པའི་ཧེ་མ་ལས་ལེན་ཡོད་པ་ཅིན་ཚོང་མགྲོན་པ་ཚུ་གིས་སྐྱིན་འགྲུལ་ལྷག་ལུས་རྐྱངམ་ཅིག་སྤྲོད་ཐོག་ལས་སྐྱིན་འགྲུལ་དུས་མཐུན་འབད་ཚུགས་ནི་དང་ཁྱོད་རའི་སྐྱིན་འགྲུལ་ལས་བརྒྱ་ཆ་10་དེ་ཅིག་མར་ཕབ་སྦེ་བྱིན་ནི། དེ་ལས་སྐྱིན་འགྲུལ་ལེན་མི་མི་ངོམ་འདི་ཤི་རྐྱེན་ཡང་ན་བཙོན་ཁྲིམས་ཕོག་མི་དབང་འཛིན་ཚུ་གིས་འཚོལ་མ་ཐོབ་པར་ཡོད་མི་ཚུ་ལུ་སྐྱིན་འགྲུལ་བརྒྱ་ཆ་50་དེ་ཅིག་མར་ཕབ་སྦེ་བྱིན་ནི་ཟེར་མས། ག་དེམ་ཅིག་སྦེ་ཁྱོད་རའི་སྐྱིན་འགྲུལ་འདི་མི་ངོམ་སོ་སོ་ལུ་སྤོ་སོར་འབད་བ་ཅིན་སྐྱིན་འགྲུལ་གྱི་སྐྱེད་ལས་བརྒྱ་ཆ་30་མར་ཕབ་འབད་དེ་བྱིན་ནི་ཟེར་མས། ཚོང་མགྲོན་པ་ཚུ་གིས་ཞབས་ཏོག་འདི་ཐད་ཀར་དུ་ཐོབ་ཟེར་མེན་པར་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་སྐྱིན་འགྲུལ་ཚུ་བརྟག་ཞིབ་འབད་དེ་འོས་འབབ་ཡོདཔ་མེདཔ་ཚུ་བལྟ་འོང་ཟེར་མས། ཁ་གསལ་གྱི་དོན་ལུ་www.ricb.bt་དང་ཡང་ན་འཇམ་དཔལ་དབང་ཕྱུག་དང་གཅིག་ཁར་1762-45་དང་དགེ་རྡོ་རྗེ་དང་གཅིག་ཁར་1798-812། ལུང་བསྟན་དགྲ་ལྷ་དང་གཅིག་ཁར་1767003། དེ་ལས་རིག་འཛིན་རྣམ་རྒྱལ་དང་གཅིག་ཁར་17772186། དེ་བཟུམ་སྦེ་དངོས་གྲུབ་དབང་མོ་དང་གཅིག་ཁར་1791-55་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2026དང་2027ལོའི་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་18དྲོ་པ་ཆུ་ཚོད་10དང་སྐར་མ་30་གི་ནང་འཁོད་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་2322600་དང་ཡང་ན་procurementbbs.bt@gmail.com་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་9པའི་གི་སྤྱི་ཚེས་6་ལས་17་ཚུན་ཉིན་གྲངས་11་གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱསི་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་77328235་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞུང་དགེ་འདུན་གྲྭ་ཚང་གིས་གསལ་བསྒྲགས་འབད་མི་ནང་རང་ཟླ་7པའི་ཚེས་5་ལས་9་ཚུན་ཐིམ་ཕུག་བཀྲ་ཤིས་ཆོས་རྫོང་ནང་ལུ་འབུམ་སྡེ་སློབ་དཔོན་དབུ་བཞུགས་ཀྱི་ཐོག་འཕགས་པའི་དགེ་འདུན་ཡོངས་ཀྱིས་ལོ་ལྟར་གནང་སྲོལ་ཡོད་པའི་རྡོ་རྗེ་རྣམ་པར་འཇོམས་པའི་གསུང་ཆོག་རྒྱས་པའི་ཐོག་ལས་བྱབས་ཁྲུས་གནང་ནི་ཨིནམ་ལས་ག་ར་ཚེ་འདིའི་ནད་དང་གདོན་གྱིས་ཟིན་པའི་ན་ཚ་ཞི་ཐབས་དང་ཚེ་རབས་ལས་ཀྱི་སྡིག་སྒྲིབ་དང་ཉམས་ཆག་ཚུ་དག་ནི་གི་ཆེད་དུ་དྲོ་པ་ཆུ་ཚོད་6་ལུ་བཀྲ་ཤིས་ཆོས་རྫོང་གི་མདོས་ཆེན་ནང་ལུ་འཛོམས་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སི་པེ་ཤལ་རི་བེཊ་སི་ཀིམ་2.0་ཟེར་མི་གཞི་བཙུགས་འབད་དེ་ཡོདཔ་ད་དེ་ལས་བརྟེན་ཚོང་མགྲོན་པ་ཚུ་གིས་རང་སོའི་སྐྱིན་འགྲུལ་ཚུ་བཏབ་ཚུགས་ནི་ལུ་ཁེ་ཕན་ཡོད་ཟེར་མས། ཐབས་ལམ་འདི་ཡང་སྐྱིན་འགྲུལ་རྙིངམ་སྤྱི་ལོ་2019སྤྱི་ཟླ་12པའི་ཧེ་མ་ལས་ལེན་ཡོད་མི་དང་འབྲུག་རྒྱལ་ཉེན་སྲུང་ལས་འཛིན་གྱིས་བཟོ་ཡོད་པའི་དགེ་ཧུད་ལམ་ལུགས་གནས་ཏེ་ཁྱད་ཆོས་ཚང་མི་ཚུ་གིས་རྐྱངམ་ཅིག་གོ་སྐབས་ཐོབ་ཚུགས་ཟེར་མས། སྐྱིན་འགྲུལ་འདི་སྤྱི་ལོ་2019སྤྱི་ཟླ་12པའི་ཧེ་མ་ལས་ལེན་ཡོད་པ་ཅིན་ཚོང་མགྲོན་པ་ཚུ་གིས་སྐྱིན་འགྲུལ་ལྷག་ལུས་རྐྱངམ་ཅིག་སྤྲོད་ཐོག་ལས་སྐྱིན་འགྲུལ་དུས་མཐུན་འབད་ཚུགས་ནི་དང་ཁྱོད་རའི་སྐྱིན་འགྲུལ་ལས་བརྒྱ་ཆ་10་དེ་ཅིག་མར་ཕབ་སྦེ་བྱིན་ནི། དེ་ལས་སྐྱིན་འགྲུལ་ལེན་མི་མི་ངོམ་འདི་ཤི་རྐྱེན་ཡང་ན་བཙོན་ཁྲིམས་ཕོག་མི་དབང་འཛིན་ཚུ་གིས་འཚོལ་མ་ཐོབ་པར་ཡོད་མི་ཚུ་ལུ་སྐྱིན་འགྲུལ་བརྒྱ་ཆ་50་དེ་ཅིག་མར་ཕབ་སྦེ་བྱིན་ནི་ཟེར་མས། ག་དེམ་ཅིག་སྦེ་ཁྱོད་རའི་སྐྱིན་འགྲུལ་འདི་མི་ངོམ་སོ་སོ་ལུ་སྤོ་སོར་འབད་བ་ཅིན་སྐྱིན་འགྲུལ་གྱི་སྐྱེད་ལས་བརྒྱ་ཆ་30་མར་ཕབ་འབད་དེ་བྱིན་ནི་ཟེར་མས། ཚོང་མགྲོན་པ་ཚུ་གིས་ཞབས་ཏོག་འདི་ཐད་ཀར་དུ་ཐོབ་ཟེར་མེན་པར་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་སྐྱིན་འགྲུལ་ཚུ་བརྟག་ཞིབ་འབད་དེ་འོས་འབབ་ཡོདཔ་མེདཔ་ཚུ་བལྟ་འོང་ཟེར་མས། ཁ་གསལ་གྱི་དོན་ལུ་www.ricb.bt་དང་ཡང་ན་འཇམ་དཔལ་དབང་ཕྱུག་དང་གཅིག་ཁར་1762-45་དང་དགེ་རྡོ་རྗེ་དང་གཅིག་ཁར་1798-812། ལུང་བསྟན་དགྲ་ལྷ་དང་གཅིག་ཁར་1767003། དེ་ལས་རིག་འཛིན་རྣམ་རྒྱལ་དང་གཅིག་ཁར་17772186། དེ་བཟུམ་སྦེ་དངོས་གྲུབ་དབང་མོ་དང་གཅིག་ཁར་1791-55་ནང་ལུ་འབྲེལ་བ་འཐབ་གནང་ཟེར་མས། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་9པའི་གི་སྤྱི་ཚེས་6་ལས་17་ཚུན་ཉིན་གྲངས་11་གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱསི་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་77328235་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞུང་དགེ་འདུན་གྲྭ་ཚང་གིས་གསལ་བསྒྲགས་འབད་མི་ནང་རང་ཟླ་བདུན་པའི་ཚེས་5ལས་9ཚུན་ཐིམ་ཕུག་བཀྲ་ཤིས་ཆོས་རྫོང་ནང་ལུ་འབུམ་སྡེ་སློབ་དཔོན་དབུ་བཞུགས་ཀྱི་ཐོག་འཕགས་པའི་དགེ་འདུན་ཡོངས་ཀྱིས་ལོ་ལྟར་གནང་སྲོལ་ཡོད་པའི་རྡོ་རྗེ་རྣམ་པར་འཇོམས་པའི་གསུང་ཆོག་རྒྱས་པའི་ཐོག་ལས་བྱབས་ཁྲུས་གནང་ནི་ཨིནམ་ལས་ག་ར་ཚེ་འདིའི་ནད་དང་གདོན་གྱིས་ཟིན་པའི་ན་ཚ་ཞི་ཐབས་དང་ཚེ་རབས་ལས་ཀྱི་སྡིག་སྒྲིབ་དང་ཉམས་ཆག་ཚུ་དག་ནི་གི་ཆེད་དུ་དྲོ་པ་ཆུ་ཚོད་6ལུ་བཀྲ་ཤིས་ཆོས་རྫོང་གི་མདོས་ཆེན་ནང་ལུ་འཛོམས་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2026དང་2027ལོའི་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་18དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་23226000དང་ཡང་ན་ procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བཀྲ་ཤིས་མཁའ་འགྲོའི་ལས་འཛིན་ཚེས་ཀྱིས་སྤྱི་ཟླ་8པའི་གི་སྤྱི་ཚེས་29ལས་སྤྱི་ཟླ་9པའི་གི་སྤྱི་ཚེས་2ཚུན་མི་ངོམ་རེ་ལུ་འཐུས་དངུལ་ཀྲམ་80000སྦེ་ཞག་བཞི་དང་ཉིནམ་ལྔ་གི་དོན་ལུ་ཐད་ཀར་དུ་འབྲུག་ལས་ཧ་ནོའི་བརྒྱུད་དེ་ཝེཊ་ནམ་ལུ་དམིགས་བསལ་ངལ་གསོ་དང་འབྲེལ་ལྟ་བཤལ་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིན་མས། ཤོག་འཛིན་འདི་གིས་འབྲུག་ལས་ཝེཊ་ནམ་དང་ཝེཊ་ནམ་ལས་འབྲུག་ཚུན་འཕུར་འགྲུལ་འབད་ཚུགས་ནི་མ་ཚད་སྤྱོད་ཐམ་འཛུལ་འཐུས་སྐྱེལ་འདྲེན་བཟའ་འཐུང་དང་སྡོད་གནས་དེ་ལས་ལམ་སྟོན་པ་ཡང་ཨིང་ལིཤ་སླབ་ཤེས་མི་ཡོད་ཟེར་ཨིན་མས། འདི་གིས་ཡང་མ་ཚད་བེསི་ཕེར་ལས་ཨ་ལུ་ན་ཆུང་ཨིན་པ་ཅིན་བརྒྱ་ཆ་33མར་ཕབ་དང་དེ་བཟུམ་སྦེ་གསར་སྐྱེས་ཨིན་པ་ཅིན་བརྒྱ་ཆ་90མར་ཕབ་ཀྱི་ཞབས་ཏོག་ཡོད་ཟེར་ཨིན་མས། ས་སྟོང་དག་པ་ཅིག་ལས་བརྒལ་མེདཔ་ལས་སྤྲོ་བ་ཡོད་མི་ཚུ་གིས་སྤྱི་ཟླ་8པའི་གི་སྤྱི་ཚེས་19གི་ནང་འཁོད་ཤོག་འཛིན་ཚུ་མཁོ་མངགས་འབད་གནང་ཟེར་ཨིན་མས། ཁ་གསལ་དང་ཤོག་འཛིན་མཁོ་མངགས་ཀྱི་དོན་ལུ་1797802དང་གློག་འཕྲིན་ཁ་བྱང་tenzin.tso@bhutanairlines.bt དང་info@bhutanairlines.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་8པའི་གི་སྤྱི་ཚེས་10ལུ་ཆུ་ཁ་དར་ལ་ཌེམ་ནང་ལས་ཕོ་སྐྱེས་ཅིག་གི་ཕུངམ་ཐོབ་ཡོདཔ་ད་ཕུངམ་འདི་ད་ལྟོ་ཡང་ངོས་འཛིན་འབད་མ་ཚུགས་པར་ཡོད་ཟེར་ཨིན་མས། ཚེ་འདས་འདི་གི་གཟུགས་རིང་ཚད་འབད་བ་ཅིན་ཡོདཔ་ཅིག་ཕིཊ་5དང་ཨིནཆ་4འབད་བའི་གི་ཁར་ལུ་སྐྱེས་ལོ་འབད་བ་ཅིན་35དང་45གི་བར་ན་འབད་མི་ཅིག་འདུག་ཟེར་ཨིན་མས། ད་རུང་ཡང་ཚེ་འདས་འདི་གི་ལགཔ་གཡསཔ་གུ་ལུ་མེ་ཏོག་གི་རི་མོའི་རྩབ་རིས་བྲིས་ཏེ་གི་སྦེ་འདུག་ཟེར་ཨིན་མས། དེ་འབདཝ་ལས་འབྲུག་མི་ཡོངས་ཀྱིས་ཕུངམ་འདི་གི་བཤད་པ་རྐྱབ་ཡོད་མི་དང་འབྲེལ་བའི་གི་མི་ངོམ་འཇམ་འཇམ་ཡོད་པའི་གི་གནས་ཚུལ་རེ་གོ་བ་ཅིན་ཉེ་འདབས་ཀྱི་འགག་སྡེ་གི་ཡིག་ཚང་དང་ཡང་ན་རྩིབ་མ་གཤམ་ལུ་ཡོད་པའི་རྒྱལ་གཞུང་འབྲུག་གི་འགག་སྡེ་དང་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་བཟའ་འཐུང་ལྡུམ་ར་རིག་པའི་མཐུན་ཚོགས་ཀྱིས་གསལ་བསྒྲགས་འབད་མི་ནང་ལུ་ཚོང་སྒྱུར་ངོ་ཚབ་གཉིས་དང་འཐབ་དཔོན་གཅིག་དེ་ལས་ལས་རིམ་འགོ་དཔོན་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་དང་ལྡན་མི་ཁྱད་ཚད་དང་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ info@hoab.org.bt ནང་ལུ་བཏང་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་འབྲུག་བཟའ་འཐུང་དང་ལྡུམ་ར་རིག་པའི་གི་མཐུན་ཚོགས་ཀྱི་ཕེསི་བུཀ་པེཇ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གདམ་འཐུ་གི་དོན་ལུ་ཕྱིར་བསལ་གྲུབ་མི་ཚུ་རྐྱངམ་ཅིག་འབྲེལ་བ་འཐབ་འོང་ཟེར་ཨིན་མས། ལཱ་གཡོག་ཉེན་སྲུང་གི་ཐད་ཁར་ལྷོདཔ་ད་ལུ་གཙུག་སྡེ་ཁག་ལེ་ཤ་ཅིག་ནང་ལུ་གཙུག་སྡེ་རེ་རེ་གི་འགན་ཁུར་རེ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 ་ཡོད་དོ་བཟུམ་སྦེ་ང་བཅས་ཨ་ནི་སྦེ་མཇལ་དོ་ཟེར། ཨ་ནི་འབདཝ་ད་ང་བཅས་ར་ལཱ་ག་ཅི་ར་འབད་རུང་མ་པ་གཙུག་སྡེ་ཁག་གི་མཉམ་འབྲེལ་འདི་ཁག་ཆེ། དེ་གི་ནང་དོན་ནི་ལས་ནི་ལས་མི་ཉེན་སྲུང་གི་ཐད་ཁར་ལྷོདཔ་ད་ལུ་འདི་གཙུག་སྡེ་ཁག་ལེ་ཤ་ཡོད་ནི་དེ་གིས་ཨ་ནི་གནས་ཚད་འདི་གཅིག་མཚུངས་སྦེ་མེད་པ་ཅིན་ལག་ལེན་འཐབ་ད་ལུ་སྟབས་མ་བདེཝ་ཐོནམ་མས་པ་སྨོ་ལགས། ཏེ་ཨ་ནི་འབདཝ་ད་ལ་ལུ་ཁྲིམས་སྲུང་གི་ཁ་ཐུག་ལས་འབད་དགོ། ལ་ལུ་ལྷན་ཁག་གི་ཁ་ཐུག་ལས། ལ་ལུ་ལས་ཁུངས་ཀྱི་ཁ་ཐུག་ལས་འབད་དགོ་པས། འབདཝ་ད་ཨ་ནི་ལག་ལེན་ནང་ལུ་ཅོག་ར་འཐདཔ་སྦེ་ལག་ལེན་འཐབ་མ་ཚུགས་པ་ཅིན་ཏེ་མཉམ་འབྲེལ་འབད་དེ་གིས་སྦེ་འདི་ཚུ་བཅོ་ཁ་རྐྱབ་མ་ཚུགས་པ་ཅིན་སྟབས་མ་བདེཝ་ཨ་ནི་སྦེ་ཐོན་དོ་ཟེར་ཧེ་མ་སྟབས་མ་བདེ་བའི་གི་ལོ་རྒྱུས་རེ་ཐོན་ཡི་སྨོ་ལགས། ཨ་ནི་འབདཝ་ད་ད་རེས་འབད་བ་ཅིན་མཉམ་འབྲེལ་འབད་འབད་ཞིནམ་ད་ནི་ལག་ལེན་གཅིག་མཚུངས་སྦེ་འཐབ་ནི་གི་ཐབས་ཤེས་གནས་སྐབས་རེ་ག་ཅི་སྒྲིག་སྟེ་གིས་སྦེ་ཕྱག་ལཱ་གནང་ཡི་ག་ཟེར་མི་ཅིག་མནོ་བསམ་བཏང་དོ་ཟེར། ལགས། ད་ལཱ་གཡོག་གི་ཉེན་སྲུང་དང་འཕྲོད་བསྟེན་འདི་ང་བཅས་ཨིང་སྐད་ནང་ཞུ་བ་ཅིན་ cross cutting responsibilities ཨིན་མས་པ་ལགས། ད་ང་བཅས་ཨིན་ནི་འདི་ལཱ་གཡོག་དང་ལས་མི་གི་བཅའ་ཁྲིམས་འདི་ནང་ལུ་ཧིང་སངས་ས་སྦེ་བཀོད་འབད་ཞིནམ་ལས་ཏེ་འགན་ཁུར་ཧྲིལ་བུམ་འདི་ཏེ་ལས་མི་ལས་ཁུངས་ལུ་བཀལ་ཏེ་ཡོད་དེ་འབད་ཞུ་རུང་ཡང་ལག་ལེན་འཐབ་པའི་གི་སྐབས་སུ་ལུ་ཏེ་ལྷན་ཁག་ལས་ཁུངས་འདི་ཚུ་འདྲ་མ་འདྲཝ་རང་རང་སོ་གི་ཁྲིམས་ལུགས་དང་ལམ་ལུགས་ཡོདཔ་སྦེ་འབད་ཞིནམ་ལས་ཏེ་ག་ར་གཅིག་མཐུན་སྦེ་འགྱོ་ཚུགས་པ་འདི་ཏེ་ལཱ་ཁག་ཡོདཔ་འདུག་ཟེར་ཞུ་ནི། ཨིན་རུང་ད་ད་རེས་ཀྱི་གནས་ཚད་ཐད་ཁར་ལྷོདཔ་ད་ལུ་ཏེ་ང་བཅས་ཀྱིས་ག་ར་སྡེ་སྒྲིག་བཟོ་མཉམ་རུབ་ཀྱི་ཐོག་ལས་སྦེ་ཏེ་ལག་ལེན་འཐབ་ནི་གི་འགོ་བཙུགས་དོ་ཟེར་ཞུ་ནི་ལགས། ད་དཔེ་འབད་བ་ཅིན་ད་ཡིག་ཚང་གཞན་མི་གི་ཚུ་གིས་ཏེ་ལཱ་དང་OHS ལཱ་གི་ཉེན་སྲུང་དང་འཕྲོད་བསྟེན་འདི་ཏེ་མར་ལག་ལེན་འཐབ་རུང་འདྲ་ང་བཅས་ལས་མི་ལས་ཁུངས་ཀྱི་ཁ་ཐུག་ལས་ལག་ལེན་འཐབ་རུང་འདྲ་གཙོ་བོ་གཙོ་ར་གནས་ཚད་ཐད་ཁར་ལྷོདཔ་ད་ལུ་ཁྲིམས་ལུགས་ཐད་ཁར་ལྷོདཔ་ད་ལུ་ལམ་ལུགས་ཐད་ཁར་ལྷོདཔ་ད་ལུ་གཅིག་མཐུན་སྦེ་འགྱོ་དགོ་པས་པ་ལགས། གཅིག་སྦེ་ར་འགྱོ་དགོ་པས་ཟེར་ཞུ་ནི་ལགས། སོ་ཨ་ནི་འབདཝ་ལས་བརྟེན་ཏེ་ང་བཅས་ཀྱིས་ད་གཞན་མི་ཚུ་གི་ད་གཅིག་ཁར་ད་དཔེ་འབད་གཞུང་སྐྱོང་གི་གཞུང་གི་ཡིག་ཚང་འདི་ཚུ་དང་གཅིག་ཁར་དེ་ལས་འདི་བཟུམ་སྦེ་NGOs དང་དེ་ལས་corporations དེ་ལས་འདི་ཚུ་གཅིག་ཁར་ཏེ་མཉམ་རུབ་ཀྱི་ཐོག་ལས་ལཱ་འབད་ནི་འགོ་བཙུགས་ཡི་ཟེར་ཞུ་ནི་ལགས། དང་པ་ཅིག་ལུ་དཔེ་འབད་བ་ཅིན་ང་བཅས་BCTA, Bhutan Construction and Transport Authorities དང་གཅིག་ཁར་ལུ་ང་བཅས་ཀྱིས་ཏེ་ཁོང་ཁག་འབག་གི་ལཱ་འབད་མི་ཚུ་དང་གཅིག་ཁར་ལུ་མཉམ་འབྲེལ་གྱི་ཐོག་ལས་དཔེ་འབད་བ་ཅིན་ཁོང་གི་refresher course འབད་ནི་འདུག orientation ཟེར་བྱིན་ནི་འདུག། འདི་ཚུ་ནང་ལུ་ཡང་ང་བཅས་ཀྱིས་ཏེ་ལཱ་གི་ཉེན་སྲུང་དང་འཕྲོད་བསྟེན་གྱི་སྐོར་ལས་ཏེ་མར་ལུ་ཤེསཔ་སྦེ་དེ་ལས་awareness ཨ་ནི་བཟུམ་བྱིན་ར་བྱིན་དགོཔ་གི་ཐོག་ལས་འབད་ཡི། དེ་ལས་Ministry of Infrastructure and Transport གི་ནང་ལུ་ལྷོདཔ་ད་ལུ་ཏེ་ང་བཅས་ཀྱིས་མར་ལུ་ཁོང་གི་Bhutan Schedule of Rates ཟེར་འདུག་པ་ལགས། ཨ་ནི་ནང་ལུ་ཡང་ཏེ་chapter གཅིག་section གཅིག་འདི་ང་བཅས་ཀྱི་Occupational Health and Safety གི་ཏེ་མ་དངུལ་འདི་ཚུ་quotation རྐྱབ་ཆོགཔ་དང་དེ་ལས་འདི་བཟུམ་སྦེ་ལཱ་འབད་བའི་གི་ས་ཁོངས་འདི་ནང་ལུ་ལཱ་འབད་མི་ཚུ་ལུ་ཏེ་ང་བཅས་ཀྱི་སྡོད་ཁྱིམ་འདི་ཚུ་ཡང་ཉེན་སྲུང་དང་ལྡནམ་སྦེ་བྱིན་དགོ་པའི་གི་འདི་ཚུ་ཡང་བཀོད་དེ་ཡོད། དེ་ལས་འདི་བཟུམ་སྦེ་Ministry of Finance གི་ད་ངོ་གཙོ་བོ་ར་Department of ཨ་ནི་Procurement and Properties གི་ནང་ལུ་ལྷོདཔ་ད་ལུ་ཡང་འདི་ནང་ལུ་ཡང་Bill of Quantities་2025ནང་ཅིག་བཏོན་ནུག། ཨ་ནི་ནང་ལུ་ཡང་quotation རྐྱབ་པའི་གི་སྐབས་སུ་ལུ་construction sector ཚུ་གི་ནང་ལུ་quotation རྐྱབ་པའི་སྐབས་སུ་ལུ་ཨིན་ཅི་མིན་ཅི་Tier 4ནང་དགོཔ་ག་ཅི་ཡོད་ཟེར་བ་ཅིན་ང་བཅས་ར་གི་CSS ཅིག་འདི་དགོ་ཟེར་མི་གི་གཞི་བཙུགས་ཡང་འབད་དེ་ཡོད། དེ་ལས་འདི་བཟུམ་སྦེ་Ministry of Health ནང་ལུ་ཡང་ང་བཅས་ཀྱིས་ད་first aid trainings དང་དེ་ལས་occupational health དེ་ལས་health monitoring and surveillance system འདི་ཚུ་གཞི་བཙུགས་འབད་ནི་གི་ཅིག་ལམ་ལུགས་འདི་ཚུ་བཟོ་ད་ལྟོ་ང་བཅས་མཉམ་རུབ་ཀྱི་ཐོག་ལས་སྦེ་འབད་དོ་ཟེར་ཞུ་ནི་ལགས། དེ་ལས་འདི་བཟུམ་སྦེ་Bhutan Red Cross Society ཁོང་དང་གཅིག་ཁར་ལུ་ང་བཅས་ཀྱིས་first aid ཟེར་occupational first aid འདི་ཚུ་ཁོང་གིས་སྦེ་སྦྱོང་བརྡར་བྱིན་ནི་གི་ལཱ་འབད་ཡོད་ས་ཁོང་ནང་ལུ། ག་ཅི་སྨོ་ཟེར་བ་ཅིན་འདི་ཚུ་གནམ་མེད་ས་མེད་གལ་ཆེ་བས་ལགས། ཐུག་རྐྱེན་མ་རྐྱེན་བྱུང་བའི་སྐབས་སུ་ལུ་ཏེ་ང་བཅས་ཀྱིས་མར་ལུ་སྨན་བཅོས་ཀྱི་ལམ་ལུགས་འདི་ཚུ་first aid བྱིན་ནི་གི་འདི་ཚུ་ག་གལ་ཆེ་བས། དེ་ལས་འདི་བཟུམ་སྦེ་ང་བཅས་ཀྱིས་ད་ལྟོ་Department of Geology and Mines ཚུ་དང་གཅིག་ཁར་ཡང་འབད་བ་ཅིན་ང་བཅས་ཀྱི་mining industries ཚུ་ནང་ལུ་ཡང་ཉེན་སྲུང་འདི་གལ་ཆེ། ཏེ་ཁོང་གི་ཁྲིམས་ལུགས་ནང་ཡང་ཚུད་དེ་འདུག། ཨིན་རུང་ད་སྤྱིར་བཏང་ང་བཅས་ཀྱིས་མར་ལག་ལེན་འཐབ་པའི་གི་སྐབས་སུ་ལུ་ད་ཁོང་གི་ནང་ཡོད་རུང་ང་བཅས་ནང་ཡོད་རུང་སྤྱིར་བཏང་གནས་ཚད་གཅིག་ཁར་སྦེ་འབག་ནི་གི་ཐབས་ཤེས་འདི། དེ་ལས་འདི་བཟུམ་སྦེ་ཁོང་གི་ནི་ད་collaboration འདི་ང་བཅས་ཀྱིས་གཅིག་ཨ་ནི་harmonizations of laws ད་དེ་ལས་གཉིས་པ་ཅིག་ལུ་ལྷོདཔ་ད་ལུ་ཏེ་ཁོང་གིས་མར་ལུ་ཡང་ལ་ལུ་མི་inspectors, mine inspectors འོང་པ་ལགས། འདི་ཚུ་ནང་ལུ་capacity build འབད་ནི། ད་competent ང་བཅས་ཉེན་སྲུང་དང་འཕྲོད་བསྟེན་གྱི་སྐོར་ལས་ལེགས་ཤོམ་སྦེ་གོ་བརྡ་སྤྲོད་སྦེ་སྦྱོང་བརྡར་འབད་བ་ཅིན་ཨིན་ཅི་མིན་ཅི་ལས་མི་ལས་ཁུངས་འདི་མར་ལུ་འགྱོ་དགོཔ་མིན་འདུག་པ་ལགས། ད་ལྟོ་DGM གི་ལམ་ལུགས་ལྟ་བ་ཅིན་mine གི་ས་ཁོངས་གཉིས་གཉིས་རེ་ཡོདཔ་འདྲཝ་ཅིག་འབད་བ་ཅིན་འདི་ནང་ལུ་ཁོང་གི་inspector རེ་རེ་ཨ་རྟག་ར་འོངམ་མས་པ་ལགས། ཏེ་ང་བཅས་འགྱོ་བ་འདི་ཁོང་ཨ་རྟག་ར་ཡོད་མི་ཚུ་གིས་ལྟ་རྟོག་འབད་རུང་བཏུབ་པས་པ་ལགས། སོ་ཨ་ནི་འབདཝ་ད་ལུ་གཞུང་ལུ་ཁེ་ཕན་ཡོད། ག་ཅི་སྨོ་ཟེར་དང་པ་ཅིག་ལུ་administrative burden, financial འདི་burden ལེགས་ཤོམ་མས། གཉིས་པ་ཅིག་ལུ་ཏེ་efficiency ལཱ་མི་གཅིག་གིས་ལཱ་ལེ་ཤ་འབད་དེ་པ་ལགས། སོ་ཨ་ནི་བཟུམ་གྱི་མནོ་བསམ་བཏང་སྦེ་ང་བཅས་ཀྱིས་ད་ལྟོ་ནི་ང་བཅས་ཀྱི་འཆར་གཞི་དང་དེ་ལས་ཁོང་དང་གཅིག་ཁར་ལམ་ལུགས་གཅིག་ཁར་བཟོ་གེ་ཟེར་ཏེ་ང་བཅས་ཀྱིས་ད་ཡི་གུ་ཚར་གཅིག་བཏང་ཨིན་རུང་ང་བཅས་དུས་ཚོད་ཅིག་མ་ཐོབ་ལགས། དེ་བཟུམ་སྦེ་Royal Bhutan Police དང་ཡང་གཅིག་ཁར་དང་ཞང་ཁམས་ཅིག་ང་བཅས་ཡི་གུ་ཅིག་བཏང་ཡི། ག་ཅི་སྨོ་ཟེར་ན་fire safety ཟེར་མི་མེ་རྐྱེན་གྱི་ཏེ་ང་བཅས་འབྲུག་རྒྱལ་ཁབ་ནང་མེ་རྐྱེན་འབྱུང་ནི་འདི་མང་ར་མང་མས། གདོང་ལེན་ག་དེ་སྦེ་འབད་ནི་ཨིན་ན། དེ་ལས་འདི་བཟུམ་སྦེ་མེ་རྐྱེན་མི་འབྱུང་ནི་གི་ཐབས་ཤེས་ག་ཅི་བཟུམ་ཅིག་འབད་དགོཔ་ཨིན་ན་ཟེར། ལཱ་འབད་བའི་གི་ས་ཁོངས་འདི་ནང་ལུ་ཨ་ནི་བཟུམ་གྱི་ཉེན་ཁ་སྦོམ་ཡོད་པ་ལགས། ད་ང་བཅས་ཀྱི་ཁྲིམས་ལུགས་དང་འཁྲིལཝ་ད་ལུ་ལཱ་འབད་བའི་གི་ས་ཁོངས་འདི་ཨ་ནི་བཟུམ་གྱི་ཉེན་ཁ་མེདཔ་སྦེ་བཟོ་དགོ་ཟེར་ཡོད། དེ་ལས་ག་དེམ་ཅིག་སྦེ་ཉེན་ཁ་ཐོན་འགྱོ་བཅུག་པ་ཅིན་གདོང་ལེན་འདི་ག་དེ་སྦེ་འབད་དགོཔ་ཨིན་ན་ཨ་ནི་ཚུ་སྦྱོང་བརྡར་བྱིན་དགོ་ཟེར་ཡོད་པ་ལགས། སོ་ཡོདཔ་ད་ལུ་ད་འབད་མི་གི་ད་ལྟོ་ཚུན་ཚོད་ང་བཅས་འབྲུག་རྒྱལ་ཁབ་ནང་ལུ་འབད་མི་རུང་དམག་མི་གི་ནང་ལས་ཕ་ Rescue and Emergency ག་ཅི་ཨིན་ན་ཅིག་ཟེར་སླབ་མས། ཨ་ནི་གི་ལས་ཁུངས་ཨིན་མས། སོ་ཨིན་པ་ལས་བརྟེན་ཏེ་འདི་དང་གཅིག་ཁར་ང་བཅས་ག་དེ་སྦེ་གཅིག་ཁར་བཟོ་སྦེ་སྦྱོང་བརྡར་མར་ལཱ་འབད་མི་གི་ས་ཁོངས་འདི་ནང་ལུ་ལཱ་ཚུ་ལུ་ཏེ་སྦྱོང་བརྡར་བྱིན་དགོ་མི་གི་གོ་སྐབས་འདི་ག་དེ་སྦེ་བཟོ་ནི་ཨིན་ན་ཟེར་ཨ་ནི་ཚུ་ཡང་འབད་དོ་ཟེར་ཞུ་ནི་ལགས། དེ་ལས་འདི་བཟུམ་སྦེ་ཏེ་ད་ཅི་འདི་ང་བཅས་ཀྱི་ཊེ་ནིང་ཨིན་སི་ཊི་ཊུ་ཤཱན་ཚུ་དང་ནཱ་གི་ད་ཅི་ཞུ་མི་ཊེ་ནིང་ཁོང་གིས་ཡང་འགན་ཁུར་ཅིག་འབག་སྦེ་ཏེ་སྦྱོང་བརྡར་བྱིན། སེཕ་ཊི་ཨོ་ཕི་སར་གྱི་སྦྱོང་བརྡར་CSS་དེ་ལས་འདི་བཟུམ་སྦེ་ད་རུང་ཤོཊ་ཀོར་སེས་ཡང་བྱིན་དགོཔ་གལ་ཆེ་བས་ལགས། ཨ་ནི་ཚུ་གིས་ཡང་ང་བཅས་འབད་དོ་ཟེར་ཞུ་ནི་ལགས། དེ་ལས་NGOs and civil societies དཔེ་འབད་བ་ཅིན་ང་བཅས་ཀྱི་Bhutan Disabled Society ཟེར་མི་འདི་ད་འདི་ནང་ལུ་ང་བཅས་ཀྱི་ལཱ་འབད་བའི་གི་ས་ཁོངས་འདི་ནང་ལུ་ཡང་ང་བཅས་ཀྱི་people with disabilities འདི་ཚུ་གིས་ཡང་ཁོང་ཡང་ནཱ་འོང་ལཱ་འབད་ཚུགས་པས་ལགས། སོ་ཨ་ནི་ཚུ་འབདཝ་ད་ལུ་དཔེ་འབད་བ་ཅིན་ང་བཅས་ར་གི་མི་འདི་ཝིལ་ཅེར་གུ་འོང་པ་ཅིན་ང་བཅས་ད་ལྟོ་ནཱ་གི་ས་ཁོངས་བཟུམ་ཅིག་འབད་བ་ཅིན་ཝིལ་ཅེར་ནང་འོང་མི་ཚུ་གིས་ནཱ་ལུ་འོང་སྦེ་ཕྱག་ལཱ་འབད་ཚུགས་ག་ལགས། མི་ཚུགས་ནི་བཟུམ་ཅིག་འདུག་པ་ལགས། སོ་ཨ་ནི་བཟུམ་ག་དེ་སྦེ་བཟོ་ནི་ཨིན་ན། ཏེ་ཝརཀ་པི་ལེསི་འདི་ང་བཅས་ལཱ་འབད་བའི་གི་ས་ཁོངས་འདི་ཌི་སེ་བཱལ་ཕི་རེནཌ་ལི་སྦེ་ག་དེ་སྦེ་བཟོ་ཚུགས་ན་ཨ་ནི་ཚུ་ཡང་ཁོང་དང་གཅིག་ཁར་སྦེ་ང་བཅས་ཆ་རོགས་འབད་དགོ་ལག་ལེན་འཐབ་དགོ་པས་ཟེར་ཞུ་ནི་ལགས། གཉིས་པ་ཅིག་ལུ་མདང་ཞག་ཁམས་ཅིག་ང་བཅས་ཀྱི་Bhutan Cancer Society གི་ED ཅིག་ཡང་ཁ་སླབ་ཅི། ཏེ་ག་ཅི་སྨོ་ཟེར་བ་ཅིན་Bhutan Cancer Society གི་ནང་ལུ་ཡང་ཁོང་གིས་འདི་མདང་ཞག་ཁམས་ཅིག་ལས་གནས་ཚུལ་ཅིག་ནང་ལུ་ག་དེ་སྦེ་བཀོད་ནུག་ཟེར་བ་ཅིན་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ལཱ་ལས་བརྟེན་པའི་གི་ཀེན་སར་ཐོབ་མི་གི་ལེ་ཤ་འདུག་ཟེར་མས་པ་གྱངས་ཁ་ལགས། ད་ཨ་ནི་འབདཝ་ད་ལུ་ཏེ་ཀེན་སར་ཐོབ་མི་གི་མི་འདི་ག་ཏེ་ལས་ཐོབ་སྨོ་ཟེར་བ་ཅིན་ལཱ་ལས་བརྟེན་པའི་གི་ནད་གཞི་མས་པ་ལགས། སོ་ཨ་ནི་འབདཝ་ད་ལུ་མཉམ་རུབ་ཀྱི་ཐོག་ལས་ག་དེ་སྦེ་འདི་ཚུ་སྲུང་སྐྱོབ་འབད་ནི་ཨིན་ན། པི་རི་ཝེན་ཤཱན་མེ་ཀ་ནི་ཛིམ་ག་དེ་སྦེ་ཡོདཔ་ཨིན་ན། ཨ་ནི་ཚུ་ཏེ་ང་བཅས་ཀྱིས་གཅིག་ཁར་སྦེ་འབད་དོ་ཟེར་ཞུ་ནི་ལགས། སོ་ཨ་ནི་འབདཝ་ད་ལུ་ད་ཅི་གོང་ལུ་ཞུ་དོ་བཟུམ་ཅིག་ཨ་ནི་ལཱ་འདི་ང་བཅས་Department of Labour རྐྱངམ་གཅིག་གིས་འབད་ཚུགས་ག་ཟེར་བ་ཅིན་ལཱ་ཁག་འདུག་ཟེར་ཞུ་ནི་ལགས། ཏེ་ཨ་ནི་ཆ་རོགས་མཉམ་རུབ་ག་ར་དགོ་པས། དེ་བཟུམ་སྦེ་ཏེ་མ་གཞི་སི་ཝིལ་སར་བིསི་འདི་ང་བཅས་ཀྱི་ཨ་ནི་གི་ཇུ་རིས་ཌིག་ཤཱན་ནང་མེན་པས། ལགས་ལགས། ཨིན་རུང་སི་ཝིལ་སར་བིསི་གི་RCSA Act་2010གི་མཇུག་ལུ་སེཀ་ཤཱན་89དང་90གུ་ག་ཅི་ཡོདཔ་སྨོ་ཟེར་བ་ཅིན་ཏེ་ང་བཅས་ར་གི་ཉེན་སྲུང་དང་འཕྲོད་བསྟེན་ཐད་ཁར་ལྷོདཔ་ད་ལུ་ང་བཅས་ཀྱི་ནེ་ཤ་ནཱལ་ལོསི་འདི་ལུ་ཨིམ་པི་ལི་མེནཊ་འབད་དགོ་ཟེར་འདུག་ལགས། ཏེ་ཨ་ནི་ཚུ་ཡང་ནམ་ནངས་ཟེར་ད་རུང་སི་ཝིལ་སར་བིསི་གི་ཁ་ཐུག་ལས་གཟིགས་འོང་ཟེར་བའི་རེ་བ་དང་སྨོན་ལམ་ཡོད་ཟེར་ཞུ་ནི་ལགས། ལགས། ཅིག་ཨ་ནི་གུ་ར་ཞུ་དགོ་ནི་མས་ཟེར། ད་ནཱ་གི་གཙུག་སྡེ་གི་མིང་བཏོན་ཏེ་གི་སྦེ་ར་ལེ་ཤ་ཞུ་དེས་ཟེར། ད་ཨ་ནི་མཉམ་འབྲེལ་འབད་དགོཔ་རེ་ཐོན་བསྟུན་གྲོས་རེ་རྐྱབ་སྦེ་ལཱ་གཅིག་ཁར་འབད་འགྱོཝ་ད་ལུ་སྟབས་མ་བདེཝ་ག་ཅི་མཐོང་ཡི་ཟེར་བ་ཅིན་གཙུག་སྡེ་གཉིས་ཀྱི་བར་ན་ཁེངས་འཆམ་ཚུགས་པར་ལཱ་ཁག་འདུག་པ་ལགས། ད་ནཱ་ལས་མི་ལས་ཁུངས་ཀྱི་འགོ་འདྲེན་འཐབ་གཙུག་སྡེ་མ་ཧེང་བཟོཝ་ཅིག་དང་གཅིག་ཁར་ལུ་ཨ་ནི་སྦེ་མཉམ་འབྲེལ་འབད་དགོ་པས་བསྟུན་གྲོས་རྐྱབ་དགོ་པས་སྨོ་ལགས། དེ་ཚུ་ག་ར་གཅིག་མཚུངས་སྦེ་ལག་ལེན་འཐབ་ནི་གི་དོན་ལུ་གནམ་མེད་ས་མེད་གཙོ་བོ་བཏོན་ཏེ་གི་སྦེ་ཕྱག་ལཱ་གནང་དགོ་པས་ཟེར། ཨ་ནི་འབདཝ་ད་གཙུག་སྡེ་ཁག་ལས་ངོས་ལེན་དང་རྒྱབ་སྐྱོར་ཚུ་ཐོབ་པས་ག་ལགས། ག་དེ་སྦེ་འདུག། ལགས། ད་ག་ར་གིས་ངོས་ལེན་དང་རྒྱབ་སྐྱོར་འདི་གནང་མི་ཨིན་རུང་དུས་ཚོད་ཀྱི་ཁྱད་པར་ཅིག་ཨིན་པས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་རང་རང་སོ་གི་འགན་ཁུར་ཏེ་རང་རང་སོ་གི་འབད་དགོཔ་བྱ་དགོཔ་འདི་གནམ་མེད་ས་མེད་གལ་ཆེ་སྦེ་ག་ཅི་སྨོ་ཟེར་བ་ཅིན་ང་བཅས་ཀྱི་ལྷན་ཁག་Department of Labour བཟུམ་ཅིག་འབད་བ་ཅིན་ཏེ་གཙོ་བོ་ར་ང་བཅས་ཀྱི་ཨ་ནི་མས་པ་ལགས། སེཕ་ཊི་འདི་དང་དེ་ལས་ཨ་ནི་ཚུ་གི་སྟོན་དགོ་མི་གི་དེ་ལས་རང་རང་སོ་གི་འགན་ཁུར་འདུག་པ་ལགས། ལགས། ད་གཞན་མི་ཚུ་གི་ནང་ལུ་སབ་སི་ཌི་རི་པོརོ་ཌག་བཟུམ་ཅིག་འབྱུངམ་མས་པ་ལགས། སོ་ཨ་ནི་འབདཝ་ད་ལུ་ཏེ་ཨ་ནི་འདི་དུས་ཚོད་འདི་དགོ་པས། དེ་འབདཝ་ད་ལུ་རྒྱབ་སྐྱོར་འདི་གནང་མས་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་མཇུག་མཐའ་མཇུག་ལུ་ལྷོདཔ་ད་ལུ་ག་ར་གིས་ཏེ་ལཱ་གི་ཉེན་སྲུང་དང་འཕྲོད་བསྟེན་འདི་ཁག་ཆེཝ་གལ་ཆེཝ་འདི་ག་ར་གིས་མཁྱེན་པས་པ་ལགས། འདི་ལུ་ད་དང་པ་ཅིག་ལུ་ང་བཅས་ར་གི་མི་གི་ཚེ་སྲོག་ལུ་ཐོ་ཕོག་མས། གཉིས་པ་ཅིག་ལུ་ཀམ་པ་ནིས་དང་འདི་ཚུ་འབད་དེ་འབད་ཞུ་རུང་འདི་ཚུ་ལུ་ཡང་ཐོ་ཕོག་མས། གསུམ་པ་ཅིག་ལུ་ད་ང་བཅས་ར་གི་སྤྱིར་བཏང་ཨི་ཀོ་ནོ་མི་ཀན་ཊིས་ཀྱི་ཨི་ཀོ་ནོ་མི་ལུ་ཐོ་ཕོག་མས་པ་ལགས། ད་རུང་ILOགི་ཨེསི་ཊི་མེ་ཤཱནསི་བལྟཝ་ད་ལུ་ད་ལཱ་འབད་བའི་གི་ས་ཁོངས་འདི་ནང་ཐུག་རྐྱེན་དང་གནོད་རྐྱེན་ལས་བརྟེན་ཏེ་GDPནང་ལུ་almost 4% GDP loss ཡོད་ཟེར་མས་པ་ལགས། སོ་ཨ་ནི་སྦེ་འབདཝ་ད་ལུ་ག་ར་གིས་མཇུག་མཐའ་མཇུག་ལུ་བལྟ་བ་ཅིན་སྤྱིར་བཏང་ཏེ་ང་བཅས་ར་གི་མི་སེར་དང་དེ་ལས་གཞུང་ལུ་ཕན་པ་ཡོདཔ་གལ་ཆེཝ་མཐོངམ་ལས་བརྟེན་ཏེ་ཡོདཔ་མཐོངམ་ལས་བརྟེན་ཏེ་རྒྱབ་སྐྱོར་འདི་གནང་དོ་ཟེར་ཞུ་ནི་ལགས། ཨིན་རུང་ཏེ་དུས་ཚོད་ཀྱི་ཁྱད་པར་ཅིག་འདུག་ཟེར་ཞུ་ནི་ལགས། ལགས། ག་ར་གཅིག་ཁར་སྦེ་འོང་ཚུགས་པར་ལགས། དུས་ཚོད་ཅིག་ཟེར་དགོ་མས་ཟེར། ཏེ་ཅིག་ཨ་ནི་ཅིག་ཞུ་དགོ་པས་ཟེར། ན་ཧིང་གཞེས་ཧིང་ནཱ་གི་ཁ་ཐུག་ལས་ནི་ང་བཅས་ར་ལས་རིམ་ཅིག་འགོ་འདྲེན་འཐབ་དྲི་ལན་གྱི་གོ་སྐབས་ཅིག་ཞུ་འབདཝ་ད་ལུ་ཨ་ནི་འགན་ཁུར་ལེ་ཤ་འདུག་པ་ལགས། དཔེ་འབད་བ་ཅིན་ཉེན་སྲུང་གི་མཁོ་ཆས་བཟུམ་ཅིག་འབད་རུང་ནང་འདྲེན་འབད་མི་གི་འགན་ཁུར། བཙོང་མི་གི་འགན་ཁུར། དེ་ལས་ཉོ་མི་གི་འགན་ཁུར། དེ་ལས་སྤྱོད་མི་ཕར་ལཱ་འབདཝ་ད་ལུ་ས་གོ་ནང་ལག་ལེན་འཐབ་མི་གི་འགན་ཁུར། ཏེ་ཨ་ནི་ཚུ་ཡང་ཧ་མ་གོ་སྦེ་སྟབས་མ་བདེཝ་ཐོན་ཡི་པ་ལགས། ཏེ་ད་རིས་བཟུམ་ཅིག་འབད་བ་ཅིན་ཏེ་ས་གོ་ནང་ལས་ཕར་འགྱོ་སྦེ་ང་བཅས་ར་གིས་དྲིས་བལྟཝ་ད་ད་ལྟོ་ཡང་ཧ་ག་དེ་སྦེ་གོ་དོ་ག་ཟེར། ཏེ་ཧ་གོ་མི་ག་དེ་སྦེ་ཡོད་ག་ཟེར་ཨ་ནི་སྦེ་དོགས་པ་རེ་ཆགསཔ་མས་ཟེར། ད་ཨ་ནི་ཅ་ལ་གི་སྤུས་ཚད་ཀྱི་ཐད་ཁར་ལས་འབད་རུང་ལག་ལེན་གྱི་ཐད་ཁར་ལས་འབད་རུང་གནམ་མེད་ས་མེད་ར་འགྱུར་བ་སྦོམ་ཅིག་མི་མཐོང་དོ་བཟུམ་སྦེ་ཚོརཝ་མས་ཟེར། ཨ་ནི་འབདཝ་ད་དང་པ་ར་ནཱ་གི་ཁ་ཐུག་ལས་ནི་རང་རང་སོ་སོ་གི་འགན་ཁུར་ནང་འདྲེན་འབད་མི་གི་འགན་ཁུར་བཙོང་མི་གི་འགན་ཁུར་ཉོ་མི་གི་འགན་ཁུར་ལག་ལེན་འཐབ་མི་གི་འགན་ཁུར་ཅིག་དུམ་གྲ་ཅིག་ཁ་གསལ་རྐྱབ་གནང་ཟེར། ལགས། ད་འདི་ནང་ལུ་ང་བཅས་ཀྱི་ཉེན་སྲུང་གི་མཁོ་ཆས་འདི་ལག་ལེན་འཐབ་ར་འཐབ་དགོ་པས། ལཱ་འབད་བའི་ས་ཐོག་ནང་ཚུ་འབདཝ་ད་ལུ་ད་ང་བཅས་ཀྱི་ཉེན་སྲུང་གི་མཁོ་ཆས་ཟེར་འབྲུག་རྒྱལ་ཁབ་ནང་ལུ་མེ་ནུ་ཕེཀ་ཅར་ཟེར་སླབ་མས་སྨོ། ཏེ་འདི་ཚུ་འབདཝ་ཨིན་ན་ཟེར་བ་ཅིན་མེད་པས་ལགས། ཕུད་རྡོག་ཅིག་ཡང་མེད་ལགས། ག་ར་ནང་འདྲེན་འབད་དགོ་ལགས། སོ་ནང་འདྲེན་འབདཝ་ད་ད་འདི་ནང་ལུ་སྟབས་བདེཝ་མ་བདེཝ་ག་ཅི་ཡོདཔ་སྨོ་ཟེར་བ་ཅིན་ད་སྤུས་ཚད་ཀྱི་ཐད་ཁར་ལུ་སི་ཊེན་ཌརཌ་མིཊ་འབད་དགོ་པས་ལགས། ཨ་ནི་གི་ཐད་ཁར་ལུ་ཉེན་ཁ་འདུག་ཟེར་ཞུ་ནི་ལགས། ད་འདི་ནང་ལུ་གཙོ་བོ་ར་ང་བཅས་ཀྱི་སཔ་ལའི་ཡར་ཟེར་སླབ་མས། མར་ལས་ཉོ་ནང་འདྲེན་འབད་སྦེ་བཙོང་མི་འདི་ལུ་མས། ད་འདི་གི་འགན་ཁུར་འདི་ག་ཅི་བཟུམ་ཅིག་ཕོགཔ་སྨོ་ཟེར་བ་ཅིན་ད་འདི་ཚུ་གི་འགན་ཁུར་འདི་དམ་ཅིག་ལུ་ཅ་ཆས་འདི་སྤུས་ཚད་དང་ལྡནམ་སྦེ་བཙོང་ནི་གི་འགན་ཁུར་འདི་ཁོང་ལུ་ཕོགཔ་ཨིན་ཟེར་ཞུ་ནི་ལགས། ཨིན་ནི་འདི་customer has a choice མས་པ་ལགས། དེ་འབདཝ་ད་ལུ་ཅོའིས་འདི་ཡོད་དེ་འབད་ཟེར་ཞུ་རུང་གལ་ཆེཝ་ག་ཅི་སྨོ་ཟེར་བ་ཅིན་ཉེན་སྲུང་གི་ཅ་ཆས་ཟེར་མི་འདི་གཙོ་བོ་གཙོ་ར་མིའི་ཚེ་སྲོག་འདི་ཉེན་ཁ་ལས་སྲུང་ནི་གི་ཅ་ཆས་མས་པ་ལགས། ཨ་ནི་འབདཝ་ལས་བརྟེན་ཏེ་བཙོངམ་ད་ལུ་ག་དེ་དྲག་དྲག་སྤུས་ཚད་དང་ལྡནམ་སི་ཊེན་ཌརཌ་ཡོདཔ་འདི་བཙོང་ནི་གི་འགན་ཁུར་འདི་ཁོང་ལུ་ཕོག་པས་ཟེར་ཞུ་ནི་ལགས། གནས་ཚད་ཨ་ནེམ་ཅིག་ཨིན་ཟེར་ལམ་ལུགས་ར་ཡོད་ག་ལགས། ཡོད་ལགས། ཡོད་གོ། ད་ཨ་ནི་གནས་ཚད་འདི་ཚུ་ནང་ཡང་ག་ར་དཔེ་འབད་བ་ཅིན་ང་བཅས་ཀྱི་མགུ་ཏོ་ཁར་བཙུགས་ནི་གི་ཞྭམོ་ཧེལ་མེཊ། ལགས། ཧེལ་མེཊ་འབད་བ་ཅིན་གནས་ཚད་ཨ་ནི་བཟུམ་ཅིག་དགོ་ཟེར་མི། ལྷམ་ཇུ་ཏ་འབད་ཟེར་རུང་ཇུ་ཏ་གི་གནས་ཚད་འདྲ་མ་འདྲཝ་ལེ་ཤ་ཡོད་ལགས། དེ་ལས་འདི་བཟུམ་སྦེ་ཁ་རས་ཁ་རས་ཀྱི་གནས་ཚད་འདྲ་མ་འདྲཝ་ལེ་ཤ་ཡོད་ལགས། ཨ་ནི་བཟུམ་གྱི་འགན་ཁུར་འདི་ཁོང་གིས་བཞེས་དགོ་ལགས། ད་བཙོང་མི་ཚུ་གིས་དཔེ་འབད་བ་ཅིན་ང་ཉོ་མི་བཟུམ་ཅིག་ཡོད་པས། ང་ཉོ་བར་འགྱོ་འགྱོཝ་ཅིག་འབད་བ་ཅིན་དམ་ཅིག་ལུ་ཁོང་ལུ་ཡང་ཁྱད་ཆོས་འདི་ཅ་ལ་གི་དབྱེ་བ་ཕྱེ་ཐངས་ལཱ་གི་གནས་སྟངས་དང་འཁྲིལ་ཏེ་ཅ་ལ་བཙོང་ཐངས་ཨ་ནི་དགོ་པས་ལགས། དཔེ་འབད་བ་ཅིན་ང་བཅས་ར་མར་ཝརཀ་ཤོབ་བཟུམ་ཅིག་ནང་འགྱོ་བ་ཅིན་ཨ་ནི་ག་རི་གི་ཚོན་བཏང་ནི་འདུག་པ་ལགས། པེནཊ་ཨ་ནི་ཀེ་མི་ཀལསི་ཨིན་པས་ལགས། ད་ཨ་ནི་ལུ་ང་བཅས་ར་གི་ཁ་ཤ་གི་ཡོད་མི་གི་ཨ་ནི་ཁ་རས་འདི་བཙོང་པ་ཅིན་མི་བཏུབ་ལགས། ག་ཅི་སྨོ་ཟེར་བ་ཅིན་ཨ་ནི་འདི་གི་ཀེ་མི་ཀལ་འདི་ཕིལ་ཊར་མི་འབད་བས་ལགས། རླུང་མ་རྐྱངམ་ཅིག་འབད་བས་ལགས། ད་ཨ་ནི་འབདཝ་ད་ལུ་ཀེ་མི་ཀལ་མཱསཀ་ཟེར་མི་འདི་བཙོང་དགོ་ལགས། སོ་ཨ་ནི་ཚུ་ཤེས་དགོ་པས་ལགས། ད་འདི་བཟུམ་སྦེ་དཔེ་འབད་བ་ཅིན་ང་བཅས་ར་གི་མར་ལཱ་འབདཝ་ད་ལུ་ཡང་ད་རེས་ནངས་པ་མར་ཆུ་དང་འདམ་རྩྭ་ནང་འབད་བ་ཅིན་ཝ་ཊར་པུ་རུཕ་སྨོ་ཤིག་ལགས། དེ་ལས་འདི་བཟུམ་སྦེ་ང་བཅས་ཀྱིས་མར་ལས་ལྕང་ས་སོབ་ནི་གི་ཨ་ནི་གི་འབུད་ས་གི་ལཱ་ཡོདཔ་འདྲཝ་ཅིག་འབད་བ་ཅིན་ཀོན་སི་ཊ੍ރག་ཤཱན་ནང་ལུ་ཨིན་པས་པ་ལགས། ཨ་ནི་བཟུམ་ཅིག་ནང་འབད་བ་ཅིན་ཏེ་མར་ལས་ང་བཅས་ར་གི་ཨ་ནི་པང་ཅར་རེ་ཛིས་ཊེནསི་བཙོང་ནི་ཡོད། ཨ་ནི་བཟུམ་གྱི་དེ་ལས་འདི་བཟུམ་སྦེ་ང་བཅས་ཀྱིས་ལཱ་འབད་བའི་གི་སང་ལུ་ལག་ཤུབས་འདྲ་མ་འདྲཝ་ལེ་ཤ་ཡོད་ལགས། ད་ལག་ཤུབས་འདི་ནང་ལུ་ཡང་གནམ་མེད་ས་མེད་ཨ་ནི་ཤཱརཔ་ཟེར་ལགཔ་འདི་ཚུ་བཏོག་ནི་དང་སོ་ནི་ཚུ་ཡོད་པ་ཅིན་ཀཊ་རེ་ཛིས་ཊེནསི་ཧའི་ཡོད་མི་དང་དེ་ལས་པང་ཅར་རེ་ཛིས་ཊེནསི་ཧའི་ཡོད་མི་འདི་ཚུ་བཙོང་དགོ་ལགས། སོ་ཨ་ནི་འབདཝ་ད་ལུ་ཁོང་གི་ཁ་ཐུག་ལས་འགན་ཁུར་འདི་ག་ཅི་སྨོ་ཟེར་བ་ཅིན་ཡ་ཁྱོད་ལཱ་ཨ་ནཱ་འབད་བ་ཅིན་ཅ་ཆས་འདི་ཨ་ནི་འབག་དགོ་སྨ་རེ། ཁྱོད་ཀྱིས་ལཱ་ཨ་ནི་བཟུམ་འབད་བ་ཅིན་ཅ་ཆས་འདི་ཨ་ནི་འབག་དགོ་ཟེར་མི་འདི་ཁྱད་ཆོས་འདི་ཁོང་ལུ་དགོ་ཟེར། འདི་ཡང་ཁོང་གི་འགན་ཁུར་ཨིན་ཟེར། ཡ་ལགས། ཨིན་ལགས། དེ་ལས་གཉིས་པ་ཅིག་ལུ་ཉོ་མི་གིས་འབད་ཟེར་རུང་ཡང་ད་སྦྱིན་བདག་ཚུ་མེན་མས་པ་ལགས། ད་སྦྱིན་བདག་ཚུ་འབད་ཟེར་རུང་ཨ་ནི་འགྲིག་དགོ་ལགས། རང་གིས་བྱིན་འབད་ཞིནམ་ལས་ཏེ་ཅ་ཆས་འདི་ཡང་ཕར་ལུ་ལཱ་གི་གནས་སྟངས་དང་འཁྲིལ་ཏེ་འདི་དང་འཁྲིལ་འཁྲིལ་ར་བྱིན་དགོ་ཟེར་ཞུ་ནི་ལགས། ད་སྤྱིར་བཏང་ཨ་ནི་གཅིག་གིས་ག་ར་ལུ་བཏུབ་ག་ཟེར་མི་བཏུབ་ལགས། ད་ཧེལ་མེཊ་འབད་དེ་འབད་ཟེར་རུང་གློག་མེ་དང་གཅིག་ཁར་ལཱ་འབདཝ་ད་ལུ་ཧེལ་མེཊ་བཙུགས་ཐངས་འདི་སོ་སོ་ཡོད་ལགས། དེ་ལས་སྤྱིར་བཏང་གི་དོན་ལུ་ང་བཅས་ཀྱི་ཧེལ་མེཊ་བཙུགས་ཐངས་འདི་སོ་སོ་ཡོད། སོ་ཨ་ནི་ཚུ་ག་ར་མཁྱེན་དགོ་ལགས། སི་ཊེན་ཌརཌསི། སོ་ཨ་ནི་སི་ཊེན་ཌརཌསི་ཚུ་མཁྱེན་འབད་ཞིནམ་ལས་ཉོ་མི་གིས་འབད་དེ་འབད་རུང་ཨ་ནི་སྦེ་འབད་དགོ་ཟེར་ཞུ་ནི་ལགས། ཏེ་གསུམ་པ་ལྷོདཔ་ད་ལུ་ལཱ་འབད་མི་ཚུ་མས། ལག་ལེན་འཐབ་ནི་མས། ཏེ་ལག་ལེན་འཐབ་མི་ཚུ་གིས་ཡང་ཏེ་དམ་ཅིག་ལུ་ག་ཅི་གི་དོན་ལས་ག་དེ་སྦེ་ལག་ལེན་འཐབ་ན་མ་ཤེས་པར་འབད་བ་ཅིན་འདི་གིས་རང་ལུ་ཕན་མི་ཐོགས་ལགས། ད་ང་གིས་མར་ལཱ་འབད་བའི་ས་ཁོངས་ནང་བལྟཝ་ད་ལུ་ལེ་ཤ་མཐོང་ཡི་ལགས། ཨ་ནི་ཞྭམོ་འདི་ཚུ་ཡང་ཏེ་ང་བཅས་ཀྱི་གདོང་ཁར་བཙུགས་ནི་དང་རྒྱབ་ཁར་བཙུགས་ནི་ཡོད་པ་ལགས། ག་ཅི་སྨོ་ཟེར་བ་ཅིན་ཧེལ་མེཊ་ཀྱི་ནང་ལུ་གདོང་ཁ་རྒྱབ་ཁ་ལས་འབད་བ་ཅིན་ཏེ་རི་ཊེག་ཅེ་བཱལ་ཟེར་བསྡམ་ནི་ཡོད། ཏེ་གདོང་ཁ་ལས་འབད་བ་ཅིན་སི་ཊིརིཔ་ཟེར་བཏང་ནི་ཡོད་ལགས། ཨ་ནི་ཚུ་ཡང་ག་དེམ་ཅིག་སྦེ་ཕར་དང་ཚུར་འགྱེལ་འགྱོ་འབད་བ་ཅིན་ཐོན་མི་འགྱོ་ནི་གི་ཨ་ནི་བཟུང་བཞག་ནི་གི་དོན་ལས་ཨིན་པ་ལགས། དེ་འབདཝ་ད་ལུ་ཏེ་ང་བཅས་ཀྱི་ལཱ་འབད་ས་ནང་ཕྱི་འགྱུར་སྦེ་ང་བཅས་ཀེབ་བཙུགས་ད་ལུ་གདོང་ཁ་གི་འདི་རྒྱབ་ཁར་བཏང་རྒྱབ་ཁ་གི་གདོང་ཁར་བཏང་སྦེ་ཨ་ནི་བཟུམ་སྦེ་འགྱེལ་ནི་ཡོད་ཟེར་ཞུ་ནི་ལགས། སོ་ཨ་ནི་བཟུམ་འབདཝ་ད་ལུ་ལག་ལེན་མ་འཐབ་པའི་གི་རྟགས་མས་པ་ལགས། ད་གལ་སྲིད་ག་དེམ་ཅིག་སྦེ་ཐུགས་རྐྱེན་བྱུང་འདྲཝ་ཅིག་འབད་བ་ཅིན་ད་འདི་གིས་མི་ཕན་ལགས། ཧེ་མ་ང་བཅས་ཀྱི་ནང་ལུ་ཀེ་སེསི་ལེ་ཤ་ཡོད། མི་ཅིག་ལཱ་འབད་མི་ཅིག་ཡར་ཁྱིམ་ཐོག་ཅིག་ནང་ལས་མར་ད་བུད་འགྱོཝ་ད་ལུ་ཧེལ་མེཊ་འདི་བཙུགས་ནུག་ལགས། དེ་འབདཝ་ད་ལུ་ཅིན་སི་ཊིབ་འདི་མ་བསྡམས་པས་པ་ལགས། སོ་མར་འབུདཔ་ད་ཏེ་ཧེལ་མེཊ་ལོག་ཏོ་ཁར་མགུ་ཏོ་འདི་མར་རྡོ་གུ་བརྡུང་སྦེ་ཏེ་ཚེ་ལས་འདས་སོང་བའི་གི་ཏེ་འདི་ཚུ་ཡང་ང་བཅས་ཀྱིས་ཉན་ཞིནམ་ལས། སོ་ཨ་ནི་བཟུམ་ལྟཝ་ད་གཙོ་བོ་གཙོ་བོ་ར་ཨ་ནི་ཚུ་བཙུགས་དགོ་ཟེར་མི་འདི་ཉེན་སྲུང་འདོན་དགོ་པས་པ་ལགས། སོ་ཨ་ནི་གི་འགན་ཁུར་འདི་ཁོང་ལུ་ཕོག་པས། ལཱ་འབད་མི་ཕོག་པས། དེ་ལས་འདི་བཟུམ་སྦེ་ཏེ་རང་ལཱ་འབད་བའི་གི་ས་ཁོངས་འདི་ནང་ཉེན་སྲུང་དང་ལྡན་པའི་འགྱོ་དགོཔ་འདྲཝ་ཅིག་འབད་བ་ཅིན་ཨ་རྟག་ར་ལག་ལེན་འཐབ་དགོ་ལགས། འདི་ཨ་རྟག་ར་ལག་ལེན་འཐབ་དགོ། ཨ་ནི་འདི་ཡང་འགན་ཁུར་ལཱ་འབད་མི་ཚུ་ལུ་ཕོག་པས། གཉིས་པ་ཅིག་ལུ་ལྷོདཔ་ད་ལུ་ད་རང་གི་ཅ་ཆས་ཚུ་ཡང་སྤུས་ཚད་དང་ལྡནམ་ཡོད་ག་མེད་ག་དང་དེ་ལས་ཡང་ཅིན་ཅ་ཆས་ཀྲུང་ཀྲུང་རེ་མེད་ག་འདི་ཚུ་བལྟ་ནི་གི་འགན་ཁུར་ཡང་ཁོ་ར་ཕོག་པས་ལགས། སོ་ཨ་ནི་ཚུ་ཡང་ཁོ་ར་གཟིགས་དགོ་ཟེར་ཞུ་ནི་ལགས། ལགས། ཏེ་གཅིག་འདི་ཨ་ནི་ལྟ་རྟོག་དང་དབྱེ་ཞིབ་འདི་ཁག་ཆེ་དོ་བཟུམ་སྦེ་ཨ་ནི་སྦེ་མཇལ་དོ་ཟེར་ལགས། ག་ཅི་སྨོ་ཟེར་བ་ཅིན་ད་ནང་འདྲེན་འབད་མི་འབད་རུང་བཙོང་མི་འབད་རུང་ཉོ་མི་འབད་རུང་སྤྱོད་མི་འབད་རུང་རང་རང་སོ་སོ་གི་འགན་ཁུར་འདུག་པ་སྨོ་ལགས། ད་ཨ་ནི་འགན་ཁུར་འདི་ཡོད་ཚད་གཅིག་པ་གིས་འབག་འོང་ཟེར་བ་ཅིན་འགྱོ་དྲགས་འོང་ཟེར། ཨ་ནི་རྩིས་བདའ་བཏང་མི་ཅིག་དགོ་ར་དགོ་པ་ལགས། ཨ་ནི་རྩིས་བདའ་བཏང་མི་གི་འགན་ཁུར་འདི་ལྷན་ཁག་དང་ལས་ཁུངས་ཀྱིས་སྦེ་བསྣམ་དགོ་པས་ཟེར། ཨ་ནི་འབདཝ་ད་ཁྲེ་ཁྲེ་ས་གོ་ནང་ལས་ཕར་བྱོན་འབདཝ་ད་ཨ་ནི་སྦེ་ར་མཛདཔ་མས་ག་ཟེར་ལགས། ཨ་ནི་བཟུམ་སྦེ་མ་མཛད་པར་ཡོདཔ་ཅིག་ཧ་ལམ་ཅིག་སྦེ་བཞག་མི་རེ་ག་དེ་སྦེ་གཟིགསཔ་མས་ཟེར། ལགས། མ་པ་ད་ལྟ་རྟོག་འབད་བའི་གི་སྐབས་སུ་ནཱ་གིས་གསུངས་དོ་བཟུམ་ཅིག་ཨིན། འགན་ཁུར་འབད་དགོཔ་འདི་གལ་ཆེ། ཨིན་རུང་ང་བཅས་ཀྱི་ད་ལཱ་གཡོག་ལས་ཁུངས་ཀྱི་ལས་མིའི་བཅའ་ཁྲིམས་དང་དེ་ལས་བའི་ལོསི་ཚུ་ནང་ལུ་ལྟཝ་འདྲཝ་ཅིག་འབད་བ་ཅིན་འགན་ཁུར་ཧྲིལ་བུམ་འདི་ད་ལྟོ་འདི་སྦྱིན་བདག་ཨེམ་པོལོ་ཡར་དེ་ལས་དེ་ལས་གཉིས་པ་ཅིག་ལུ་ལཱ་འབད་མི་ཚུ་ལུ་འདི་བཀལ་ཏེ་ཡོད། ཚུ་འདི་ཚུ་འདི་ང་བཅས་ཀྱིས་འབད་ཚུགས་དོ་ཟེར་ཞུ་ནི། ཨིན་རུང་ད་སཔ་ལའི་ཐད་ཁར་ལྷོདཔ་ད་ལུ་འདི་ད་འདི་གནམ་མེད་ས་མེད་ཨ་ཙི་ཅིག་སྟབས་མ་བདེཝ་སྦོམ་ཅིག་འདུག་ཟེར་ཞུ་ནི་ལགས། ག་རེ་ག་ཅི་སྦེ་ཟེར་བ་ཅིན་དང་པ་ཅིག་ལུ་སྤུས་ཚད་ལག་ལེན་འཐབ་སྦེ་ནཱ་ནང་འདྲེན་འབད་མི་འདི་ཏེ་འགན་ཁུར་འདི་རུང་ཁྲིམས་ལུགས་ལ་ལུ་ཊེཌ་རུལསི་དང་དེ་ལས་ཀསི་ཊམ་རུལསི་ཚུ་དང་གཅིག་འཁྲིལ་དགོ་པས། དེ་ལས་གཉིས་པ་ཅིག་ལུ་ད་སི་ཊེན་ཌར་ཨའི་ཟེ་ཤཱན་སར་ཊི་ཕི་ཀེ་ཤཱན་བཟོ་དགོ་པས། སོ་ཨ་ནི་བཟོཝ་ད་ལུ་ང་བཅས་ཀྱི་བྷུ་ཊཱན་སི་ཊེན་ཌརཌ་བིའུ་རོ་དང་གཅིག་ཁར་ང་བཅས་མཉམ་འབྲེལ་གྱི་ཐོག་ལས་ཁ་སླབ་སྦེ་འབད་ཞིནམ་ལས་སར་ཊི་ཕི་ཀེ་ཤཱན་གྱི་ལས་རིམ་ཅིག་བཟོ་ཡི་ལགས། ད་ལམ་ལུགས་འདི་ཞུ་ཚུགས་འགོ་བཙུགས་ཡི་ཟེར་ཞུ་ནི་ལགས། ཏེ་ཨ་ནི་ག་ཅི་སྨོ་ཟེར་བ་ཅིན་ད་ཨེམ་པོལོ་ཡར་ཚུ་གིས་འབད་རུང་འགན་ཁུར་འདི་འབག་དགོ་པས། རང་སྦྱིན་བདག་འབད་དེ་འབད་ཞུ་རུང་མཁོ་སྒྲུབ་འབད་མི་མི་འདི་ཏེ་ཕར་ལས་ཉོཝ་ད་ར་ཡ་ཅ་ཆས་ར་ཨ་ནི་ཨིན་ཟེར་ཅིག་དང་པ་ཅིག་ལུ་ཡ་ཡང་ཅིན་བི་ཨེསི་བི་གི་སར་ཊི་ཕའིཌ་འདི་ཨིན་ན། ཨིན་པ་ཅིན་ག་ལས་སར་ཊི་ཕི་ཀེཊ་ཅིག་སྟོན་གནང་ཟེར། ད་འདི་མེན་ཟེར་བ་ཅིན་རྒྱལ་སྤྱི་གི་སར་ཊི་ཕི་ཀེ་ཤཱན་དང་ཨེ་ཀྲི་ཌི་ཊེ་ཤཱན་གྱི་ཊེསི་ཊིང་གི་མེ་ཐོཌ་དང་ཨིན་ན། ཨིན་པ་ཅིན་འདི་གི་སར་ཊི་ཕི་ཀེཊ་ཅིག་སྟོན་ཟེར་མི་འདི་འགན་ཁུར་འདི་ཁོང་ལུ་ཕོག་པས་ལགས། ད་ཨ་ནི་ཚུ་གི་འབད་ནི་འདི་ད་ལྟོ་ཨ་ཙི་ཅིག་འདི་ང་བཅས་ཀྱི་ལམ་ལུགས་འདི་ཚུ་འདི་གནམ་མེད་ས་མེད་ཅིག་དེ་སྦེ་དར་ཁྱབ་མ་འགྱོ་བས་ཟེར་ཞུ་ནི་ལགས། ཨིན་རུང་ང་བཅས་ཀྱི་ཁ་ཐུག་ལས་ག་དེ་དྲག་དྲག་གོ་བརྡ་སྤེལ་དོ་ལགས། ད་ཉེན་སྲུང་འགོ་དཔོན་ཚུ་གི་ཐད་ཁར་ལྷོདཔ་ད་ལུ་ཏེ་ཁོང་གིས་ཤེས་ཤེས་ཁོང་གིས་འབད་ཡང་འབད་དོ། ལགས། ཨིན་རུང་ད་ཉེན་སྲུང་འགོ་དཔོན་ནང་ལྷོདཔ་ད་ལུ་ཡང་ད་རང་རང་སོ་གི་ཀམ་པ་ནི་འབད་དེ་འབད་ཞུ་རུང་ད་ག་ཏེ་འབད་རུང་ཅིག་ཁོང་གི་ཨ་ཙི་ཅིག་དབང་ཚད་འདི་ཉུང་སུ་ཅིག་འདུག་པ་ལགས། ད་དཔེ་འབད་བ་ཅིན་པྲོ་ཀོར་མེནཊ་འདི་མེད་པ་ལགས། ཉོ་མི་འདི་པྲོ་ཀོར་མེནཊ་སེཀ་ཤཱན་ཟེར་མེད་པ་ལགས། དེ་འབདཝ་ད་ལུ་ཁོང་གིས་ལགཔ་བཅག་ཐབས་མིན་འདུག་པ་ལགས། པྲོ་ཀོར་མེནཊ་སེཀ་ཤཱན་ནང་ལུ། ཏེ་པྲོ་ཀོར་མེནཊ་སེཀ་ཤཱན་ནང་ལུ་འདི་གི་ཁྱད་ཆོས་ཡོད་ག་ཟེར་མེད་ལགས། མིན་འདུག་པ་ལགས། ད་ཁྱད་ཆོས་ཡོད་མི་འདི་ཉེན་སྲུང་འགོ་དཔོན་ཨིན་མས། ད་ཉེན་སྲུང་འགོ་དཔོན་གྱིས་ཁོང་ལུ་ཨེཌ་ཝའིསི་འབད་དགོ། སི་པེ་སི་ཕི་ཀེ་ཤཱན་ཁོང་གིས་བྱིན་དགོ་པས། ཨ་ནི་སྦེ་གི་ལམ་ལུགས་འདི་ད་ལྟོ་དར་ཁྱབ་མ་འགྱོ་བས་ཟེར་ཞུ་ནི་ལགས། ཨ་ནི་དར་ཁྱབ་འདི་འགྱོ་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་ལགས། ལགས། ད་མཇུག་ཅིག་ཨ་ནི་གིས་སྦེ་བསྡུ་ན་ཟེར་ལགས། ད་ཨ་ནི་ལས་མི་ལས་ཁུངས་ཀྱིས་ར་འགོ་འདྲེན་འཐབ་ལྷན་ཁག་གི་ཁ་ཐུག་ལས་གནམ་མེད་ས་མེད་གཙོ་རིམ་བཏོན་ཏེ་གིས་སྦེ་ར་ཕྱག་ལཱ་གནང་ཡི་པ་ལགས། ཨ་ནི་ལས་མི་ཉེན་སྲུང་དང་འཕྲོད་བསྟེན་གྱི་ཐད་ཁར་ལྷོདཔ་ད་ལུ་ད་ཨེམ་ཅིག་ཚ་ཨ་ནི་སྒྲིག་གཞི་བཟོ་ལམ་ལུགས་བཟོ་གོ་བརྡ་སྤེལ་ཤེས་ཡོན་སྤེལ་དེ་ལས་ཞལ་འཛོམས་ཚུ་ཐོནམ་ད་ཁ་ལས་ཕར་འགོ་འདྲེན་འཐབ་ཏེ་མཉམ་འབྲེལ་ལས་བཙུགས་སྡེ་ཁག་མང་རབས་ཅིག་སྨོ་ལགས། སྒེར་སྡེ་ཟེརཝ་འབད་ནི་མིན་འདུག། གཞུང་གི་བཙུགས་སྡེ་ཟེརཝ་འབད་ནི་མིན་འདུག། ལེ་ཤ་ཅིག་ཏེ་གཅིག་ཁར་འབད་འབདཝ་ད་ཏེ་འགྱུར་བ་སྦོམ་ཅིག་ཏེ་ཐོན་དགོ་ཡོདཔ་ལགས། ད་རྒྱབ་ལོགས་གཟིགས་དགོ་ཡོདཔ་ནཱ་གིས། ང་ར་འབད་རུང་ཕྱག་ལཱ་ཕྱག་ཨ་ནི་ནང་ཞུ། ང་ར་གིས་གནམ་མེད་ས་མེད་རྩ་འགེངས་ཏེ་གིས་སྦེ་ཕྱག་ཞུ་ཡི། ད་རེས་རྒྱབ་ལོགས་བལྟཝ་ད་ཧེ་མ་ཨ་ནི་སྦེ་སྐྱོ་སི་སི་སྡོད་མི་ཚུ་ད་རེས་ཨ་ནི་སྦེ་བཅོ་ཁ་རྐྱབ་སྦེ་ལེགས་ཤོམ་འགྱོ་དོ་ཟེར། ཧེ་མ་ཨ་ནི་སྦེ་མ་བཏུབ་ཡོད་མི་ཚུ་ད་རེས་ལེགས་བཅོས་འབད་དེ་གིས་སྦེ་ཨ་ནི་སྦེ་ད་ཧེ་མ་དང་ཕྱད་པ་ཅིན་ད་རེས་ར་དྲག་ཟེར་མི་གི་གྲུབ་འབྲས་འབད་རུང་ད་ཁུངས་སྐྱེལ་ཚུགསཔ་ཅིག་དགོ་ཡོདཔ་ལགས། ད་འགྱུར་བ་ཅིག་འོང་དོ་ཟེར་ནི་ཅིག་ག་ཅི་ཡོད་ག་ཟེར། ལགས། མཇུག་ཅིག་ཨ་ནི་གིས་བསྡུ་གནང་ཟེར། ལགས། ཐུགས་བདེན། འདི་ནང་ལྷོདཔ་ད་ལུ་ད་ལམ་ལུགས་གཞི་བཙུགས་འདི་ཚུ་ག་ར་འབད་འབདཝ་ད་ལུ་གྲུབ་འབྲས་འདི་ཐོན་དགོཔ་འདི་གལ་ཆེ། ད་ང་བཅས་ར་གི་ལཱ་གི་འཕྲལ་བསྟུན་དང་ཉེན་སྲུང་ཟེར་མི་འདི་ཏེ་ད་རེས་ཅ་ལ་བཟུམ་སྦེ་ད་རེས་བཟོ་སྦེ་ནངས་པ་གྲུབ་འབྲས་ཐོན་དགོ་ཟེར་བ་ཅིན་ཆོགཔ་ཨིན་ལགས། མི་ཐོན། རྩ་དང་པོ་ལས་མི་ཐོན། ག་ཅི་སྨོ་ཟེར་བ་ཅིན་འདི་ག་ར་མི་གི་ཨེ་ཊི་ཊིའུཌ་མི་གི་སེམས་ཀྱི་མནོ་ཐངས་དང་བསམ་ཐངས་འདི་བསྒྱུར་བཅོས་འབད་དགོ་པས་པ་ལགས། ལགས། ད་ཡར་འགོ་དཔོན་འབད་དེ་འབད་ཞུ་རུང་འདྲ་མར་འགོ་དཔོན་ལས་འགོ་བཙུགས་ཏེ་ལཱ་འབད་མི་གི་མར་འཆམ་འཆམ་མི་དཔེ་འབད་བ་ཅིན་མར་ཚུན་ཚོད་ལཱ་འབད་མི་ཚུན་ཚོད་ག་ར་གི་སེམས་ཀྱི་འགྱུར་བཅོས་འགྱོ་དགོ་པས་ལགས། ཨ་ནི་འགྱུར་བཅོས་འགྱོ་བ་འདི་ལཱ་ཁག་འདུག་པ་ལགས། དཔེ་འབད་བ་ཅིན་ང་བཅས་ར་གི་གཞུང་གི་མི་འདི་ཚུ་ཡང་རོགས་སྒེར་གྱི་ལཱ་འབད་བའི་གི་ས་ཁོངས་ཚུ་ནང་ལུ་ཞབས་བཙུགས་ཏེ་འགྱོ་དོ་ག་ཟེར་བ་ཅིན་མི་འགྱོ་བས་པ་ལགས། ལགས། ད་སྒེར་གྱི་ལཱ་འབད་བའི་ས་ཁོངས་ནང་ཡོད་ཀྱི་སེཕ་ཊི་ཨོ་ཕི་སར་ཚུ་གིས་ད་ཝའི་ཁྱོད་ཀྱིས་སླབ་ཚུགས་ག་ཟེར་མི་ཚུགས་ཟེར་མས། དབང་ཚད་ཡོད་ཨོ་ཐོ་རི་ཊི་གཞུང་གི་མི་ཡོད་ཟེར། ད་ལི་ཌར་ཤིབ་ཀྱི་ནང་ལུ་བལྟ་དགོ་པས། དེ་བཟུམ་སྦེ་རང་གི་སྒེར་གྱི་ལཱ་འབད་མི་གི་སྦྱིན་བདག་ཚུ་གིས་ཡང་ཉེན་སྲུང་གི་ཅ་ཆས་གྱོན་སྦེ་ནང་ན་འཛུལ་དོ་ག་ཟེར་བ་ཅིན་དེ་ཡང་མི་འཛུལ་པས་སྨོ་ཤིག་ལགས། སོ་ཨ་ནི་ཚུ་འགྱུར་བཅོས་འགྱོ་དགོ་པས་ལགས། ཨ་ནི་འདི་དུས་ཚོད་དགོ། དུས་ཚོད་དགོ། འདི་ནང་ལུ་ལམ་ལུགས་བཟོ་དགོ། ད་ཧེ་མ་དང་ཕྱདཔ་ད་ལུ་འདི་ང་ཕྲང་སྟེ་ར་ཞུ་གེ། གནམ་དང་ས་གི་བར་ཁྱད་པར་ཡར་སོང་ཡི་ཟེར་ཞུ་ནི་ལགས། ང་གི་མདོ་ཆེན་གྱི་གསུང་ནི་ཡོད་ཁྲེ་ཁྲེ་ར། ཁོ་ཕར་སྤུ་ན་ཁ་དང་ཐིམ་ཕུག་འབག་འོང་ན་ཨ་རྟག་ར་ནི་ལམ་བདའ་འོངམ་ད་ལུ་ཏེ་མི་ཚུ་ཡང་ནི་ཧེལ་མེཊ་བཙུགས་ནི་མེད་ཨ་ནི་སྦེ་ར་སྡོད་ཡི་ཟེར། ཏེ་ཚར་གཉིས་གསུམ་དེམ་ཅིག་ཡོདཔ་ད་ག་ར་བཙུགས་ཏེ་འདུག། ད་བློ་ཅིག་མ་བདེ་ཟེར་ཏེ་ཁོ་ཐོན་སྦེ་དྲི་ནུག་པ། ཝའི་ཁྱོད་ཞབས་ཁྱོད་ར་བཙུགས་བཙུགསཔ་སྨོ། ག་གིས་བཙུགས་ཟེར་སླབ་དེས་ཟེར་སླབ་པ་ཅིན་ང་བཅས་ཀྱི་ཨིན་ཇི་ནིར་ཡོད། ཁོ་ག་ཏེ་ནང་ཅིག་ཊེ་ནིང་འགྱོ་སྦེ་ལོག་འོང་ཞིནམ་ལས་ང་བཅས་ཨ་རྟག་ཞབས་བཙུགས་དགོ་ཟེར་སླབ་མས། ད་རྒན་པས་ཟེར། སོ་ཨ་ནི་བཟུམ་སྦེ་གོ་བརྡ་ཨིན་མས་པ་ལགས། གོ་བརྡ་སྤྲོད་དགོཔ་འདི་མི་གི་སེམས་ཀྱི་འགྱུར་བ་དང་ཏེ་ཁག་ཆེཝ་གལ་ཆེཝ་འདི་ཚུ་སྟོན་བྱིན་དགོ་པས་ལགས། སོ་ཨ་ནི་གི་དུས་ཚོད་འདི་གནམ་མེད་ས་མེད་དུས་ཚོད་འགོར་ནི་མས། ཨིན་རུང་ད་ལྟོ་གི་གནས་སྟངས་ཐད་ཁར་ལྷོདཔ་ད་ལུ་ཏེ་ང་བཅས་ཀྱིས་ཐབས་ཤེས་འདྲ་མ་འདྲཝ་འབད་སྟོན་ར་འབདཝ་ད་ལུ་ཏེ་འདི་ནཱ་བུ་གིས་ད་ཕེཀ་ཊི་རིས་ཨིན་ཌསི་ཊིས་ཚུ་ནང་ལུ་འགྱོ་སྟེ་འབད་ཞུ་རུང་ཨེ་ནུ་ཝལ་ཧེལཐ་ཅེཀ་ཨཔ་ཟེར་སར་ཝེ་ལེནསི་གི་ནང་དོན་ལས་ཧེལཐ་ཅེཀ་ཨཔ་འབད་ནི་ཡོད། ད་སེཕ་ཊི་ཨོ་ཕི་སར་ཚུ་ག་ར་ཁྱད་ཆོས་འབད་འབད་ཞིནམ་ལས་འདི་ཚུ་གི་ཅ་ཆས་འདྲ་མ་འདྲཝ་ཉོ་སྟེ་དེ་ལས་ཏེ་མོ་ནི་ཊ་རིང་འབད་ཝ་ངེའི་ཨ་ནི་ནང་ནོའིཛ་ཧའི་ཡོད་ག་མེད་ག་བལྟ། ལའིཊ་ནིང་འདི་ཚུ་ཡོད་ག་མེད་ག་ཨ་ནི་ཨིན་ཊེན་སིབ་ལའིཊ་ཡོད་ག་མེད་ག་བལྟ། ཨ་ནི་བཟུམ་གྱི་སྦེ་ག་ར་འབད་དོ་ཟེར་ཞུ་ནི་ལགས། ཨིན་རུང་ད་ལྟོ་གི་ཤུགས་བཏོན་མི་འདི་ག་ཏེ་སྨོ་ཟེར་བ་ཅིན་ཕོར་མཱལ་སེཀ་ཊར་ཟེར་མི་འདི། ལགས། ཨ་ཙི་ཅིག་ཀམ་པ་ནིས་འབད་རུང་སྦོམ་དང་དེ་ལས་ཁག་འབགཔ་ཚུ་འབད་རུང་སྦོམ་ཚུ་གིས་ད་ལྟོ་ཤུགས་བཏོན་མས་པ་ལགས། ཏེ་མར་མར་ང་བཅས་ཆུང་ཀུ་འདི་ཚུ་འདི་ཏེ་དེ་ཅིག་གནམ་མེད་ས་མེད་འགྱོ་མི་ཚུགས་པས། ཨིན་རུང་རྩ་འདི་འགེངས་དོ། ཨིན་རུང་དུས་ཚོད་ཡང་འགོར་འོང་ཟེར་ཞུ་ནི་ལགས། ཏེ་ཧེ་མ་དང་ཕྱདཔ་ད་ཏེ་ད་ལྟོ་འདི་ང་བཅས་ང་ར་གི་ཁ་ཐུག་ལས་འབད་བ་ཅིན་གནས་ཚད་འདི་གནམ་མེད་ས་མེད་ཡར་དྲག་འགྱོ་ཡི་ཟེར་ཞུ་ནི་ལགས། ལགས། ད་ནཱ་གི་ཁ་ཐུག་ལས་ད་རེས་མཛད་པའི་སྒང་ར་འདུག་ཟེར་ནཱ་ལས་ཕར་ལམ་ལུགས་བཅོ་ཁ་རྐྱབ་དགོཔ་དེ་ལས་མཉམ་འབྲེལ་འབད་དགོཔ་ཚུ་ཡང་འབད་དེ་ར་འདུག་ཟེར། དུས་དང་དུས་སུ་ང་བཅས་ཀྱིས་ཁག་ཆེ་བ་ལུ་དམིགས་ཏེ་གིས་སྦེ་ར་ཨ་ནི་གོ་བ་བརྡ་སྤྲོད་ཀྱི་ལས་རིམ་འགོ་འདྲེན་འཐབ་མི་འདི་ཨ་ནི་ཨིན་པས་ལགས། ང་བཅས་ར་ས་གོ་ཐེམ་ཐ་ཁ་ལས་ཕར་འགྱོ་ཨ་ནི་བཟུམ་མའི་གི་ས་གོ་ནང་ལས་ཕར་འགྱོཝ་ད་ཉེན་སྲུང་དང་ལྡནམ་སྦེ་ང་བཅས་ར་གིས་གནམ་མེད་ས་མེད་མི་ཚོར་བས་ཟེར། ཨིན་རུང་ཧེ་མ་དང་ཕྱད་པ་ཅིན་ད་རེས་དྲག་ཟེར་ནཱ་གིས་འདི་གསུངམ་ཨིན་པས། ང་བཅས་ར་གིས་མཇལ་རུང་ཧེ་མ་དང་ཕྱདཔ་ད་འདི་དྲག་པས་ཟེར་ར་ཞུ་ནི་ཨིན་ལགས། ད་ལས་ཕར་ཡང་དེ་བཟུམ་མའི་གི་ས་གོ་ཚུ་ནང་བཟོ་སྐྲུན་གྱི་ས་གོ་ལཱ་ལས་མི་གི་ཉེན་སྲུང་ཚུ་འགྱུར་བ་སྦོམ་སྦེ་འོང་ཚུགས་པའི་གི་རེ་བ་དང་སྨོན་ལམ་ང་བཅས་ཀྱི་ཁ་ཐུག་ལས་ཡོད་ཟེར། ད་རེས་ནཱ་བྱོན་གོ་བརྡ་མ་བཏུབ་བཏུབ་སྦེ་སྤེལ་གནང་ཡི་ཟེར། འདི་གིས་ང་བཅས་ལས་རིམ་གཟིགས་མི་ཚུ་གནམ་མེད་ས་མེད་ཕན་ཐོགས་འོང་ཟེར་ཞུ་ནི་ཨིན་ལགས། ང་ར་གི་ཁ་ཐུག་ལས་ཞུ་དགོ་པའི་གི་རིམ་པ་ཡང་ཨ་ཙི་ར་ཨིན། ནཱ་གི་ཁ་ཐུག་ལས་ང་ར་གིས་ཞུ་མི་འདི་གུ་མ་བཏུབ་བཏུབ་སྦེ་གསུང་གནང་ཡི། བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་ལས་རིམ་གཟིགས་མི་ཚུ་གིས་ཐུགས་ཁར་བསྣམ་དགོཔ་འདི་ང་བཅས་ར་འགན་ཁུར་ཕོག་མི་གི་གཙུག་སྡེ་ཅིག་གིས་འགོ་འདྲེན་འཐབ་དེ་གི་གོ་བརྡ་སྤེལ་འབད་མི་ཚུ་ང་བཅས་ར་གིས་སེམས་ཁར་བཞག་སྟེ་གིས་སྦེ་ལག་ལེན་འཐབ་དགོཔ་གནམ་མེད་ས་མེད་ཁག་ཆེ་ཟེར། དེ་གི་ནང་དོན་ནི་ལས་བཟོ་སྐྲུན་གྱི་ལཱ་འབད་མི་བཟོ་གྲྭ་འཕྲུལ་ཁང་ནང་ལས་ཕར་ལཱ་འབད་མི་ཏེ་ལས་མི་ཚུ་གི་དོན་ལུ་ཉེན་སྲུང་འདི་ག་ར་གི་འགན་ཁུར་ཨིན་པས། ནཱ་ལས་བཀའ་དེ་སྦེ་གནང་དེས་ཟེར། དེ་སྦེ་ར་ཕྱག་ཞུ་འོང་མནོ་བའི་གི་རེ་བ་དང་གཅིག་ཁར་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་Special Rebate Scheme་2.0ཟེར་མི་གཞི་བཙུགས་འབད་དེ་ཡོདཔ་ད་དེ་ལས་བརྟེན་ཚོང་མགྲོན་པ་ཚུ་གིས་རང་སོའི་སྐྱིན་འགྲུལ་ཚུ་བཏབ་ཚུགས་ནི་ལུ་ཁེ་ཕན་ཡོད་ཟེར་མས། ཐབས་ལམ་འདི་ཡང་སྐྱིན་འགྲུལ་རྙིངམ་སྤྱི་ལོ་2019སྤྱི་ཟླ་12པའི་ཧེ་མ་ལས་ལེན་ཡོད་མི་དང་འབྲུག་རྒྱལ་ཉེན་སྲུང་ལས་འཛིན་གྱིས་བཟོ་ཡོད་པའི་དགེ་ཧུའི་ལམ་ལུགས་གནས་ཏེ་ཁྱད་ཆོས་ཚང་མི་ཚུ་གིས་རྐྱངམ་ཅིག་གོ་སྐབས་ཐོབ་ཚུགས་ཟེར་མས། སྐྱིན་འགྲུལ་འདི་སྤྱི་ལོ་2019སྤྱི་ཟླ་12པའི་ཧེ་མ་ལས་ལེན་ཡོད་པ་ཅིན་ཚོང་མགྲོན་པ་ཚུ་གིས་སྐྱིན་འགྲུལ་ལྷག་ལུས་རྐྱངམ་ཅིག་སྤྲོད་ཐོག་ལས་སྐྱིན་འགྲུལ་དུས་མཐུན་འབད་ཚུགས་ནི་དང་ཁྱོད་རའི་སྐྱིན་འགྲུལ་ལས་བརྒྱ་ཆ་10དེ་ཅིག་མར་ཕབ་སྦེ་བྱིན་ནི། དེ་ལས་སྐྱིན་འགྲུལ་ལེན་མི་མི་ངོམ་འདི་ཤི་རྐྱེན་ཡང་ན་བཙོན་ཁྲིམས་ཕོག་མི་དབང་འཛིན་ཚུ་གིས་འཚོལ་མ་ཐོབ་པར་ཡོད་མི་ཚུ་ལུ་སྐྱིན་འགྲུལ་བརྒྱ་ཆ་50དེ་ཅིག་མར་ཕབ་སྦེ་བྱིན་ནི་ཟེར་མས། ག་དེ་ཅིག་སྦེ་ཁྱོད་རའི་སྐྱིན་འགྲུལ་འདི་མི་ངོམ་སོ་སོ་ལུ་སྤོ་སོར་འབད་བ་ཅིན་སྐྱིན་འགྲུལ་གྱི་སྐྱེད་ལས་བརྒྱ་ཆ་30མར་ཕབ་འབད་དེ་བྱིན་ནི་ཟེར་མས། ཚོང་མགྲོན་པ་ཚུ་གིས་ཞབས་ཏོག་འདི་ཐད་ཀར་དུ་ཐོབ་ཟེར་མེན་པར་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་སྐྱིན་འགྲུལ་ཚུ་བརྟག་ཞིབ་འབད་དེ་འོས་འབབ་ཡོདཔ་མེདཔ་ཚུ་བལྟ་འོང་ཟེར་མས། ཁ་གསལ་གྱི་དོན་ལུ་www.ricb.bt དང་ཡང་ན་འཇམ་དཔལ་དབང་ཕྱུག་དང་གཅིག་ཁར་1762-45꞊ དང་རྒནམ་རྡོ་རྗེ་དང་གཅིག་ཁར་1798-8112། ལུང་བསྟན་དགྲ་ལྷ་དང་གཅིག་ཁར་ 17967003། དེ་ལས་རིག་འཛིན་རྣམ་རྒྱལ་དང་གཅིག་ཁར་17772186། དེ་བཟུམ་སྦེ་དངོས་གྲུབ་དབང་མོ་དང་གཅིག་ཁར་17910550ནང་ལུ་འབྲེལ་བ་འཐབ་གནང་ཟེར་མས། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་དགུ་པའི་གི་སྤྱི་ཚེས་6ལས་17ཚུན་ཉིན་གྲངས་11གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱསི་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་77328235ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞུང་དགེ་འདུན་གྲྭ་ཚང་གིས་གསལ་བསྒྲགས་འབད་མི་ནང་རང་ཟླ་བདུན་པའི་ཚེས་5ལས་9ཚུན་ཐིམ་ཕུག་བཀྲ་ཤིས་ཆོས་རྫོང་ནང་ལུ་འབུམ་སྡེ་སློབ་དཔོན་དབུ་བཞུགས་ཀྱི་ཐོག་འཕགས་པའི་དགེ་འདུན་ཡོངས་ཀྱིས་ལོ་ལྟར་གནང་སྲོལ་ཡོད་པའི་རྡོ་རྗེ་རྣམ་པར་འཇོམས་པའི་གསུང་ཆོག་རྒྱས་པའི་ཐོག་ལས་བྱབས་ཁྲུས་གནང་ནི་ཨིནམ་ལས་ག་ར་ཚེ་འདིའི་ནད་དང་གདོན་གྱིས་ཟིན་པའི་ན་ཚ་ཞི་ཐབས་དང་ཚེ་རབས་ལས་ཀྱི་སྡིག་སྒྲིབ་དང་ཉམས་ཆག་ཚུ་དག་ནི་གི་ཆེད་དུ་དྲོ་པ་ཆུ་ཚོད་6ལུ་བཀྲ་ཤིས་ཆོས་རྫོང་གི་མདོས་ཆེན་ནང་ལུ་འཛོམས་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2026དང་2027ལོའི་ཡིག་བྲིས་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་18དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བཀྲ་ཤིས་མཁའ་འགྲོ་ལས་འཛིན་ཚད་ཀྱིས་སྤྱི་ཟླ་8པའི་གི་སྤྱི་ཚེས་29ལས་སྤྱི་ཟླ་དགུ་པའི་གི་སྤྱི་ཚེས་2ཚུན་མི་ངོམ་རེ་ལུ་འཐུས་དངུལ་ཀྲམ་80000སྦེ་ཞག་བཞི་དང་ཉིནམ་ལྔ་གི་དོན་ལུ་ཐད་ཀར་དུ་འབྲུག་ལས་ཧ་ནོའི་བརྒྱུད་དེ་ཝེཊ་ནམ་ལུ་དམིགས་བསལ་ངལ་གསོ་དང་འབྲེལ་ལྟ་བཤལ་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིན་མས། ཤོག་འཛིན་འདི་གིས་འབྲུག་ལས་ཝེཊ་ནམ་དང་ཝེཊ་ནམ་ལས་འབྲུག་ཚུན་འཕུར་འགྲུལ་འབད་ཚུགས་ནི་མ་ཚད་སྤྱོད་ཐམ་འཛུལ་འཐུས་སྐྱེལ་འདྲེན་བཟའ་འཐུང་དང་སྡོད་གནས་དེ་ལས་ལམ་སྟོན་པ་ཡང་ཨིང་ལིཤ་སླབ་ཤེས་མི་ཡོད་ཟེར་ཨིན་མས། འདི་གིས་ཡང་མ་ཚད་བེསི་ཕེ་ཡར་ལས་ཨ་ལུ་ན་ཆུང་ཨིན་པ་ཅིན་33%མར་ཕབ་དང་དེ་བཟུམ་སྦེ་གསར་སྐྱེས་ཨིན་པ་ཅིན་90%མར་ཕབ་ཀྱི་ཞབས་ཏོག་ཡོད་ཟེར་ཨིན་མས། ས་སྟོང་དག་པ་ཅིག་ལས་བརྒལ་མེདཔ་ལས་སྤྲོ་བ་ཡོད་མི་ཚུ་གིས་སྤྱི་ཟླ་8པའི་གི་སྤྱི་ཚེས་19གི་ནང་འཁོད་ཤོག་འཛིན་ཚུ་མཁོ་མངགས་འབད་གནང་ཟེར་ཨིན་མས། ཁ་གསལ་དང་ཤོག་འཛིན་མཁོ་མངགས་ཀྱི་དོན་ལུ་179780020དང་གློག་འཕྲིན་ཁ་བྱང་tenzin.tso@bhutanairlines.bt དང་info@bhutanairlines.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་8པའི་གི་སྤྱི་ཚེས་10ལུ་ཆུ་ཁ་དར་ལ་ཌེམ་ནང་ལས་ཕོ་སྐྱེས་ཅིག་གི་ཕུངམ་ཐོབ་ཡོདཔ་ད་ཕུངམ་འདི་ད་ལྟོ་ཡང་ངོས་འཛིན་འབད་མ་ཚུགས་པར་ཡོད་ཟེར་ཨིན་མས། ཚེ་འདས་འདི་གི་གཟུགས་རིང་ཚད་འབད་བ་ཅིན་ཡོདཔ་ཅིག་ཕིཊ་5དང་ཨིན་ཆི་4འབད་བའི་གི་ཁར་ལུ་སྐྱེས་ལོ་འབད་བ་ཅིན་35དང་45གི་བར་ན་འབད་མི་ཅིག་འདུག་ཟེར་ཨིན་མས། ད་རུང་ཡང་ཚེ་འདས་འདི་གི་ལགཔ་གཡསཔ་གུ་ལུ་མེ་ཏོག་གི་རི་མོའི་རྩབ་རིས་བྲིས་ཏེ་གི་སྦེ་འདུག་ཟེར་ཨིན་མས། དེ་འབདཝ་ལས་འབྲུག་མི་ཡོངས་ཀྱིས་ཕུངམ་འདི་གི་བཤད་པ་རྐྱབ་ཡོད་མི་དང་འབྲེལ་བའི་གི་མི་ངོམ་བྱང་འཇམ་ཡོད་པའི་གི་གནས་ཚུལ་རེ་གོ་བ་ཅིན་ཉེ་འདབས་ཀྱི་འགག་སྡེ་གི་ཡིག་ཚང་དང་ཡང་ན་རྩི་མ་གཤམ་ལུ་ཡོད་པའི་རྒྱལ་གཞུང་འབྲུག་གི་འགག་སྡེ་དང་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་བཟའ་འཐུང་ལྡུམ་ར་རིག་པའི་མཐུན་ཚོགས་ཀྱིས་གསལ་བསྒྲགས་འབད་མི་ནང་ལུ་ཚོང་སྒྱུར་ངོ་ཚབ་གཉིས་དང་འཐབ་དཔོན་གཅིག་དེ་ལས་ལས་རིམ་འགོ་དཔོན་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་དང་ལྡན་མི་ཁྱད་ཚད་དང་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་info@hoab.org.bt ནང་ལུ་བཏང་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་འབྲུག་བཟའ་འཐུང་དང་ལྡུམ་ར་རིག་པའི་གི་མཐུན་ཚོགས་ཀྱི་ཕེསི་བུཀ་པེཇ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གདམ་འཐུ་གི་དོན་ལུ་ཕྱི་སེལ་གྲུབ་མི་ཚུ་རྐྱངམ་ཅིག་འབྲེལ་བ་འཐབ་འོང་ཟེར་ཨིན་མས། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ཁྱོད་རའི་ཨ་ལུ་ལུ་ཉེན་ཁ་ཆེ་ཤོས་འདི་ནད་རྟགས་མ་སྟོན་པའི་ནད་གཞི་གི་རིགས་འདི་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། དེ་འབདཝ་ལས་ཁྱོད་ཀྱིས་ཁྱོད་རའི་མ་ཤེས་པའི་ཉེན་ཁ་ཅན་གྱི་ཞ་རྩི་གི་དུག་རྫས་འདི་ལས་ཁྱོད་རའི་བཟའ་ཚང་ཚུ་སྲུང་སྐྱོབ་མཛད་གནང་། འབྲུག་གི་ས་ཞིང་ནང་ལས་ང་བཅས་རའི་སོ་ནམ་པ་ཚུ་གིས་ལཱ་ཁག་དང་བརྩོན་ཤུགས་ཀྱི་ཐོག་ལས་འཛུགས་སྐྱོང་འབད་མི་སོ་ནམ་ཐོན་སྐྱེད་ཚུ་རྒྱལ་ཁབ་ཀྱི་ས་གནས་ཁག་ལས་སོ་ནམ་འཕྲུལ་ཆས་ལས་འཛིན་གྱིས་བསྡུ་འཇོམས་འབདཝ་ཨིན་མས། འདི་ཚུ་ཡང་སྤ་རོ་ལས་ཡུ་སི་རའི་དཀརཔོ་དང་དབང་འདུས་དང་སྤུ་ན་ཁ་ལས་ནགཔོ་བྱ་དང་བསྟན་ཚེ་རིང་དེ་ལས་གསར་སྤང་ལས་བསམ་གཏན་གླིང་རའི་དཀརཔོ། དེ་བཟུམ་སྦེ་བསམ་གྲུབ་ལྗོངས་མཁར་ལས་ཁམས་བདེ་དང་བུམ་ཐང་དང་སྤ་རོ་དབང་འདུས་སྤུ་ན་ཁ་ཧཱ་དེ་ལས་གཞན་རྒྱལ་ཁབ་ཀྱི་ས་གནས་ཁག་ལས་བཀག་གི་ཆས་ཚུ་ཨིན་མས། འདི་ཚུ་ཁྱོད་ར་གི་ཉེ་འདབས་ལུ་ཡོད་པའི་འབྲུག་བཟའ་སྤྱོད་ལས་འཛིན་ཚད་ཀྱི་ཚོང་ཁང་ཚུ་ནང་ལས་ཐོབ་ཚུགས་ནི་དང་ཁྱོད་ཀྱིས་འབྲུག་ནང་འཁོད་ལས་ཐོན་པའི་སོ་ནམ་ཐོན་སྐྱེད་གདམ་ཁ་མཛད་དེ་ང་བཅས་རའི་སོ་ནམ་པ་ཚུ་ལུ་རྒྱབ་སྐྱོར་མཛད་གནང་། ཁ་གསལ་གྱི་དོན་ལུ་17811113་དང་ཡང་ཅིན་གློག་འཕྲིན་ཁ་བྱང་tsering.lhamo@fmcl.bt ནང་ལུ་འབྲེལ་བ་འཐབ་གནང་ཟེར་མས། Kuzuzangpo, welcome to BBS News. I'm Sonam Pem. These are the headlines. Papaling residents in Chhukha are still seeking clarity as local government election nears. And people of Samdrup Choling Dungkhag in Samdrup Jongkhar call for hospital upgrade. Now the details. The next local government election will be held next year, and residents of Papaling village in Chhukha remain concerned about their unique administrative arrangement. The issue was raised again during the recent Dzongkhag Tshogdu, where local leaders cited several instances of issues tabled in the Tshogdu receiving little or no follow-up from the relevant agencies. This is Papaling village in Dungna Gewog with about 100 residents. And during local government elections, people vote for the leaders of Dungna Gewog. However, residents here have their census in neighboring Metakha Gewog and deal with the Gewog for any official purposes. The inconvenience has been raised in several Dzongkhag Tshogdu sessions, including this one recently. པ་པ་གླིང་གི་གོང་འབབ་དག་པ་ཅིག་འདི་བཙག་འཐུ་ལྷན་ཚོགས་ཁ་ཐུག་ལས་ If the Election Commission can make the people of Papaling vote for the local leaders of Metakha, they can ask us to identify a Chiwog for the village and we will do it immediately. If that cannot be done and demarcation is an issue, then the census and other registrations can be changed to Dungna. There's nothing complicated. This only shows that the relevant agencies are not doing their job. They can simply sit together and resolve the issue. ད་ལུ་ལྷན་ཁག་ནང་ལུ་ཕར་ལུ་གསུང་གྲོས་གནང་ཞིནམ་ལས་འབད་ཚུགས་པས་ལགས་ཨིན་མས་པ། ང་བཅས་ཀྱི་ཐབས་ལམ་འདི་ཁོང་ལུ་ཚོགས་རྒྱན་བཙུགས་བཅུག་ནི་གི་དོན་ལས་ཨ་ནི་སྤྱི་འོག་དང་མི་རྩིས་འདི་སྤོ་མ་ཚུགསཔ་འདྲཝ་ཅིག་འབད་བ། Our solution is that if their census and other registrations cannot be changed, we will do mobile voting there. They may not get a separate polling station, but we will go to their village, house by house, and get their votes. ང་བཅས་བཙག་འཐུ་ལྷན་ཚོགས་ཁ་ཐུག་ལས་ཚོགས་རྒྱན་འདི་ཁོང་ལུ་ང་བཅས་ཀྱིས་ཐབས་ལམ་འདི་བཏོན་སྦེ་ཚོགས་རྒྱན་འདི་བཙུགས་བཏུབ་སྦེ་འབད་ནི། This is one of several issues that remain unaddressed despite being raised during previous Dzongkhag Tshogdu meetings. Local leaders are calling for stronger follow-up on decisions taken in the meeting. They said that if issues continue to be left unattended despite being raised in the highest decision-making body at the Dzongkhag level, the Dzongkhag Tshogdu would serve little purpose. ད་ཅི་ནཱ་གི་རྫོང་ཁག་ཚོགས་འདུ་ཡིག་ཚང་ཁ་ཐུག་ལས་ར་དྲན་སྐུལ་ཅིག་མ་གནང་པས་ན་ཡང་། We do not know whether the Tshogdu has not been able to follow up on these issues or whether the relevant officers are not willing to intervene. If that is the case, we need to discuss what we can do and identify a way forward. ནཱ་ལུ་དབུ་འཕང་ཆེ་བའི་ཚོགས་ཁང་ཆེན་མོ་ཨིན་མས་ལགས། ཞི་གཡོག་གི་ནང་འཁོད་དེ་སྟབས་མ་བདེ། ཚོགས་འདུ་ནང་ལས་ང་བཅས་ཀྱིས་གྲོས་གཞི་དེ་སྦེ་བསྐྲུན་ཏེ་སྦེ་ཡོད་ཟེར་ཞུ་ནི་ལགས། The issue was tabled in the past session as well, and we decided to write to the Election Commission, which we did. But we have not received any reply from the Commission till date. During the discussion, our election officer was also here, where he said they would be doing a delimitation review in which the issue might be looked at. However, we have not received any response. བཅས་ཀྱིས་ལན་གསལ་ཅིག་ཐོབ་མ་ཚུགས་ཟེར་ཞུ་ནི་ལགས། The Dzongda said election officials had assured him that the matter would be resolved before the upcoming local government election. Another issue that has repeatedly been raised during the Dzongkhag Tshogdu over the past few years is the poor condition of the road connecting Kanglakha to Dungna and Metakha. ཚོགས་ཐེངས་བརྒྱད་པའི་གི་གྲོས་ཆོད་འདི་བཟུམ་ཅིག་འབད་བ་ཅིན་ཏེ་ས་གནས་གངས་ལ་ཁ་ལས་དུང་ནག་གི་ཏེ་ད། The need for Kanglakha to Dungna road improvement was raised in the eighth session. Besides having the challenges discussed widely, there has been no clear response. It was raised in the seventh session as well. Now it is the ninth session and it is still unclear. ཏེ་གསུང་གྲོས་ཅིག་ལེགས་ཤོམ་སྦེ་གནང་སྟེ་སྦེ་གྲོས་གཞི་བཏོན་ཏེ་སྦེ་ཏེ་ཕུལ་ཚར་མི་འདི་ཚོགས་ཐེངས་བརྒྱད་པ་ནང་ལུ་གསུང་གྲོས་གནང་སྟེ་སྦེ་འདི་གི་ལན་གསལ་འདི་ད་ལྟོ་ཚོགས་ཐེངས་དགུ་པ་ནང་ལུ་ཐོབ་མ་ཚུགས། They called for relevant officials to be present during the sittings and stressed the need for timely responses. For Kelly Dem in Chukha, this is Passah, BBS News. Staying in Chukha, for residents of Chapcha Gewog, accessing certain public services can mean extra travel and longer waiting times. The Chapcha Gup said the distance between the Renewable Natural Resources Centre and the Gewog office is affecting service delivery and raised the concern during the recent Dzongkhag Tshogdu. For residents of Chapcha Gewog, getting different services often means travelling between two locations. The Renewable Natural Resources Centre is more than 5 kilometres from the Gewog office. It is becoming inconvenient for people who need to visit both places. The Dzongkhag Tshogdu discussed the issue recently. While R&R services are meant to be easily accessible to farmers, the distance has become a concern for residents. སོ་སོ་ཚུ་ནང་ལས་ཕར་འབད་བ་ཅིན་ཏེ་ཉིནམ་གཅིག་ནང་ལུ་ཏེ་ཞབས་ཏོག་ཚུ། In other gewogs, people can usually get their work done within a day because the offices are located together. But people here, we are facing difficulties because of the distance. People have been requesting that the offices be brought together in one location. Therefore, I would like to request the House to construct and relocate the R&R center near the gewog office. I would also like to seek support for the construction. ཅིག་ཁར་ལུ་ཏེ་རྒྱབ་སྐྱོར་ཅིག། མ་བདེཝ་འདི་ཏེ་བྱུང་སྲིད་པ་ཡོདཔ་ལས་བརྟེན་ཏེ་སྦེ། It is challenging for us because we have to travel from one place to another to get our work done. Therefore, people are requesting that the offices be located in the same place so that it is more convenient for us to access the services from one location. སྟབས་བདེ་ཏོག་ཏོ་དང་ཏེ་ག་ཡ་ར་ཏེ། However, relocating the centre will not happen immediately. The Dzongda said the centre could be relocated closer to the Gewog office from the next fiscal year. The Gup has been asked to submit a formal proposal to the district administration for consideration. For Kelly Dem in Chukha, Phupgim, BBS News. Crematoriums provide an important place for families to perform final rites and pay respects to their loved ones. Recognizing its importance, the recent Tsirang Dzongkhag Tshogdu discussed the need to improve the district's crematorium. This is the crematorium in Tsirang. It is equipped with all the facilities needed for a sacred place like this. Constructed in 2009, the area has become small for a growing demand. It can accommodate only two dead bodies at a time. A new crematorium platform has to be placed outside the crematorium. The facility also lacks a designated space for visitors and vehicles. This causes inconveniences, particularly when there are large gatherings. Narrow road leading up to the crematorium poses another risk when traffic increases. Since the crematorium also serves the people of Dagana, the need has become urgent. Currently, the area is suitable for only one to two dead bodies. However, if the crematorium receives more than 20 bodies coming at a time in the future, like Thimphu and Punakha, that would be a big problem. Is there any plan to extend the crematorium area and widen the road? ད་ང་བཅས་མི་དང་ག་རི་བཞག་ས་སྣུམ་འཁོར་བཞག་ས་གཅིག་ཁར་སྦེ་འབད་ནི་ཡང་ནི་འབད་ནི་ཡ་ཙི་ཙི། There is a risk when we don't have a separate place for visitors and cars. Visitors are usually in hurry when they come to the crematorium. It would be better if the crematorium has a separate place for visitors and a parking space. ད་ལྟོ་ག་ར་གཅིག་ཁར་སྦེ་འབད་ནི་ཨ་ནི་གིས་ཏེ་ག་རི་བཞག་ས་སོ་སོ་མི་ཏེ་སོ་སོ་སྦེ་བཟོ་ཚུགས་པ་ཅིན། But for now, there is no plan. The area was improved with blacktopping, religious items, and appointed a security guard. རྩིག་རྐྱབ་སྦེ་འབད་བ་ཅིན་ཡང་ཡོདཔ་ཅིག་འདུག་ཟེར། ཨིནམ་ད་ལུ་ད་དེ་ནང་ད་མ་གི་གནམ་ས་སྦེ་བྱུང་མི་གི། As proposed by the Gup, constructing walls would help expand the crematorium, but this would require a huge budget. As for the approach road, we had considered widening it, but both sides of the road are private lands. As a result, we have not been able to plan the road widening for now. ཏེ་ད་སྒེར་གྱི་ས་འབད་ནི་དེ་གིས་ཨ་ཙི་ཅིག་ད་ཚེ་ཚེ་ང་བཅས་ཀྱིས་འཆར་གཞི་ག་ཅི་ཡང་བརྩམ་མ་ཚུགས་ལགས། The district culture officer said they will consider further improvements if demand increases. Crematorium receives about four to five bodies on an average each month. With the facility serving two districts, expanding it could become crucial sooner or later. For Pema Tshewang in Tsirang, Pasa, BBS News. A bear injured a 78-year-old man at Pamvisa village in Paro's Lungi Gewog on Tuesday. According to the Gewog administration, the man had left home in the morning to herd cattle. He returned home injured in the afternoon, after which his son took him to the hospital. The Gup said the incident occurred below the Jigme Singye Wangchuck School of Law. The man sustained injuries to his face and other parts of his body and is currently being treated at the National Referral Hospital. He is said to be in a stable condition. With many people visiting the area to collect mushrooms at this time of the year, the Gewog administration has advised the public to remain cautious and alert while moving around the area. Residents of Samdrup Choling Dungkhag in Samdrup Jongkhar are calling for the expansion and upgrading of the Dungkhag Hospital. The 10-bed facility, built about two decades ago, is no longer adequate to meet the healthcare needs of the growing population. More than 100 patients visit Samdrup Choling Hospital daily. But residents say its two-decade-old facility can no longer meet growing healthcare needs of more than 10,000 residents. They are calling for expansion and improved facilities. The hospital was built many years ago and now needs upgrading and repairs. For more patients visiting daily, it is becoming difficult to accommodate everyone with the existing facilities. The hospital is old and we really need new infrastructure to better meet the healthcare needs of the growing community. The issue was also raised during the recent Dzongkhag Tshogdu, where local leaders said the growing population and establishments have increased demand for healthcare, while the hospital's infrastructure and bed capacity remain unchanged. With only a 10-bed hospital, we face many challenges. Samdrup Choling has four gewogs along with the Gyalsung Academy and other developments. With the growing population, the hospital sometimes cannot accommodate all patients, so we raised this issue in the Dzongkhag Tshogdu. However, the Dzongkhag health official says hospitals' upgrades depend on Ministry of Health criteria, including population, patient load, existing service, and health needs. The House asked the Dzongkhag Health Office to conduct an assessment based on ministry's criteria for upgrading the hospital to a 20-bed facility and to follow up with the ministry. For Kinley Wangchuk in Samdrup Jongkhar, this is Singye Dema, BBS News. A recap of our main stories. Papaling residents in Chukha are still seeking clarity as local government election nears. And people of Samdrup Choling Dungkhag in Samdrup Jongkhar call for hospital upgrade. In the weather forecast, mostly cloudy to cloudy weather with the light rainfall is expected across the country, with moderate rainfall likely over isolated parts of southern regions during the next 3 days. Thunderstorms accompanied by lightning are likely over isolated parts of the country during this period. That wraps up this bulletin. Keep following bbs.bt or follow us on social media handles for more updates. Thank you for watching. Police is seeking the public assistance in identifying an unidentified male deceased person from the THP Tala Dam, Chukha on 10th August 2026. The deceased is approximately 5 feet 4 inches in height and is estimated to be between 35 to 45 years of age. He has a flower tattoo on his right hand. Due to advanced decomposition, his identity could not be established. Anyone who may have information about a missing person matching this description is requested to contact the nearest police station or the Royal Bhutan Police Zimasham at the earliest. Druk Air Corporation Limited announces vacancies for one assistant electrician, GSE, one associate commercial officer, one associate corporate sales officer, one associate document control officer, one call center assistant, one driver, one engineering helper, one passenger service agent, Bumthang, one passenger service agent, Paro, one passenger service agent, Yonphula. Interested Bhutanese candidates who have the required eligibility criteria may apply to HR and Administration Section, Druk Air Corporation Limited, Paro Town, with duly filled Druk Air employment application form along with relevant documents within 25th August 2026 before 5 p.m. For further information on eligibility criteria, required documents and other important details of the position, please see Druk Air website www.drukair.com.bt. The Horticulture Association of Bhutan announces vacancies for the Udon Thani International Horticulture Expo 2026, Thailand, and at the Horticulture Association of Bhutan office in Thimphu. Positions available: Sales Executive, two positions; Chef, two positions; Program Officer, one position, Thimphu. Interested and eligible candidates are invited to apply by submitting their CV and required supporting documents via email to info@hoab.org.bt. For eligibility criteria, job requirements, and further details, please visit the official Facebook page of the Horticulture Association of Bhutan. Only shortlisted candidates will be contacted for further selection. Looking for exciting international gateway? Bhutan Airlines brings you the Hanoi Escape, a 4 nights, 5 days holiday package to Vietnam with a direct flight from Bhutan to Hanoi. Travel dates are fixed from 29 August to 2nd September 2026 at a special rate price of Ngultrum 80,000 per person. Package includes round trip, direct flight tickets, visa, entrance fees, transportation, an experienced English-speaking guide, all meals for 4 nights and 5 days, and a luxury hotel stay. And there's more. Children will receive a 33% discount on the base fare, while infants will receive a 90% discount on the base fare. The last date for booking is 19 August 2026, and seats are limited. For bookings and further information, contact Bhutan Airlines at 17978020 or email at tenzin.tsho@bhutanairlines.bt or info@bhutanairlines.bt. Bhutan Airlines, fly direct to Hanoi and discover the beauty of Vietnam. The Royal Insurance Corporation of Bhutan Limited launches Special Rebate Scheme 2.0, offering eligible borrowers a valuable opportunity to settle long-pending and non-performing loan accounts. Under the Special Rebate 2.0, RICB is offering 100% waiver of outstanding interest upon full upfront cash settlement of the loan for eligible charged-off loans sanctioned prior to 2019, 10% rebate on outstanding principal with a 100% rebate on outstanding interest, 50% rebate on outstanding principal and a 100% rebate on outstanding interest for borrowers officially declared as deceased or imprisoned and untraceable by relevant authority, 30% rebate on outstanding interest for borrowers transferring eligible loans to a financially viable new borrower. Eligible loans must have been originally sanctioned before December 2019, subject to terms and approval by RICB. Eligible borrowers are encouraged to contact the nearest RICB branch office or the remedial unit at head office to discuss eligibility and application requirements. Other terms and conditions apply. Please visit www.ricb.bt for further information on the rebate offer. For further information, please contact officials of Remedial Unit RICB, Jambay Wangchuk at 17620450, Gembo Dorji at 17980812, Lungten Drala at 17697003, Rinzin Namgay at 17772186, and Nidup Wangmo at 17910550. Testing Service would like to invite bids from eligible firms for the supply of annual stationery items for the financial year 2026 to 2027. Tender documents must be submitted within 18th August 2026 before 10:30 AM, and it will be opened on the same day at 11 AM. For any further clarification, please contact the procurement section at 02322600 or email at procurementbbs.bt@gmail.com during office hours. Kuzuzangpo and greetings to you all. Today we are talking about exclusive breastfeeding. It means exclusively breastfeeding your child for 6 months, strictly feeding them breast milk and nothing else, not even water. Experts around the world recommend this, including UNICEF and WHO. Today, to understand why this is important and the challenges surrounding it, we have Doctor Dinesh Pradhan with us from the National Referral Hospital. Thank you for joining us today, la. Thank you for having me. To start off, Doctor, would you tell us why is exclusive breastfeeding important, la? Exclusive breastfeeding means that a baby needs only breast milk feeding for the first 6 months. It also means that baby does not require any other food or water for the first 6 months, because the breast milk contains all the right nutrients, adequate water that a baby requires for the first 6 months. But then if a baby falls sick and is recommended some medicines, those can be given. Baby can be given supplemental vitamins, but nothing else apart from that. No other foods, no other additional water. So that is what is called exclusive breastfeeding. When we are talking about breastfeeding, how important is the early initiation, especially the golden hour, la? Right after a baby is born, we cut the umbilical cord. Yes. And immediately after cutting the cord, the baby stops getting a continuous glucose supply from the mother. And the baby's blood sugar levels start falling. By about 1 or 2 hours, they reach a very low level. If we don't feed the baby after that, then the baby's at risk of having brain damage, having very low blood sugar levels. So to prevent that, we advocate for initiating breastfeeding within 1 hour. So that is within the golden hour. In the first 1 hour, the baby transitions from a baby, one who is not breathing, to somebody who has to breathe air, and then has to learn how to feed from an external source, the mother. So the transition is very important. So we ensure that the baby breathes on its own and then feeds on its own. So we want to do both within the first 1 hour. To do that, right after a baby is born, we put the baby onto the mother's chest and abdomen. And we dry the baby. We do everything on the baby's mother's abdomen. We dry the baby, we put a cap on, we remove the wet clothes, and then we let the baby and the mother be together for at least 90 minutes together. And we cover the baby with a dry cloth, the mother can hold her baby. And during that time, a baby does something very amazing, which we call a breast crawl. So the baby instinctively starts looking for the breast, because around the nipple, there is a black area, which we call the areola. There are glands there which secrete a substance, which is quite similar in smell to the amniotic fluid, which surrounds the baby, when the baby is in the mother's womb. So by instinctively looking for the similar kind of smell, and also by, the areola becomes quite dark during pregnancy. So looking for something which is quite darker color compared to the surroundings, and then which is a familiar smell, baby starts crawling towards the breast. And we should allow the baby to do that. And within the first 1 hour, baby would have, you know, has also gone through this difficult process of delivery along with the mother. So the baby rests for a while, will crawl for a while, and then, you know, go towards the breast. And by 1 hour, happens to latch onto the breast and start breastfeeding. So we should allow this process to happen, and by keeping the baby in skin-to-skin contact right after delivery, we ensure that this happens naturally. Now, when we are talking about breastfeeding, how frequently should a mother breastfeed? So initially, when, especially to a first-time mother, we tell them, to the couple, to keep feeding about every 2 hours until they are used to the baby's feeding cues. So the baby will give indications when baby is hungry, and these have to be taught to the new couple, to the new parents. So not only to wait till the baby cries. A crying is a very late sign of a baby wanting to feed. A crying baby will have to be calmed down, then only feed. So a baby will show initial signs, like if a baby is sleeping, baby will start stirring, you know, making sounds, smacking the lips, yawning. And if their hands are near the mouth, then baby will start putting the hands in the mouth. If some cloth is nearby, baby will start sucking on the cloth. So these are early signs of baby wanting to breastfeed. So if the mother or the father sees these signs, they should immediately pick up the baby and feed. So this is what we call knowing the feeding cues and feeding on demand. They can, if the baby is not waking up, they can wait for about 2 hours and then wake up the baby for feeding if the baby is not showing any feeding cues. Or wait for another hour. By 3 hours, they should not delay anymore. They should wake up the baby, maybe change the diaper, undress the baby, and then put the baby on skin-to-skin contact, then wake up the baby and feed the baby. So 2 to 3 hours, every 2 to 3 hours, or whenever the baby shows feeding cues. When you are talking about feeding a child, there is a common perception among the general public that sometime a mother will not produce a milk enough. Would you talk on that a little bit? Yes. It is a misconception because as soon as the mother becomes pregnant, she starts secreting these hormones which prepare the breast for breastfeeding. So the breast will enlarge, the areola, like I said, will become darker, and milk is actually produced even before the baby is born. So when the baby is born, the milk is already there in the breast under influence of all these hormones. Just that the other hormone which appears after the baby is born, which is known as oxytocin, which in common terms we also say the love hormone, is not secreted until the baby is born. So the milk does not come out. But under the influence of other hormone, which is known as prolactin, the milk is already produced and it is in the breast. So whenever a baby is born, at any month of pregnancy, 6 months, 7 month, 9 month, the milk is already there. Only when the baby is born, the oxytocin comes in, the love hormone, and then the milk comes out. Initially, for the first, maybe the first 3 days or so, the milk will not come in, you know, large amounts. And it is for a reason. The baby's stomach is very small for the first, maybe first 1 week. For the first day, let's say it's about the size of a marble. And whatever milk the baby, mother produces, when we express, it will seem like she is only producing drops. That itself is enough for the baby. And most mothers will not feel the heaviness, most mothers will not feel the fullness of the breast. She will not have a lot of milk production, so she'll feel the baby will be crying, and then the mother feels, "Oh, I'm not getting so much, producing so much of milk, the baby is hungry, maybe I'm not fit to be a mother, maybe I'm a failure as a mother, maybe I need to give something else." So that is when somebody, the family may pressure her to give formula milk or give water or any other substance. I just want to reinforce the message that the baby should be put to the breast as frequently as possible for the first few days. For the mother to get used to the whole breastfeeding experience, for the baby to learn how to feed, and the mother and baby to make a bond. And anything that interrupts this frequent feeding, like giving formula feeds, giving bottle feeds, cow's milk or whatever, is going to interrupt this bond. And that's when all the problems arise. Now we are talking about formula feeding, right? So why not formula feeding, la? Like, why not giving them Lactogen or, like, other things? So formula feeds were aggressively marketed sometime in the 60s onwards. The companies made this formula and said it is quite similar to breast milk. Back then, the research was not so rigorous. The formula companies said that whatever is there in the formula is quite similar in terms of nutrition to breast milk in terms of calories, proteins, fats. Over time, research has shown that though it may be quite similar in terms of nutrition, the formula is ultimately made from cow's milk. That is the first thing. So it is not easily digestible by the babies. Second thing, milk is not only food for the baby, it is also vaccination, it is protection for the baby. And studies have lately shown that those babies who are breastfed tend to have lesser infections, like pneumonia, ear infections, diarrhea. And in the long term, because of all the compounds which are present in breast milk but not in formula milk, these breastfed babies tend to have less allergies, like skin allergies or asthma. And in the long run, they tend to have lesser incidence of non-communicable diseases like heart disease, diabetes, high blood pressure, even cancers. All this protection cannot be accorded by formula feeding. It can give the nutrition to the baby. Babies tend to put on a lot of weight with formula, and that puts them at risk of having all the non-communicable diseases in future. They will not get the additional protection. They will be at more risk of having infections like diarrhea, pneumonia, and all the non-communicable diseases. And of course, it is also expensive. You have to pay for it. It is quite expensive. One tin of formula costs about 500 ngultrums. The baby will take about two or three tins in a week, so which is about 1500 to 2000 in a week. So it's quite expensive for our living standards. I believe, doctor, that breastfeeding a child is not only beneficial for the child, but also for the mother, right? Would you talk about the benefit as well? So breastfeeding is also beneficial for the mother, that's true. And some of the benefits immediately after birth are, if a mother is able to breastfeed well right after birth, it completes the transition from a womanhood to a motherhood. So it's a feeling of success for the mother as well. It's what makes a woman a mother. Moving forward, right after birth, she tends to lose a lot of blood from the uterus. So if she is breastfeeding well, the uterus will contract, and that will prevent the further loss of blood. So she will not have anemia. Moving forward, research has shown that mothers who breastfeed, continuing up to 2 years, tend to have lesser incidence of cancers such as breast cancer, ovarian cancer, uterus cancer. So there are a lot of short-term and long-term benefits to the mother as well. Now, you mentioned before that sometime when a mother feels like they are not producing the milk enough, they can be stressed out about it, right? About, they will start questioning their motherhood and everything else. So would you tell us, like, are there circumstances where a mother's psychological state can affect their breastfeeding journey la? It is not an automatic skill. I say that mothers don't automatically install this software and suddenly she knows how to breastfeed. It's a learned skill. And if that process goes on well, so the whole process involves not only right after the baby is born, but also when she is pregnant. If she is given support during pregnancy to, you know, learn how to hold the baby, how to latch on, how to know when the baby is hungry, how to change diapers, all those, then she will make a good transition right after birth. And at birth, if we initiate the breastfeeding early, within the first 1 hour, and then she receives breastfeeding support throughout the birth hospitalization before she goes home, and breastfeeding is established before she goes home, then we don't anticipate much problems. But if in the entire process she never knows, she's never taught in pregnancy how to breastfeed, she's not initiated within the first 1 hour, if there is any other feeding given to the baby, she's not given any breastfeeding support, either by health workers or family or both, then the whole process is interrupted. Milk will not come. The baby will be hungry, crying all the time. So this is what we call the postpartum blues. And she's physically tired because the whole process of delivery, whether it's a normal delivery or a C-section, it's quite painful, it's quite physically taxing on the mother. She's tired, she wants to rest and sleep. But then there is a baby who is hungry and crying beside you. So she's under pressure to feed the baby. And she feels, "I should be producing so much of milk, but where is the milk?" Because she doesn't feel the fullness. And if there is no one to assure her at that time that whatever milk she is producing is enough for the baby, this is how you feed, this is how frequently you feed, and if that support is lacking, it can be quite stressful for the mother. And that in turn will be will affect the production of these hormones, which will help to produce the milk. So it's a vicious cycle. The stress will lead to the hormones not being secreted, will lead to milk not being produced, which will again lead to more stress. So the breastfeeding support at the time of birth and moving on even up to a couple of months after birth is very important. What kind of support are we specifically talking about now? So the mother has to spend a lot of time breastfeeding after the baby is born. If she has to, like, if a mother is a homemaker, but any mother, even if she's working, is always a homemaker, I feel. If she is at home, she will be on maternity leave. So if she is at home, she has to do, I mean, she'll automatically do some household chores. She is expected to do some household chores like cooking, cleaning, washing the clothes, and taking care of older children if there are any. And then she has to breastfeed this baby as well. If she is not given time off these other tasks, other chores, if she is expected to do all the cooking, cleaning, washing, taking care of the other family members and other children, and also breastfeed the baby, it'll be quite physically and mentally taxing for her. If some of the chores are taken over by other family members, or if parents or her siblings move in and help her during this time, then she can devote her time to breastfeeding. That kind of support from the family, from the husband, from the partner, from the parents, from other siblings, from older children, is very important at home. And in the hospital, do you have any services to ensure that the mother's mental health is, you know, good? Yes. So we did studies in Bhutan where we asked mothers, what would have helped you to have a good breastfeeding for your baby? Most of the mothers said that they didn't receive the kind of support, a good support from health workers on how to, you know, teaching all this process, feeding the baby at birth, breastfeeding support after birth. And then we went and asked the health workers, have you received any kind of training in breastfeeding in college or on the job? And most of them said no, they had never received this kind of training. So last year, with support from UNICEF and led by the nutrition program at the Department of Public Health, the Ministry of Health, we designed a training program where we wanted to teach all relevant healthcare workers, whoever is around the time, during the pregnancy, around the time of birth, who is taking care of the mother and baby after birth. We wanted to train all these healthcare workers in breastfeeding support. So the health workers have to go take an online training. It is hosted at the online learning platform of the Khesar Gyalpo University. After undergoing the online training, they will have to be attached with a trained, certified lactation consultant at the Mother and Child Hospital, and she will train these health workers on the job, take them to the mothers right after birth, help them, show them, demonstrate how to help this mother. And over a 1 week period, they get the on-the-job training. And then this health worker is now empowered, knows all the knowledge and has all the skills to help this mother. So we have been focusing on this in the National Referral Hospital as well as most of the hospitals in the bigger hospitals in the western and central regions. And this year onwards, from maybe September, October onwards, we have received additional support from UNICEF to conduct this training in the eastern part of the country. And not only support these mothers, but also make a lactation clinic in their respective hospitals, where mothers will be taught all this during pregnancy, after birth, and during the postnatal period. I think this is part of the lactation management unit expansion of the Ministry of Health, right? Yes. Now, while we are talking about mother and their support, we also talk about what a mother should consume in order to, you know, ensure that their breastfeed is there, right? Are there any restriction, like they should not eat that? We have to understand that mother is now not only eating for herself. We say in pregnancy you're eating for two people, so there's a saying. After birth as well, she has to eat enough not only to sustain herself but also to produce enough milk. A lot of what she eats is going to go towards making milk. So adequate nutrition, adequate hydration is very important. I always tell the mothers, there's no restriction of any kind of food. Whatever your family members eat, husband eats, she can eat. There is a misconception in Bhutan where mothers are restricted from eating certain food items, supposing eggs, meat, anything that looks yellow. They think that families think that consuming something yellow will cause jaundice in the baby. That's not true. The color yellow has nothing to do with jaundice. Eating certain foods like eggs, because eggs also have the yellow yolk, and eggs, meat, they may cause jaundice. So these food restrictions to prevent jaundice, they don't work. It's a misconception, and that will actually hamper the production of milk. If an adult person consumes about 2-3 liters of water a day, a breastfeeding mother should be consuming at least 1 or 2 liters extra. Breastfeeding requires a lot of the big, almost 60-70% of milk is all water. So she should be consuming more water. And while breastfeeding, if the breastfeeding is going on well, the mother actually feels thirsty la. So she should always have a bottle of water whenever, wherever she is breastfeeding. So no food restrictions as such, not to prevent jaundice, and she should consume a variety of food items. It can be dairy based, it can be meat based, all the kinds of vegetables and fruits. There are certain food items, some vegetables, if eaten in large quantities, like cabbage, cauliflower, broccoli, beans, and any spicy food items like chilies, like our pickles, they may cause a bit of colic. Colic is a kind of abdominal pain in the baby, if eaten in large quantities and eaten frequently. So we tell the parents not to consume these, mothers not to consume these food items. And anything that contains caffeine, so it can be coffee, it can be chocolate, it can be fizzy drinks which contain caffeine like Coke, Pepsi. If taken in large amounts, we're not saying don't take at all. Maybe one cup of coffee a day is okay. But if a habitual coffee drinker who drinks about three, four cups of coffee, may be too much, because the caffeine will keep the baby awake all the time. So yeah, the only, except for these food items, there is no real food restriction as such. Right. You were talking about misconception, right? What is that common misconception among the general public, apart from what we have mentioned, that affects a mother from, like, breastfeeding their child? Yes. In our parents' and our grandparents' generation, maybe they didn't breastfeed for 6 months, exclusively for 6 months. Maybe they gave some food items within 3 months. Maybe they fed water to the baby. Maybe they fed butter or tea even, cow's milk to the baby. They think that these are traditional beliefs and have to be continued. Whatever traditional beliefs which harm the baby or harm the family, which do not benefit, should be discarded. And that can be only done if we know what these beliefs are, and also to find out from the family what these beliefs are, and to break this chain of, you know, perpetuation of all these traditional beliefs. So we tell this, tell the counsel, not only the mother but also the couple and also the larger family, that a baby should be only given milk for the first 6 months, not to be given anything else, and also no food restrictions. And so these are related to breastfeeding. These are some misconceptions, and we try to encourage the whole family not to perpetuate these beliefs la. Now, when we are talking about breastfeeding, you mentioned that there are circumstances where a mother cannot breastfeed, right? Medical conditions, something like that. So in those terms, what do you think can be done la? So there are special situations right after birth, if the mother is sick, if she has too much bleeding or she is so sick that she lands up in the ICU, then the mother and baby get separated. Or if the mother is fine but the baby is sick for whatever reason and goes to the newborn ICU, then the mother and baby are separated. So the breastfeeding cannot be established. In that situation, we try to do the next best thing, which is to express the milk from the mother and give to the baby. So we call what we call mother's own milk. In certain situations, though the mother and baby may be fine, but if the mother is consuming some medications for some medical condition, or if she has some infections, then we are not able to give the mother's milk to the baby. If the medication is so important for the mother's medical condition, then we say, in that special situations, we may resort to, if there is another mother who may breastfeed, what we call wet nursing, or if the medicine can be reduced in dose or discontinued temporarily, in consultation with whoever doctor has prescribed the medicine, then we may continue breastfeeding. In certain infections where the disease is contagious, we may separate the mother and baby till she is non-infectious and then bring them together. meantime continue to give the expressed breast milk. In certain situations like in HIV, it's our policy from the Ministry of Health not to give any breast milk from the mother, because that also has a theoretical chance of transmitting HIV from the mother to the baby. So the Ministry of Health gives financial support to mothers to buy formula and feed the baby till 2 years la. There's some special situations. And also if the baby is born preterm, we are not able to do breastfeeding because the baby is very small, very immature to actually do breastfeeding. So in that situation, we encourage the mothers to give their own milk. Whatever little milk that we give to the baby, we encourage the mother's own milk la. Mother has to express and then to feed that milk to the baby. Sometimes again the mother is not able to produce enough. In that case, we are now planning to set up a human milk bank. It's just like a blood bank where somebody goes and donates blood. It is screened for infections and stored till another person needs the blood. So milk bank is similar. A mother who has more milk than what her baby requires can donate that milk to the milk bank, and we screen for infections, we store it, we pasteurize it, we store it in cold conditions, and sometimes we freeze the milk and we use in these sick and preterm babies la. Maybe in the next couple of months we'll be able to set up that human milk bank in the National Referral Hospital. Then that would be really helpful mo la. While we are talking about policy, I think we should also talk about the civil service rules and regulation policy, about how I think civil servant in Bhutan, especially mothers, get 6 months of maternity leave, right? How helpful is that? And then how do you think that if it was not there, it will harm the journey of breastfeeding? Yes. I think maybe 20 years back, the maternity leave used to be only about 2 months. It was increased to 3 months. And in 2016 or 17, after a lot of convincing, the RCSC increased the maternity leave to 6 months. And even that, you can ask any mother who comes back to work at 6 months, she would want more time with the baby. And leaving office in the middle of the day and going and breastfeeding, or leaving home and going to work, leaving a baby at home and going to work, it's a lot of stress for the mother. Now imagine that happens in a mother who has to go to work within 1 or 2 months, a mother who works in the corporate sector or in the private sector. It's going to be a lot of stress, and in between, the exclusive breastfeeding does not happen. So the families then resort to giving formula feeds. Sometimes they even give, like, home food to the baby, which puts the baby at risk of having a lot of infections, not having adequate growth, and also affects the baby's development. So, similar to what the civil service has done by increasing the maternity leave to 6 months, we are now advocating to the private sector, to the corporate sector, to increase the leave, maternity leave to at least 6 months la. So that the exclusive breastfeeding can be done by everyone who's working in every sectors and agencies, right? Since we are at the end of it, would you like to say anything else regarding exclusive breastfeeding, and then any encouragement you have? As a national policy, so we have a couple of pillars of breastfeeding, which is teach a mother how to, you know, breastfeed, the whole technique, when a baby is hungry, how long to feed, all this knowledge should be given to a pregnant mother even before she delivers. What we call antenatal, you know, pregnancy preparation for breastfeeding. After the baby is born, initiate breastfeeding within 1 hour. Continue to provide breastfeeding support and make sure that she is able to breastfeed confidently at home before she gets discharged after birth. And provide continuous breastfeeding support till about 1.5 to 2 months whenever she comes for her follow-up visits. And moving forward, encourage her to breastfeed exclusively for 6 months. And after that, continue to breastfeed even after you have introduced other foods at 6 months, and continue to breastfeed at least for about 2 years la. So this is our national policy. This is what we call the pillars of breastfeeding. And by hopefully doing all these steps, by health workers, by the mother herself, by receiving good amount of support from her family members, from her workplace, with a whole of, you know, society approach to breastfeeding, we can ensure good breastfeeding practice in the country la. There you have it la. By supporting the foundation and the surrounding of a mother for breastfeeding, we also support the future and the children of our country. Thank you for joining us today. Thank you so much. This has been Singye Dema with you so far. Police is seeking the public assistance in identifying an unidentified male deceased person from the THP Tala Dam, Chukha on 10th August 2026. The deceased is approximately 5 feet 4 inches in height and is estimated to be between 35 to 45 years of age. He has a flower tattoo on his right hand. Due to advanced decomposition, his identity could not be established. Anyone who may have information about the missing person matching this description is requested to contact the nearest police station or the Royal Bhutan Police Tsimasham at the earliest. Druk Air Corporation Limited announces vacancies for one assistant electrician, GSE, one associate commercial officer, one associate corporate sales officer, one associate document control officer, one call center assistant, one driver, one engineering helper, one passenger service agent, Bumthang, one passenger service agent, Paro, one passenger service agent, Yonphula. Interested Bhutanese candidates who have the required eligibility criteria may apply to HR and Administration Section, Druk Air Corporation Limited, Paro Town, with duly filled Druk Air employment application form along with relevant documents within 25th August 2026 before 5 p.m. For further information on eligibility criteria, required documents and other important details of the position, please see Druk Air website www.drukair.com.bt. The Horticulture Association of Bhutan announces vacancies for the Udon Thani International Horticulture Expo 2026, Thailand, and at the Horticulture Association of Bhutan office in Thimphu. Positions available: Sales Executive, two positions; Chef, two positions; Program Officer, one position, Thimphu. Interested and eligible candidates are invited to apply by submitting their CV and required supporting documents via email to info@hoab.org.bt. For eligibility criteria, job requirements and further details, please visit the official Facebook page of the Horticulture Association of Bhutan. Only shortlisted candidates will be contacted for further selection. Looking for exciting international gateway? Bhutan Airlines brings you the Hanoi Escape, a 4 nights, 5 days holiday package to Vietnam with a direct flight from Bhutan to Hanoi. Travel dates are fixed from 29 August to 2nd September 2026 at a special rate price of Ngultrum 80,000 per person. Package includes round trip direct flight tickets, visa, entrance fees, transportation, an experienced English-speaking guide, all meals for 4 nights and 5 days, and a luxury hotel stay. And there's more. Children will receive a 33% discount on the base fare, while infants will receive a 90% discount on the base fare. The last date for booking is 19 August 2026, and seats are limited. For bookings and further information, contact Bhutan Airlines at 17978020 or email at tenzin.tsho@bhutanairlines.bt or info@bhutanairlines.bt. Bhutan Airlines, fly direct to Hanoi and discover the beauty of Vietnam. The Royal Insurance Corporation of Bhutan Limited launches Special Rebate Scheme 2.0, offering eligible borrowers a valuable opportunity to settle long pending and non-performing loan accounts. Under the Special Rebate 2.0, RICB is offering 100% waiver of outstanding interest upon full upfront cash settlement of the loan for eligible charged-off loans sanctioned prior to 2019, 10% rebate on outstanding principal with a 100% rebate on outstanding interest, 50% rebate on outstanding principal and a 100% rebate on outstanding interest for borrowers officially declared as deceased or imprisoned and untraceable by relevant authority, 30% rebate on outstanding interest for borrowers transferring eligible loans to a financially viable new borrower. Eligible loans must have been originally sanctioned before December 2019, subject to terms and approval by RICB. Eligible borrowers are encouraged to contact the nearest RICB branch office or the remedial unit at head office to discuss eligibility and application requirements. Other terms and conditions apply. Please visit www.ricb.bt for further information on the rebate offer. For further information, please contact officials of Remedial Unit RICB JCB, Jambey Wangchuk at 17620450, Gembo Dorji at 17980812, Lungten Drala at 17697003, Rinzin Namgay at 17772186, and Nidup Wangmo at 17910550. Service would like to invite bids from eligible firms for the supply of annual stationery items for the financial year 2026 to 2027. Tender documents must be submitted within 18th August 2026 before 10:30 AM, and it will be opened on the same day at 11 AM. For any further clarification, please contact the procurement section at 02322600 or email at procurementbbs.bt@gmail.com during office hours. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dronge Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. Kuzuzangpo, welcome to BBS News. I am Sonam Pem. These are the headlines. Papaling residents in Chukha are still seeking clarity as local government election nears. And people of Samdrup Choling Dungkhag in Samdrup Jongkhar call for hospital upgrade. Now the details. The next local government election will be held next year, and residents of Papaling village in Chukha remain concerned about their unique administrative arrangement. The issue was raised again during the recent Dzongkhag Tshogdu, where local leaders cited several instances of issues tabled in the Tshogdu receiving little or no follow-up from the relevant agencies. This is Papaling village in Dungna Gewog with about 100 residents. And during local government elections, people vote for the leaders of Dungna Gewog. However, residents here have their census in neighboring Metakha Gewog and deal with the Gewog for any official purposes. The inconvenience has been raised in several Dzongkhag Tshogdu sessions, including this one recently. པ་པ་གླིང་གི་གོང་འབབ་དག་པ་ཅིག་འདི་བཙག་འཐུ་ལྷན་ཚོགས་ཁ་ཐུག་ལས་བོཊ། If the Election Commission can make the people of Papaling vote for the local leaders of Metakha, they can ask us to identify a Chiwog for the village and we will do it immediately. If that cannot be done and demarcation is an issue, then the census and other registrations can be changed to Dungna. There's nothing complicated. This only shows that the relevant agencies are not doing their job. They can simply sit together and resolve the issue. ད་ལུ་ལྷན་ཁག་ནང་ལུ་ཕར་ལུ་གསུང་གྲོས་གནང་ཞིནམ་ལས་འབད་ཚུགས་ལགས་ཨིན་མས་པ། ང་བཅས་ཀྱིས་ཐབས་ལམ་འདི་ཁོང་ལུ་ཚོགས་རྒྱན་བཙུགས་བཅུག་ནི་གི་དོན་ལས་ཨ་ནི་སྤྱི་འོག་དང་མི་རྩིས་འདི་སྤོ་མ་ཚུགསཔ་འདྲཝ་ཅིག་འབད་བ། Our solution is that if their census and other registrations cannot be changed, we will do mobile voting there. They may not get a separate polling station, but we will go to their village, house by house, and get their votes. ང་བཅས་བཙག་འཐུ་ལྷན་ཚོགས་ཁ་ཐུག་ལས་ཚོགས་རྒྱན་འདི་ཁོང་ལུ་ང་བཅས་ཀྱིས་ཐབས་ལམ་འདི་བཏོན་སྦེ་ཚོགས་རྒྱན་འདི་བཙུགས་བཏུབ་སྦེ་འབད་ནི། This is one of several issues that remain unaddressed despite being raised during previous Dzongkhag Tshogdu meetings. Local leaders are calling for stronger follow-up on decisions taken in the meeting. They said that if issues continue to be left unattended despite being raised in the highest decision-making body at the Dzongkhag level, the Dzongkhag Tshogdu would serve little purpose. ད་ཅི་ནཱ་གི་རྫོང་ཁག་ཚོགས་འདུ་ཡིག་ཚང་ཁ་ཐུག་ལས་ར་དྲན་སྐུལ་ཅིག་མ་གནང་པས་ན་ཡང་། We do not know whether the Tshogdu has not been able to follow up on these issues or whether the relevant officers are not willing to intervene. If that is the case, we need to discuss what we can do and identify a way forward. ནཱ་ལུ་དབུ་འཕང་ཆེ་བའི་ཚོགས་ཁང་ཆེན་མོ་ཨིན་མས་ལགས། ཞི་གཡོག་གི་ནང་འཁོད་དུ་སྟབས་མ་བདེ། The issue was tabled in the past session as well, and we decided to write to the Election Commission, which we did. But we have not received any reply from the Commission till date. During the discussion, our election officer was also here, where he said they would be doing a delimitation review in which the issue might be looked at. However, we have not received any response. The Dzongda said election officials had assured him that the matter would be resolved before the upcoming local government election. Another issue that has repeatedly been raised during the Dzongkhag Tshogdu over the past few years is the poor condition of the road connecting Kanglakha to Dungna and Metakha. ཚོགས་ཐེངས་བརྒྱད་པའི་གི་གྲོས་ཆོད་འདི་བཟུམ་ཅིག་འབད་བ་ཅིན་ཏེ་ས་གནས་གངས་ལ་ཁ་ལས་གདོང་སྣ་གི་ཏེ་ད། The need for Ganglakha to Dungna road improvement was raised in the eighth session. Besides having the challenges discussed widely, there has been no clear response. It was raised in the seventh session as well. Now it is the ninth session and it is still unclear. ཏེ་གསུང་གྲོས་ཅིག་ལེགས་ཤོམ་སྦེ་གནང་སྟེ་སྦེ་གྲོས་གཞི་བཏོན་ཏེ་སྦེ་ཏེ་ཕུལ་ཚར་མི་འདི་ཚོགས་ཐེངས་བརྒྱད་པ་ནང་ལུ་གསུང་གྲོས་གནང་སྟེ་སྦེ་འདི་གི་ལན་གསལ་འདི་ད་ལྟོ་ཚོགས་ཐེངས་དགུ་པ་ནང་ལུ་ཐོབ་མ་ཚུགས། They called for relevant officials to be present during the sittings and stressed the need for timely responses. For Kelidem in Chukha, this is Pasa, BBS News. Staying in Chukha, for residents of Chapcha Gewog, accessing certain public services can mean extra travel and longer waiting times. The Chapcha Gup said the distance between the Renewable Natural Resources Centre and the Gewog office is affecting service delivery and raised the concern during the recent Dzongkhag Tshogdu. For residents of Chapcha Gewog, getting different services often means traveling between two locations. The Renewable Natural Resources Center is more than 5 kilometers from the Gewog office. It is becoming inconvenient for people who need to visit both places. The Dzongkhag Tshogdu discussed the issue recently. While R&R services are meant to be easily accessible to farmers, the distance has become a concern for residents. སོ་སོ་ཚུ་ནང་ལས་ཕར་འབད་བ་ཅིན་ཏེ་ཉིནམ་གཅིག་ནང་ལུ་ཏེ་ཞབས་ཏོག་ཚུ། In other gewogs, people can usually get their work done within a day because the offices are located together. But people here, we are facing difficulties because of the distance. People have been requesting that the offices be brought together in one location. Therefore, I would like to request the House to construct and relocate the R&R center near the gewog office. I would also like to seek support for the construction. གཅིག་ཁར་ལུ་ཏེ་རྒྱབ་སྐྱོར་ཅིག། མ་བདེཝ་འདི་ཏེ་བྱུང་སྲིད་པ་ཡོདཔ་ལས་བརྟེན་ཏེ་སྦེ། It is challenging for us because we have to travel from one place to another to get our work done. Therefore, people are requesting that the offices be located in the same place so that it is more convenient for us to access the services from one location. སྟབས་བདེ་ཏོག་ཏོ་ཏེ་ག་ར་ཏེ། However, relocating the center will not happen immediately. The Dzongda said the center could be relocated closer to the Gewog office from the next fiscal year. The Gup has been asked to submit a formal proposal to the district administration for consideration. For Kinley Dem in Chukha, Phupgim, BBS News. Crematoriums provide an important place for families to perform final rites and pay respects to their loved ones. Recognizing its importance, the recent Tsirang Dzongkhag Tshogdu discussed the need to improve the district's crematorium. This is the crematorium in Tsirang. It is equipped with all the facilities needed for a sacred place like this. Constructed in 2009, the area has become small for a growing demand. It can accommodate only two dead bodies at a time. A new crematorium platform has to be placed outside the crematorium. The facility also lacks a designated space for visitors and vehicles. This causes inconveniences, particularly when there are large gatherings. Narrow road leading up to the crematorium poses another risk when traffic increases. Since the crematorium also serves the people of Dagana, the need has become urgent. Currently, the area is suitable for only one to two dead bodies. However, if the crematorium receives more than 20 bodies coming at a time in the future, like Thimphu and Punakha, that would be a big problem. Is there any plan to extend the crematorium area and widen the road? ད་ང་བཅས་མི་དང་ག་རི་བཞག་ས་སྣུམ་འཁོར་བཞག་ས་གཅིག་ཁར་སྦེ་འབད་ནི་ཡང་ཨ་ནི་འབད་ནི་ཡ་ཙི་ཙི། There is a risk when we don't have a separate place for visitors and cars. Visitors are usually in hurry when they come to the crematorium. It would be better if the crematorium has a separate place for visitors and a parking space. ད་ལྟོ་ག་ར་གཅིག་ཁར་སྦེ་འབད་ནི་ཨ་ནི་གིས་ཏེ་ག་རི་བཞག་ས་སོ་སོ་མི་ཏེ་སོ་སོ་སྦེ་བཟོ་ཚུགས་པ་ཅིན། But for now, there is no plan. The area was improved with blacktopping, religious items, and appointed a security guard. རྩིག་རྐྱབ་སྦེ་འབད་བ་ཅིན་ཡོདཔ་ཅིག་འདུག་ཟེར། ཨིནམ་ད་ལུ་ད་དེ་ནང་ད་མ་གི་གནམ་མེད་ས་མེད་བྱུང་ནི་གི། As proposed by the Gup, constructing walls would help expand the crematorium, but this would require a huge budget. As for the approach road, we had considered widening it, but both sides of the road are private lands. As a result, we have not been able to plan the road widening for now. ཏེ་ད་སྒེར་གྱི་ས་འབདཝ་འདི་གིས་ཨ་ཙི་ཅིག་ད་ཚེ་ཚེ་ང་བཅས་ཀྱིས་འཆར་གཞི་ག་ཅི་ཡང་བརྩམ་མ་ཚུགས་ལགས། The district culture officer said they will consider further improvements if demand increases. Crematorium receives about four to five bodies on an average each month. With the facility serving two districts, expanding it could become crucial sooner or later. For Pema Tshewang in Tsirang, Pasa, BBS News. A bear injured a 78-year-old man at Pamvisa village in Paro's Lungi Gewog on Tuesday. According to the Gewog administration, the man had left home in the morning to herd cattle. He returned home injured in the afternoon, after which his son took him to the hospital. The Gup said the incident occurred below the Jigme Singye Wangchuck School of Law. The man sustained injuries to his face and other parts of his body and is currently being treated at the National Referral Hospital. He is said to be in a stable condition. With many people visiting the area to collect mushrooms at this time of the year, the Gewog administration has advised the public to remain cautious and alert while moving around the area. Residents of Samdrup Choling Dungkhag in Samdrup Jongkhar are calling for the expansion and upgrading of the Dungkhag Hospital. The 10-bed facility, built about two decades ago, is no longer adequate to meet the healthcare needs of the growing population. More than 100 patients visit Samdrup Choling Hospital daily. But residents say its two-decade-old facility can no longer meet growing healthcare needs of more than 10,000 residents. They are calling for expansion and improved facilities. The hospital was built many years ago and now needs upgrading and repairs. For more patients visiting daily, it is becoming difficult to accommodate everyone with the existing facilities. The hospital is old and we really need new infrastructure to better meet the healthcare needs of the growing community. The issue was also raised during the recent Dzongkhag Tshogdu, where local leaders said the growing population and establishments have increased demand for healthcare, while the hospital's infrastructure and bed capacity remain unchanged. With only a 10-bed hospital, we face many challenges. Samdrup Choling has four gewogs along with the Gyalsung Academy and other developments. With the growing population, the hospital sometimes cannot accommodate all patients, so we raised this issue in the Dzongkhag Tshogdu. However, the Dzongkhag health official says hospitals' upgrades depend on Ministry of Health criteria, including population, patient load, existing service, and health needs. The House asked the Dzongkhag Health Office to conduct an assessment based on ministry's criteria for upgrading the hospital to a 20-bed facility and to follow up with the ministry. For Kinley Wangchuk in Samdrup Jongkhar, this is Singye Dema, BBS News. A recap of our main stories. Papaling residents in Chukha are still seeking clarity as local government election nears. And people of Samdrup Choling Dungkhag in Samdrup Jongkhar call for hospital upgrade. In the weather forecast, mostly cloudy to cloudy weather with the light rainfall is expected across the country, with moderate rainfall likely over isolated parts of southern regions during the next three days. Thunderstorms accompanied by lightning are likely over isolated parts of the country during this period. That wraps up this bulletin. Keep following bbs.bt or follow us on social media handles for more updates. Thank you for watching. Police is seeking the public assistance in identifying an unidentified male deceased person from the THP Tala Dam, Chukha on 10th August 2026. The deceased is approximately 5 feet 4 inches in height and is estimated to be between 35 to 45 years of age. He has a flower tattoo on his right hand. Due to advanced decomposition, his identity could not be established. Anyone who may have information about the missing person matching this description is requested to contact the nearest police station or the Royal Bhutan Police Tsimasham at the earliest. Drukair Corporation Limited announces vacancies for one assistant electrician, GSE, one associate commercial officer, one associate corporate sales officer, one associate document control officer, one call center assistant, one driver, one engineering helper, one passenger service agent, Bumthang, one passenger service agent, Paro, one passenger service agent, Yonphula. Interested Bhutanese candidates who have the required eligibility criteria may apply to HR and Administration Section, Drukair Corporation Limited, Paro Town, with duly filled Drukair employment application form along with relevant documents within 25th August 2026 before 5 p.m. For further information on eligibility criteria, required documents and other important details of the position, please see Drukair website www.drukair.com.bt. The Horticulture Association of Bhutan announces vacancies for the Udon Thani International Horticulture Expo 2026, Thailand, and at the Horticulture Association of Bhutan office in Thimphu. Positions available: Sales Executive, two positions; Chef, two positions; Program Officer, one position, Thimphu. Interested and eligible candidates are invited to apply by submitting their CV and required supporting documents via email to info@hoab.org.bt. For eligibility criteria, job requirements and further details, please visit the official Facebook page of the Horticulture Association of Bhutan. Only shortlisted candidates will be contacted for further selection. Looking for exciting international gateway? Bhutan Airlines brings you the Hanoi Escape, a 4 nights, 5 days holiday package to Vietnam with a direct flight from Bhutan to Hanoi. Travel dates are fixed from 29 August to 2nd September 2026 at a special rate price of Ngultrum 80,000 per person. Package includes round trip direct flight tickets, visa, entrance fees, transportation, an experienced English-speaking guide, all meals for 4 nights and 5 days, and a luxury hotel stay. And there's more. Children will receive a 33% discount on the base fare, while infants will receive a 90% discount on the base fare. The last date for booking is 19 August 2026, and seats are limited. For bookings and further information, contact Bhutan Airlines at 17978020 or email at tenzin.tsho@bhutanairlines.bt or info@bhutanairlines.bt. Bhutan Airlines, fly direct to Hanoi and discover the beauty of Vietnam. The Royal Insurance Corporation of Bhutan Limited launches Special Rebate Scheme 2.0, offering eligible borrowers a valuable opportunity to settle long pending and non-performing loan accounts. Under the Special Rebate 2.0, RICB is offering 100% waiver of outstanding interest upon full upfront cash settlement of the loan for eligible charged-off loans sanctioned prior to 2019, 10% rebate on outstanding principal with a 100% rebate on outstanding interest, 50% rebate on outstanding principal and a 100% rebate on outstanding interest for borrowers officially declared as deceased or imprisoned and untraceable by relevant authority, 30% rebate on outstanding interest for borrowers transferring eligible loans to a financially viable new borrower. Eligible loans must have been originally sanctioned before December 2019, subject to terms and approval by RICB. Eligible borrowers are encouraged to contact the nearest RICB branch office or the remedial unit at head office to discuss eligibility and application requirements. Other terms and conditions apply. Please visit www.ricb.bt for further information on the rebate offer. For further information, please contact officials of Remedial Unit RICB, Jambey Wangchuck at 17620450, Gembo Dorji at 17980812, Lungten Drala at 17697003, Rinzin Namgay at 17772186, and Nidup Wangmo at 17910550. Service would like to invite bids from eligible firms for the supply of annual stationery items for the financial year 2026 to 2027. Tender documents must be submitted within 18th August 2026 before 10:30 AM, and it will be opened on the same day at 11 AM. For any further clarification, please contact the procurement section at 02322600 or email at procurementbbs.bt@gmail.com during office hours. Kuzuzangpo and greetings to you all. Today we are talking about exclusive breastfeeding. It means exclusively breastfeeding your child for 6 months, strictly feeding them breast milk and nothing else, not even water. Experts around the world recommend this, including UNICEF and WHO. Today, to understand why this is important and the challenges surrounding it, we have Doctor Dinesh Pradhan with us from the National Referral Hospital. Thank you for joining us today, la. Thank you for having me. To start off, Doctor, would you tell us why is exclusive breastfeeding important, la? Exclusive breastfeeding means that a baby needs only breast milk feeding for the first 6 months. It also means that baby does not require any other food or water for the first 6 months, because the breast milk contains all the right nutrients, adequate water that a baby requires for the first 6 months. But then if a baby falls sick and is recommended some medicines, those can be given. Baby can be given supplemental vitamins, but nothing else apart from that. No other foods, no other additional water. So that is what is called exclusive breastfeeding. When we are talking about breastfeeding, how important is the early initiation, especially the golden hour, la? Right after a baby is born, we cut the umbilical cord. Yes. And immediately after cutting the cord, the baby stops getting a continuous glucose supply from the mother. And the baby's blood sugar levels start falling. By about 1 or 2 hours, they reach a very low level. If we don't feed the baby after that, then the baby's at risk of having brain damage, having very low blood sugar levels. So to prevent that, we advocate for initiating breastfeeding within 1 hour. So that is within the golden hour. In the first 1 hour, the baby transitions from a baby, one who is not breathing, to somebody who has to breathe air, and then has to learn how to feed from an external source, the mother. So the transition is very important. So we ensure that the baby breathes on its own and then feeds on its own. So we want to do both within the first 1 hour. To do that, right after a baby is born, we put the baby onto the mother's chest and abdomen. And we dry the baby. We do everything on the baby's mother's abdomen. We dry the baby, we put a cap on, we remove the wet clothes, and then we let the baby and the mother be together for at least 90 minutes together. And we cover the baby with a dry cloth, the mother can hold her baby. And during that time, a baby does something very amazing, which we call a breast crawl. So the baby instinctively starts looking for the breast, because around the nipple, there is a black area, which we call the areola. There are glands there which secrete a substance, which is quite similar in smell to the amniotic fluid, which surrounds the baby, when the baby is in the mother's womb. So by instinctively looking for the similar kind of smell, and also by, the areola becomes quite dark during pregnancy. So looking for something which is quite darker color compared to the surroundings, and then which is a familiar smell, baby starts crawling towards the breast. And we should allow the baby to do that. And within the first 1 hour, baby would have, you know, has also gone through this difficult process of delivery along with the mother. So the baby rests for a while, will crawl for a while, and then, you know, go towards the breast. And by 1 hour, happens to latch onto the breast and start breastfeeding. So we should allow this process to happen, and by keeping the baby in skin-to-skin contact right after delivery, we ensure that this happens naturally. Now, when we are talking about breastfeeding, how frequently should a mother breastfeed? So initially, when, especially to a first-time mother, we tell them, to the couple, to keep feeding about every 2 hours until they are used to the baby's feeding cues. So the baby will give indications when baby is hungry, and these have to be taught to the new couple, to the new parents. So not only to wait till the baby cries. A crying is a very late sign of a baby wanting to feed. A crying baby will have to be calmed down, then only feed. So a baby will show initial signs, like if a baby is sleeping, baby will start stirring, you know, making sounds, smacking the lips, yawning. And if their hands are near the mouth, then baby will start putting the hands in the mouth. If some cloth is nearby, baby will start sucking on the cloth. So these are early signs of baby wanting to breastfeed. So if the mother or the father sees these signs, they should immediately pick up the baby and feed. So this is what we call knowing the feeding cues and feeding on demand. They can, if the baby is not waking up, they can wait for about 2 hours and then wake up the baby for feeding if the baby is not showing any feeding cues. Or wait for another hour. By 3 hours, they should not delay anymore. They should wake up the baby, maybe change the diaper, undress the baby, and then put the baby on skin-to-skin contact. Then wake up the baby and feed the baby la. So 2 to 3 hours, every 2 to 3 hours, or whenever the baby shows feeding cues. When you are talking about feeding a child, there is a common perception among the general public that sometime a mother will not produce a milk enough. Would you talk on that a little bit la? Yes. It is a misconception, because as soon as the mother becomes pregnant, she starts secreting these hormones which prepare the breast for breastfeeding. So the breast will enlarge, the areola, like I said, will become darker, and milk is actually produced even before the baby is born. So when the baby is born, the milk is already there in the breast, under influence of all these hormones. Just that the other hormone which appears after the baby is born, which is known as oxytocin, which in common terms we also say the love hormone, is not secreted until the baby is born. So the milk does not come out. But under the influence of other hormone, which is known as prolactin, the milk is already produced and it is in the breast. So whenever a baby is born, at any month of pregnancy, 6 months, 7 month, 9 month, the milk is already there. Only when the baby is born, the oxytocin comes in, the love hormone, and then the milk comes out. Initially, for the first, maybe the first 3 days or so, the milk will not come in, you know, large amounts. And it is for a reason. The baby's stomach is very small for the first, maybe first 1 week. For the first day, let's say it's about the size of a marble. And whatever milk the baby, mother produces, when we express, it will seem like she is only producing drops. That itself is enough for the baby. And most mothers will not feel the heaviness, most mothers will not feel the fullness of the breast. She will not have a lot of milk production, so she'll feel the baby will be crying, and then the mother feels, "Oh, I'm not getting so much, producing so much of milk, the baby is hungry, maybe I'm not fit to be a mother, maybe I'm a failure as a mother, maybe I need to give something else." So that is when somebody, the family may pressure her to give formula milk or give water or any other substance. I just want to reinforce the message that the baby should be put to the breast as frequently as possible for the first few days. For the mother to get used to the whole breastfeeding experience, for the baby to learn how to feed, and the mother and baby to make a bond. And anything that interrupts this frequent feeding, like giving formula feeds, giving bottle feeds, cow's milk or whatever, is going to interrupt this bond. And that's when all the problems arise. Now we are talking about formula feeding, right? So why not formula feeding la? Like, why not giving them Lactogen or, like, other things? So formula feeds were aggressively marketed sometime in the 60s onwards. The companies made this formula and said it is quite similar to breast milk. Back then, the research was not so rigorous. The formula companies said that whatever is there in the formula is quite similar in terms of nutrition to breast milk, in terms of calories, proteins, fats. Over time, research has shown that though it may be quite similar in terms of nutrition, the formula is ultimately made from cow's milk. That is the first thing. So it is not easily digestible by the babies. Second thing, milk is not only food for the baby, it is also vaccination, it is protection for the baby. And studies have lately shown that those babies who are breastfed tend to have lesser infections, like pneumonia, ear infections, diarrhea. And in the long term, because of all the compounds which are present in breast milk but not in formula milk, these breastfed babies tend to have less allergies, like skin allergies or asthma. And in the long run, they tend to have lesser incidence of non-communicable diseases like heart disease, diabetes, high blood pressure, even cancers. All this protection cannot be accorded by formula feeding. It can give the nutrition to the baby. Babies tend to put on a lot of weight with formula, and that puts them at risk of having all the non-communicable diseases in future. They will not get the additional protection. They will be at more risk of having infections like diarrhea, pneumonia, and all the non-communicable diseases. And of course, it is also expensive. You have to pay for it. It is quite expensive. One tin of formula costs about 500 ngultrums. The baby will take about two or three tins in a week, so which is about 1500 to 2000 in a week. So it is quite expensive for our living standards. I believe, doctor, the breastfeeding a child is not only beneficial for the child, but also for the mother, right? Would you talk about the benefit as well? So breastfeeding is also beneficial for the mother, that's true. And some of the benefits immediately after birth are, if a mother is able to breastfeed well right after birth, it completes the transition from a womanhood to a motherhood. So it's a feeling of success for the mother as well. It's what makes a woman a mother. Moving forward, right after birth, she tends to lose a lot of blood from the uterus. So if she is breastfeeding well, the uterus will contract, and that will prevent the further loss of blood. So she will not have anemia. Moving forward, research has shown that mothers who breastfeed, continuing up to 2 years, tend to have lesser incidence of cancers such as breast cancer, ovarian cancer, uterus cancer. So there are a lot of short-term and long-term benefits to the mother as well. Now, you mentioned before that sometime when a mother feels like they are not producing the milk enough, they can be stressed out about it, right? About, they will start questioning their motherhood and everything else. So would you tell us, like, are there circumstances where a mother's psychological state can affect their breastfeeding journey la? It is not an automatic skill. I say that mothers don't automatically install this software and suddenly she knows how to breastfeed. It's a learned skill. And if that process goes on well, so the whole process involves not only right after the baby is born, but also when she is pregnant. If she is given support during pregnancy to, you know, learn how to hold the baby, how to latch on, how to know when the baby is hungry, how to change diapers, all those, then she will make a good transition right after birth. And at birth, if we initiate the breastfeeding early, within the first 1 hour, and then she receives breastfeeding support throughout the birth hospitalization before she goes home, and breastfeeding is established before she goes home, then we don't anticipate much problems. But if in the entire process she never knows, she's never taught in pregnancy how to breastfeed, she's not initiated within the first 1 hour, if there is any other feeding given to the baby, she's not given any breastfeeding support, either by health workers or family or both, then the whole process is interrupted. The milk will not come. The baby will be hungry, crying all the time. So this is what we call the postpartum blues. And she's physically tired because the whole process of delivery, whether it's a normal delivery or a C-section, it's quite painful, it's quite physically taxing on the mother. She's tired, she wants to rest and sleep. But then there is a baby who is hungry and crying beside you. So she's under pressure to feed the baby. And she feels, "I should be producing so much of milk, but where is the milk?" Because she doesn't feel the fullness. And if there is no one to assure her at that time that whatever milk she is producing is enough for the baby, this is how you feed, this is how frequently you feed, and if that support is lacking, it can be quite stressful for the mother. And that in turn will affect the production of these hormones, which will help to produce the milk. So it's a vicious cycle. The stress will lead to the hormones not being secreted, will lead to milk not being produced, which will again lead to more stress. So the breastfeeding support at the time of birth and moving on even up to a couple of months after birth is very important. What kind of support are we specifically talking about now? So the mother has to spend a lot of time breastfeeding after the baby is born. If she has to, like, if a mother is a homemaker, but any mother, even if she's working, is always a homemaker, I feel. If she is at home, she will be on maternity leave. So if she is at home, she has to do, I mean, she'll automatically do some household chores. She is expected to do some household chores like cooking, cleaning, washing the clothes. and taking care of older children if there are any. And then she has to breastfeed this baby as well. If she is not given time off these other tasks, other chores, if she is expected to do all the cooking, cleaning, washing, taking care of the other family members and other children, and also breastfeed the baby, it'll be quite physically and mentally taxing for her. If some of the chores are taken over by other family members, or if parents or her siblings move in and help her during this time, then she can devote her time to breastfeeding. That kind of support from the family, from the husband, from the partner, from the parents, from other siblings, from older children, is very important at home. And in the hospital, do you have any services to ensure that the mother's mental health is, you know, good? Yes. So we did studies in Bhutan where we asked mothers what would have helped you to have a good breastfeeding for your baby. Most of the mothers said that they didn't receive the kind of support, a good support from health workers on how to, you know, teaching all this process, feeding the baby at birth, breastfeeding support after birth. And then we went and asked the health workers, have you received any kind of training in breastfeeding in college or on the job? And most of them said no, they had never received this kind of training. So last year, with support from UNICEF and led by the nutrition program at the Department of Public Health, the Ministry of Health, we designed a training program where we wanted to teach all relevant healthcare workers, whoever is around the time during the pregnancy, around the time of birth, who is taking care of the mother and baby after birth. We wanted to train all these healthcare workers in breastfeeding support. So the health workers have to go take an online training. It is hosted at the online learning platform of the Khesar Gyalpo University. After undergoing the online training, they will have to be attached with a trained, certified lactation consultant at the Mother and Child Hospital, and she will train these health workers on the job, take them to the mothers right after birth, help them, show them, demonstrate how to help this mother. And over a 1 week period, they get the on-the-job training. And then this health worker is now empowered, knows all the knowledge and has all the skills to help this mother. So we have been focusing on this in the National Referral Hospital as well as most of the hospitals in the bigger hospitals in the western and central regions. And this year onwards, from maybe September, October onwards, we have received additional support from UNICEF to conduct this training in the eastern part of the country. And not only support these mothers, but also make a lactation clinic in their respective hospitals, where mothers will be taught all this during pregnancy, after birth, and during the postnatal period. I think this is part of the lactation management unit expansion of the Ministry of Health, right? Yes. Now, while we are talking about mother and their support, we also talk about what a mother should consume in order to, you know, ensure that their breastfeed is there, right? Are there any restriction, like they should not eat that? We have to understand that mother is now not only eating for herself. We say in pregnancy you're eating for two people, so there's a saying. After birth as well, she has to eat enough, not only to sustain herself, but also to produce enough milk. A lot of what she eats is going to go towards making milk. So adequate nutrition, adequate hydration is very important. I always tell the mothers, there's no restriction of any kind of food. Whatever your family members eat, husband eats, she can eat. There is a misconception in Bhutan where mothers are restricted from eating certain food items, supposing eggs, meat, anything that looks yellow. They think that families think that consuming something yellow will cause jaundice in the baby. That's not true. The color yellow has nothing to do with jaundice. Eating certain foods like eggs, because eggs also have the yellow yolk, and eggs, meat, they may cause jaundice. So these food restrictions to prevent jaundice, they don't work. It's a misconception, and that will actually hamper the production of milk. If an adult person consumes about 2-3 liters of water a day, a breastfeeding mother should be consuming at least 1 or 2 liters extra. Breastfeeding requires a lot of, almost 60-70% of milk is all water. So she should be consuming more water. And while breastfeeding, if the breastfeeding is going on well, the mother actually feels thirsty la. So she should always have a bottle of water wherever she is breastfeeding. So no food restrictions as such, not to prevent jaundice, and she should consume a variety of food items. It can be dairy based, it can be meat based, all the kinds of vegetables and fruits. There are certain food items, some vegetables, if eaten in large quantities, like cabbage, cauliflower, broccoli, beans, and any spicy food items like chilies, like our pickles, they may cause a bit of colic. Colic is a kind of abdominal pain in the baby, if eaten in large quantities and eaten frequently. So we tell the parents not to consume these, mothers not to consume these food items. And anything that contains caffeine, so it can be coffee, it can be chocolate, it can be fizzy drinks which contain caffeine like Coke, Pepsi. If taken in large amounts, we're not saying don't take at all. Maybe one cup of coffee a day is okay. But if a habitual coffee drinker who drinks about three, four cups of coffee, may be too much, because the caffeine will keep the baby awake all the time. So, yeah, only except for these food items, there is no real food restriction as such. Right. You were talking about misconception, right? What is that common misconception among the general public, apart from what we have mentioned, that affects a mother from, like, breastfeeding their child? Yes. In our parents' and our grandparents' generation, maybe they didn't breastfeed for 6 months, exclusively for 6 months. Maybe they gave some food items within 3 months. Maybe they fed water to the baby. Maybe they fed butter or tea even, cow's milk to the baby. They think that these are traditional beliefs and have to be continued. Whatever traditional beliefs which harm the baby or harm the family, which do not benefit, should be discarded. And that can be only done if we know what these beliefs are, and also to find out from the family what these beliefs are, and to break this chain of, you know, perpetuation of all these traditional beliefs. So we tell this, counsel not only the mother but also the couple and also the larger family that a baby should be only given milk for the first 6 months, not to be given anything else, and also no food restrictions. And so these are related to breastfeeding. These are some misconceptions, and we try to encourage the whole family not to perpetuate these beliefs. Now, when we are talking about breastfeeding, you mentioned that there are circumstances where a mother cannot breastfeed, right? Medical conditions, something like that. So in those terms, what do you think can be done? So there are special situations right after birth, if the mother is sick, if she has too much bleeding or she is so sick that she lands up in the ICU, then the mother and baby get separated. Or if the mother is fine but the baby is sick for whatever reason and goes to the newborn ICU, then the mother and baby are separated. So the breastfeeding cannot be established. In that situation, we try to do the next best thing, which is to express the milk from the mother and give to the baby. So we got what we call mother's own milk. In certain situations, though the mother and baby may be fine, but if the mother is consuming some medications for some medical condition, or if she has some infections, then we are not able to give the mother's milk to the baby. If the medication is so important for the mother's medical condition, then we say, in that special situations, we may resort to, if there is another mother who may breastfeed, what we call wet nursing, or if the medicine can be reduced in dose or discontinued temporarily in consultation with whoever doctor has prescribed the medicine, then we may continue breastfeeding. In certain infections where the disease is contagious, we may separate the mother and baby till she is non-infectious and then bring them together. Meantime, continue to give the expressed breast milk. In certain situations like in HIV, it's our policy from the Ministry of Health not to give any breast milk from the mother, because that also has a theoretical chance of transmitting HIV from the mother to the baby. So the Ministry of Health gives financial support to mothers to buy formula and feed the baby till 2 years. There are some special situations. And also if the baby is born preterm, we are not able to do breastfeeding because the baby is very small, very immature to actually do breastfeeding. So in that situation, we encourage the mothers to give their own milk. Whatever little milk that we give to the baby, we encourage the mother's own milk. Mother has to express and then to feed that milk to the baby. Sometimes, again, the mother is not able to produce enough. In that case, we are now planning to set up a human milk bank. It's just like a blood bank where Somebody goes and donates blood, it is screened for infections and stored till another person needs the blood. So milk bank is similar. A mother who has more milk than what her baby requires can donate that milk to the milk bank, and we screen for infections, we store it, we pasteurize it, we store it in cold conditions, and sometimes we freeze the milk, and we use in these sick and preterm babies la. Maybe in the next couple of months, we'll be able to set up that human milk bank in the National Referral Hospital. Then that would be really helpful, mo la. While we are talking about policy, I think we should also talk about the civil service rules and regulation policy, about how I think civil servant in Bhutan, especially mothers, get 6 months of maternity leave, right? How helpful is that? And then how do you think that if it was not there, it will harm the journey of breastfeeding? Yes. I think maybe 20 years back, the maternity leave used to be only about 2 months. It was increased to 3 months. And in 2016 or 17, after a lot of convincing, the RCC increased the maternity leave to 6 months. And even that, you can ask any mother who comes back to work at 6 months, she would want more time with the baby. And leaving office in the middle of the day and going and breastfeeding, or leaving home and going to work, leaving a baby at home and going to work, it's a lot of stress for the mother. Now imagine that happens in a mother who has to go to work within 1 or 2 months. A mother who works in the corporate sector or in the private sector, it's going to be a lot of stress. And in between, the exclusive breastfeeding does not happen. So the families then resort to giving formula feeds. Sometimes they even give, like, home food to the baby, which puts the baby at risk of having a lot of infections, not having adequate growth, and also affects the baby's development. So, similar to what the civil service has done by increasing the maternity leave to 6 months, we are now advocating to the private sector, to the corporate sector, to increase the leave, maternity leave to at least 6 months la. So that the exclusive breastfeeding can be done by everyone who's working in every sectors and agencies, right? Since we are at the end of it, would you like to say anything else regarding exclusive breastfeeding, and then any encouragement you have? As a national policy, so we have a couple of pillars of breastfeeding, which is teach a mother how to, you know, breastfeed, the whole technique, when a baby is hungry, how long to feed, all this knowledge should be given to a pregnant mother even before she delivers. What we call antenatal, you know, pregnancy preparation for breastfeeding. After the baby is born, initiate breastfeeding within 1 hour. Continue to provide breastfeeding support and make sure that she is able to breastfeed confidently at home before she gets discharged after birth. And provide continuous breastfeeding support till about 1.5 to 2 months whenever she comes for her follow-up visits. And moving forward, encourage her to breastfeed exclusively for 6 months. And after that, continue to breastfeed even after you have introduced other foods at 6 months, and continue to breastfeed at least for about 2 years la. So this is our national policy. This is what we call the pillars of breastfeeding. And by hopefully doing all these steps, by health workers, by the mother herself, by receiving good amount of support from her family members, from her workplace, with a whole of, you know, society approach to breastfeeding, we can ensure good breastfeeding practice in the country la. There you have it la. By supporting the foundation and the surrounding of a mother for breastfeeding, we also support the future and the children of our country. Thank you for joining us today. Thank you so much. This has been Singye Dolma with you so far. Police is seeking the public assistance in identifying an unidentified male deceased person from the THP Tala Dam, Chukha on 10th August 2026. The deceased is approximately 5 feet 4 inches in height and is estimated to be between 35 to 45 years of age. He has a flower tattoo on his right hand. Due to advanced decomposition, his identity could not be established. Anyone who may have information about the missing person matching this description is requested to contact the nearest police station or the Royal Bhutan Police Timasham at the earliest. Druk Air Corporation Limited announces vacancies for one assistant electrician, GSE, one associate commercial officer, one associate corporate sales officer, one associate document control officer, one call center assistant, one driver, one engineering helper, one passenger service agent, Bumthang, one passenger service agent, Paro, one passenger service agent, Yonphula. Interested Bhutanese candidates who have the required eligibility criteria may apply to HR and Administration Section, Druk Air Corporation Limited, Paro Town, with duly filled Druk Air employment application form along with relevant documents within 25th August 2026 before 5 p.m. For further information on eligibility criteria, required documents and other important details of the position, please see Druk Air website www.drukair.com.bt. The Horticulture Association of Bhutan announces vacancies for the Udon Thani International Horticulture Expo 2026, Thailand, and at the Horticulture Association of Bhutan office in Thimphu. Positions available: Sales Executive, two positions; Chef, two positions; Program Officer, one position, Thimphu. Interested and eligible candidates are invited to apply by submitting their CV and required supporting documents via email to info@hoab.org.bt. For eligibility criteria, job requirements and further details, please visit the official Facebook page of the Horticulture Association of Bhutan. Only shortlisted candidates will be contacted for further selection. Looking for exciting international gateway? Bhutan Airlines brings you the Hanoi Escape, a 4 nights, 5 days holiday package to Vietnam with a direct flight from Bhutan to Hanoi. Travel dates are fixed from 29 August to 2nd September 2026 at a special rate price of Ngultrum 80,000 per person. Package includes round trip, direct flight tickets, visa, entrance fees, transportation, an experienced English-speaking guide, all meals for 4 nights and 5 days, and a luxury hotel stay. And there's more. Children will receive a 33% discount on the base fare, while infants will receive a 90% discount on the base fare. The last date for booking is 19 August 2026, and seats are limited. For bookings and further information, contact Bhutan Airlines at 17978020 or email at tenzin.tsho@bhutanairlines.bt or info@bhutanairlines.bt. Bhutan Airlines, fly direct to Hanoi and discover the beauty of Vietnam. The Royal Insurance Corporation of Bhutan Limited launches Special Rebate Scheme 2.0, offering eligible borrowers a valuable opportunity to settle long pending and non-performing loan accounts. Under the Special Rebate 2.0, RICB is offering 100% waiver of outstanding interest upon full upfront cash settlement of the loan for eligible charged-off loans sanctioned prior to 2019, 10% rebate on outstanding principal with a 100% rebate on outstanding interest, 50% rebate on outstanding principal and a 100% rebate on outstanding interest for borrowers officially declared as deceased or imprisoned and untraceable by relevant authority, 30% rebate on outstanding interest for borrowers transferring eligible loans to a financially viable new borrower. Eligible loans must have been originally sanctioned before December 2019, subject to terms and approval by RICB. Eligible borrowers are encouraged to contact the nearest RICB branch office or the remedial unit at head office to discuss eligibility and application requirements. Other terms and conditions apply. Please visit www.ricb.bt for further information on the rebate offer. For further information, please contact officials of Remedial Unit RICB, Jambay Wangchuck at 17620450, Gembo Dorji at 17980812, Lungten Drala at 17697003, Rinzin Namgay at 17772186, and Nidup Wangmo at 17910550. Service would like to invite bids from eligible firms for the supply of annual stationery items for the financial year 2026 to 2027. Tender documents must be submitted within 18th August 2026 before 10:30 a.m., and it will be opened on the same day at 11 a.m. For any further clarification, please contact the procurement section at 02-322600 or email at procurementbbs.bt@gmail.com during office hours. A silent threat is harming our children. Over 75% have dangerous levels of lead in their blood. It's in toys, food, even remedies we trust. There is no safe level of lead. Lead poisoning is permanent. Prevention is our only defense. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years.